ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཁག་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་དོན་ཞུ་དག་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་ཚུ་ཞུ་གེ། རྒྱལ་ཡོངས་ཚོགས་འདུ་ནང་ད་རེས་བྱུང་རབས་དང་ལྡན་པའི་གནད་དོན་ཅིག་ཐོན་ཏེ་ཡོདཔ་ཨིན། ཏེ་དེ་ཡང་ཚོགས་ཁང་འདི་གི་ལྡོག་ཕྱོགས་ཚོགས་པའི་འཐུས་མི་ཅིག་ཚོགས་དཔོན་སྦེ་བཙག་འཐུ་འབད་མི་འདི་སྤྱི་ལོ་2008་ལུ་ཏེ་དམངས་གཙོའི་རིང་ལུགས་འགོ་བཙུགས་མི་ལས་ཚུར་ད་རེས་འགོ་དང་པ་ཨིན་མས། ཏེ་ཧེ་མའི་སྤྱི་ཚོགས་ཀྱི་གནས་ཡུན་གསུམ་གྱི་རིང་ལུ་འབད་བ་ཅིན་ཏེ་ཚོགས་དཔོན་འདི་གཞུང་སྐྱོང་ཚོགས་པ་ནང་ལས་ར་ཏེ་བཙག་འཐུ་གྲུབ་སྟེ་ཡོདཔ་ལས་ད་རེས་ཀྱི་གྲུབ་འབྲས་འདི་སོ་སོ་ཅིག་སྦེ་ཐོན་ཏེ་འདུག། རྒྱལ་ཡོངས་ཚོགས་འདུ་ནང་འཐུས་མི་བཅའ་མང་ཤོས་ཅིག་གཞུང་སྐྱོང་ཚོགས་པ་ནང་ལས་ཡོདཔ་ལས་ཚོགས་དཔོན་འདི་གཞུང་སྐྱོང་ཚོགས་པའི་འཐུས་མི་འདི་བཙག་འཐུ་གྲུབ་པའི་རེ་བ་བསྐྱེད་ནུག། དེ་ཡང་རྒྱལ་ཡོངས་ཚོགས་འདུ་ནང་མི་སེར་དམངས་གཙོའི་ཚོགས་པའི་འཐུས་མི་31་ཡོད་རུང་བྷུ་ཊཱན་རྟེན་འབྲེལ་ཚོགས་པའི་འཐུས་མི་16་ལས་བརྒལ་མེདཔ་ཨིན་མས། ཨིན་རུང་གྲུབ་འབྲས་ཚུ་བལྟ་སྟེ་མི་ལེ་ཤ་ཅིག་ར་ཧ་ལས་དགོཔ་ཐོན་ནུག། དེ་ཡང་ལྷུན་རྩེ་རྫོང་ཁག་སྨན་སྦིས་བཙན་མཁར་འདེམས་ཁོངས་ནང་ལས་སྐྱེས་ལོ་58་ལང་མི་ལྡོག་ཕྱོགས་ཀྱི་འཐུས་མི་བསྟན་པ་རྡོ་རྗེ་གིས་ཚོགས་རྒྱན་24་ཐོབ་སྟེ་ཚོགས་དཔོན་སྦེ་བཙག་འཐུ་གྲུབ་ནུག། དེ་ལས་གསོ་བའི་བློན་པོ་རྟ་མགྲིན་དབང་ཕྱུག་གིས་ཚོགས་རྒྱན་23་ཐོབ་ཡོདཔ་ཨིན་མས། ཏེ་ཚོགས་ཁང་ནང་འཐུས་མི་47་ག་ར་གིས་ཁོང་རའི་ཚོགས་རྒྱན་ཚུ་བཙུགས་ནུག། ཏེ་ཨིན་ཅི་མིན་ཅི་རྒྱལ་དགོ་ཨིན་ཅི་མིན་ཅི་རྒྱལ་འོང་ཟེར་ང་བཅས་མནོ་བསམ་མ་བཏང་ཟེར་ཞུ་ནི་ཨིན། ང་བཅས་ར་ཧོངས་ཏོ་ལས་རེ་བ་རེ་ཆ་ཡང་མ་བསྐྱེད། ཨིན་རུང་ར་ང་བཅས་ར་དམངས་གཙོ་གི་རིང་ལུགས་ཅིག་ཨིན་པས། ཏེ་ང་བཅས་ཀྱིས་དཔེ་སྟོན་ཟེར་ས་གོ་འདི་ཏེ་སྤྱི་ཚོགས་ནང་ལུ་ཨིན་མས་པ་ལགས། ང་བཅས་ལྡོག་ཕྱོགས་ཚོགས་པ་ཁ་ཐུག་ལས་འདི་ཏེ་ད་རུང་ང་བཅས་ར་གི་ཏེ་ད་གྲུབ་འབྲས་ཨ་ནི་བཟུམ་ཐོན་འོང་ཟེར་ཏེ་མནོ་བསམ་རྩ་དང་པོ་ལས་ར་མ་བཏང་། ཨིན་རུང་ར་ཏེ་ད་ང་ར་གི་ཏེ་གྲུབ་འབྲས་ཨ་ནི་སྦེ་ཐོན་འབདཝ་ད་ལུ་ཏེ་ང་ར་ཏེ་མནོ་བསམ་ཡང་མ་འདྲཝ་ཅིག་ཏེ་ང་གིས་འགན་ཁུར་འབག་ཚུགས་ག་ཟེར་བའི་ཚ་གྱང་འདི་ཏེ་མ་གྲུབ་འབྲས་འདི་གསལ་སྟོན་འབདཝ་ཅིག་ཏེ་སྦོམ་སྦེ་ར་ཕོག་ཅི་ཟེར་ཞུ་ནི་ཨིན་ལགས། བསྟན་པ་རྡོ་རྗེ་གིས་སྤྱི་ལོ་2024་ལས་ཚུར་རྒྱལ་ཡོངས་ཚོགས་འདུའི་འཐུས་མི་སྦེ་ཕྱག་ཞུ་ནི་འགོ་བཙུགས་ཡོདཔ་ད་དེ་གི་ཧེ་མ་སྤྱི་ལོ་2013་ལས་2023་ཚུན་གནས་གཉིས་ཀྱི་རིང་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་ཕྱག་ཞུ་ཡོདཔ་ཨིན། དེ་རུང་བཙུགས་གནང་མི་ཚུ་གིས་འབད་དེ་འབད་རུང་ཏེ་ཧེ་མ་ང་ར་གིས་ཏེ་ནཱ་ལཱ་འབད་ཕྱག་ཞུ་འབདཝ་ད་ལུ་ཏེ་ཉམས་མྱོང་ཏེ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་ཕྱག་ག་དེ་སྦེ་ཞུ་ཡི་ན་ཁོང་ར་གིས་མཁྱེན་ནི་འདི་གིས་ཏེ་ང་ལུ་རྒྱབ་སྐྱོར་གནང་མི་འདི་ཡང་ཨ་ནི་ལུ་བརྟེན་ཏེ་ཨིན་པས་ཟེར་མནོ་ཡི་ཟེར་ཞུ་ནི་ཨིན། ད་ང་ར་ཧོངས་ཏོ་ལས་འབད་བ་ཅིན་ཏེ་སྲིད་ཚོགས་གཉིས་ལུ་དབྱེ་བ་རྩ་དང་པོ་ལས་ར་མེད་ཟེར་ཞུ་ནི་ཨིན། ང་བཅས་བཙག་འཐུ་གྲུབ་ཚར་བའི་གི་རྗེས་སུ་ལུ་ནཱ་ལྷོད་འབདཝ་ད་ལུ་ང་བཅས་ཀྱི་དམིགས་ཡུལ་འདི་ར་ཏེ་གཞུང་རྩ་བ་གསུམ་ལུ་ཕྱག་ཞུ་ནི་དང་ཏེ་སྤྱིར་ཏེ་ང་བཅས་ར་གི་གོང་མའི་གི་ཏེ་ཐུགས་འདུན་འདི་སྒྲུབ་ནི་དེ་ལས་མི་སེར་གྱི་ཏེ་ཁོང་ར་གི་རེ་འདོད་འདི་སྐོང་ནི་འདི་ང་བཅས་ག་ར་གི་འགན་ཁུར་ཨིན་ལགས། ཏེ་ང་བཅས་སྤྱི་ཚོགས་ཟེརཝ་ད་ལུ་ཏེ་ང་བཅས་གཞུང་སྐྱོང་དང་ལྡོག་ཕྱོགས་སྦེ་རྩ་དང་པོ་ལས་ར་མེད་ཟེར་མི་འདི་ང་བཅས་ར་ཀུན་གྱིས་མཁྱེན་དགོ་ཟེར། ཏེ་ད་རེས་ཀྱི་གྲུབ་འབྲས་ལས་བརྟེན་གཞུང་སྐྱོང་ཚོགས་པའི་ནང་འཁོད་འགྱུར་བ་ག་དེ་སྦེ་ཡོདཔ་ཨིན་ན་དང་ཚོགས་ཁང་གི་འགོ་ཁྲིདཔ་གི་ཐད་ཁར་ཁྱད་པར་ཡོད་མེད་ཀྱི་སྐོར་ལས་དྲི་བ་ཚུ་བཀོད་སྲིད་ནི་ཨིན་མས། ཨིན་རུང་གནད་དོན་འདི་གིས་སྤྱི་ཚོགས་འདི་སྒྲིང་སྒྲིང་ཐལ་དོ་ཡོད་པའི་བརྡ་མཚོན་སྟོན་དོ་ཡོདཔ་ལས་ཚོགས་དཔོན་འདི་སྲིད་ཚོགས་ཀྱི་དབང་ལུ་མ་ཐལ་བར་བློ་གཏད་དང་ལྕོགས་གྲུབ་ལུ་གཞི་བཞག་སྟེ་གདམ་ཁ་རྐྱབ་སྟེ་འདུག། དེ་དང་གཅིག་ཁར་མི་སེར་དམངས་གཙོའི་ཚོགས་པའི་བརྡ་བརྒྱུད་མགྲིན་ཚབ་དང་འཁྲིལཝ་ད་གསོ་བའི་བློན་པོ་རྟ་མགྲིན་དབང་ཕྱུག་གིས་བློན་པོའི་གོ་གནས་ལས་དགོངསམ་ཞུ་ནི་ཟེར་བའི་གཞུང་འབྲེལ་གྱི་ཞུ་ཡིག་ཕུལ་ཏེ་མེད་ཟེར་ཨིན་མས། དེ་གིས་སྦེ་གནད་དོན་འདི་གྲོས་བསྡུར་འབད་ནི་གི་ཐད་ཁར་ཚོགས་པའི་ཞལ་འཛོམས་ཅིག་ཚོགས་འོང་ཟེར་བཤད་ཅི། ཏེ་ཧེ་མའི་བདུན་ཕྲག་ནང་ནང་སྲིད་བློན་པོ་དང་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གཉིས་ཁས་བླངས་ཀྱི་སྒོ་ལས་དགོངསམ་ཞུ་སྟེ་ཡོདཔ་ལས་ད་རུང་བློན་པོ་གཉིས་ཀྱི་ས་སྟོང་ཚུ་ཡང་ཐོན་ཏེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གསར་སྤང་རྫོང་ཁག་འཇིགས་མེད་གླིང་ལུ་ཡོད་པའི་རི་དྭགས་སེམས་ཅན་སྲོག་སྐྱབས་དང་ཆུ་སྲིན་ཉམས་སྲུང་ས་ཁོངས་འདི་ཏེ་ད་རེས་མི་མང་གི་དོན་ལུ་སྒོ་ཕྱེ་སྟེ་ཡོདཔ་ཨིན་མས། ཏེ་ས་ཆ་ཨེ་ཀར་15་དེ་ཅིག་ནང་ཆགས་ཡོད་མི་ལྟེ་བ་དེ་ཡང་རྨ་སྐྱོན་བྱུང་མི་རི་དྭགས་སེམས་ཅན་ཚུ་སྲོག་སྐྱབས་དང་གསོ་སྐྱོང་འབད་ནི་གི་དོན་ལས་སྤྱི་ལོ་2015་ལུ་གཞི་བཙུགས་འབད་ནུག། ཏེ་དེ་དང་གཅིག་ཁར་ནགས་ཚལ་ཡིག་ཚང་གིས་ལྟེ་བ་འདི་ཉེན་སྲུང་དང་ལྡནམ་སྦེ་བཟོ་ནིའི་དོན་ལས་མཐུན་རྐྱེན་ཡར་དྲག་གཏང་ནི་གི་ལཱ་ཚུ་འབད་དེ་ར་ཡོདཔ་ཨིན་མས། འཇིགས་མེད་གླིང་ལུ་ཡོད་པའི་རི་དྭགས་སེམས་ཅན་སྲོག་སྐྱབས་དང་ཆུ་སྲིན་ཉམས་གསོ་ས་ཁོངས་ནང་ཆུ་སྲིན་དང་དོཝམ་དེ་ལས་ཀ་ཤ་དང་བྱའི་རིགས་དེ་བཟུམ་སྦེ་རི་བོ་དང་རི་ཕག་ཚུ་མཐོང་ཚུགས་དོ་ཡོདཔ་ཨིན་མས། ཏེ་ལྟེ་བ་འདི་ཡང་རྨ་སྐྱོན་བྱུང་ཡོད་པའི་རི་དྭགས་སེམས་ཅན་ཚུ་སྲོག་སྐྱབས་འབད་དེ་སྨན་བཅོས་དང་གསོ་སྐྱོང་འབད་ནི་དེ་ལས་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེ་བའི་གནད་དོན་ཚུ་ལུ་གདོང་ལེན་འབད་ནི་གི་དོན་ལས་གཞི་བཙུགས་འབད་ནུག། ད་རེས་ལྟེ་བ་འདི་ནང་སེམས་ཅན་ཚུ་བདག་འཛིན་དང་འཛིན་སྐྱོང་འཐབ་མི་ལས་བྱེདཔ་བཞི་ཡོདཔ་ཨིན་མས། ཏེ་ལྟེ་བ་འདི་མི་མང་གི་དོན་ལུ་སྒོ་ཕྱེ་སྟེ་ཡོད་མི་དང་བསྟུན་མཐུན་རྐྱེན་ཚུ་སྟབས་བདེ་ཏོག་ཏོ་སྦེ་བཟོ་དོ་ཡོདཔ་ཨིན་མས། དེ་ཡང་མི་ཚུ་གིས་རི་དྭགས་སེམས་ཅན་ཚུ་ཉེན་སྲུང་དང་ལྡནམ་སྦེ་བལྟ་ཚུགས་ནི་གི་དོན་ལས་སེམས་ཅན་འཁྱམ་སའི་ས་གོ་དང་མི་ལམ་ཚུ་བསལ་ཏེ་གཞི་རྟེན་མཐུན་རྐྱེན་ཚུ་ཡར་དྲག་བཏང་པའི་བསྒང་ར་འདུག། ཕེ་སི་ལི་ཊི་བཟོ་དགོ་པས་ལགས། ཕེ་སི་ལི་ཊི་བཟོཝ་ད་ལུ་ད་དཔེར་ན་འབད་བ་ཅིན་སེམས་ཅན་བཞག་ས་སྨོ་ལགས། དེ་ལས་སེམས་ཅན་བཞག་ས་དེ་ལས་མི་ལམ་འགྱོ་ས་མི་སྡོད་ས་ག་ར་བཟོ་དགོ་པས་ལགས། ཨ་ནི་ཚུ་གི་དོན་ལས་ང་བཅས་ད་རེས་ནངས་པ་འབད་བ་ཅིན་ཨ་ནི་ང་བཅས་གཙོ་བོ་བཏོན་དོ་ཟེར་ཞུ་ནི་ལགས། དེ་འབདཝ་ད་ང་བཅས་སེམས་ཅན་ཡང་ང་བཅས་རེསི་ཀིའུ་འབད་དེ་ར་ཡོད། ཏེ་ང་བཅས་རི་ཧེ་བི་ལི་ཊེཊ་འབད་དེ་ར་ཡོད། སེམས་ཅན་ཡང་ང་བཅས་ནཱ་བཞག་སྟེ་ར་ཡོད་ཟེར་ཞུ་ནི་ལགས། ཏེ་ཧེ་མ་འབད་བ་ཅིན་ལྟེ་བ་འདི་རི་དྭགས་སེམས་ཅན་ཚུ་སྲོག་སྐྱབས་འབད་ནི་གི་དོན་ལུ་རྐྱངམ་ཅིག་ལག་ལེན་འཐབ་དོ་ཡོདཔ་ལས་གཞི་རྟེན་མཐུན་རྐྱེན་ཚུ་ཡང་ཚད་ཅིག་ལས་བརྒལ་མེདཔ་ཨིན་མས། ཨིན་རུང་ད་རེས་ལྟེ་བ་འདི་ནང་མི་ཚུ་འོང་བཅུག་དོ་ཡོདཔ་ལས་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་ཡོད་མི་དང་བསྟུན་ཉེན་སྲུང་གི་ཐབས་ལམ་སྟོན་མི་འདི་གིས་ཕན་སྦོམ་སྦེ་ར་ཐོབ་པའི་རེ་བ་འདུག། སྔོན་མ་འབད་བ་ཅིན་ང་བཅས་སེམས་ཅན་ང་བཅས་ར་བཞག་ང་བཅས་ར་ཊིཊ་མེནཊ་འབད་སྨོ་ལགས། སྨན་བཅོས་འབད་དེ་ལས་སེམས་ཅན་ཕྱི་ཁར་བཏང་ང་བཅས་ལས་ད་རུང་ཝའིལཌ་ནང་རི་ལིསི་འབད་ནི་དེ་གིས་ལགས། ང་བཅས་ཀྱིས་གནམ་མེད་ས་མེད་ཅིག་ཡང་ཉེན་སྲུང་གི་དོན་ལས་ང་བཅས་ཀྱིས་ནི་མ་བལྟ་བར་ལགས། ད་ལྟོ་འབད་བ་ཅིན་ང་བཅས་ལོགས་སུ་སྦེ་ར་ལགས། ང་བཅས་མི་ཚུད་ནི་དེ་གིས་ལགས། ང་བཅས་ཀྱིས་སེམས་ཅན་འདི་ཚུ་ནང་ན་ཚུད་དེ་ལས་ང་བཅས་རེ་ལིང་ལགས་ཕྱི་ཁ་ལས་ལགས། དེ་ལས་སེམས་ཅན་ཐད་ཀར་དུ་འབྲེལ་བ་འཐབ་ནི་མེདཔ་སྦེ་ད་རེས་ཏེ་སེཕ་ཊི་གི་དོན་ལས་ང་བཅས་གནམ་མེད་ས་མེད་གཙོ་བོ་བཏོན་དོ་ཟེར་ཞུ་ནི་ལགས། མ་གཞི་ལྟེ་བ་འདི་ནང་གནམ་དགུན་གྱི་དུས་ཚོད་ཁར་ཉིནམ་རེ་ནང་སྤྱིར་སྙོམས་ལུ་མི་100་དེ་རེ་འོང་དོ་ཡོདཔ་ཨིན་རུང་གནམ་བྱཱར་གྱི་སྐབས་ལུ་འབད་བ་ཅིན་གྱངས་ཁ་འདི་མར་ཕབ་འགྱོ་དོ་ཡོདཔ་ཨིན་མས། ཏེ་ལྟེ་བ་འདི་ནང་འགྱོ་བའི་སྐབས་འབྲུག་མི་ལས་འཐུས་དངུལ་ཀྲམ་25་རེ་དང་ཕྱིའི་མི་ཁོངས་ལས་འབད་བ་ཅིན་དངུལ་ཀྲམ་50་དེ་རེ་ལེན་དོ་ཡོདཔ་ཨིན་མས། ཏེ་ལྟེ་བ་གོང་འཕེལ་གྱི་དོན་ལས་མ་དངུལ་རྒྱབ་སྐྱོར་ཚུ་ཡང་འཛམ་གླིང་རི་དྭགས་དངུལ་ཁང་དང་རྒྱལ་སྤྱིའི་གནམ་གཤིས་ཐབས་ལམ་དེ་ལས་བྷུ་ཊཱན་ཕོར་ལའིཕ་ཟེར་མི་ལས་སྡེ་གིས་འབད་ནུག། དེ་བཟུམ་སྦེ་བྱའི་རིགས་ཚུ་འཁྱམ་ས་བཟོ་ནི་གི་དོན་ལས་འབྲུག་གཞི་ཚོགས་ཀྱིས་དངུལ་ཀྲམ་ས་ཡ་1་རྒྱབ་སྐྱོར་འབད་ནུག། ཏེ་ད་རེས་ལྟེ་བ་འདི་མི་མང་ལུ་སྒོ་ཕྱེ་མི་དང་བསྟུན་སྐྱེ་ལྡན་ལྟ་བཤལ་བརྒྱུད་དེ་མི་མང་ལུ་རི་དྭགས་སེམས་ཅན་ཉམས་སྲུང་དང་སྲོག་སྐྱབས་འབད་དགོཔ་ཁག་ཆེ་བའི་སྐོར་ལས་གོ་བརྡ་ཚུ་སྤེལ་ནི་ནང་ལྷན་ཐབས་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་དང་པ་སངས་རྡོ་རྗེ་གི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་བང་རྒྱུག་ནི་གི་ལས་རིམ་འདི་ཡོངས་གྲགས་ཐོན་དོ་ཡོད་མི་དང་བསྟུན་ཏེ་འབྲུག་ལུས་རྩལ་ཚོགས་པ་གིས་ཤོ་ཚོང་དང་འགན་འཁྲི་ཡར་དྲག་གཏང་ནི་གི་དོན་ལས་རྒྱལ་ཡོངས་ལག་ཁྱེར་གྱི་ལམ་ལུགས་ཅིག་དགོ་པའི་གྲོས་འཆར་བཀོད་དོ་ཡོདཔ་ཨིན་མས། ཏེ་གྲོས་འཆར་འདི་ཡང་སྤ་རོ་ལུ་སྦེ་ཚོགས་མི་འབྲེལ་ཡོད་ལས་སྡེ་ཚུ་གི་ཞལ་འཛོམས་ཅིག་ནང་གྲོས་བསྡུར་འབད་ནུག། ཏེ་ཞལ་འཛོམས་འདི་ནང་བསྟན་སྲུང་དམག་སྡེ་དང་ཁྲིམས་སྲུང་འགག་སྡེ་དེ་ལས་ལྟ་བཤལ་ལས་སྡེ་དང་རྫོང་ཁག་བདག་སྐྱོང་དེ་ལས་འབྲུག་ཨོ་ལིམ་པིག་ཚོགས་པའི་གི་ནང་ལས་ངོ་ཚབ་ཚུ་གིས་གྲལ་ཁར་གཏོགས་ནུག། ཏེ་ཚོགས་པ་འདི་དང་འཁྲིལཝ་ད་ལམ་ལུགས་འདི་ལས་བརྟེན་ཏེ་ཉེན་སྲུང་དང་ལས་རིམ་ཚུ་གནས་ཚད་དང་ལྡནམ་སྦེ་བཟོ་ཚུགས་པའི་ཁར་ལུ་རྒྱལ་སྤྱིའི་བང་རྒྱུག་མི་ཚུ་ལུ་ཡང་གོ་སྐབས་ཚུ་བྱིན་ཏེ་འབྲུག་པའི་རིག་རྩལ་གོང་འཕེལ་གཏང་ནི་ནང་ལུ་ཕན་ཐོགས་ཟེར་ཨིན་མས། ལག་ཁྱེར་གྱི་གྲོས་འཆར་འདི་ནང་འཁོར་ལམ་དང་ལྟ་བཤལ་ལམ་དེ་ལས་གངས་རི་དང་འབྲེལ་བའི་བང་རྒྱུག་ཚུ་བརྩིས་ཏེ་ངལ་སངས་དང་མི་སྡེའི་བང་རྒྱུག་ལས་རིམ་ཚུ་བཀབ་དོ་ཡོདཔ་ཨིན་མས། ད་རེས་ཐུན་མོང་གི་ཁྱད་རིག་གཞི་བཀོད་ཅིག་མེདཔ་ལས་དེ་བཟུམ་མའི་བང་རྒྱུག་ལས་རིམ་ཚུ་གཙུག་སྡེ་དང་མི་ངོམ་སོ་སོ་ཚུ་གིས་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་གིས་སྦེ་ཞལ་འཛོམས་འདི་ནང་བང་རྒྱུག་ལས་རིམ་ག་རའི་དོན་ལུ་གནས་ཚད་ཅིག་གཞི་བཙུགས་འབད་དགོ་པའི་ཁར་འགོ་འདྲེན་འཐབ་མི་དང་འབྲུག་ལུས་རྩལ་ཚོགས་པའི་འགན་ཁུར་ཚུ་ཡང་གསལ་རི་རི་སྦེ་བཟོ་དགོ་པའི་གྲོས་འཆར་བཀོད་ནུག། ཏེ་གྲོས་འཆར་དང་འཁྲིལཝ་ད་འགོ་འདྲེན་འཐབ་མི་ཚུ་གིས་ལམ་གྱི་ཁ་གསལ་ཚུ་བསྐྱར་ཞིབ་འབད་ནི་གི་དོན་ལས་འབྲུག་ལུས་རྩལ་ཚོགས་པ་ལུ་བྱིན་དགོཔ་སྦེ་ཨིན་མས། དེ་ལས་ཞུ་ཡིག་འདི་ཆ་འཇོག་དང་ངོས་ལེན་ཡང་ཅིན་ཆ་མེད་མ་བཏང་པའི་ཧེ་མ་བང་རྒྱུག་སའི་ས་གོ་དང་ཉེན་སྲུང་དེ་ལས་གསོ་བའི་སྨན་བཅོས་ཀྱི་ཞབས་ཏོག་ཚུ་གུ་ལུ་ཁྱད་རིག་གི་བརྟག་ཞིབ་ཚུ་འབད་ནི་ཨིན་མས། དེ་གིས་སྦེ་བང་རྒྱུག་སའི་ས་གོ་དང་ཉེན་སྲུང་སྨན་བཅོས་ཀྱི་འཆར་གཞི་དང་གློ་བུར་གྱི་བཅའ་སྒྲིག་མཐའ་འཁོར་ཉམས་སྲུང་དང་དུས་ཚོད་དེ་ལས་གྲུབ་འབྲས་དང་ལས་རིམ་མཇུག་བསྡུ་བའི་ཤུལ་མ་སྙན་ཞུ་འབད་དགོ་པའི་དགོས་མཁོ་ཚུ་སྒྲུབ་དགོ་ནི་ཨིན་མས། ད་བང་རྒྱུག་ལས་རིམ་ནང་ང་བཅས་ཀྱིས་ཞུ་མི་འདི་འབྲུག་ལུས་རྩལ་ཚོགས་པའི་ཁ་ཐུག་ལས་ཨ་ནི་སྲིད་བྱུས་ལམ་ལུགས་འདི་ང་བཅས་ཀྱིས་ལེགས་ཤོམ་སྦེ་སྒྲིང་སྒྲི་སྦེ་བཟོ་སྟེ་ཁོང་ལུ་རྒྱབ་སྐྱོར་ཕུལ། ཁོང་གི་ལས་རིམ་ཚུ་འགོ་འདྲེན་འཐབ་འགྱོ་བ་ཅིན་ང་བཅས་འབྲུག་རྒྱལ་ཁབ་ནང་གི་བང་རྒྱུག་མི་གི་ལས་རིམ་ཚུ་རྒྱལ་སྤྱི་ནང་ལུ་ད་འདྲ་འདྲ་འབད་ཚུགས་པས་ལགས། རྒྱལ་སྤྱི་ནང་འདྲ་འདྲ་འབད་ཚུགས་པ་ཅིན་ང་བཅས་རའི་རྒྱལ་ཁབ་ནང་ལུ་ཡང་བང་རྒྱུག་མི་རྒྱལ་ཁབ་གཞན་ཁ་ལས་རྒྱལ་སྤྱི་གི་བང་རྒྱུགཔ་ཚུ་ཡང་ནཱ་འོང་ནི་གི་འོས་འབབ་གནམ་མེད་ས་མེད་འདུག་ལགས། ད་རུང་ཚོགས་པ་འདི་གིས་བཀོད་མི་ནང་གནས་ཚད་ཚུ་གཞི་བཙུགས་འབད་མི་འདི་གིས་འབྲུག་པའི་བང་རྒྱུག་མི་ཚུ་ངོས་འཛིན་འབད་ནི་ནང་ཡང་ཕན་ཐོགས་འོང་ཟེར་ཨིན་མས། ང་བཅས་ཀྱིས་སར་ཊི་ཕའི་མ་འབད་བར་ང་བཅས་ཀྱིས་ཨ་ནི་ངོས་མ་ལེན་པར་གྱི་བང་རྒྱུག་གི་ལས་རིམ་ཨིན་པ་ཅིན་ཁོང་གི་གྲུབ་འབྲས་འདི་མཐར་འཁྱོལ་ཅན་སྦེ་རྒྱལ་སྤྱི་ནང་མི་ཚུད་པས་ལགས། ཏེ་བང་རྒྱུག་མི་འབྲུག་མི་ན་གཞོན་བུ་ཚུ་དང་བུམོ་ཚུ་ག་དེམ་ཅིག་རྩ་འགེངས་བང་ཀི་ལོ་མི་ཊར་42ལྷགཔ་སྦེ་རྒྱུག་སྟེ་འབད་རུང་ར་རྒྱལ་སྤྱི་གི་ནང་འགྲན་བསྡུར་གྱི་དུས་ཚོད་ལྟཝ་ད་མི་ནང་ཡང་མ་ཚུད་པ་ཅིན་ང་བཅས་ཁ་ཐུག་འབད་བ་ཅིན་ནི་གནམ་མེད་ས་མེད་ཅིག་ལེགས་ཤོམ་མེན་མས་ཟེར་ཨ་ནི་ཚུདཔ་སྦེ་བཟོ་གེ་ཟེར། ཏེ་གྲོས་འཆར་དང་འཁྲིལཝ་ད་ངོས་འཛིན་འབད་དེ་ཡོད་པའི་བང་རྒྱུག་ལས་རིམ་གྱི་གྲུབ་འབྲས་ཚུ་འབྲུག་ལུས་རྩལ་ཚོགས་པ་གི་གནས་རིམ་དང་ཐོ་བཀོད་དེ་ལས་རྒྱལ་ཡོངས་ཀྱི་ཐོ་བཀོད་ཚུ་བཞག་ནི་ནང་ལག་ལེན་འཐབ་འོང་ཟེར་ཨིན་མས། ད་རུང་ལུས་རྩལ་ཚོགས་པ་གིས་གནས་སྡུད་ཚུ་ལུས་རྩལཔ་ཚུ་འཚོལ་ནི་དང་རིག་རྩལ་ངོས་འཛིན་འབད་ནི་དེ་ལས་རྒྱལ་ཡོངས་ཀྱི་རྩེད་རིགས་ཚུ་འཆར་གཞི་བརྩམ་ནི་ནང་ཡང་ལག་ལེན་འཐབ་སྲིད་ནི་ཨིན་མས། ལག་ཁྱེར་སྤྲོད་པའི་གི་ལག་ཁྱེར་ཐོབ་སྟེ་ཡོད་མི་གི་ཁྱད་ཆོས་དང་ལྡན་པའི་གི་བང་རྒྱུག་གི་ལས་རིམ་ཅིག་ནང་བཅའ་མར་གཏོགས་པ་ཅིན་ཏེ་ཁོ་བང་རྒྱུག་ཚར་བའི་སྐབས་ལུ་ཁོ་གིས་ཏེ་འདི་གི་གྲུབ་འབྲས་འབད་རུང་འདྲ་ཨ་ནི་ཚུ་ག་ར་ང་བཅས་ངོས་ལེན་འབད་འོང་ཟེར་ལགས། ཏེ་ང་བཅས་ར་གི་ན་གཞོན་བང་རྒྱུག་མི་འདི་ཚུ་ལུ་འབད་དེ་འབད་ས་ཅིག་རུང་ཏེ་ད་བང་རྒྱུག་ནི་བང་རྒྱུག་གི་ལས་རིམ་ལེ་ཤ་ཡོདཔ་ལས་ཁོང་གིས་ཏེ་ད་འདི་ནང་བཅའ་མར་གཏོགསཔ་འདྲཝ་ཅིག་འབད་བ་ཅིན་ཏེ་ཁོང་ར་ལུ་ཡང་ཏེ་ད་ཉམས་མྱོང་འདི་བཟུམ་སྦེ་ར་ད་ཁོང་ཨེཛ་ཨ་ད་ཨིང་སྐད་ནང་འབད་བ་ཅིན་ཨེཐ་ལིཊ་ཌི་ཝེ་ལོབ་མེནཊ་ཟེར་སླབ་མས། ཏེ་ཁོང་ར་གི་ཁྱད་ཆོས་ཁོང་ར་གི་ད་རིག་རྩལ་འདི་ཚུ་ག་ར་གོང་འཕེལ་འགྱོ་ནི་ནང་ལུ་ཕན་ཐོགས་སྦོམ་སྦེ་ར་འགྱོ་ནི་མས་ཟེར་ཞུ་ནི་ལགས། ཏེ་གྲོས་འཆར་གསརཔ་དང་འཁྲིལ་བ་ཅིན་ལམ་ལུགས་ལུ་མ་གནས་མི་ཚུ་ལུ་ཉེན་བརྡ་འབད་ནི་ལས་འགོ་བཙུགས་ཏེ་ལས་རིམ་ཚུ་ནང་གྲལ་ཁར་གཏོགས་མི་བཅུག་ནི་དང་ཚབས་ཆེན་གྱི་གནས་སྟངས་ཨིན་པ་ཅིན་དབང་འཛིན་ཚུ་ལུ་བཏང་སྟེ་དང་ལེན་འབད་ནི་ཨིན་མས། ལུས་རྩལ་ཚོགས་པ་གིས་ད་རེས་ཟིན་བྲིས་ཀྱི་གནས་ཚད་ཁར་ཡོད་མི་གྲོས་འཆར་འདི་ཡོངས་རྫོགས་སྦེ་བསྐྱར་ཞིབ་འབད་དེ་ལག་ལེན་འཐབ་ནི་འགོ་མ་བཙུགས་པའི་ཧེ་མ་མོ་བཏབ་འབད་ནི་གི་འཆར་གཞི་འདུག། ཏེ་ཚོགས་པ་འདི་དང་འཁྲིལཝ་ད་ལམ་ལུགས་འདི་ལས་བརྟེན་བང་རྒྱུག་ལས་རིམ་ཚུ་རྒྱལ་སྤྱིའི་གནས་ཚད་དང་ལྡནམ་སྦེ་འགོ་འདྲེན་འཐབ་སྟེ་རྒྱལ་ཁབ་ནང་རྩེད་རིགས་དང་འབྲེལ་བའི་ལྟ་བཤལ་ལས་རིམ་འདི་ཡར་དྲག་བཏང་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་སྤྲིན་རྡོག་རྡོག་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་གློག་འཁྱུག་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་7པའི་ཚེས་8གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་རྟེན་འབྲེལ་བརྩི་ནི་དང་གོ་གནས་གསར་བསྐོ་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ས་ཐག་རིང་སར་ལམ་འགྲུལ་འབད་ནི་དང་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་9གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྒྱལ་བའི་སྐུ་གསུང་ཐུགས་རྟེན་བཞེངས་ནི་དང་ལྷ་གསོལ་གསོལ་ནི་ཕྱྭ་འགུགས་གཡང་འགུགས་གནང་ནི་དང་རིམ་གྲོ་འབད་ནི་བསམ་པའི་དོན་ཚུ་འགྲུབ་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་ཁྱིམ་རྐྱབ་ནི་དང་ཏེ་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། དེ་ཨིན་རུང་ལེགས་པའི་བསྟུན་གྲོས་འབད་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་གཤིན་པོའི་གི་ལས་སྣ་ཚུ་དང་ཀླུ་མཆོད་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། དགེ་ལེགས་ཕུག་དྲན་ཤེས་ཁྲོམ་ཁར་སྤྱི་ཟླ་11པའི་སྤྱི་ཚེས་1ལུ་མཆོད་རྟེན་108བཞེངས་ནི་གི་དོན་ལུ་ཁས་བླངས་ཐོག་ལས་ཐོ་བཀོད་ཚུ་འབད་ཚུགས་ཟེར་ཨིན་མས། དང་འདོད་ཡོད་མི་ཚུ་གིས་ https://sites.google.com/view/gmc-project108གི་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་བཅའ་མར་གཏོགས་མི་ཚུ་གིས་ཉེན་སྲུང་དང་སྲུང་སྐྱོབ་སྐྱེལ་འདྲེན་དང་གཞན་མི་ལས་རིམ་གྱི་བཅའ་སྒྲིག་འབད་ཐབས་ལུ་ག་ར་གིས་ངེས་པར་དུ་ཐོ་བཀོད་འབད་དགོཔ་ད་དེ་མིན་ལས་འགུལ་གྱི་དོན་ལུ་དྲན་ཤེས་ཁྲོམ་ཁར་བྱིན་འབྲེལ་འཐབ་མི་བཅུག་ཟེར་ཨིན་མས། ཐོ་བཀོད་འདི་སྤྱི་ཟླ་9པའི་སྤྱི་ཚེས་30གི་ནང་འཁོད་འབད་དགོཔ་ད་ག་ར་གིས་བྱ་སྟབས་བདེ་ཏོག་ཏོ་འོང་ཐབས་ལུ་གོང་འཁོད་ཚེས་གྲངས་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཧེ་མ་ལས་ཐོ་བཀོད་འབད་དེ་ཡོད་མི་ཚུ་གིས་ད་རེས་རིམ་ལུགས་གསརཔ་གི་ཐོག་ལས་བསྐྱར་ཞིབ་དང་དུས་མཐུན་དེ་ལས་ཐོ་བཀོད་ཁ་གསལ་ཚུ་གཏན་འཁེལ་བཟོ་གནང་ཟེར་ཨིན་མས། སྐྱེལ་འདྲེན་གྱི་ཞབས་ཏོག་ཁས་བླངས་པ་ཚུ་འཛོམས་ས་ལས་རིམ་དངོས་གཞི་གི་སྐོར་ལས་གཞུང་འབྲེལ་དུ་གསལ་བསྒྲགས་འབད་འོང་ཟེར་ཨིན་མས། ག་ར་གིས་དུས་མཐུན་སྙན་ཞུ་ཁྱབ་བསྒྲགས་སྐད་ཆ་གནས་ཚུལ་ཚུ་ཤེས་ཐབས་ལུ་དུས་དང་དུས་སུ་ཐོ་བཀོད་རིམ་ལུགས་འདི་ལག་ལེན་འཐབ་གནང་ཟེར་ཨིནམ་མ་ཚད་གོང་ལུ་ཞུ་དོ་བཟུམ་སྐྱེལ་འདྲེན་སྡོད་གནས་ཉེན་སྲུང་དང་གཞན་མི་ལས་རིམ་ཚུ་ཐོགས་ཆགས་མེདཔ་སྦེ་འགོ་འདྲེན་འཐབ་ནི་གི་དོན་ལུ་ཐོ་བཀོད་ཁ་གསལ་ཚུ་ངེས་ཏིག་བཟོ་དགོ་ཟེར་ཨིན་མས། ཁས་བླངས་ཀྱི་ཐོ་བཀོད་སྐོར་ལས་ཁ་གསལ་སྦེ་མཁྱེན་ཐབས་ལུ་འཆི་མེད་ལྷམོ་དང་གཅིག་ཁར་1761787དང་པྲ་ཎི་ཏཱ་ག་ལེ་དང་གཅིག་ཁར་77858001། རེཤ་མ་རའི་དང་གཅིག་ཁར་17535752། ཕྱོགས་ལས་རྣམ་རྒྱལ་དང་གཅིག་ཁར་17329984དང་ཡང་ན་cnamgyal@gmc.bt། བསོད་ནམས་ཚེ་དབང་དང་གཅིག་ཁར་179008817ཡང་ན་stsewang@gmc.bt། མགོན་པོ་བསྟན་འཛིན་དང་གཅིག་ཁར་17111666ཡང་ན་gtenzin@gmc.bt། ཀརྨ་བསྟན་འཛིན་དང་གཅིག་ཁར་1766227དང་ཀརྨ་tenzin@gmc.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་འགུལ་ཚོགས་ཆུང་གིས་ཁས་བླངས་པ་རེ་རེ་བཞིན་དུ་ལུ་ངལ་རངས་དང་དགའ་ཚོར་ཡོད་ཟེར་ཨིནམ་ད་མི་དབང་མངའ་བདག་རིན་པོ་ཆེ་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཉིནམ་གཅིག་ལུ་རྒྱལ་རབས་ཅན་གྱི་མཆོད་རྟེན་108བཞེངས་ནི་ནང་ལུ་འབྲེལ་གཏོགས་འབད་གནང་ཟེར་ཨིན་མས། ཐིམ་ཕུག་བདེ་ཆེན་ཆོས་གླིང་གི་ས་གནས་བྱ་དཀར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་དེ་སྤྱི་ཟླ་8པའི་སྤྱི་ཚེས་25ལས་29། རང་ཟླ་7པའི་ཚེས་13ལས་16ཚུན་ཉིན་གྲངས་བཞིའི་རིང་ལུ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་ནིའི་དོན་ལུ་1792043དང་7730357ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་7པའི་ཤུལ་མམ་གྱི་ཚེས་13སྤྱི་ཟླ་8པའི་སྤྱི་ཚེས་26ལུ་རྒྱལ་བློན་འབངས་གསུམ་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་ལྷག་པར་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་བླམ་ངག་དབང་ཆོས་རྒྱལ་གྱི་གདན་ས་སྡེབ་སྲིད་ཕ་ཁ་ལུ་སྨྱུང་གནས་ཕྱག་སྐབས་གཉིས་སྲུང་ནི་ཨིནམ་ལས་དད་ཅན་ཡོངས་སྨྱུང་གནས་གསུམ་པ་གོང་གི་ཚེས་གྲངས་ཁར་ཕྱི་རུ་ཆུ་ཚོད་3ལུ་བྱོན་གནང་ཟེར་བླམ་གིས་ཞུ་བ་འབདཝ་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་15ལས་འགོ་བཙུགས་པིག་ཕི་ནི་ཤར་གྱི་གོང་ཚད་བསྐྱར་ཞིབ་འབད་དེ་མར་ཕབ་འབད་དེ་ཡོད་ཟེར་མས། ཁོང་རའི་ཧོངས་ལས་ཚོང་མགྲོན་པ་ཡོངས་ཀྱིས་ད་ལྟོ་ཚུན་རྒྱབ་སྐྱོར་དང་ངོས་ལེན་གནང་མི་ལུ་དགའ་ཚོར་ཡོད་ཟེར་མས། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་སྤྱི་ཟླ་8པའི་གི་སྤྱི་ཚེས་29ལས་སྤྱི་ཟླ་9པའི་གི་སྤྱི་ཚེས་2ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་33%མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་90%མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་སྟོང་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797802དང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ཇོ་ལས་ཨམ་བདེ་ཆེན་སྤུན་ཆ་ཚུ་གིས་སྤྱི་ཟླ་8པའི་སྤྱི་ཚེས་27རང་ཟླ་7པའི་ཚེས་14ལས་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་ཚར་གཅིག་སྲུང་གནང་ནི་ཨིནམ་ལས་དད་ཅན་སྐྱེ་བོ་ཕོ་མོ་ཚུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་དབང་འདུས་རྩེ་ལུ་རང་ཟླ་7པའི་ཤུལ་མམ་གྱི་ཚེས་13གྱི་ཕྱི་རུ་ཆུ་ཚོད་6ལུ་འཛོམས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཨམ་བདེ་ཆེན་དང་གཅིག་ཁར་17916397ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9་པའི་སྤྱི་ཚེས་7་ལས་15་ཚུན་ངོ་སྤྲོད་སློབ་སྦྱོང་ལས་རིམ་སྡེ་ཚན་ཁག་གསུམ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་སློབ་སྦྱོང་ལས་རིམ་འདི་ཡང་དམིགས་བསལ་དུ་ཁག་འབགཔ་ཚུ་གིས་ཧེ་མའི་ལོ་ནང་ལུ་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་མ་ཚུགས་མི་ཚུ་གི་དོན་ལུ་དང་ཕྱོགས་མཐའམ་སྤྱི་ཟླ་9་པའི་སྤྱི་ཚེས་1་ལས་སྤྱི་ལོ་2027་སྤྱི་ཟླ་དང་པའི་སྤྱི་ཚེས་31་ཚུན་གྱི་ནང་འཁོད་དུས་ཚོད་ཚང་མི་ཚུ་གི་དོན་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་དང་ཐོ་བཀོད་མཛད་ནིའི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bt གི་ནང་ལུ་གཟིགས་གནང་ཟེར་ཨིན་མས། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྩིས་འཛིན་པ་གཅིག་གི་ས་སྟོང་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18་ལས་45་གི་བར་ན་འབད་བའི་ཁར་གཞན་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9་པའི་སྤྱི་ཚེས་2་ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཡོངས་འབྲེལ་ཐོག་ལས་ཞུ་ཡིག་བཙུགས་ནི་གི་དོན་ལུ་https://thegateway.bt/index ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས། ཨ་ནེམ་ཅིག་ཁར་ཏེ་ལེགས་བཤད་ལམ་བཟང་གི་ཏེ་ལས་རིམ་ཕུལ་བའི་སྲོལ་ཡོད་དོ་བཟུམ་སྦེ་ད་རེས་ཕུལ་ནི་འགོ་བཙུགསཔ་ད་ཅིག་ཁར་ལུ་གཟིགས་མི་དང་ཉན་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ད་རེས་ནངས་པ་ང་བཅས་ར་གི་ཆོས་ཀྱི་བྱང་ཆུབ་སེམས་དཔའ་དཔལ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་སྦེ་དགེ་ལེགས་ཕུག་གི་ས་གོ་ནང་ལུ་དྲན་ཤེས་ཁྲོམ་ཚོགས་ཟེར་འཆར་གཞི་རྣམ་པ་སྣ་ཚོགས་བསྒྲིགས་ཏེ་སྦེ་དེ་སྦེ་ཡོད་ཟེར་ཞུ་ནི། དེ་གི་ནང་དོན་ཉིད་ལས་མཆོད་རྟེན་108་བཞེངས་གནང་ནི་ཨིནམ་གིས་མ་ཚད་བླམ་རིན་པོ་ཆེ་དང་དེ་བཟུམ་སྦེ་མཁས་གྲུབ་གཉིས་ལྡན་གྱི་བླམ་ཆ་ཁྱབ་ཀྱིས་འབད་ཞིནམ་ལས་ལྷ་ཁང་དགོན་སྡེ་ཏེ་དེ་བཟུམ་སྦེ་ར་རྟེན་འདི་ཚུ་མ་འདྲཝ་སྦེ་བཞེངས་ཏེ་སྦེ་ཏེ་ང་བཅས་ར་གི་གསང་སྔགས་རྡོ་རྗེ་ཐེག་པའི་གི་བསྟན་པ་ངོ་མ་ཅིག་སྦེ་བཟོ་གནང་ནི་གི་འཆར་གཞི་དང་ལས་རིམ་དེ་སྦེ་ཡོད་ཟེར་ཞུ་ནི། ཏེ་དེ་གི་གྲས་ལས་ཅིག་ཏེ་ང་བཅས་ར་གི་ཆོས་ཀྱི་དབུ་ཁྲིད་ཏེ་སྐྱབས་རྗེ་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་ཏེ་དེ་བཟུམ་སྦེ་ར་ཏེ་ཕྱག་ལཱ་མཛད་གནང་མི་ཅིག་འདི་ང་བཅས་ར་གི་བླམ་ཚེ་རིང་དབང་འདུས་རིན་པོ་ཆེ་ཟེར་ག་ར་གིས་མ་མཁྱེན་མེད་ཟེར་ཞུ་ནི། ཏེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཨ་ནི་ཚུན་ཚོད་ཀྱི་ཏེ་འཛམ་གླིང་ནང་མེད་པའི་གི་བསྟན་པ་མདོ་སྡེ་མ་ཚད་ལས་བརྒལ་བའི་གི་བསྟན་པ་སྐུ་འདྲ་སྦོམ་ཅིག་ཏེ་བཞེངས་ཏེ་ཡོད་མི་འདི་གཙོ་བོ་ར་བླམ་ཚེ་རིང་དབང་འདུས་ཀྱི་སྐུ་དང་གྲིབ་མ་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི། ཏེ་དགེ་ལེགས་ཕུག་ཁྲོམ་ཚོགས་ནང་ལུ་ཡང་ཏེ་རྡོ་རྗེ་གདན་གྱི་མཆོད་རྟེན་ག་ནི་བ་ཡ་མཚན་ཆེ་ཏོག་ཏོ་རྟེན་གྱི་ཐད་ལས་འབད་དེ་འབད་ས་ཅིག་རུང་གངས་ཅན་བཙུགས་ཏེ་སྦེ་བཞེངས་ནི་གི་ལོ་རྒྱུས་འདུག་ཟེར་ཞུ་ནི། ཏེ་བཞེངས་དགོ་པའི་དམིགས་ཡུལ་ག་ཅི་ལས་བརྟེན་ཏེ་ཨིན་ན། དེ་ནང་ལུ་རྟེན་འབད་བ་ཅིན་ག་ཅི་བཟུམ་ཅིག་ཡོད་ག་ཏེ་ནཱ་ལས་མར་ལས་རིམ་ཅིག་ཕུལ་གེ་ཟེར་ཞུ་ནི། རིན་པོ་ཆེ་ཐུགས་འཚེར་བ་ལུ་མ་གཟིགས་པར་ཏེ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་ཞུ་བ་ཕུལ་བཞིན་དུ་ཞལ་གྱིས་བཞེས་གནང་མི་ལུ་ཧིང་དྭངས་མའི་དཀྱིལ་ལས་ར་བྱོན་མ་ལེགས་སོ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ལགས། གོང་ལུ་ངོ་སྤྲོད་དུམ་གྲ་ཅིག་ཕུལ་དོ་བཟུམ་སྦེ་ར་ཏེ་དགེ་ལེགས་ཕུག་གི་ཁྲོམ་ཚོགས་ནང་ལུ་གསང་སྔགས་རྡོ་རྗེ་ཐེག་པའི་བསྟན་པ་འཛམ་གླིང་ནང་མེད་པའི་གི་བསྟན་པ་ངོ་མ་ཅིག་བཟོ་གནང་ནི་ཨིན་ཟེར། ཏེ་ཧེ་མ་ལས་ང་བཅས་འབྲུག་རྒྱལ་ཁབ་འདི་ཆོས་ལྡན་གྱི་ཨིན་པའི་ཁར་ལུ་ཏེ་དགེ་ལེགས་ཕུག་གི་ཁྲོམ་ཚོགས་འདི་ཏེ་གཞན་དང་མ་འདྲཝ་ཅིག་བཟོ་གནང་ནི་ཨིན་ཟེར་ཐུགས་བཞེད་གནང་ཞིནམ་ད་ཏེ་ཕྱག་ལཱ་གནང་མི་ཁར་དེ་སྦེ་ཡོད་ཟེར་ཞུ་ནི། འདི་ནང་ལུ་རིན་པོ་ཆེ་དེ་བཟུམ་སྦེ་མཁན་པོ་འདི་ཚུ་གིས་འབད་ཞིནམ་ད་ལས་ཏེ་ལྷ་ཁང་ཡང་མ་འདྲཝ་སྦེ་བཞེངས་གནང་ནི་མས་ལགས། དེ་གི་ནང་དོན་ཉིད་ལས་ཅིག་ཏེ་རྡོ་རྗེ་གདན་གྱི་མཆོད་རྟེན་བཀྲ་ཤིས་སྒོ་མང་ཟེར་ཡ་མཚན་ཆེ་ཏོག་ཏོ་ཅིག་ནཱ་བླམ་ཚེ་རིང་དབང་འདུས་ཀྱི་དབུ་བཞུགས་ཀྱི་ཐོག་ལས་འབད་ཞིནམ་ད་ལས་བཞེངས་གནང་ནི་གི་ལོ་རྒྱུས་འདུག། ད་ང་བཅས་ར་མི་སེར་གྱིས་མཁྱེན་དགོཔ་འདུག་ཟེར་མནོ་སྟེ་སྦེ་ད་རིས་ལས་རིམ་འགོ་འདྲེན་འཐབ་མི་འདི་དེ་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི། དང་པ་ར་དགེ་ལེགས་ཕུག་གི་ཁྲོམ་ཚོགས་ནང་ལུ་བཀྲ་ཤིས་སྒོ་མང་མཆོད་རྟེན་ཟེར་རྡོ་རྗེ་གདན་གྱི་མཆོད་རྟེན་བཞེངས་གནང་དགོ་པའི་གི་དམིགས་ཡུལ་ཅིག་ག་དེ་སྦེ་ཐོན་སོངམ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་ནི། དེ་གི་ཤུལ་ལས་དྲི་བ་གོ་རིམ་བཞིན་དུ་ཕུལ་གེ་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ད་འདི་ལས་ད་ལྟོ་དེ་སྦེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ། ད་ང་བཅས་ཀྱིས་མདོར་བསྡུས་ཅིག་ཞུ་བ་ཅིན་ད་དང་པ་རྒྱ་གར་འཕགས་པའི་ཡུལ་ལུ་དེ་ལས་རྫོགས་པའི་སངས་རྒྱས་ཀྱི་ཐུགས་སྨོན་ལྟར་དུ་སྦེ་ཤུལ་ལས་དེ་ལས་བྲམ་ཟེ་སྤུན་གསུམ་གྱིས་སྦེ་བཞེངས་པའི་རྡོ་རྗེ་གདན་གྱི་མཆོད་རྟེན་ཨིན་མས། ཏེ་ཨ་ནཱ་ཁ་ལས་ཆོས་རྗེ་མྱ་ངན་མེད་ཀྱི་སྐབས་སུ་ལུ་ཞབས་ཏོག་དང་ཉམས་བཅོས་ལེགས་ཤོམ་སྦེ་ཞུ་སྦེ་སྦེ། དེ་གི་ཤུལ་ལས་བོད་གངས་ཅན་ལྗོངས་ལུ་དེ་ལས་སྤྱན་རས་གཟིགས་ཀྱི་ཞིང་ཁམས་འཕགས་པ་སྤྱན་རས་གཟིགས་ཀྱི་སྤྲུལ་པ་རྒྱལ་བ་སྲོང་བཙན་སྒམ་པོ་རྒྱལ་པོའི་གཟུགས་སུ་བྱོན་སྦེ་སྦེ་ཆོས་ཀྱི་བསྟན་པ་སྤེལ་གནང་ནུག། དེ་གིས་མ་ཚད་པར་ཡང་དེ་ལས་ རྒྱལ་རབས་ལྔ་ཡི་ཤུལ་ལས་ཆོས་རྒྱལ་ཁྲི་སྲོང་ལྡེ་བཙན་ཟེར་འཇམ་པའི་དབྱངས་ཀྱི་སྤྲུལ་པ་ཨིན་མས། འདི་ལུ་ཨོ་རྒྱན་གུ་རུ་པདྨ་འབྱུང་གནས་གདན་འདྲེན་ཞུ། མཁན་ཆེན་བོ་དྷི་ས་ཏྭ་གདན་འདྲེན་ཞུ། མཁན་སློབ་ཆོས་གསུམ་གྱིས་སྦེ་ཏེ་ཡར་གྱི་ཕ་གི་ཆོས་ཀྱི་བསྟན་པ་བཙུགས་གནང་། རྒྱ་གར་གྱི་པཎྜི་ཏ་དང་བསམ་གྱིས་མ་ཁྱབ་པ་501ཡར་གདན་འདྲེན་ཞུ། བོད་ཀྱི་རིག་པ་ཅན་མཁས་མཆོག་ལོ་ཙཱ་བ་བརྒྱ་དང་བརྒྱད་ལ་སོགས་པའི་ཆོས་ཀྱི་བསྟན་པ་སྤེལ། ཨ་ནི་ཚུ་ལུ་འཛམ་གླིང་ལུ་ཡོངས་གྲགས་ལུ་སྤེལ་གནང་། ཨ་ནི་བ་འདི་བ་འདི་བཟུམ་ཅིག་གིས་ཏེ་ང་བཅས་ཀྱི་འབྲུག་ཆོས་ལྡན་གྱི་རྒྱལ་ཁབ་ལུ་མི་དབང་མངའ་བདག་ཡབ་མེས་སྲས་གསུམ་གྱི་དགོངས་པ་ཡང་དེ་ལས་ཆོས་རྒྱལ་སྲོང་བཙན་སྒམ་པོ་དང་ཆོས་རྒྱལ་ཁྲི་སྲོང་ལྡེའུ་བཙན་དང་བཟུམ་ཅིག་ཁྱད་པར་ག་ནི་ཡང་མེདཔ་ཅིག་གི་ཐུགས་ཀྱི་དགོངས་པ་བླ་ན་མེད་པ་བཞེས་ཏེ་སྦེ་དེ་ལས་མར་ད་དགེ་ལེགས་ཕུག་ལུ་དྲན་ཤེས་ཁྲོམ་ཚོགས་ཟེར་བཟོ་གནང་མི་འདི་ལུ་ཡང་ཧ་ལམ་དེ་རྒྱལ་བ་སྲོང་བཙན་སྒམ་པོ་གི་མཛད་པ་དང་ཆོས་རྒྱལ་ཁྲི་སྲོང་ལྡེའུ་བཙན་གྱི་མཛད་པ་བཟུམ་ཅིག་ཨིན་མས། ཁྱད་དུ་འཕགས་པ་ཨིན་མས། བསམ་གྱིས་མ་ཁྱབ་པ་ཨིན་མས། འདི་ལུ་ཨོ་རྒྱན་གུ་རུ་པདྨ་འབྱུང་གནས་ཨིན་པས། ཏེ་འདི་ནང་ཆེན་གྱི་མཁན་ཆེན་བོ་དྷི་ས་ཏྭ་པ་ལ་སོགས་པའི་གི་ཆོས་ཀྱི་བསྟན་པ་དེ་སྦེ་སྤེལ་གནང་ནུག། ད་ནི་འབདཝ་ད་ལུ་ཏེ་མི་དབང་མངའ་བདག་རིན་པོ་ཆེ་དང་སྐྱབས་རྗེ་ཁོང་གཉིས་ཐུགས་མཐུན་ཁྲིམས་གཙང་གི་ཐོག་ལས་ང་ལུ་ཐུགས་གཏདཔ་ད་ལུ་ང་གིས་བློ་སྙིང་བྲང་གསུམ་བཏོན་ཞིནམ་ལས་སྒྲུབ་སྡེ་བཏོན་ནི་ཨིན་ཟེར་སྨོན་ལམ་བཏབ་སྟེ་ཡོད་ཟེར་ཞུ་ནི། ལགས། བཀའ་དྲིན་ཆེ་ལགས། དེ་གི་ཆོས་ཀྱི་དབུ་ཁྲིད་ཏེ་སྐྱབས་རྗེ་རིན་པོ་ཆེ་དང་དེ་བཟུམ་སྦེ་ནཱ་ཕྱག་ལཱ་མཛད་མི་འདི་ཚུ་བླམ་ཚེ་རིང་དབང་འདུས་ཟེར་ད་ནཱ་རིན་པོ་ཆེ་གི་དབུ་ཁྲིད་ཀྱི་ཐོག་ལས་མཛད་གནང་ནི་མས། ཨ་ནི་འབདཝ་ད་ལུ་རྡོ་རྗེ་གདན་གྱི་མཆོད་རྟེན་བཞེངས་དགོ་པའི་དམིགས་ཡུལ་འདི་དེ་སྦེ་གསུངས་ཏེ་འདི་ནང་ལུ་བྱ་ཚེ་གཟུངས་འདི་ཚུ་ག་དེ་སྦེ་ཡོད་ག། ནམ་སྒྲུབ་ནི་ཨིན་ན་མཇུག་ག་ཅི་ཨིན་ན་ད་མི་གིས་ཤེས་དགོ་པས། ཨ་ནི་འབདཝ་ད་ལུ་ཏེ་བྱ་ཚེ་ལགས་ག་དེམ་ཅིག་ཚུན་ཚོད་བཞེངས་ནི་ཨིན་ན། རྒྱ་གར་ནང་ཡོད་པའི་གི་རྡོ་རྗེ་གདན་གྱི་མཆོད་རྟེན་འདྲ་འདྲ་སྦེ་ར་བཞེངས་ནི་ཨིན་ན། དེ་བ་སྦོམ་སྦེ་ཨིན་ན་ཆུང་སྦེ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། ཏེ་ཆེ་ཆུང་འདི་ཐད་ཁར་དེ་འབདཝ་ད་ད་ཡར་གསེར་ཏོག་གི་མན་ཆད་འདི་ག་ཨིནམ་འདི་ཏེ་བཟོ་བ་བཏུབ་པས། ད་13འཁོར་ལོ་གི་ཡན་ཆད་འདི་ང་བཅས་གསང་སྔགས་རྡོ་རྗེ་ཐེག་པ་དང་ཐེག་ཆེན་གྱི་འབདཝ་ད་ལུ་ད་ནཱ་ཁ་ལུ་དེ་ལས་ཁ་གཏང་མི་ཐོན་འོང་། ཏེ་འདི་13འཁོར་ལོ་འདི་བཟོ་ར་བཟོ་དགོ་ཟེར་བཀའ་གནང་ཡི། དེ་ལས་ཡར་ཟ་ར་ས་དང་རི་རྔ་ཡང་བཀལ་ར་བཀལ་དགོ། གསེར་ཏོག་ཡང་བཀལ་ར་བཀལ་དགོ། ཨ་ནི་འབདཝ་ད་ལུ་སྤྱིར་གྱི་དེ་ལས་ཡར་མི་ཊར་79བཟོ་བ་ཅིན་ཟེར་བཀའ་གནང་ཡི། དེ་ཤུལ་ལས་འབདཝ་ད་ལུ་འདི་ད་ནི་13འཁོར་ལོ་དང་ཟ་ར་ས་རི་རྔ་དེ་ལས་ཨ་ནཱ་ཁ་ལས་ཐོག་ལས་གསེར་ཏོག་བཀལ་འབདཝ་ད་ལུ་ཨ་ཙི་ཅིག་ཐེབས་འགྱོ་ནི་ཨིན་པས། ཏེ་མ་གཞི་གཙོ་བོ་འདི་79སྦེ་ར་བཞག་སྟེ་ཨ་ཙི་རེ་ཐེབས་འགྱོ་རུང་ཁྱད་མི་འོང་། ད་ཨ་ནཱ་ཁ་ཏེ་དོ་རུང་ཕབ་སྟེ་འབད་བ་ཅིན་ཏེ་དུས་ཚོད་ལེ་ཤ་ཨ་ནི་གི་ཨར་ཀི་ཊེག་ཅར་ཚུ་འབད་རུང་དུས་ཚོད་རྩ་བ་ལས་ར་འབདཝ་ད་ལུ་མི་བཏུབ་པས་ཟེར་ཁོང་གིས་ཨ་ནི་སྦེ་འབདཝ་མས་ཟེར་ང་དེ་སྦེ་ཞུ་ཡི། ཏེ་ད་ཨ་ནཱ་ལས་ཡར་སེང་བཞག་པ་འདི་མི་བཏུབ་པས་ཟེར་མ་བཏུབ་མིན་འདུག་ཟེར་གསུངས། ཏེ་ད་འབད་བ་ཅིན་ད་13འཁོར་ལོ་ཅིག་ཟེརཝ་ད་ལུ་ཨ་ཙི་ཅིག་ཡར་79ལས་ལྷགཔ་ཅིག་ཐོན་ནི་བཟུམ་ཅིག་འདུག། ཏེ་ད་མར་རྩ་བ་འདི་ང་བཅས་ཀྱི་མར་ལུ་བང་རིམ་མིན་འདུག་པ། བང་རིམ་མེད་མི་འདི་ཁོང་གིས་ཕྱི་རོལ་པ་ཚུ་གིས་རྡོ་རྗེ་གདན་མིག་ར་མ་མཐོངམ་བཟོ་ནི་ཟེར་ས་སྤུངས་བཅུག་སའི་འོག་ནང་བཀབ་བཞག་ནུག་པ། ཤུལ་ལས་ཆོས་རྗེ་མྱ་ངན་མེད་སྐབས་སུ་ལུ་ཏེ་ས་བརྐོ་རྡོ་ལུ་ཆ་མཉམ་བཏོན་སྦེ་མར་རྡོ་རྗེ་གདན་འདི་ད་ཧོ་ཀ་ནང་ཡོད་མི་འདི་ཨ་ནི་མས། ཁྱོད་བང་རིམ་ཡར་བཏོན་མ་ཚུགས་པ། ཏེ་མཆོད་རྟེན་བཞེངསམ་ད་ལུ་མཆོད་རྟེན་གྱི་བང་རིམ་སྐྱབས་འགྲོ་རྣམ་གསུམ་ཟེར་ཡོད་ར་ཡོད། ག་ཏེ་ལས་བཞེངས་རུང་མ་གི་སྐྱབས་འགྲོ་རྣམ་གསུམ་མ་མཐོང་མི་འདི་མར་སའི་འོག་ལུ་བཀབ་བཞག་ནི་འདི་ཨ་ནི་མཐོང་མ་ཚུགསཔ་མས། ད་ཨ་ནི་འབདཝ་ད་ལུ་ཏེ་ད་མཆོད་རྟེན་གྱི་ཡན་ཆད་ཅིག་ཡོད། ད་ཨ་ནི་འབདཝ་ད་ང་བཅས་ནཱ་ད་འོག་ལས་སྐྱབས་འགྲོ་རྣམ་གསུམ་འདི་བཟོ་དགོ་ཟེར་སྐྱབས་རྗེ་གིས་དེ་གསུངས། སྐྱབས་འགྲོ་རྣམ་གསུམ་སྐྱབས་འགྲོ་རྣམ་གསུམ་གྱི་མར་བང་རིམ་གྱི་འབདཝ་ད་ལུ་མཆོད་རྟེན་ཁོ་མ་ར་འདི་ནེ་ཅིག་མེད། བང་རིམ་གྱི་འབདཝ་ད་ལུ་ད་ཕི་ཊི་191འོང་ནི་མས། སྒྲུབ་གཞི་མར་བང་རིམ་བརྩིཝ་ད་བང་རིམ་མར་རྩ་བ་ལས་འབད། ཏེ་196དེ་ཅིག་འོང་ནི་མས། དེ་ལས་མཆོད་རྟེན་ངོ་མ་འདི་ཏེ་ནེ་ཅིག་ཕར་དང་ཚུར་བང་རིམ་གྱི་འབདཝ་ད་256ཨིན་མས། མ་གི་རྩ་བ་ལས་256། ཏེ་ཨ་ནཱ་ལས་ཕར་ལས་ཚུར་ལས་ཏེ་སྐོར་ལམ་གྱི་འབདཝ་ད་ཕི་ཊི་60དོ་ཡར་སོ་ཡི་པ། དོ་བ་ད་ལུ་འདི་ཡར་གྱི་སྒྲུབ་གཞི་རྩ་བ་འདི་ཕི་ཊི་196དེ་ཅིག་འོང་ནི་མས། ཏེ་མཆོད་རྟེན་གྱི་རྩ་བ་ངོ་མ་འདི་ཕི་ཊི་100ལྷགཔ་ཅིག་འོང་ནི་མས། རྩ་བ་གཙོ་བོ་ངོ་མ་འདི་ཨ་ནེམ་ཅིག་མ་གཏོགས་མིན་འདུག། དེ་ལས་ཨིན་ནི་འདི་མ་གི་ག་ཨིནམ་ཅོག་ར་འཐདཔ་སྦེ་ཏེ་ཡར་མ་འདྲཝ་13འཁོར་ལོ་ཅིག་ཨ་ནེམ་ཅིག་འདི་ད་ང་བཅས་འདི་ཏེ་ང་བཅས་མཆོད་རྟེན་བཞེངས་པ་མིན་འདུག། ཁ་གཏང་མི་ཐོན་པ་ཅིན་ཁོང་ལུ་ཏེ་ཁ་འདི་བསགས་སྦེ་ངན་སོང་ལུ་འགྱོ་ནི་ཅིག་ཨིན་པས། དེ་ལས་མཆོད་རྟེན་ཧེ་མ་ཨ་ནི་སྦེ་བཞེངས་ནི་ཨིན་ཟེར་ཐུགས་སྨོན་གནང་ཚར་ཞིནམ་ལས་ཕབ་ད་པ་ཅིན་ཕབ་དགོ་ཟེར་སླབ་པ་ཅིན་མིའུ་ཐུང་ལུ་སྐྱེ་འོང་ཟེར་མས། མིའུ་ཐུང་ཨ་ནི་མི་ཁྲུ་གང་འབད་མི་འདི་ལུ་ དམྱལ་བ་འདི་མི་འགྱོ། དེ་འབདཝ་ད་ཁ་ལས་ཐོན་མི་གི་ཁོ་ར་སྐྱེ་བ་500ཚུན་ཚོད་མི་ཁྲུ་གང་འབད་མི་ལུ་སྐྱེ་བ་ལེན་སྡོད་དགོ་ཟེར་མས། སྐྱེ་ས་ཅིག་ཨ་ནཱ་སྐྱེ་སྦེ་ག་ཅི་སྨོ་ཟེར་རྟེན་འབྲེལ་མི་བཏུབ་པ་དང་མཆོད་རྟེན་ལུ་མི་བཏུབ་ཟེར་མས། ལགས་ལགས། མཆོད་རྟེན་བཞེངས་དགོ་མི་གི་དམིགས་ཡུལ་དེ་བཟུམ་སྦེ་ར་མཆོད་རྟེན་གྱི་རྒྱ་ཚད་ལགས་སྦོམ་ཤོས་འདི་ཏེ་ད་རྒྱ་གར་རྒྱལ་ཁབ་ནང་ཡོད་པའི་གི་མཆོད་རྟེན་དང་འདྲ་འདྲ་སྦེ་བཞེངས་ནི་ཨིན་ན། ཏེ་དེ་བ་སྦོམ་སྦེ་བཞེངས་ནི་ཨིན་ན་ག་ར་གིས་མཁྱེན་མཁྱེནམ་འོང་ཟེར་ཞུ་ནི། ལེགས་ཤོམ་སྦེ་ར་གསུངས་གནང་དེས་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ཅིག་ཏེ་ང་བཅས་ར་གི་མི་གིས་ད་རེས་ནངས་པ་གནས་ཚུལ་གོ་རེ་གོ་ས་ཅིག་ཏེ་དེ་བཟུམ་སྦེ་ར་མི་སེར་མང་ཤོས་ཅིག་གིས་ག་དེ་སྦེ་སླབ་སྨོ་ཟེར་བ་ཅིན་རྒྱུ་ག་ཅི་གིས་བཞེངས་ཨིན་ན་སྨོ་ཟེར་མི་ཅིག་དོགས་པ་ཨ་ནེ་སྦེ་འདུག་ལགས། གསེར་དངུལ་ཟངས་གསུམ་ལས་ག་དེ་གིས་བཞེངས་ཨིན་ན་ཅིག་གསུངས་གནང་། ད་འདི་ད་ང་གིས་རིག་པའི་བརྟག་དཔྱད་ཅིག་འབདཝ་ད་ལུ་མགྱོགས་པ་སྒྲུབ་དགོ་མི་ཅིག་འབད་ནི་འདི་གིས་ང་བཅས་ཀྱིས་ས་དང་རྡོ་གིས་སྦེ་བཞེངས་པ་ཅིན་ལོ་10ལུ་ཡང་མཐར་སྐྱེལ་མི་ཚུགས་ནི་སྦེ། ཏེ་ཁོང་བཞེངས་ནི་འདི་རྡོ་གིས་འབད་བ་ཅིན་རྒྱ་གར་འདྲ་འབདཝ་དེ་འབདཝ་ད་ལོ་10ལུ་མཐར་སྐྱེལ་མི་ཚུགས་ཟེར་སླབ་སྟེ་ང་རྒྱ་གར་དང་ཕྱད་ཅི། ཨ་ནི་འབདཝ་ད་ལུ་ང་བཅས་ཀྱིས་ལོ་10འགོར་ལུགས་མིན་འདུག། ཏེ་མགྱོགས་པ་སྒྲུབ་དགོ་པ་ཅིན་དེ་ལས་རྒྱུ་ཆ་ཐབས་ཤེས་གནས་སྐབས་བསྟུན་མ་ཇི་ཨོ་ལོ་ཇིསཊ་གི་ཨ་ནི་ས་གཏེར་ལས་ཁུངས་ཀྱི་ཏེ་སྙན་ཞུ་དང་འཁྲིལཝ་ད་ལུ་མ་མི་ཊར་31གདོང་པད་ཀ་བ་མར་ས་ཁར་བཙུགས་དགོ་པས། ཏེ་ཀ་བ་160བཙུགས་དགོ་པས། སའི་ནང་ན་ར། ཏེ་ཨ་ནཱ་ཀ་བ་160བཙུགས། ཀ་བ་སྦོམ་ཤོས་ཡང་མི་ཊར་གང་ཨིན་མས་སྦོམ་ཤོས། ཨ་ནི་གིས་འབདཝ་ད་ལུ་ཧ་ལམ་ས་ནང་ན་ཀ་བ་འདི་གིས་ར་དེ་ལས་ཧ་ལམ་དེ་ལས་ང་བཅས་འབྲུག་པའི་ཏི་རུ་ལུ་ཕབ་པ་ཅིན་ཁོང་གིས་རྩིས་ཧྲོབ་ཙི་ཅིག་བརྒྱ་ཆ་100འདི་སྟོན་མི་ཚུགས་པས་སྨོ་ཤིག། ད་ཨ་ནི་འབདཝ་ད་ལུ་ཧ་ལམ་ཏེ་ས་ཡ་850དེ་ཅིག་འགྱོ་ནི་མས། སའི་ནང་ན་ཀ་བ་རྐྱངམ་ཅིག་གི་དོན་དག་ལུ། ད་ཨ་ནཱ་ཁ་ལས་ཏེ་ཡར་ལུ་ས་དང་ཨ་ནི་ལྷོད་ཞིནམ་ལས་དེ་ལས་ཡར་ལས་ཐེམ་པོ་ཅིག་འདྲ་ལི་ལུ་ཁ་སྙོམས་སྒྲིང་སྒྲིང་བཟོ་ཚར་ཞིནམ་ལས་ད་ཨ་ནཱ་ཁ་ལས་ནང་ན་ལས་ཀ་བ་འདི་ཨིན་ཕ་སི་ཊག་ཅར་ཟེར་སླབ་མི་མེན་ན་ཕྱི་གླིངཔ་ཁ་ལུ། ད་ཨ་ནི་འབདཝ་ད་ནང་གི་ང་བཅས་ཀྱི་མི་འབད་བ་ཅིན་གཟུགས་བཟུམ་ཅིག་རུས་པ་བཟུམ་ཅིག་འབད་བ་ཅིན་ལྕགས་འདི་བཙུགས། ལྕགས་འདི་རྩ་གིས་མ་ཤེས་མི་རྩ་འདི་དེ་ལས་ལོ་ཏེ་ཁྲིག་ཕྲག་འབུམ་ཕྲག་ཐུབ་མི་གི་ལྕགས་འདི་བཙུགས། ཕྱི་འདི་མཆོད་རྟེན་འདི་ཏེ་ལི་དང་ཟངས་གསེར་གཉིས་ཀྱིས་ག་འབད་རུང་ཅིག། ད་གསེར་འདི་ང་བཅས་འབད་མི་ཚུགས། ཏེ་ད་རྫུ་འཕྲུལ་གྱིས་འབད་མ་ཤེས། དངུལ་གྱིས་ཡང་འབད་མི་ཚུགས། ཏེ་ཟངས་འབད་བ་ཅིན་འདི་ཟངས་དང་ལི་འདི་དེ་ལས་ད་འོས་འབབ་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ལ་འཇོ་ཧིང་གི་ཁྱད་པར་དང་འབྲི་ཧིང་གི་ཁྱད་པར་དང་དེ་ལས་བྱ་ཧིང་གི་ཁྱད་པར་དང་དེ་སྤུས་ཚད་ཀྱི་ཡང་ལྡན་ཏོག་ཏོ། དེ་ནང་དེ་ལས་ང་བཅས་དགེ་ལེགས་ཕུག་ལུ་ས་གཡོ་ཤུགས་འོང་སའི་གི་ལམ་ཅིག་མས། ཨ་ནི་འབདཝ་ད་ལུ་རྡོ་གིས་འབད་བ་ཅིན་དེ་ལས་ས་གཡོ་ཤུགས་ཅན་སྦེ་རྐྱབ་པ་ཅིན་མར་ཞིག་འགྱོ་ནི་གི་ཉེན་ཁ་ཡང་འདུག། ཨ་ནི་འབདཝ་ད་ལུ་མར་ར་ཏོ་ལ་ས་ནང་ལུ་དེ་སྦེ་བཙུགས། ད་ནཱ་ཁ་ལས་ནང་ན་ལས་དེ་ནང་གི་ཀ་བ་དང་བིམ་ཀ་བ་དང་གདུང་རྒྱ་གྲམ་འདི་ཚུ་ཆ་མཉམ་ལྕགས་ཀྱིས་སྦེ་སྤུས་ཚད་ལྡན་ཏོག་ཏོ་སྦེ་བཟོ་བཞག་ཞིནམ་ལས་ཏེ་ཁ་དོག་འདི་གསེར་བཟུམ་ཅིག་བཟོ་རུང་བཟོ་ཚུགས་ནི་མས། གསེར་འདི་མེན། དེ་འབདཝ་ད་ཏེ་གསེར་བཟུམ་ཅིག་ར་བཟོ་ནི་ཟེར་རུང་བཏུབ་ནི་མས། ཏེ་ཨ་ནི་འབདཝ་ད་གསེར་བཟུམ་ཅིག་བཟོ་རུང་ཨ་ཙི་ཅིག་འོས་འབབ་མིན་འདུག། ད་ལགས་ཨ་ནི་ད་གསེར་མདོག་བཟུམ་ཅིག་དེ་ལས་སྦེ་ཌིམ་ལའིཊ་ཟེར་སླབ་ནི་འདུག་མེན་ན། ཨ་ནི་བཟུམ་ཅིག་སྦེ་བྱ་ནི་བཟུམ་ཅིག་འདུག། འོག་ལས་རྡོ་གིས་སྦེ་ར་བརྐོ། ཏེ་མཆོད་རྟེན་ལྔཔ་འདི་ལས་ཡན་ཆད་འདི་ཏེ་གསེར་མདོག་ཅིག་སྦེ་ཏེ་ཨ་ནི་ལི་གིས་སྦེ་བཟོ། ཡ་གི་གསེར་ཏོག་ངོ་མ་ཚུ་འདི་ཏེ་གསེར་ངོ་མ་སྦེ་ར་སྒྲོན་སྦེ་སྦེ། ད་ནཱ་ཁ་ལུ་དེ་ལས་ཨ་ནཱ་ཁ་ལུ་ཡ་གི་ཏེ་གསེར་ཏོག་ནང་ན་ལུ་སངས་རྒྱས་འོད་སྲུང་གི་ཚེམས་ཀྱི་རིང་བསྲེལ་ཅིག་ཡོད་པས། ཏེ་ད་རིང་བསྲེལ་གྱི་གཙོ་བོ་འདི་ཨ་ནི། ད་མཆོད་རྟེན་འདི་ག་གིས་བཞེངས་ཚུགས། ད་རིང་བསྲེལ་འདི་ཏེ་འཛམ་བུ་གླིང་ལུ་ད་རིན་ཆེན་གསེར་ལས་བརྐོས་ནི་འདི་གིས་དུང་ཕྱུར་བྱེ་བ་ཕྲག་བརྒྱ་བྱིན་གྱིས་ཟེར་རུང་ཡང་ཏེ་སངས་རྒྱས་ཀྱི་རིང་བསྲེལ་མི་ཐོབ། ད་ཨ་ནི་ཁྱད་ཆོས་འདི་ཨ་ནི་སངས་རྒྱས་འོད་སྲུང་གི་ཚེམས་ཀྱི་རིང་བསྲེལ་ཅིག་ཡོད་པས། ཨ་ནི་འདི་རིན་ཐང་ལས་འདས་པ་འདི་ཨ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ཕྱི་གི་མཆོད་རྟེན་གྱི་རྒྱུ་ག་ཅི་གིས་བཞེངས་ནི་ཨིན་ན་ཏེ་ཁ་གསལ་སྦེ་ར་དེ་སྦེ་གསུངས་གནང་ཡི་ཟེར་ཞུ་ནི། ཏེ་འདི་དང་གཅིག་ཁར་ལུ་ཕྱིའི་མཆོད་རྟེན་གྱི་འོས་འབབ་ཀྱིས་མི་བཏུབ་པས་ལགས། ནང་ན་གི་ཏེ་ང་བཅས་ར་གི་རྟེན་གཟུངས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར། ནང་གཟུངས་འབད་བ་ཅིན་ག་ཅི་དང་ག་ཅི་བཙུགས་ནི་ཨིན་ན། ཨ་ནི་ད་ནང་གཟུངས་འདི་གཞན་ཏེ་སྐྱབས་རྗེ་བཀའ་གནང་མི་གཞན་ག་ཅི་ར་བཙུགས་རུང་གཟུངས་རུལ་འགྱོ་ནི་གི་ཅིག་མས། ལོ་བརྒྱ་ཕྲག་སྟོང་ཕྲག་འབད་བའི་སྒང་ལས་ཨ་ནི་འབདཝ་ད་ལུ་ཡུན་རིངམོ་སྦེ་ཐུབ་ནི་ཅིག་བཟོ་དགོ་པས་ཟེར་ཨ་ནི་ཐབས་ཤེས་བཏོན་ཟེར་གསུངས་ཏེ། ད་ཨ་ནི་འབདཝ་ད་ལུ་ས་འདི་རྡོ་ཕྱེ་གིས་སྦེ་ སྡོད་ཤེས་སྦེ་སྦེ་བཟོ་སྦེ་སྦེ་ཨ་ནི་ཕར་ཁོང་ལུ་སླབ་སྦེ་ང་བཅས་ཀྱིས་ད་འབད་བ་ཅིན་མི་བཏུབ་པས། ད་མི་གཞན་ཅིག་ཀོན་ཊེཀ་ལེན་ཞིན་ན་སྦེ་བཟོ་ད་ཟེར་སླབ་སྦེ་སྦེ་ཁོང་ལས་ཞུ་ས་བཙུགས་ཨ་ནི་སྦེ་ཧེ་མ་ལས་ར་བཟོ་སྟེ་མི་ཤིན་ཨ་ནི་ཉོ་སྦེ་ཁོང་ལཱ་འབད་ག་འདུག། ཏེ་ས་ས་རེ་རེ་ནང་ལུ་ང་བཅས་འབྲུག་པའི་ཏི་རུ་མི་ཡོད་མི་གིས་ཏེ་ད་ཁྲི་དང་འབུམ་དུང་ཕྱུར་འབད་ཚུགས་པས། མེད་མི་གིས་ཏེ་ཤིག་གི་ཏི་རུ་ཅིག་བཏོན་པ་ཡང་ལྷག་འདུག་ཟེར་མནོ་སྦེ་ས་ས་ཅིག་ལུ་ཏེ་ཏི་རུ་ཁལ་རེ་ལྔ་ལྔ་སྦེ་གོ་སྐབས་ཆ་མཉམ་གྱིས་འབད་ཚུགས་ནི་གི་དོན་དག་ལུ་ཏེ་ཆ་མཉམ་ཆ་མཉམ་སངས་རྒྱས་དགོ་སྨོ་ཤིག། ཁོ་རའི་མི་ང་ར་གི་ཁ་ཐུག་ལས་ད་ཏི་རུ་100ཅིག་མེད་རུང་ཁལ་གཅིག་ལྔ་འདི་བཏོན་ཚུགས་ནི་མེན་པ། ཨ་ནི་འབད་ནི་འདི་གིས་འདི་ང་གིས་གོ་སྐབས་ཆ་མཉམ་གྱི་གོ་སྐབས་ལེན་ནིའི་དོན་དག་ལུ་ཏི་རུ་ཁལ་གཅིག་ལྔ་ས་ས་ནང་ལུ། ཏེ་ཨ་ནི་འབདཝ་ད་ཏེ་ས་གིས་མེན་པར་ཞིན་ན་གདུབ་ཤིག་གིས་སྦེ་པི་སི་འདོན་ཏོག་ཏོ་སྦེ་མི་ཤིན་གྱིས་ཕར་ཨ་ནི་སྦེ་ཨོ་ཊོ་མེ་ཊིཀ་སྦེ་རྩིས་བཏངམ་ད་ལུ་ཏེ་རྡོ་ཁ་ར་རྡོ་བཟུམ་སྦེ་ར་འགྱོ་བཏུབ་པས། ཨ་ནི་ཡུན་རིངམོ་སྦེ་ཐུབ་ནི་མས། ཐུབ་ནི་འདི་ཡང་པི་སི་འདོན་ཏོག་ཏོ་སྦེ། ཏེ་ཨ་ནི་གཟུངས་དང་འདི་ཚུ་བཙུགས་པ་ཅིན་མི་བཏུབ་པས་ཟེར་ཡིག་གཟུངས་ནང་ན་མ་བཙུགས་པར་ཡི་གུ་གཟུངས་ཡི་གུ་ཕྱི་ཁར་བྲིས་ཏེ་ང་བཅས་ཕྱི་ཁར་བྲིས་བཀོ་ཨ་ནི་ལེགས་ཤོམ་སྦེ་ཐོན་ཚར་ཡི། ཡི་གུ་དྭངས་ཏོག་ཏོ་ཡོད། བྲིས་ཏེ་བཙུགས་པ་འདི་ད་ཨ་ནི་འདྲ་བས་ཟེར། ཏེ་སྐྱབས་རྗེ་ལུ་གཟིགས་ཕུལ་འབདཝ་ད་བཏུབ་པས་ཟེར་གསུངས་ཏེ། ད་ནཱ་ལུ་ང་བཅས་ཀྱི་རིང་བསྲེལ་རིལ་བུ་རེ་རེ་ཡོད་ནང་ན། རིང་བསྲེལ་ལེ་ཤ་འདི་མེན་ན་ང་བཅས་རིལ་བུ་བྲིས་ཞིན་ན་སྦེ་དེ་ལས་རིང་བསྲེལ་རེ་རེ་ཡོད་ནང་ན། ཨ་ནཱ་ནང་ན་ལུ་ས་ས་ནང་ན་ལུ། ད་ཨ་ནི་འབདཝ་ད་ས་ས་དུང་ཕྱུར་གཅིག་འབད་བ་ཅིན་ཆ་མཉམ་ལུ་གོ་སྐབས་ཨིན་མས། ད་ས་ས་རེ་རེ་ལུ་ང་བཅས་ཀྱིས་ཏི་རུ་ཁལ་རེ་ལྔ་ལྔ་སྦེ་སླབ་སྟེ་ཡོད། ཏེ་བཟོ་ད་ང་དེམ་ཅིག་འགྱོ་དགོ་རུང་ཨ་ནེམ་ཅིག་འདི་བཟོ་དགོ་པས། ལྷག་མཇུག་ལུས་ཏེ་རུང་མཆོད་རྟེན་ཁར་ཕན་ཏེ་འོང་། ཏེ་ག་ཏེ་ཡང་མི་འགྱོ། ཏེ་ལྷག་མཇུག་ལུས་པ་ཅིན་ཕར་མཆོད་རྟེན་ནང་ར་ཕན་ནི་སྦེ་ཨ་ནི་སྦེ་ཨིན། ད་ཏེ་མཆོད་རྟེན་གྲུབ་ཚར་སྦེ་ཤུལ་ལས་ག་ཅི་ལོ་ཤུལ་ལས་ཏེ་ཉམས་བཅོས་དང་འཛིན་སྐྱོང་གི་ལས་དགོ་པས་པ་ཏེ། ཏེ་པར་པ་འདི་བཟོ་བཞགཔ་ད་མི་བཏུབ་པས་ཏེ། ཨ་ནི་ཏེ་ང་བཅས་ཀྱིས་ས་ས་ལེ་ཤ་ཕུལ་མི་ཐུབ་པ་ཅིན་ཨ་ནི་ལྷག་མཇུག་ལུས་པ་ཅིན་ཨ་ནི་ཉམས་བཅོས་དང་འཛིན་སྐྱོང་གི་ནང་ན་ལུ་མ་དངུལ་སྦེ་ལུས་ཏེ་འོང་སྟེ། ཏེ་ད་ལྟོ་འཕྲོ་མཐུད་དེ་ར་ཞུ་བཞག་དགོ་པས། ཏེ་མ་གཞི་ང་བཅས་ཚ་ཚ་བཟུམ་ཅིག་འབད་བ་ཅིན་ཏེ་རང་བཟུམ་ཅིག་འབད་དེ་འབད་རུང་ཚ་ཚ་ཧ་ལམ་100དང་1000སྦེ་ཏེ་ཞལ་འདེབས་ཕུལ་ཚུགས་ནི་མས་ལགས། ཚ་ཚ་རེ་རེ་ལུ་ཏི་རུ་ཁལ་རེ་ལྔ་ལྔ་གིས་མི་ནི་སྦེ་ཨ་ནི་སྦེ་འབདཝ་ད་ལུ་ཏེ་དེ་ལས་མང་ཤོས་ཅིག་གིས་ར་ཕུལ་དགོ་མནོ་སྡོད་མི་ཙང་ཙ་ར་འོང་། ཏེ་ཚ་ཚ་ཕུལ་ཚུགསཔ་བཟུམ་ཅིག་འབད་བ་ཅིན་ཚ་ཚ་ཕུལ་དོ་ཅིག་གིས་མེད་རུང་ཞལ་འདེབས་ཏི་རུ་ཁལ་གཅིག་ལྔ་གིས་མེན་མས་ལགས། ཕུལ་ཚུགས་པ་ཅིན་འདི་གིས་ཕན་པ་འདི་མཆོད་རྟེན་བཞེངས་མི་གི་ཕན་པ་འདྲ་འདྲ་ར་ཐོབ་ཚུགས། ཕན་པ་འདི་ཅོག་ར་འཐད་ལགས། ད་འདི་ད་མཆོད་རྟེན་འདི་ལུ་ཕན་པ་འདི་མཆོད་རྟེན་བཞེངས་རབ་གནས་འབད་ཚར་ཞིནམ་ལས་འདི་ལུ་ཤ་དང་མེ་ཤ་རོགསཔ་དང་དེ་ལས་ཤ་སེམས་ཅན་ཕགཔ་འབད་རུང་རི་ཕགཔ་འབད་ས་ཅིག་རུང་མཆོད་རྟེན་སྐོར་ར་གཅིག་གིས་བསད་མི་གཅིག་འདི་ཁོ་ཤི་ནི་ལུ་འདྲོག་སྟེ་འགྱོ་འགྱོཝ་མས། ཤན་པ་གིས་འདི་ཁོ་བསད་བཟའ་ནི་གི་ཁོ་ཆོད་སེམས་མིན་འདུག་ཁོ་གཉིས་ཆ་ར། ཨིན་རུང་མཆོད་རྟེན་སྦོ་ལོགས་ཁར་ལྷོད་པའི་གི་བྱིན་རླབས་ཀྱིས་སྦེ་ཐར་པ་ཐོབ་འོང་ཟེར་མས། ད་ནི་འབདཝ་ད་ལུ་མཆོད་རྟེན་ཆུང་ཀུ་ཅིག་ཚ་ཚ་ཅིག་ཕུལཝ་དང་སྦོམ་ཅིག་བཞེངས་པ་ལུ་ཕན་ཡོན་ལུ་འདྲ་འདྲ་ཨིན་མས། སྲོག་ར་འདས་པ་ཨིན་པས། རྒྱ་མཚོ་ནང་ལུ་ང་བཅས་ཀྱིས་ཆུ་ཐིགས་པ་ཅིག་བླུགས་པ་ཅིན་རྒྱ་མཚོ་མ་སྐམ་པ་ཅིན་ཆུ་ཐིགས་པ་སྐམ་ནི་མིན་འདུག་པ་ཏེ་ཨ་ནི་ཨིན་པས། ཏེ་ང་བཅས་དགེ་བའི་རྩ་བ་འདི་ཨ་ནི་ད་ཕར་མམ་གི་སྦུག་ལུ་ཅིག་ཐིགས་པ་ཅིག་བླུགས་པ་ཅིན་ཏེ་ཏི་རུ་ཁལ་གཅིག་ལྔ་བཙུགས་པ་ཅིན་ཏེ་ཆུ་ཐིགས་པ་ཅིག་ཡར་སོ་བ་ཏེ། ད་ཨ་ནི་གི་ཕན་ཡོན་འདི་གིས་རང་སངས་མ་རྒྱས་ཀྱི་བར་དུ་ཨ་ནི་དགེ་བ་འདི་ཡར་འཕོ་རྒྱ་དེ་ར་སྡོད་འོང་ཟེར་མས་པ། ཡར་ཡར་ཉིནམ་གཅིག་གི་ཚེ་ཨ་ནི་དགེ་བ་འདི་གིས་ར་ཏེ་ང་བཅས་ར་སངས་རྒྱས་ཀྱི་ས་ལུ་ལྷོད་ད་མས་པ་འདི་གིས། ཏེ་ཡར་ཨ་ཙི་ཨ་ཙི་སྦེ་སྟབས་ལེགས་ཏེ་འོང་ཡར་ཡར་ཡར་འགྱོ་བའི་སྒང་ལས་ཏེ་ཚར་གཅིག་ཉིནམ་གཅིག་གི་ཚེ་སངས་རྒྱས་གོ་འཕང་ཐོབ་ནི་མས་པ། ལགས། ཚར་གཅིག་ཐབས་ཅིག་ཁར་ཐེངས་མ་གཅིག་ལུ་ར་སངས་རྒྱས་མ་ཚུགས། ལགས། ཚ་ཚ་ཅིག་ཕུལ་ཏེ་འབད་རུང་ཨ་ནི་ཕན་པ་དགེ་བ་འདི་ཏེ་ཧ་ལམ་གཙོ་བོ་ར་ཏེ་དད་པ་ཧིང་ལས་ར་དད་པ་སྐྱེས་ཏེ་སྦེ་ཕུལ་ད་པ་ཅིན། ལགས་སོ། འདི་དང་གཅིག་ཁར་ལུ་ཚ་ཚ་འདི་དུང་ཕྱུར་གཅིག་བཙུགས་ནི་གནང་ནི་མས་ལགས། རྟེན་གནམ་མེད་ས་མེད་ཚ་ཚ་འདི་ནང་ལུ་གཟུངས་ཡང་མ་འདྲཝ་ཡོད་པའི་གི་ལོ་རྒྱུས་མས། ཏེ་འདི་དང་གཅིག་ཁར་ལུ་གཅིག་ཨ་ནི་རྟེན་མ་འདྲཝ་ཕྱག་ན་རྡོ་རྗེ་གི་སྐུ་འདི་ཏེ་ཡོད་པའི་གི་ལོ་རྒྱུས་མས། ཏེ་འདི་ཚུ་ཕྱག་ན་རྡོ་རྗེ་འདི་ང་བཅས་ཀྱིས་ད་སྤྱིར་འདི་ག་ཅི་ར་འབད་རུང་ཅོག་ར་འཐདཔ་སྦེ་དེ་ལས་རྒྱལ་བའི་སྐུ་གསུང་ཐུགས་རྟེན་ལུ་དབྱེ་བ་ག་ནི་ཡང་མིན་འདུག། ཏེ་སངས་རྒྱས་1000གི་གྲས་ལས་ཧེ་མ་འཁོར་ལོས་སྒྱུར་བའི་རྒྱལ་པོ་ཡུལ་འཁོར་སྲུང་བཙུན་མོ་2002ཡོད་ཟེར་མས། ཨ་ནི་ཁར་ལུ་སྲས་2002འཁྲུངས་ནུག། ཨ་ནི་འབདཝ་ད་ལུ་སྲས་1000འཁྲུངསམ་ད་ལུ་བཙུན་མོ་ཆུང་བ་གཉིས་ལུ་སྲས་མ་འཁྲུངས་པར་ཏེ་ཁ་ཙ་ཅིག་དེ་ལས་སྐྱོ་སོ་ཅིག་སྦེ་བཞུགསཔ་ད་ལུ་ཏེ་འཁོར་ལོས་སྒྱུར་བའི་རྒྱལ་པོ་ཡུལ་འཁོར་སྲུང་གིས་མཁྱེན་ཞིན་ན་སྦེ་ཏེ་ཕར་སྐྱོ་སངས་ལུ་བྱོན་འབདཝ་ད་ལུ་ཆ་མཉམ་ར་བྱོནམ་ད་ལུ་ཏེ་ཁྲུས་ཀྱི་རྫིང་བུ་ནང་སྦེ་ཏེ་ཁོང་གཉིས་ཨ་ནི་སྦེ་ཁྲུས་ཀྱི་རྫིང་བུ་ནང་སྡོད། ཞུཝ་ད་ལུ་དེ་ལས་ཡར་ནམ་མཁའ་ལས་མེ་ཏོག་རེ་རེ་འབབ་ཅི་ཟེར་མས་པ། མེ་ཏོག་རེ་རེ་ཁོང་བཙུན་མོ་ཆུང་བ་གཉིས་ཀྱི་ལག་པར་ཕར་མར་སྦེ་མེ་ཏོག་རེ་རེ་མེ་ཏོག་ལག་པར་ལྷོད་ཚརཝ་ཅིག་མེ་ཏོག་ལེགས་ཤོམ་འདུག་ཟེར་མེ་ཏོག་གིས་སྲས་ལུ་འགྱུར་འགྱོ། སྲས་གཉིས་མེ་ཏོག་ནང་ལས་འཁྲུངས་སྦེ་ཨ་ནི་སྦེ་སྦེ། ཏེ་ཁོང་གཉིས་མོ་ག་ར་ད་ང་བཅས་ཁོག་པ་ལས་སྲས་མ་འཁྲུངས་རུང་ཡང་ཏེ་ང་བཅས་འཁྲུངས་འཁྲུངསམ་བཟུམ་ཅིག་ང་བཅས་ལག་པ་ལས་སྦེ་མེ་ཏོག་ལྷོདཔ་ཅིག་མེ་ཏོག་ལས་སྦེ་སྲས་ནང་འགྱུར་ཡར་སོ་ཡི་ཟེར་མི་འདི་ཡབ་ལུ་སྙན་སེང་ཕབ་ད་ཏེ་ཡབ་ཀྱིས་ཡང་འདི་ལུ་སངས་རྒྱས་ནུས་ལྡན་རྡོ་རྗེ་འཆང་ཟེར་བཞུགས་ནུག། ཨ་ནཱ་ཁར་ལུ་གཟིགས་ཕུལ་ཕུལཝ་ད་ལུ་འདི་ཡ་མཚན་ཨིན་མས། རྟེན་འབྲེལ་ལེགས་ཤོམ་ཡོད་ཟེར་གསུངས་སྦེ་སྦེ། ཤུལ་ལས་དེ་ལས་སངས་རྒྱས་སྟོང་རྩ་གཉིས་ཀྱི་སྲས་སྟོང་རྩ་གཉིས་ཀྱི་མཚན་བྲིས་ཏེ་རིན་ཆེན་སྣ་བདུན་གྱི་བུམ་པ་ནང་ལུ་བཙུགས། འཁོར་ལོས་སྒྱུར་བའི་རྒྱལ་པོ་འོད་འཁོར་སྲུང་དང་ཏེ་ནུས་ལྡན་རྡོ་རྗེ་འཆང་གཉིས་གདོང་སྐོར་གནང་སྦེ་ཞག་བདུན་ཉམས་བཞེས་ནང་བཞུགས་སྦེ་ཕོ་བྲང་ནང་བཅས་སྦེ་ཡར་ནམ་མཁའ་ཕར་ཡར་སོ་ཡི་ཟེར་མས། ཏེ་འཁོར་ལོས་སྒྱུར་བའི་རྒྱལ་པོ་འོད་འཁོར་སྲུང་གིས་ཐུགས་རྗེ་ཆེ་ནུག། ཏེ་ངེའི་སྲས་སྟོང་རྩ་གཉིས་འདི་སངས་རྒྱས་མེན་པའི་ལོ་རྒྱུས་སླབ་དགོ་ར་མིན་འདུག། ཕོ་བྲང་ར་ཡར་ནམ་མཁའ་ལུ་ཏེ་ལྡིང་འགྱོཝ་ཨིན་མས་ཟེར། ད་སངས་རྒྱས་ཐལ་བ་ར་ཨིན་མས་ཟེར་མི་འདི་ཁོ་ར་ལུ་བློ་ཐག་ཆོད་ཅི་ཟེར་མས། དེ་ལས་ཞག་བདུན་འབདཝ་ད་ཕོ་བྲང་མ་དོ་རུང་ས་ཁར་ཨ་ད་ཁར་ག་ཨིན་པའི་ཆ། དེ་ལས་ཁོ་སངས་རྒྱས་ནུས་ལྡན་རྡོ་རྗེ་འཆང་གིས་སྦེ་བུམ་པ་ནང་ལས་བཅུད་ལེན་རེ་རེ་རེ་ལུང་བསྟན་གནངམ་ད་དང་པ་ར་སངས་རྒྱས་འཁོར་བ་འཇིག་བྱོན། གསེར་ཏོག་འོད་སྲུང་དེ་ཤཱཀྱ་ཐུབ་པ་རྣམ་འདྲེན་བཞི་པ་འདི་བྱོན། མཇུག་སངས་རྒྱས་མེ་ཕག་ཐལ་གྱི་མཇུག་བསྡུ། སངས་རྒྱས་སྟོང་ཕྲག་གཅིག་ཐོནམ་ད་ལུ་མཚན་རྫོགས་སྦེ་གཉིས་མ་ཐོན་ཟེར་མས། བུམ་པ་ནང་ག་ལས་མཚན་མིན་འདུག་ཟེར་མས། ད་མཚན་མིན་འདུག་ཟེར་ག་དེ་སྦེ་ན་ཟེརཝ་ད་ཡབ་ཀྱིས་འདི་ད་ག་དེ་སྦེ་ན་ཟེརཝ་ད་ཁོང་ར་གཉིས་འབོ་སྦེ་ཁས་བླངས་འབད་བཅུག་གེ་ཟེར་སངས་རྒྱས་འདི་བཀའ་གནང་ཡི། ཏེ་ད་ཁྱེད་ར་གཉིས་ཁས་བླངས་འབད་དེ་ག་དེ་ཨ་ཅུ་སྤུན་ཆ་སྟོང་ཕྲག་གཅིག་འདི་ར་སངས་རྒྱས་རེ་རེ་སྦེ་ལུང་བསྟན་གསུངས་ཚར་ཡི། ད་ཁྱེད་ར་གཉིས་ག་ཅི་འབད་ན་ཁས་བླངས་འབད་ཟེར། ཏེ་ཡབ་ཀྱིས་འདི་གསུངམ་ད་ལུ་སངས་རྒྱས་སྐུ་མདུན་ལུ་འདི་ད་ང་བཅས་གཉིས་ཨ་ཅུ་གཉིས་ཀྱིས་རྫོགས་པའི་སངས་རྒྱས་སྦེ་འཇིག་རྟེན་ཁམས་ལུ་བྱོནམ་ད་ལུ་ཁྱོད་ལུ་བསྐུལ་མ་འབད་མི་འདི་ལྷ་ཚངས་པ་ཚངས་པའི་རྒྱལ་པོ་སྦེ་ཏེ་སྨོན་ལམ་བཏབ་གེ་ཟེར། ཚངས་པའི་རྒྱལ་པོ་འཇིག་རྟེན་ཁམས་བྱེ་བ་ཕྲག་བརྒྱ་ཁོ་གཅིག་གི་དབང་དུ་བསྡུ་ཚུགས་ཟེར་མེན་པ། སངས་རྒྱས་སྟོང་རྩ་གཉིས་བསྟན་པ་བཙུགས་ཏེ་བཟོ་རུང་ཡང་ཚངས་པའི་ཚེ་འདི་མི་རྫོགས་ཟེར་མས། ཨ་ནི་བཟུམ་ཅིག་ཁོ་གི་ཚེ་འདི་ཨ་ནི་སྦེ་ཁོ་ར་སྨོན་ལམ་བཏབ་སྦེ་ཨ་ནི་འབདཝ་ད་ལུ་འདི་ཁོ་ལྷ་ཚངས་པ་ཨིན་མས། ཏེ་ད་ལྟོ་གནས་སྐབས་ཅིག་ལུ་ལྷ་ཚངས་པ་ཨིན། ཤུལ་ལས་ཁྱོད་ར་ཡང་རྫོགས་པའི་སངས་རྒྱས་ཚངས་པ་སྦེ་ར་འགྱོ་བཏུབ་ཟེར་ཨ་ནི་ལུང་བསྟན་གནང་ནུག། ཏེ་ཕྱག་ན་རྡོ་རྗེ་འདི་ད་ཨ་ནི་ཁར་ལུ་སྲས་གཅིག་ལུ་འདི་ཏེ་ཁྱོད་ར་གིས་ག་དེ་འབད་ནི་ཟེརཝ་ད་ཏེ་ཨ་ཅུ་སྟོང་ཕྲག་གཅིག་ལུ་སངས་རྒྱས་སྦེ་བྱོནམ་ད་ལུ་བར་ཆད་ཨ་ཙི་རེ་ཐོན་སྲིད། སངས་རྒྱས་འབད་ས་ཅིག་རུང་ཨ་ནི་ཁར་ལུ་སྐུ་སྲུང་སྦེ་དེ་ལས་སངས་རྒྱས་ཀྱི་བསྟན་པ་ལུ་སྐུ་སྲུང་སྦེ་སྲུང་སྐྱོབ་མཛད་ནི་མ་ཚད་ཆོས་ཀྱི་བསྟན་པ་ལུ་ག་འབད་ས་ཅིག་རུང་སངས་རྒྱས་ཀྱི་སློབ་མ་སྦེ་ཆོས་འབད་མི་ཆ་ཁྱབ་ལུ་ཁོ་གིས་སྲུང་སྐྱོབ་མཛད། དེ་ལས་སྲུང་སྐྱོབ་མཛད་དེ་ལས་བར་ཆད་ཐམས་ཅད་བཟློག་ནི་གི་ཁས་བླངས་ཨིན་ཟེར་མས་ཕྱག་ན་རྡོ་རྗེ་འདི། ཨ་ནི་འབད་ནི་དེ་གིས་ཏེ་ཁོ་དེ་སངས་རྒྱས་ཀྱིས་འདི་ཁྱོད་དེ་འབད་བ་ཅིན་ཁྱོད་རྫོགས་ཕྱག་ན་རྡོ་རྗེ་ཨིན་ཟེར་སངས་རྒྱས་ཀྱིས་ལུང་བསྟན་གནང་། མཇུག་ལུ་ཁོ་ཡང་མཇུག་ར་ཁོ་གིས་བསྡུཝ་མས་པ། ཕྱག་ན་རྡོ་རྗེ་གིས་ད་སངས་རྒྱས་སྟོང་རྩ་གཉིས་ཀྱི་བསྟན་པ་འདི་མེ་ཕག་ཐལ་གྱིས་བཟོ་མི་བཟོ་ནི་འདི་ད་ཁོ་མཇུག་འདི་ཁོང་གཉིས་བརྫུས་སྐྱེས་འབད་ནི་དེ་གིས། ཏེ་ཕྱག་ན་རྡོ་རྗེ་གིས་མཇུག་བསྟན་པ་ར་ཁོ་གིས་མཇུག་བསྡུ། ཏེ་ཁོ་ར་ཡང་རྫོགས་པའི་སངས་རྒྱས་དེ་ལས་ད་སྔགས་ཀྱི་ཁྱད་པར་ཅན་ད་ལྟོ་གཟུངས་ཆ་མཉམ་གྱི་ནང་ལས་ཕྱག་ན་རྡོ་རྗེ་ཏེ་ཨ་ནི་ཁྱད་དུ་འཕགས་པ་ཅིག་བརྩི་དགོ་མི་འདི་ཨ་ནི་མས། ཏེ་ད་ང་བཅས་མར་རྡོ་རྗེ་གདན་རྡོར་གདན་བཀྲ་ཤིས་སྒོ་མང་ཟེར་མི་འདི་ལུ་ཕྱག་ན་རྡོ་རྗེ་སྐུ་འབུམ་ཕྲག་གཅིག་བཞག་དགོ་མི་འདི་ཡང་ཏེ་དགོས་པ་ཨ་ནི་ལས་བརྟེན་ཏེ། ཏེ་ང་བཅས་རྒྱལ་ཁབ་ལུ་རྟེན་འབྲེལ་འགྲིག་དགོ་པས་སྨོ་ཤིག། ཨ་ནི་གིས་མི་དབང་མངའ་བདག་རིན་པོ་ཆེ་སྐུ་ཚེ་དབང་ཐང་ལུ་ཡང་ཕན་འོང་། རྒྱལ་ཁབ་ལུ་ཡང་ཕན་འོང་། ཆབ་སྲིད་ལུ་ཡང་ཕན་འོང་། ཆོས་ཀྱི་བསྟན་པ་ལུ་ཡང་ཕན་ནི་ཨིན་པས། ཆ་མཉམ་ལུ་ཕན་ནི་གི་དོན་དག་ལུ་ཏེ་སྐྱབས་རྗེ་གིས་ཨ་ནི་ཕྱག་ན་རྡོ་རྗེ་འབད་བ་ཅིན་འོས་འབབ་འདུག་ཟེར་ཨ་ནི་གསུང་ནི་དེ་གིས་ཏེ་ཕྱག་ན་རྡོ་རྗེ་ཐག་བཅད་ཅེས་ཞུ་ནི། ལགས་བཀའ་དྲིན་ཆེ་ལགས། ཏེ་ཕྱག་ན་རྡོ་རྗེ་ད་ལམ་འབུམ་ཕྲག་གཅིག་བཙུགས་ནི་མས། འབུམ་ལྷ་བརྒྱ་དེ་བཙུགས་པ་ད་ལུ་ཕྱག་ན་རྡོ་རྗེ་རེ་རེ་ལུ་མ་དངུལ་ག་དེ་ཅིག་བྱུང་། ཨ་ནཱ་རྡོ་ཞབས་ཏོག་ཞུ་མི་རེ་ཞབས་ཏོག་ཞུ་མི་རེ་ཐོན་རྡོ་ཀ་མ་རུ་པ་གིས་སྦེ་རྡོ་ལེགས་ཤོམ་གྱིས་བཟོ་བ་ཅིན་ཏེ་རེ་རེ་ལུ་ཌོ་ལར་700 800 900 སྟོང་ཕྲག་ཡང་ནི་འོང་མས། དེ་འབདཝ་ད་ང་བཅས་འབྲུག་པའི་སྡེ་འབད་ཚུགས་མི་མེད་པ། ཨ་ནི་གོ་སྐབས་སྤྲོད་ནིའི་དོན་དག་ལུ་ང་གིས་ཌོ་ལར་100་རེ་སྦེ་བཞག་གེ་ཟེར་ཨ་ནི་སྦེ་ཐག་བཅད་དེ། ཆ་མཉམ་གྱིས་འབད་ཚུགས་ནིའི་དོན་དག་ལུ། གཅིག་ལུ་ལགས། གཅིག་ལུ་ཌོ་ལར་100 9 དང་10་གྱི་བར་ན། ཨ་ནཱ་འོང་། ལགས་སོ། ཏེ་མང་ཤོས་ཅིག་གིས་ར་ཞབས་ཏོག་ཞུ་ཚུགས་ནི་མས་ལགས། ད་ཌོ་ལར་100་རེ་འབད་བ་ཅིན་ག་གིས་འབད་ཚུགས་ནི་མེད་པ། སྟོང་ཕྲག་གཅིག་900 སྟོང་འབད་བ་ཅིན་འབད་མི་ཚུགས། ཆ་མཉམ་གྱིས་རྒྱབ་བཤུད་རྐྱབ་ད། ཏེ་ཨ་ནཱ་ཁར་ལུ་གོ་སྐབས་སྤྲོད་ནི་གི་དོན་དག་ལུ་བཟོ་བཟོཝ་ཨིན། དེ་འབདཝ་ད་འབུམ་ཕྲག་གཅིག་ར་ལང་ག་ཟེར་བ་ཅིན་ཏེ་མི་ལང་། དེ་ལས་ས་ནི་ས་སྐོར་ནི་སྦོམ་ཡོད། ས་ས་དུང་ཕྱུར་གཅིག་གིས་ལང་ག་ཟེར་ཡང་དེ་ཡང་མི་ལང་། ཏེ་ཐེབས་ཐོན་པ་ཅིན་དུང་ཕྱུར་གཉིས་གསུམ་ཅིག་ཕུལ་རུང་ས་སྐོར་འདི་ལང་། ཏེ་ཕྱག་རྡོར་སྐུ་ཡང་ཏེ་འབུམ་ཕྲག་གཉིས་གསུམ་ཅིག་ཕུལ་ནི་ཟེར་རུང་ས་གོ་ལང་། ལགས། ས་གོ་འདི་ལང་ནི། ས་གོ་འདི་ལང་། འདི་ད་གཙོ་བོ་ར་ང་བཅས་ རྒྱུ་དང་བསྟུན་དགོ་ནི། རྒྱུ་དང་བསྟུན། ལགས། དེ་མེད་པ་ཅིན་ཏེ་ཚ་ཚད་དུང་ཕྱུར་གཅིག་རྒྱུ་འདུག། སྐུ་ཡང་འབུམ་ཕྲག་གཅིག་སྦེ་བཞག། འབུམ་གཅིག་སྦེ། དེ་ལས་ལེ་ཤ་ཐོན་པ་ཅིན་ཆ་མཉམ་ལུ་དགོ་ཁག་ཨིན་མས། ལགས། རྡོ་རྗེ་གདན་གྱི་ཨ་ནི་མཆོད་རྟེན་གྱི་ནང་ན་འདི་ཤོང་ནི་མས་སྨོ་ལགས། ནང་ན་འདི་ཤོང་། བཀའ་དྲིན་ཆེ་ལགས། ཨ་ནི་འབདན་ཏེ་ང་གིས་གོང་མ་ཕབ་དགོ་མི་འདི་ར་ཏེ་གོ་སྐབས་སྤྲོད་ནི་དོན་དག་ལུ། ལགས། གོ་སྐབས་ཁོང་གིས་གོ་སྐབས་དགོ་ཟེར་སླབ་མས་པ། ཏེ་ང་ཆ་རོགས་འབད་ན་ཟེར་ང་གིས་མ་ཞུ་ག་ལུ་ཡ། ལགས། ལགས། བཀའ་དྲིན་ཆེ་ལགས། ཨ་ནི་འབདཝ་ད་དེ་སྦེ་ཨིན་ལགས། ལགས། བཀའ་དྲིན་ཆེ། མ་དངུལ་འདི་ད་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་འགྱོ་ནི་མས་ལགས། ད་ང་བཅས་ཀྱི་སེམས་ཁ་ལས་འབད་བ་ཅིན་ད་ཏི་རུ་གྱངས་ཁ་ཡང་མི་ཆོད་ནི་མས། ད་ཨ་ནི་འབདཝ་ད་ལུ་ད་ལྟོ་ནཱ་ང་བཅས་རའི་སྐྱབས་རྗེ་རིན་པོ་ཆེ་དང་ནཱ་བླམ་ཚེ་རིང་དབང་འདུས་རིན་པོ་ཆེ་གི་ཕྱག་ལུ་ཏེ་ཏི་རུ་འདི་ད་ལྟོ་མ་ལྷོད་པས། ག་དེ་སྦེ་ལགས་ཏེ་ཐུགས་བཞེད་གནངམ་ལགས། གྲུབ་ཚུགས་ཟེར་མི་གི་ཐུགས་བཞེད་ཅིག་གནངམ་ལགས། ད་ཨ་ནི་ སེམས་ལུ་དོགས་པ་འདི་མེད། ག་ཅི་སྨོ་ཟེར་བ་ཅིན་ཧེ་མ་རྫོགས་པའི་སངས་རྒྱས་ཀྱིས་བཀའ་གནང་ནུག་པ། ད་ང་འདི་བསྐལ་པ་གྲངས་མེད་བསྐལ་པ་གྲངས་མེད་པའི་གྲངས་མེད་པའི་གོང་ལས་དཀའ་བ་སྤྱད་སྤྱད་སྤྱད། སངས་རྒྱས་ཀྱི་བསྟན་པ་དང་སེམས་ཅན་གྱི་དོན་ལུ་མཛད་མཛདཔ་ཨིན། ད་ང་གིས་བཀའ་འགྱུར་འབད་ས་ཅིག་རུང་ཆོས་ཤོ་ལོ་ཀ་རེ་རེ་ནང་ལུ་དབུགས་འབྱིན་པ་རེ་རེ་གནང་། དེ་མ་ཚད་རྒྱལ་ཁབ་འཁོར་ལོས་སྒྱུར་བའི་རྒྱལ་པོ་འབད་ས་ཅིག་རུང་དབུགས་འབྱིན་པ་ཕྱག་གཡས་སྤྱན་ཨ་ནི་ཚུ་སྦྱིན་པ་གནང་། ཐ་ན་བཙུན་མོ་སྲས་དང་སྲས་མོ་ཡང་སྦྱིན་པ་གནང་ཞིནམ་ལས་ཆོས་ཀྱི་བསྟན་པ་ཨ་ནི་སྦེ་བཙུགས་བཙུགསཔ་ཨིན། ད་ང་ར་རྫོགས་པའི་སངས་རྒྱས་འབད་ཞིནམ་ལས་འཇིག་རྟེན་ཁམས་ལུ་ད་ང་གི་རྒྱུ་ཨ་ནཱ་ཁ་ལས་འགྱོ་ཡི། ཏེ་ང་དཀའ་བ་སྤྱད་མི་འདི་ག་དེ་སྦེ་འོང་ག་ཟེར། ཏེ་ཨ་ནེམ་ཅིག་ཐུགས་རྗེ་གནང་མས་ཟེར་ཞུཝ་ད་ལུ་བྱང་ཆུབ་སེམས་དཔའ་ས་ཡ་ས་ཡ་ལས་བཅད་དེ་ཡར་ལོང་ཕྱག་རླུང་ཕོག་དོ་འདི་ཕོག་ཕྱག་འཚལ། རྫོགས་པའི་སངས་རྒྱས་ཁྱོད་དེ་སྦེ་གསུངམ་ད་ཁྱོད་ར་ཐུགས་མི་ར་གནང་། ཏེ་ང་བཅས་འདི་བྱང་ཆུབ་སེམས་དཔའ་ཚུ་གིས་ཁས་བླངས་དམ་བཅའ་ཕུལ་ནི་ཟེར། བསྟན་པ་རྩ་དང་པོ་ལས་ང་བཅས་ཉམས་མི་བཅུག་ཟེར། ཁྱོད་ར་སངས་རྒྱས་ཀྱིས་མཛད་མཛདཔ་བཟུམ་ཅིག་ང་བཅས་བཞག་ནི་ཟེར། ག་དེ་འབད་ནི་ཟེར་བ་ཅིན་ཁོང་གིས་ཁས་བླངས་ཕུལ་ནུག་པ། ལ་ལུ་གིས་ས་གནས་ཀྱི་རྒྱལ་པོ། ལ་ལུ་གིས་ཚོང་པ་སྦོམ། ལ་ལུ་གིས་དམག་དཔོན། ལ་ལུ་གིས་དམག་མི། ལ་ལུ་གིས་སྦྱིན་བདག། ལ་ལུ་གིས་མི་སེར། ཏེ་ལ་ལུ་གིས་དེ་ལས་བཟོ་དཔོན། ལ་ལུ་གིས་དེ་ལས་བཟོ་རིག། ལ་ལུ་གིས་ལྷ་བྲིས། ལ་ལུ་གིས་སྐུ་བཞེངས་མི་ཨ་ནི་ཚུ་ཆ་མཉམ་སོ་སོ་གི་ཆ་མཉམ་བྱང་ཆུབ་སེམས་དཔའི་སྤྲུལ་པ་ཨིན་མས་ཨ་ནི་ཚུ། ཨ་ནི་སྦེ་ཏེ་བསྟན་པ་རྩ་ལས་མི་ཉམས་ཟེར་མས། ཏེ་ང་བཅས་ར་ལྟཝ་ད་ལུ་འདི་ད་ང་བཅས་ར་ལྟཝ་ད་ལུ་ཏེ་ཁོ་བྱང་ཆུབ་སེམས་དཔའི་སྤྲུལ་པ་ཨིན། ཕུ་དུས་འཇམ་པ་ཅིག་ཁོ་བྱང་ཆུབ་སེམས་དཔའ་ཨིན་མས་ཟེར་སླབ་ནི་མས་སྨོ། ཏེ་ང་བཅས་ད་ང་བཅས་ཅིག་ཅིག་ར་ཁྱེད་ཚུ་ཡང་ཏེ་བྱང་ཆུབ་སེམས་དཔའི་སྤྲུལ་པ་ཏེ་འོང་ག་ཡང་མི་ཤེས། ཏེ་ང་བཅས་མི་ཤེས་པ་མངོན་ཤེས་མེད་ནི་དེ་གིས་རྟོགས་མི་ཚུགས་པ། ཨ་ནི་འབདཝ་ད་ལུ་འདི་ད་རྒྱུ་སངས་རྒྱས་ཨིན་མས་པ་ཆ་མཉམ། ད་ཨ་ནི་འབད་ནི་དེ་གིས་ཏེ་ང་བཅས་ཨ་ནེམ་ཅིག་འབད་ནི་ཟེར་བ་ཅིན་ཏེ་གཏམ་རྒྱུད་ཅིག་བཤད་ནི་ཡོད་མེན་ན། སྤྲིན་གྱི་ནང་ལས་འབྲུག་གིས་ལྡིརཝ་ད་ལུ་རྨ་བྱ་གི་རྣམ་ཅོ་ནང་ལུ་ཏེ་སྒྲ་ཐོས་དོ་བཟུམ་ཅིག་གིས་དགའ་བ་ཡོད་ཟེར་དོ་བཟུམ་ཅིག། ཨ་ནི་བཟུམ་ཅིག་ད་ཨ་ནི་བཟུམ་བཤད་ནི་ཟེརཝ་ད་ཏེ་ཆ་མཉམ་གྱིས་དང་འདོད་དང་སྤྲོ་བ་ལེན་མི་མེན་ན་ཏེ། ཨ་ནི་འབདཝ་ད་ལུ་ཏེ་སྒྲུབ་མི་ཚུགས་ཟེར་ཏེ་དོགས་པ་ར་མེད། སྒྲུབ་ར་སྒྲུབ་ཚུགས་ནི་མས། ཏེ་ཁོང་འདི་ཚུ་གིས་ད་ཕྱི་རྒྱལ་ཁབ་ལུ་སྦྱིན་བདག་ཚུ་འབད་ས་ཅིག་ར་ཁོང་སྔོན་གྱི་ད་བྱང་ཆུབ་སེམས་དཔའི་སྤྲུལ་པ་འབད་ནི་དེ་གིས་སྐྱེ་བ་ག་ཏེ་ལེན་རུང་ད་ཨ་ནི་བཟུམ་ཅིག་ནང་རྣམ་ཅོ་ནང་སྒྲ་ཐོས་སྒང་ལས་ཁོང་ཡང་དགའ་དོ་མས་པ། ཨའོ་ད་ང་གིས་འདི་ལུ་གོ་སྐབས་ཅིག་ལེན་ཞིནམ་ལས་ཞབས་ཏོག་ཞུ་ཚུགས་པ་ཅིན་སྦྱིན་བདག་འབད་ཚུགས་པ་ཅིན་དགའ་ནི་ཨིན་མས་ཟེར་མི་འདི། དེ་འབདཝ་ད་རྒྱལ་ཁབ་རེ་རེ་ནང་རང་སོའི་སྲིད་བྱུས་ཀྱིས་སྦེ་ཏི་རུ་སྦྱིན་བདག་ཐོན་ཞིནམ་ཏི་རུ་ཕུལ་ནི་ཟེར་མི་ཡོད་རུང་གཞུང་གི་སྲིད་བྱུས་ཀྱིས་སྦེ་ཏི་རུ་བཏང་མི་བཏུབ་པ། ཨ་ནི་དཀའ་ངལ་ཅིག་འདུག། ལགས། ང་བཅས་ར་བསྟན་པ་མདོ་སྡེ་མ་གིས་ང་བཅས་ར་རྒྱལ་ཁབ་དང་མི་སེར་ལུ་ཕན་སྦོམ་སྦེ་ར་ཐོགས་ཏེ་ཡོད་ཟེར་ཞུ་ནི། སྐུ་སྨོ་ལགས། དེ་ལས་གསུང་འདི་བཀའ་འགྱུར། ནད་ཡམས་ཀྱི་སྐབས་ལུ་ཏེ་ཧ་ལམ་པར་ཚར་500་དེ་ཅིག་བཏབ་སྦེ་ཏེ་མི་སེར་ལུ་བཀྲམ་ཚར་ནུག་ལགས། གསུང་ཡང་གྲུབ་སོང་ནུག། སངས་རྒྱས་བཅོམ་ལྡན་འདས་སྐུ་གསུང་ཐུགས་ཟེརཝ་ད་ལུ་ཐུགས་འདི་རྡོ་རྗེ་གདན་མཆོད་རྟེན་འདི་གྲུབ་གནང་ནི་མས། མི་དབང་མངའ་བདག་རིན་པོ་ཆེའི་དགོངས་བཞེད་དང་བསྟུན་ཏེ་སྦེ་དྲན་ཤེས་ཁྲོམ་ཚོགས་ཀྱི་ནང་ལུ་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་མས་ཟེར་ཞུ་ནི། ཚ་ཚ་གིས་ཞལ་འདེབས་ཕུལ་མི་དེ་བཟུམ་སྦེ་ཕྱག་ན་རྡོ་རྗེ་གིས་ཞལ་འདེབས་ཕུལ་མི་ཡོད་དོ་སྦེ་ཟེར་ཞུ་རུང་ཨ་ནི་ཁ་བྱང་ཅིག་དགོ་པས་ལགས། ག་དང་གཅིག་ཁར་འབྲེལ་བ་འཐབ་དགོ། ཁ་བྱང་འདི་ མི་སྡེ་བརྡ་བརྒྱུད་ཚུ་ནང་ལུ་མར་ ཨ་ནཱ་ཡོད་ག་ལགས། ང་བཅས་མར་ནཱ་ཐིམ་ཕུག་འབད་བ་ཅིན་ས་གོ་ག་ཏེ་ཡོད་ག་ནི་ཅིག། ཐིམ་ཕུག་ཡར་མུ་ཏིག་ཐང་ཡར་འགྱོ་བའི་ལམ་ཁ་ལུ་མཐོ་རིས་ལམ་ཟེར་སླབ་མི་མེན་ན། ཧེ་མ་དགྲ་ཤིང་གི་ལམ་གྱི་གཟིམ་ཅུང་གི་ཨ་ནཱ་ཁ་ཨ་ནི་མཐའ་འཁོར་ལུ་ཡོད། ཡིག་ཚང་ཨ་ནཱ་བཙུགས་ཏེ་ཡོད། རྡོར་གདན་བཀྲ་ཤིས་སྒོ་མང་.org ཟེར་བཟོ་སྟེ་ཡོད། ཧོམ་པེཇ་ནང་བཟོ་སྟེ་ཡོད། ཞབས་ལས་གནང་བ་ཐོབ་ཞིནམ་ལས་དེ་ལས་ང་བཅས་ཝེབ་སའིཊ་ཅིག་བཟོ་ད་ཡི། ཆ་མཉམ། རྡོར་གདན་བཀྲ་ཤིས་སྒོ་མང་གི་པེཇ་ནང་ཡོད་དམ་མེད་སྨོ་ལགས། པེཇ་ནང་ཡོད་ལགས། བེངཀ་འདི་སྒྲིག་གི་ནང་ཨིན། ཚ་ཚ་ལེ་ཤ་ཕུལ་མི་ཐོན་ཏེ་དུང་ཕྱུར་གཉིས་གསུམ་རེ་ཐོན་རུང་ཁྱད་མེད་དེ། ཏི་རུ་ལྷག་འགྱོ་རུང་དེ་མར་མེན་ཊེ་ནེནསི་གི་ཏེ་ཏི་རུ་འདི་མར་ཨ་ནཱ་ལུས་ཏེ་འོང་པ་ཏེ། ཏི་རུ་ག་གིས་ཡང་འབག་མི་ཆོག་སྟེ། མ་དངུལ་མེད་པ་ཅིན་དེ་ལས་ཉམ་ཆུང་ཞུ་དེ་ལས་སོ་ཏོ་ཁོ་ཁོ་ཐལ་བ་ཁོ་ཁོ་འགྱོ་ནི་ཉེན་ཁ་འདུག་པ། ཏེ་མ་དངུལ་ཡོད་པ་ཅིན་ཧུམ་ཤིག་ཤིག་སྦེ་བཞག་ཚུགས་པས་པ། ཨ་ནི་གི་ཁྱད་པར་ཅིག། ལགས། པཎྜི་ཏ་ར་མེན་པར་ཞིན་ན་ནི། ལགས། བཀའ་དྲིན་ཆེ་ལགས། ད་རིས་རྐྱངམ་ཅིག་མེན་པར་འབད་ཞིནམ་ལས་ཏེ་མཆོད་རྟེན་འདི་བཞེངས་མ་ཚར་ཚུན་ཚོད་ཀྱི་ནང་ན་ལུ་ང་བཅས་ཀྱིས་མི་སེར་ཚུ་ལུ་ཏེ་གོ་བརྡ་སྤྲོད་དེ་ར་སྡོད་འོང་ཟེར་ཞུ་ནི། ནཱ་རིན་པོ་ཆེ་བཟུམ་དེ་བཟུམ་སྦེ་ཕྱག་ལཱ་མཛད་མི་ཕྱག་ཞབས་དང་གཅིག་ཁར་ལུ་དྲི་བ་དྲིས་ལན་གྱི་ཐོག་ལས་སྦེ་ཏེ་ང་བཅས་ཀྱིས་མི་སེར་ལུ་གོ་བརྡ་སྤེལ་ཏེ་ར་སྡོད་འོང་ཟེར་ཞུ་ནི། ད་རིས་ཐུགས་ཚེར་བ་ལུ་མ་གཟིགས་པར་ཏེ་ང་བཅས་འབྲུག་རྒྱང་བསྒྲགས་ཁ་ཐུག་ལས་ཞུ་བ་ཕུལ་བཞིན་དུ་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་ལས་འཁྲུངས་མི་གི་འཆར་གཞི་དང་འཁྲིལ་ཏེ་སྦེ་མཆོད་རྟེན་ག་དེ་སྦེ་བཞེངས་ནི་ཨིན་ན་རྒྱུ་ག་ཅི་གིས་བཞེངས་ནི་ཨིན་ན་དེ་བཟུམ་སྦེ་ལགས་གཟུངས་བཟུམ་ཅིག་འབད་དེ་འབད་ས་ཅིག་རུང་ག་ཅི་བཟུམ་ཅིག་ཨིན་ན་ད་ང་བཅས་ར་གི་མི་སེར་འདི་ཚུ་ལུ་གོ་སྐབས་སྦེ་འདྲ་འདྲ་ཕུལ་གེ་ཟེར། ཚོགས་བསགས་སྒྲིབ་སྦྱང་གི་གོ་སྐབས་སྦེ་འདྲ་འདྲ་ཡོད་ཟེར། ཚ་ཚ་བཟུམ་ཅིག་འབད་བ་ཅིན་ཚ་ཚ་ཕུལ་དོ་ཅིག་ལུ་ཏི་རུ་ཁལ་གཅིག་ལྔ་ཨིན་མས་ལགས། ག་གིས་ཕུལ་མ་ཚུགསཔ་མིན་འདུག། ཚ་ཚ་ཕུལ་དོ་ཅིག་ཕུལ་ཏེ་འབད་རུང་ཡང་ང་བཅས་ར་གི་མཆོད་རྟེན་བཞེངས་མི་གི་ཕན་ཡོན་འདྲ་འདྲ་ཐོབ་ཟེར་ནཱ་བླམ་ཚེ་རིང་དབང་འདུས་རིན་པོ་ཆེ་གིས་བཀའ་སློབ་དེ་སྦེ་གནང་ཡི་ཟེར་ཞུ་ནི། ང་བཅས་ག་ར་སང་མཉམ་དུ་དགྱེས་པའི་གི་རྟེན་འབྲེལ་ཡོད་ཟེར། ཨ་ནི་འབད་ནི་དེ་གིས་སྐུ་ཡང་ཕུལ་མ་ཚུགསཔ་མིན་ནི་མས་ལགས། ཚ་ཚ་ཡང་ཕུལ་མ་ཚུགསཔ་མིན་ནི་མས། ཏེ་གྱངས་ཁ་འདི་འབད་བ་ཅིན་གྱངས་ཁ་འདི་རང་རང་སོ་སོ་གི་བློ་དང་འཁྲིལ་ནི་མས་ཟེར་ཞུ་ནི། ག་ར་གིས་ཕུལ་ནི་གི་གོ་སྐབས་ཡོད་ཟེར། ཏེ་ཕུལ་ནི་གི་གྱངས་ཁ་འདི་འབད་བ་ཅིན་ཞལ་འདེབས་ཞུ་ནི་གི་རེ་བ་ར་ཡོདཔ་བཟུམ་ཅིག་འབད་བ་ཅིན་རྡོར་གདན་བཀྲ་ཤིས་སྒོ་མང་གི་ཨ་ནི་པེཇ་ཅིག་ཡོད་ཟེར། ཨ་ནཱ་བྱོན་པ་ཅིན་ཏེ་ཞལ་འདེབས་ཕུལ་ཚུགས་ཟེར་བཀའ་སློབ་དེ་སྦེ་གནང་དེས་ཟེར་ཞུ་ནི། ག་ར་གིས་རྒྱབ་སྐྱོར་གནང་མི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། རྒྱང་མཐོང་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྩིས་འཛིན་པ་གཅིག་གི་ས་སྟོང་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་བའི་ཁར་གཞན་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་2ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཡོངས་འབྲེལ་ཐོག་ལས་ཞུ་ཡིག་བཙུགས་ནི་གི་དོན་ལུ་ https://thegateway.bt/index ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་7731938 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་7ལས་15ཚུན་ངོ་སྤྲོད་སློབ་སྦྱོང་ལས་རིམ་སྡེ་ཚན་ཁག་གསུམ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་སློབ་སྦྱོང་ལས་རིམ་འདི་ཡང་དམིགས་བསལ་དུ་ཁག་འབགཔ་ཚུ་གིས་ཧེ་མའི་ལོ་ནང་ལུ་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་མ་ཚུགས་མི་ཚུ་གི་དོན་ལུ་དང་ཆོག་ཐམ་སྤྱི་ཟླ་9པའི་སྤྱི་ཚེས་1ལས་སྤྱི་ལོ་2027སྤྱི་ཟླ་དང་པའི་སྤྱི་ཚེས་31ཚུན་གྱི་ནང་འཁོད་དུས་ཚོད་ཚང་མི་ཚུ་གི་དོན་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་དང་ཐོ་བཀོད་མཛད་ནིའི་དོན་ལུ་ཡོངས་འབྲེལ་འཆར་སྒོ་ www.bcta.gov.bt གི་ནང་ལུ་གཟིགས་གནང་ཟེར་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཁར་སྤྱི་ཟླ་11པའི་སྤྱི་ཚེས་1ལུ་མཆོད་རྟེན་108བཞེངས་ནི་གི་དོན་ལུ་ཁས་བླངས་ཐོག་ལས་ཐོ་བཀོད་ཚུ་འབད་ཚུགས་ཟེར་ཨིན་མས། དང་འདོད་ཡོད་མི་ཚུ་གིས་ https://sites.google.com/view/gmc-project108 གི་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་བཅའ་མར་གཏོགས་མི་ཚུ་གིས་ཉེན་སྲུང་དང་སྲུང་སྐྱོབ་སྐྱེལ་འདྲེན་དང་གཞན་མི་ལས་རིམ་གྱི་བཅའ་སྒྲིག་འབད་ཐབས་ལུ་ག་ར་གིས་ངེས་པར་དུ་ཐོ་བཀོད་འབད་དགོཔ་དང་དེ་མིན་ལས་འགུལ་གྱི་དོན་ལུ་དྲན་ཤེས་ཁྲོམ་ཁར་བྱིན་འབྲེལ་འཐབ་མི་བཅུག་ཟེར་ཨིན་མས། ཐོ་བཀོད་འདི་སྤྱི་ཟླ་9པའི་སྤྱི་ཚེས་30གི་ནང་འཁོད་འབད་དགོཔ་དང་ག་ར་གིས་བྱ་སྟབས་བདེ་ཏོག་ཏོ་འོང་ཐབས་ལུ་གོང་འཁོད་ཚེས་གྲངས་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཧེ་མ་ལས་ཐོ་བཀོད་འབད་དེ་ཡོད་མི་ཚུ་གིས་ད་རེས་རིམ་ལུགས་གསརཔ་གི་ཐོག་ལས་བསྐྱར་ཞིབ་དང་དུས་མཐུན་དེ་ལས་ཐོ་བཀོད་ཁ་གསལ་ཚུ་གཏན་འཁེལ་བཟོ་གནང་ཟེར་ཨིན་མས། སྐྱེལ་འདྲེན་གྱི་ཞབས་ཏོག་ཁས་བླངས་པ་ཚུ་འཛོམས་ས་ལས་རིམ་དངོས་གཞི་གི་སྐོར་ལས་གཞུང་འབྲེལ་དུ་གསལ་བསྒྲགས་འབད་འོང་ཟེར་ཨིན་མས། ག་ར་གིས་དུས་མཐུན་སྙན་ཞུ་ཁྱབ་བསྒྲགས་སྐད་རྒྱག་གནས་ཚུལ་ཚུ་ཤེས་ཐབས་ལུ་དུས་དང་དུས་སུ་ཐོ་བཀོད་རིམ་ལུགས་འདི་ལག་ལེན་འཐབ་གནང་ཟེར་ཨིནམ་མ་ཚད་གོང་ལུ་ཞུ་དོ་བཟུམ་སྐྱེལ་འདྲེན་སྡོད་གནས་ཉེན་སྲུང་དང་གཞན་མི་ལས་རིམ་ཚུ་ཐོགས་ཆགས་མེདཔ་སྦེ་འགོ་འདྲེན་འཐབ་ནི་གི་དོན་ལུ་ཐོ་བཀོད་ཁ་གསལ་ཚུ་ངེས་ཏིག་བཟོ་དགོ་ཟེར་ཨིན་མས། ཁས་བླངས་ཀྱི་ཐོ་བཀོད་སྐོར་ལས་ཁ་གསལ་སྦེ་མཁྱེན་ཐབས་ལུ་འཆི་མེད་ལྷམོ་དང་གཅིག་ཁར་17617837 དང་པྲ་ཎི་ཏ་ག་ལེ་དང་གཅིག་ཁར་77858031། རེཤ་མ་རའི་དང་གཅིག་ཁར་17535752། ཕྱོགས་ལས་རྣམ་རྒྱལ་དང་གཅིག་ཁར་17329984 དང་ཡང་ན་cnamgay@gmc.bt། བསོད་ནམས་ཚེ་དབང་དང་གཅིག་ཁར་1790887 ཡང་ན་stsewang@gmc.bt། རྒན་པོ་བསྟན་འཛིན་དང་གཅིག་ཁར་17111666 ཡང་ན་gtenzin@gmc.bt། ཀརྨ་བསྟན་འཛིན་དང་གཅིག་ཁར་1766207 དང་ཀརྨ་tenzin@gmc.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་འགུལ་ཚོགས་ཆུང་གིས་ཁས་བླངས་པ་རེ་རེ་བཞིན་དུ་ལུ་ངལ་རངས་དང་དགའ་ཚོར་ཡོད་ཟེར་ཨིནམ་ད་མི་དབང་མངའ་བདག་རིན་པོ་ཆེ་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཉིནམ་གཅིག་ལུ་རྒྱལ་རབས་ཅན་གྱི་མཆོད་རྟེན་108བཞེངས་ནི་ནང་ལུ་འབྲེལ་གཏོགས་འབད་གནང་ཟེར་ཨིན་མས། རང་ཟླ་7པའི་ཤུལ་མམ་གྱི་ཚེས་13་སྤྱི་ཟླ་8པའི་སྤྱི་ཚེས་26ལུ་རྒྱལ་བློན་འབངས་གསུམ་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་ལྷག་པར་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་བླམ་ངག་དབང་ཆོས་རྒྱལ་གྱི་གདན་ས་སྡེབ་སྲིད་ཕ་ཁ་ལུ་སྨྱུང་གནས་ཕྱག་སྐབས་གཉིས་སྲུང་ནི་ཨིནམ་ལས་དད་ཅན་ཡོངས་སྨྱུང་གནས་གསུམ་པ་གོང་གི་ཚེས་གྲངས་ཁར་ཕྱི་རུ་ཆུ་ཚོད་3ལུ་བྱོན་གནང་ཟེར་བླམ་གིས་ཞུ་བ་འབདཝ་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་15ལས་འགོ་བཙུགས་པིག་ཕི་ནི་ཤར་གྱི་གོང་ཚད་བསྐྱར་ཞིབ་འབད་དེ་མར་ཕབ་འབད་དེ་ཡོད་ཟེར་མས། ཁོང་རའི་ཧོངས་ལས་ཚོང་མགྲོན་པ་ཡོངས་ཀྱིས་ད་ལྟོ་ཚུན་རྒྱབ་སྐྱོར་དང་ངོས་ལེན་གནང་མི་ལུ་དགའ་ཚོར་ཡོད་ཟེར་མས། བཀྲ་ཤིས་མཁའ་འགྲོའི་ལས་འཛིན་ཚད་ཀྱིས་སྤྱི་ཟླ་8པའི་གི་སྤྱི་ཚེས་29ལས་སྤྱི་ཟླ་9པའི་གི་སྤྱི་ཚེས་2ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་བརྒྱ་ཆ་33མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་བརྒྱ་ཆ་90མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་སྟོང་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797800དང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ཇོ་ལས་ཨམ་བདེ་ཆེན་སྤུན་ཆ་ཚུ་གིས་སྤྱི་ཟླ་8པའི་སྤྱི་ཚེས་27རང་ཟླ་7པའི་ཚེས་14ལས་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་ཚར་གཅིག་སྲུང་གནང་ནི་ཨིནམ་ལས་དད་ཅན་སྐྱེ་བོ་ཕོ་མོ་ཚུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་དབང་འདུས་རྩེ་ལུ་རང་ཟླ་7པའི་ཤུལ་མམ་གྱི་ཚེས་13གྱི་ཕྱི་རུ་ཆུ་ཚོད་6ལུ་འཛོམས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཨམ་བདེ་ཆེན་དང་གཅིག་ཁར་17916397ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ད་ལྟོ་ཚུན་ཚོད་རྒྱལ་ཡོངས་ཚོགས་འདུའི་ཚོགས་དཔོན་འདི་གཞུང་སྐྱོང་ཚོགས་པ་ནང་ལས་ར་བཙག་འཐུ་གྲུབ་སྟེ་ཡོད་རུང་ཏེ་ད་རེས་ལྡོག་ཕྱོགས་ཚོགས་པའི་འཐུས་མི་བསྟན་པ་རྡོ་རྗེ་འདི་བཙག་འཐུ་གྲུབ་སྟེ་འདུག། རྒྱལ་ཁབ་ནང་དྲིན་ཞིམ་དང་ས་ཆ་གི་བརྡ་དོན་ཚུ་ས་གོ་གཅིག་ནང་ལས་ཐོབ་ཚུགསཔ་བཟོ་ནི་གི་དོན་ལས་གཞིས་ཆགས་ཟེར་མི་རྒྱལ་ཡོངས་འཕྲུལ་རིག་ལམ་ལུགས་ཅིག་སྒོ་འབྱེད་འབད་ནུག། འཇིགས་མེད་གླིང་ལུ་ཡོད་པའི་རི་དྭགས་སེམས་ཅན་སྲོག་སྐྱབས་དང་ཆུ་སྲིན་ཉམས་གསོ་ས་གོ་འདི་མི་མང་གི་དོན་ལུ་སྒོ་ཕྱེ་སྟེ་ཡོད་མི་དང་བསྟུན་ཏེ་ཉམས་སྲུང་གི་འགན་ཁུར་ཚུ་ཡར་དྲག་བཏངམ་ཨིན་མས། ད་གནས་ཚུལ་ཁ་གསལ། རྒྱལ་ཡོངས་ཚོགས་འདུ་ནང་ད་རེས་བྱུང་རབས་དང་ལྡན་པའི་གནད་དོན་ཅིག་ཐོན་ཏེ་ཡོདཔ་ཨིན། ཏེ་དེ་ཡང་ཚོགས་ཁང་དེ་གི་ལྡོག་ཕྱོགས་ཚོགས་པའི་འཐུས་མི་ཅིག་ཚོགས་དཔོན་སྦེ་བཙག་འཐུ་འབད་མི་དེ་སྤྱི་ལོ་2008ལུ་དམངས་གཙོའི་རིང་ལུགས་འགོ་བཙུགས་མི་ལས་ཚུར་ད་རེས་འགོ་དང་པ་ཨིན་པས། ཏེ་ཧེ་མའི་སྤྱི་ཚོགས་ཀྱི་གནས་ཡུན་གསུམ་གྱི་རིང་འབད་བ་ཅིན་ཏེ་ཚོགས་དཔོན་དེ་གཞུང་སྐྱོང་ཚོགས་པ་ནང་ལས་ར་བཙག་འཐུ་གྲུབ་སྟེ་ཡོདཔ་ལས་ཏེ་ད་རེས་ཀྱི་གྲུབ་འབྲས་དེ་སོ་སོ་ཅིག་སྦེ་ཐོན་ཏེ་འདུག། རྒྱལ་ཡོངས་ཚོགས་འདུ་ནང་འཐུས་མི་བཅའ་མང་ཤོས་ཅིག་གཞུང་སྐྱོང་ཚོགས་པ་ནང་ལས་ཡོདཔ་ལས་ཚོགས་དཔོན་དེ་གཞུང་སྐྱོང་ཚོགས་པའི་འཐུས་མི་དེ་བཙག་འཐུ་གྲུབ་པའི་རེ་བ་བསྐྱེད་ནུག། དེ་ཡང་རྒྱལ་ཡོངས་ཚོགས་འདུ་ནང་མི་སེར་དམངས་གཙོའི་ཚོགས་པའི་འཐུས་མི་31ཡོད་རུང་བྷུ་ཊཱན་རྟེན་འབྲེལ་ཚོགས་པའི་འཐུས་མི་16ལས་བརྒལ་མེདཔ་ཨིན་མས། ཨིན་རུང་གྲུབ་འབྲས་ཚུ་བལྟ་སྟེ་མི་ལེ་ཤ་ཅིག་ར་ཧ་ལས་དགོཔ་ཐོན་ནུག། དེ་ཡང་ལྷུན་རྩེ་རྫོང་ཁག་སྨན་སྦིས་བཙན་མཁར་འདེམས་ཁོངས་ནང་ལས་སྐྱེས་ལོ་58ལང་མི་ལྡོག་ཕྱོགས་ཀྱི་འཐུས་མི་བསྟན་པ་རྡོ་རྗེ་གིས་ཚོགས་རྒྱན་24ཐོབ་སྟེ་ཚོགས་དཔོན་སྦེ་བཙག་འཐུ་གྲུབ་ནུག། དེ་ལས་གསོ་བའི་བློན་པོ་རྟ་མགྲིན་དབང་ཕྱུག་གིས་ཚོགས་རྒྱན་23ཐོབ་ཡོདཔ་ཨིན་མས། ཏེ་ཚོགས་ཁང་ནང་འཐུས་མི་47ག་ར་གིས་ཁོང་རའི་ཚོགས་རྒྱན་ཚུ་བཙུགས་ནུག། ཏེ་ཨིན་ཅི་མིན་ཅི་རྒྱལ་དགོ་ཨིན་ཅི་མིན་ཅི་རྒྱལ་འོང་ཟེར་ང་བཅས་མནོ་བསམ་ཡང་མ་བཏང་ཟེར་ཞུ་ནི་ཨིན། ང་བཅས་ར་ཧོངས་ཏོ་ལས་རེ་བ་རེ་ཆ་ཡང་མ་བསྐྱེད། ཨིན་རུང་ར་ང་བཅས་ར་དམངས་གཙོ་གི་རིང་ལུགས་ཅིག་ཨིན་པས། ཏེ་ང་བཅས་ཀྱི་དཔེ་སྟོན་སའི་ས་གོ་འདི་ཏེ་སྤྱི་ཚོགས་ནང་ལུ་ཨིན་མས་པ་ལགས། ང་བཅས་ལྡོག་ཕྱོགས་ཚོགས་པ་ཁ་ཐུག་ལས་འདི་ཏེ་ད་རུང་ང་བཅས་ར་གི་ཏེ་ད་གྲུབ་འབྲས་ཨ་ནི་བཟུམ་ཐོན་འོང་ཟེར་མནོ་བསམ་རྩ་དང་པོ་ལས་ར་མ་བཏང་། ཨིན་རུང་ར་ཏེ་ད་ང་ར་གི་ཏེ་གྲུབ་འབྲས་ཨ་ནི་སྦེ་ཐོན་འབདཝ་ད་ལུ་ཏེ་ང་ར་ཏེ་མནོ་བསམ་ཡང་མ་འདྲཝ་ཅིག་ཏེ་ང་གིས་འགན་ཁུར་འབག་ཚུགས་འོང་ག་ཟེར་བའི་ཚ་གྱང་འདི་ཏེ་མ་གྲུབ་འབྲས་འདི་གསལ་སྟོན་འབདཝ་ཅིག་ཏེ་སྦོམ་སྦེ་ར་ཕོག་ཅི་ཟེར་ཞུ་ནི་སྦེ་ཨིན་ལགས། བསྟན་པ་རྡོ་རྗེ་གིས་སྤྱི་ལོ་2024ལས་ཚུར་རྒྱལ་ཡོངས་ཚོགས་འདུའི་འཐུས་མི་སྦེ་ཕྱག་ཞུ་ནི་འགོ་བཙུགས་ཡོདཔ་ད་དེ་གི་ཧེ་མ་སྤྱི་ལོ་2013ལས་2023ཚུན་གནས་གཉིས་ཀྱི་རིང་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་ཕྱག་ཞུ་ཡོདཔ་ཨིན། ཏེ་རོགས་བཙུགས་གནང་མི་ཚུ་གིས་འབད་དེ་འབད་རུང་ཏེ་ཧེ་མ་ང་ར་གིས་ཏེ་ནཱ་ལཱ་འབད་ཕྱག་ཞུ་འབདཝ་ད་ལུ་ཏེ་ཉམས་མྱོང་ཏེ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་ཕྱག་ག་དེ་སྦེ་ཞུ་ཡི་ན་ཁོང་ར་གིས་མཁྱེན་ནི་དེ་གིས་ཏེ་ང་ལུ་རྒྱབ་སྐྱོར་གནང་མི་དེ་ཡང་ཨ་ནི་ལུ་བརྟེན་ཏེ་ཨིན་པས་ཟེར་མནོ་ཡི་ཟེར་ཞུ་ནི་སྦེ་ཨིན། ད་ང་ར་ཧོངས་ཏོ་ལས་འབད་བ་ཅིན་ཏེ་སྲིད་ཚོགས་གཉིས་ལུ་དབྱེ་བ་རྩ་དང་པོ་ལས་ར་མེད་ཟེར་ཞུ་ནི་སྦེ་ཨིན། ང་བཅས་བཙག་འཐུ་གྲུབ་ཚར་བའི་གི་རྗེས་སུ་ལུ་ནཱ་ལྷོད་འབདཝ་ད་ལུ་ང་བཅས་ཀྱི་དམིགས་ཡུལ་འདི་ར་ཏེ་གཞུང་རྩ་བ་གསུམ་ལུ་ཕྱག་ཞུ་ནི་དང་ཏེ་སྤྱིར་ཏེ་ང་བཅས་ར་གི་གོང་མའི་གི་ཏེ་ཐུགས་འདུན་འདི་སྒྲུབ་ནི་དེ་ལས་མི་སེར་གྱི་ཏེ་ཁོང་ར་གི་རེ་འདོད་འདི་སྐོང་ནི་འདི་ང་བཅས་ག་ར་གི་འགན་ཁུར་ཨིན་ལགས། ཏེ་ང་བཅས་སྤྱི་ཚོགས་ཟེརཝ་ད་ལུ་ཏེ་ང་བཅས་གཞུང་སྐྱོང་དང་ལྡོག་ཕྱོགས་སྦེ་རྩ་དང་པོ་ལས་ར་མེད་ཟེར་མི་འདི་ང་བཅས་ར་ཀུན་གྱིས་མཁྱེན་དགོ་ཟེར། ཏེ་ད་རེས་ཀྱི་གྲུབ་འབྲས་ལས་བརྟེན་གཞུང་སྐྱོང་ཚོགས་པའི་ནང་འཁོད་འགྱུར་བ་ག་དེ་སྦེ་ཡོདཔ་ཨིན་ན་དང་ཚོགས་ཁང་གི་འགོ་ཁྲིདཔ་གི་ཐད་ཁར་ཁྱད་པར་ཡོད་མེད་ཀྱི་སྐོར་ལས་དྲི་བ་ཚུ་བཀོད་སྲིད་ནི་ཨིན་མས། ཨིན་རུང་གནད་དོན་འདི་གིས་སྤྱི་ཚོགས་འདི་སྒྲིང་སྒྲིང་ཐལ་དོ་ཡོད་པའི་བརྡ་མཚོན་སྟོན་དོ་ཡོདཔ་ལས་ཚོགས་དཔོན་འདི་སྲིད་ཚོགས་ཀྱི་དབང་ལུ་མ་ཐལ་བར་བློ་གཏད་དང་ལྕོགས་གྲུབ་ལུ་གཞི་བཞག་སྟེ་གདམ་ཁ་རྐྱབ་སྟེ་འདུག། དེ་དང་གཅིག་ཁར་མི་སེར་དམངས་གཙོའི་ཚོགས་པའི་བརྡ་བརྒྱུད་མགྲིན་ཚབ་དང་འཁྲིལཝ་ད་གསོ་བའི་བློན་པོ་རྟ་མགྲིན་དབང་ཕྱུག་གིས་བློན་པོའི་གོ་གནས་ལས་དགོངསམ་ཞུ་ནི་ཟེར་བའི་གཞུང་འབྲེལ་གྱི་ཞུ་ཡིག་ཕུལ་ཏེ་མེད་ཟེར་ཨིན་མས། དེ་གིས་སྦེ་གནད་དོན་འདི་གྲོས་བསྡུར་འབད་ནི་གི་ཐད་ཁར་ཚོགས་པའི་ཞལ་འཛོམས་ཅིག་ཚོགས་འོང་ཟེར་བཤད་ཅི། ཏེ་ཧེ་མའི་བདུན་ཕྲག་ནང་ནང་སྲིད་བློན་པོ་དང་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གཉིས་ཁས་བླངས་ཀྱི་སྒོ་ལས་དགོངསམ་ཞུ་སྟེ་ཡོདཔ་ལས་ད་རུང་བློན་པོ་གཉིས་ཀྱི་ས་སྟོང་ཚུ་ཡང་ཐོན་ཏེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གཞིས་ཆགས་ལས་ཁུངས་ཀྱིས་སྒྲིང་ཁྱིམ་གྱི་ཐོ་བཀོད་དང་ས་ཆ་བཀོལ་སྤྱོད་ཀྱི་འཆར་གཞི་དེ་ལས་གློ་བུར་གྱི་སྡོད་ཁྱིམ་དང་གཞི་རྟེན་མཐུན་རྐྱེན་ཚུ་གི་དོན་ལས་ད་རེས་གཞིས་ཆགས་ཟེར་མི་རྒྱལ་ཡོངས་འཕྲུལ་རིག་གི་ལམ་ལུགས་ཅིག་སྒོ་འབྱེད་འབད་ནུག། ཏེ་ལམ་ལུགས་དེ་ལས་བརྟེན་ཏེ་གཞུང་གི་འཆར་གཞི་དང་ཞབས་ཏོག་ཚུ་བྱིན་ནི་ནང་རྒྱབ་སྐྱོར་འབད་ནི་གི་དོན་ལས་སྒྲིང་ཁྱིམ་དང་འབྲེལ་བའི་བརྡ་དོན་ཚུ་ས་གོ་གཅིག་ནང་ལས་ཐོབ་ཚུགས་ནི་ཨིན་མས། གཞིས་ཆགས་ལས་ཁུངས་ཀྱིས་གཞིས་ཆགས་ཀྱི་ལམ་ལུགས་བཟོ་ནི་འདི་སྤྱི་ལོ་2019དེ་ཅིག་ལས་འགོ་བཙུགས་ནུག། ཏེ་ལམ་ལུགས་འདི་ཡང་རྒྱལ་ཁབ་ནང་འཁོད་ལུ་སྒྲིང་ཁྱིམ་ཚུ་ཐོ་བཀོད་འབད་ནི་གི་དོན་ལུ་བཟོ་ཡོདཔ་ད་འདི་ཡང་འབྲུག་ལུ་རྒྱལ་ཡོངས་ཀྱི་གནས་ཚད་ཁར་སྒྲིང་ཁྱིམ་གྱི་ཐོ་བཀོད་ཚུ་བཞག་ནི་ནང་གཞུང་འབྲེལ་གྱི་ལམ་ལུགས་ཅིག་མེད་མི་ལུ་བརྟེན་ཏེ་ཨིན་མས། ད་རུང་ལམ་ལུགས་འདི་ནད་གཞི་ཀོ་བིཌ་19ཐོན་པའི་དུས་ཚོད་ཁར་ཡང་ལག་ལེན་འཐབ་ཡོདཔ་ཨིན་མས། དེ་མ་ཚད་སྤྱི་ལོ་2023ལུ་རྒྱུ་དངོས་ཁྲལ་འདི་གཞིས་ཆགས་ནང་བཙུགས་པའི་ཤུལ་མ་ལམ་ལུགས་འདི་ཧེང་སྐལ་ར་ཁག་ཆེ་ཤོས་ཅིག་སྦེ་ཐོན་ཏེ་འདུག། དེ་ཡང་རྒྱུ་དངོས་ཀྱི་ཁྲལ་ཚུ་བརྟག་ཞིབ་འབད་ནི་གི་དོན་ལས་སྒྲིང་ཁྱིམ་དང་ཁང་མིག་བརྡ་དོན་ཚུ་འཛོལ་བ་མེདཔ་སྦེ་དགོ་མི་ལུ་བརྟེན་ཏེ་ཨིན་མས། དེ་གི་ཤུལ་ལས་ལམ་ལུགས་འདི་ནང་ས་ཆ་བཀོལ་སྤྱོད་དང་གློ་བུར་གྱི་སྡོད་ཁྱིམ་དེ་ལས་གཞན་མི་གཞི་རྟེན་མཐུན་རྐྱེན་གྱི་བརྡ་དོན་ཚུ་ཡང་བཙུགས་ནི་འགོ་བཙུགས་ནུག། རྒྱལ་ཁབ་ནང་འབད་བ་ཅིན་འདི་ང་བཅས་ཀྱི་ཁྱིམ་གུང་ག་དེམ་ཅིག་ཡོད་ག་ཨ་ནི་བལྟ་ནི་གི་དོན་ལུ་ཨིན་པས་ལགས། ཏེ་དེ་སྒང་གནམ་ལོ་ 2019 དེ་ཅིག་ཁར་ལུ་ང་བཅས་ཀྱིས་ལཱ་འདི་ཚུ་འབད་འབདཝ་ད་ལུ་དེ་ནང་ལུ་ག་ཅི་མཇལ་ཡི་ཟེར་བ་ཅིན་ང་བཅས་ཀྱི་ད་འབྲུག་རྒྱལ་ཁབ་ནང་ལུ་ཁྱིམ་ཁུངས་ག་དེམ་ཅིག་ཡོད་ག་འདི་ག་གིས་མི་ཤེས་པས་ལགས། ད་ཨ་ནི་འབད་ནི་འདི་གིས་ཨ་ནི་ནང་ལུ་སྦེ་ང་བཅས་གཞིས་ཆགས་ཟེར་མི་འདི་འགོ་བཙུགས་བཙུགསཔ་ཨིན། ཏེ་དེ་ལས་དེ་ནང་ལུ་ད་ང་བཅས་ཀྱི་ཀོ་བིཌ་ནད་གཞི་ཀོ་བིཌ་ཐོན་ཨ་ནི་བཟུམ་འབད་འབདཝ་ད་ལུ་ཏེ་དེ་ལས་མི་ག་ཏེ་སྡོདཔ་ཨིན་ན་དེ་ཚུ་བདག་མ་བཟུངམ་ཨ་ནི་འབད་ནི་འདི་གིས་ཏེ་ཨ་ནི་དགོཔ་སྦེ་ང་བཅས་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ཏེ་ཨ་ནི་གུ་གནམ་མེད་ས་མེད་ཕན་ཐོགས་ཡི། ཏེ་ད་ལས་ཕར་འཆར་གཞི་ཚུ་བརྩམ་ནི་གི་དོན་ལས་ལམ་ལུགས་འདི་ནང་གི་བརྡ་དོན་ཚུ་ལས་སྡེ་མ་འདྲཝ་ཚུ་གིས་ལག་ལེན་འཐབ་ཚུགས་ནི་ཨིན་མས། དེ་ཡང་དཔེ་འབད་བ་ཅིན་འགོ་དཔོན་ཚུ་གིས་ས་ཁོངས་འདི་ནང་སྒྲིང་ཁྱིམ་དང་ཁང་མིག་ག་དེམ་ཅིག་ཡོདཔ་ཨིན་ན་ཚུ་མགྱོགས་སུ་ཅིག་སྦེ་བལྟ་ཚུགས་ནི་ཨིན་མས། དེ་གིས་སྦེ་ཁོང་ཆ་ཁྱབ་ལུ་མ་འོངས་པའི་ནང་དུད་ཁྱིམ་གྱི་དགོས་མཁོ་ཚུ་འཆར་གཞི་བརྩམ་ནི་ནང་ཕན་ཐོགས་ནི་ཨིན་མས། ད་རེས་ནངས་པ་འབད་དེ་འབད་རུང་ད་ང་བཅས་ཀྱིས་པོརོ་པར་ཊི་ཊེགསི་སྤྲོད་ནི་འབད་དེ་འབད་རུང་ཏེ་དེ་ལས་འཆར་གཞི་ག་ཅི་བརྩམ་སྟེ་འབད་རུང་ཏེ་དང་པ་ར་ང་བཅས་ཀྱིས་ག་དེམ་ཅིག་ཡོདཔ་ཨིན་ན་ཤེས་དགོ་པས་ལགས། ཁྱིམ་ཁུངས་ག་དེམ་ཅིག་ཡོདཔ་ཨིན་ན་མི་ག་དེམ་ཅིག་ཡོདཔ་ཨིན་ན་ཨ་ནི་ཚུ་དང་བསྟུན་སྦེ་འཆར་གཞི་འབད་དགོ་ནི་འདི་གིས་ལགས། ཏེ་data driven decision ཟེར་སླབ་མས་པ་ལགས། སོ་ཨ་ནི་གི་དོན་ལུ་སྦེ་ཏེ་ང་བཅས་དམིགས་ཡུལ་འདི་ཨ་ནི་གིས་སྦེ་འབད་དོ་ཟེར་ཞུ་ནི། ད་རུང་འཆར་གཞི་འདི་ནང་ལས་པར་ཆས་ཌོརོན་དང་འཕྲུལ་ཁང་གི་པར་ཚུ་ཡང་ཐོབ་ཚུགས་ནི་ཨིནམ་མ་ཚད་གློ་བུར་གྱི་སྡོད་ཁྱིམ་དང་གཞན་མི་གནམ་སྟོང་དང་འབྲེལ་བའི་བརྡ་དོན་ཚུ་ཡང་ཐོབ་ཚུགས་ནི་ཨིན་མས། ཏེ་ལམ་ལུགས་འདི་རྒྱལ་ཡོངས་ས་ཆ་ལྷན་ཚོགས་ཀྱི་ཨི་ས་ཀར་གྱི་རིམ་ལུགས་དང་གཅིག་ཁར་ཡང་མཐུན་འབྲེལ་འབད་དེ་ཡོདཔ་ལས་ས་ཆ་དང་འབྲེལ་བའི་བརྡ་དོན་ཚུ་འཆར་གཞི་འདི་ནང་ལས་ཀྱིས་ར་དུས་མཐུན་འབད་ནི་ཨིན་མས། འགོ་དཔོན་ཚུ་གིས་སླབ་མིའི་ནང་སྒྲིང་ཁྱིམ་དང་ས་ཆ་དང་འབྲེལ་བའི་བརྡ་དོན་ཚུ་སྟབས་གཅིག་ཁར་ཐོབ་མི་དེ་གིས་ལས་སྡེ་ཚུ་ལུ་འཆར་གཞི་བརྩམས་ཏེ་ཞབས་ཏོག་ཚུ་འཇོན་ཐང་ཅན་སྦེ་བྱིན་ནི་ནང་ཕན་ཐོགས་འོང་ཟེར་ཨིན་མས། དེ་དང་གཅིག་ཁར་མི་མང་ལུ་འབད་བ་ཅིན་སྒྲིང་ཁྱིམ་དང་འབྲེལ་བའི་བརྡ་དོན་ཚུ་འབྲུག་རྒྱལ་ཡོངས་འཕྲུལ་རིག་ངོ་རྟགས་བརྒྱུད་དེ་ཐོབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གསར་སྤང་རྫོང་ཁག་འཇིགས་མེད་གླིང་ལུ་ཡོད་པའི་རི་དྭགས་སེམས་ཅན་སྲོག་སྐྱབས་དང་ཏེ་ཆུ་སྲིན་ཉམས་སྲུང་ས་ཁོངས་དེ་ད་རེས་མི་མང་གི་དོན་ལུ་སྒོ་ཕྱེ་སྟེ་ཡོདཔ་ཨིན་མས། ཏེ་ས་ཆ་ཨེ་ཀར་15་དེ་ཅིག་ནང་ཆགས་ཏེ་ཡོད་མི་ལྟེ་བ་དེ་ཡང་རྨ་སྐྱོན་བྱུང་མི་རི་དྭགས་སེམས་ཅན་ཚུ་སྲོག་སྐྱབས་དང་གསོ་སྐྱོང་འབད་ནི་གི་དོན་ལས་སྤྱི་ལོ་2015་ལུ་གཞི་བཙུགས་འབད་ནུག། ཏེ་དེ་དང་གཅིག་ཁར་ནགས་ཚལ་ཡིག་ཚང་གིས་ལྟེ་བ་དེ་ཉེན་སྲུང་དང་ལྡནམ་སྦེ་བཟོ་ནིའི་དོན་ལས་མཐུན་རྐྱེན་ཡར་དྲག་གཏང་ནི་གི་ལཱ་ཚུ་འབད་དེ་ར་ཡོདཔ་ཨིན་མས། འཇིགས་མེད་གླིང་ལུ་ཡོད་པའི་རི་དྭགས་སེམས་ཅན་སྲོག་སྐྱབས་དང་ཆུ་སྲིན་ཉམས་གསོ་ས་ཁོངས་ནང་ཆུ་སྲིན་དང་དོཝམ་དེ་ལས་ཀ་ཤ་དང་བྱའི་རིགས་དེ་བཟུམ་སྦེ་རི་བོ་དང་རི་ཕག་ཚུ་མཐོང་ཚུགས་དོ་ཡོདཔ་ཨིན་མས། ཏེ་ལྟེ་བ་འདི་ཡང་རྨ་སྐྱོན་བྱུང་ཡོད་པའི་རི་དྭགས་སེམས་ཅན་ཚུ་སྲོག་སྐྱབས་འབད་དེ་སྨན་བཅོས་དང་གསོ་སྐྱོང་འབད་ནི་དེ་ལས་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེ་བའི་གནད་དོན་ཚུ་ལུ་གདོང་ལེན་འབད་ནི་གི་དོན་ལས་གཞི་བཙུགས་འབད་ནུག། ད་རེས་ལྟེ་བ་འདི་ནང་སེམས་ཅན་ཚུ་བདག་འཛིན་དང་འཛིན་སྐྱོང་འཐབ་མི་ལས་བྱེདཔ་བཞི་ཡོདཔ་ཨིན་མས། ཏེ་ལྟེ་བ་འདི་མི་མང་གི་དོན་ལུ་སྒོ་ཕྱེ་སྟེ་ཡོད་མི་དང་བསྟུན་མཐུན་རྐྱེན་ཚུ་སྟབས་བདེ་ཏོག་ཏོ་སྦེ་བཟོ་དོ་ཡོདཔ་ཨིན་མས། དེ་ཡང་མི་ཚུ་གིས་རི་དྭགས་སེམས་ཅན་ཚུ་ཉེན་སྲུང་དང་ལྡནམ་སྦེ་བལྟ་ཚུགས་ནི་གི་དོན་ལས་སེམས་ཅན་འཁྱམ་སའི་ས་གོ་དང་རྨི་ལམ་ཚུ་བསལ་ཏེ་གཞི་རྟེན་མཐུན་རྐྱེན་ཚུ་ཡར་དྲག་བཏང་པའི་བསྒང་ར་འདུག། ཕེ་སི་ལི་ཊི་བཟོ་དགོ་པས་པ་ལགས། ཕེ་སི་ལི་ཊི་བཟོཝ་ད་ལུ་ད་དཔེར་ན་འབད་བ་ཅིན་སེམས་ཅན་བཞག་ས་སྨོ་ལགས། དེ་ལས་སེམས་ཅན་བཞག་ས་དེ་ལས་མི་ལམ་འགྱོ་ས་མི་སྡོད་ས་ག་ར་བཟོ་དགོ་པས་པ་ལགས། ཨ་ནི་ཚུ་གི་དོན་ལས་ང་བཅས་ད་རེས་ནངས་པ་འབད་བ་ཅིན་ཨ་ནི་ང་བཅས་གཙོ་བོ་བཏོན་དོ་ཟེར་ཞུ་ནི་ལགས། དེ་འབདཝ་ད་ང་བཅས་སེམས་ཅན་ཡང་ང་བཅས་རེསི་ཀིའུ་འབད་དེ་ར་ཡོད། ཏེ་ང་བཅས་རི་ཧེ་བི་ལི་ཊེཊ་འབད་དེ་ར་ཡོད། སེམས་ཅན་ཡང་ང་བཅས་ནཱ་བཞག་སྟེ་ར་ཡོད་ཟེར་ཞུ་ནི་ལགས། ཏེ་ཧེ་མ་འབད་བ་ཅིན་ལྟེ་བ་འདི་རི་དྭགས་སེམས་ཅན་ཚུ་སྲོག་སྐྱབས་འབད་ནི་གི་དོན་ལུ་རྐྱངམ་ཅིག་ལག་ལེན་འཐབ་དོ་ཡོདཔ་ལས་གཞི་རྟེན་མཐུན་རྐྱེན་ཚུ་ཡང་ཚད་ཅིག་ལས་བརྒལ་མེདཔ་ཨིན་མས། ཨིན་རུང་ད་རེས་ལྟེ་བ་འདི་ནང་མི་ཚུ་འོང་བཅུག་དོ་ཡོདཔ་ལས་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་ཡོད་མི་དང་བསྟུན་ཉེན་སྲུང་གི་ཐབས་ལམ་སྟོན་མི་འདི་གིས་ཕན་སྦོམ་སྦེ་ར་ཐོབ་པའི་རེ་བ་འདུག། སྔོན་མ་འབད་བ་ཅིན་ང་བཅས་སེམས་ཅན་ང་བཅས་ར་བཞག་ང་བཅས་ར་ཊིཊ་མེནཊ་འབད་སྨོ་ལགས། སྨན་བཅོས་འབད་དེ་ལས་སེམས་ཅན་ཕྱི་ཁར་བཏང་ང་བཅས་ལས་ད་རུང་ཝའིལཌ་ལའིཕ་རི་ལིསི་འབད་ནི་དེ་གིས་ལགས། ང་བཅས་ཀྱིས་གནམ་མེད་ས་མེད་ཅིག་ཡང་ཉེན་སྲུང་གི་དོན་ལས་ང་བཅས་ཀྱིས་ནི་མ་བལྟ་བར་ལགས། ད་ལྟོ་འབད་བ་ཅིན་ང་བཅས་ལོགས་སུ་སྦེ་ར་ལགས། ང་བཅས་མི་བཙུགས་ནི་དེ་གིས་ལགས། ང་བཅས་ཀྱིས་སེམས་ཅན་འདི་ཚུ་ནང་ན་བཙུགས་དེ་ལས་ང་བཅས་རེ་ལིང་ལགས་ཕྱི་ཁ་ལས་ལགས། དེ་ལས་སེམས་ཅན་ཐད་ཀར་དུ་འབྲེལ་བ་འཐབ་ནི་མེདཔ་སྦེ་ད་རེས་ཏེ་སེཕ་ཊི་གི་དོན་ལས་ང་བཅས་གནམ་མེད་ས་མེད་གཙོ་བོ་བཏོན་དོ་ཟེར་ཞུ་ནི་ལགས། མ་གཞི་ལྟེ་བ་འདི་ནང་གནམ་དགུན་གྱི་དུས་ཚོད་ཁར་ཉིནམ་རེ་ནང་སྤྱིར་སྙོམས་ལུ་མི་100་དེ་རེ་འོང་དོ་ཡོདཔ་ཨིན་རུང་གནམ་བྱཱར་གྱི་སྐབས་ལུ་འབད་བ་ཅིན་གྱངས་ཁ་འདི་མར་ཕབ་འགྱོ་དོ་ཡོདཔ་ཨིན་མས། ཏེ་ལྟེ་བ་འདི་ནང་འགྱོ་བའི་སྐབས་འབྲུག་མི་ལས་འཐུས་དངུལ་ཀྲམ་25་རེ་དང་ཕྱིའི་མི་ཁོངས་ལས་འབད་བ་ཅིན་དངུལ་ཀྲམ་50་དེ་རེ་ལེན་དོ་ཡོདཔ་ཨིན་མས། ཏེ་ལྟེ་བ་གོང་འཕེལ་གྱི་དོན་ལས་མ་དངུལ་རྒྱབ་སྐྱོར་ཚུ་ཡང་འཛམ་གླིང་རི་དྭགས་དངུལ་ཁང་དང་རྒྱལ་སྤྱིའི་གནམ་གཤིས་ཐབས་ལམ་དེ་ལས་བྷུ་ཊཱན་ཕོར་ལའིཕ་ཟེར་མི་ལས་སྡེ་གིས་འབད་ནུག། དེ་བཟུམ་སྦེ་བྱའི་རིགས་ཚུ་འཆམ་ས་བཟོ་ནི་གི་དོན་ལས་འབྲུག་གཞི་ཚོགས་ཀྱིས་དངུལ་ཀྲམ་ས་ཡ་གཅིག་རྒྱབ་སྐྱོར་འབད་ནུག། ཏེ་ད་རེས་ལྟེ་བ་འདི་མི་མང་ལུ་སྒོ་ཕྱེ་མི་དང་བསྟུན་སྐྱེ་ལྡན་ལྟ་བཤལ་བརྒྱུད་དེ་མི་མང་ལུ་རི་དྭགས་སེམས་ཅན་ཉམས་སྲུང་དང་སྲོག་སྐྱབས་འབད་དགོཔ་ཁག་ཆེ་བའི་སྐོར་ལས་གོ་བརྡ་ཚུ་སྤེལ་ནི་ནང་ལྷན་ཐབས་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་དང་པ་སངས་རྡོ་རྗེ་གི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་བང་རྒྱུག་ནི་གི་ལས་རིམ་འདི་ཡོངས་གྲགས་ཐོན་དོ་ཡོདཔ་ལས་ཏེ་འབྲུག་ལུས་རྩལ་ཚོགས་པ་གིས་ཤོ་ཚོང་དང་འགན་འཁྲི་ཡར་དྲག་གཏང་ནི་གི་དོན་ལས་རྒྱལ་ཡོངས་ལག་ཁྱེར་གྱི་ཏེ་ལམ་ལུགས་ཅིག་དགོ་པའི་གི་གྲོས་འཆར་བཀོད་དོ་ཡོདཔ་ཨིན་མས། ཏེ་གྲོས་འཆར་འདི་ཡང་སྤ་རོ་ལུ་སྦེ་ཚོགས་མི་འབྲེལ་ཡོད་ལས་སྡེ་ཚུ་གིས་ཞལ་འཛོམས་ཅིག་ནང་གྲོས་བསྡུར་འབད་ནུག། ཏེ་ཞལ་འཛོམས་འདི་ནང་ལུ་བསྟན་སྲུང་དམག་སྡེ་དང་ཁྲིམས་སྲུང་འགག་སྡེ་དེ་ལས་ལྟ་བཤལ་ལས་སྡེ་དང་རྫོང་ཁག་བདག་སྐྱོང་དེ་ལས་འབྲུག་ཨོ་ལིམ་པིག་ཚོགས་པའི་གི་ནང་ལས་ངོ་ཚབ་ཚུ་གིས་གྲལ་ཁར་གཏོགས་ནུག། ཏེ་ཚོགས་པ་འདི་དང་འཁྲིལཝ་ད་ལམ་ལུགས་འདི་ལས་བརྟེན་ཏེ་ཉེན་སྲུང་དང་ལས་རིམ་ཚུ་གནས་ཚད་དང་ལྡནམ་སྦེ་བཟོ་ཚུགས་པའི་ཁར་རྒྱལ་སྤྱིའི་བང་རྒྱུག་མི་ཚུ་ལུ་ཡང་གོ་སྐབས་ཚུ་བྱིན་ཏེ་ཏེ་འབྲུག་པའི་རིག་རྩལ་ཚུ་གོང་འཕེལ་གཏང་ནི་ནང་ཕན་ཐོགས་ཟེར་ཨིན་མས། ལག་ཁྱེར་གྱི་གྲོས་འཆར་འདི་ནང་འཁོར་ལམ་དང་ལྟ་བཤལ་ལམ་དེ་ལས་གངས་རི་དང་འབྲེལ་བའི་བང་རྒྱུག་ཚུ་བརྩིས་ཏེ་ངལ་སངས་དང་མི་སྡེའི་བང་རྒྱུག་ལས་རིམ་ཚུ་དགབ་དོ་ཡོདཔ་ཨིན་མས། ད་རེས་ཐུན་མོང་གི་ཁྱད་རིག་གཞི་བཀོད་ཅིག་མེདཔ་ལས་དེ་བཟུམ་མའི་བང་རྒྱུག་ལས་རིམ་ཚུ་གཙུག་སྡེ་དང་མི་ངོམ་སོ་སོ་ཚུ་གིས་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་གིས་སྦེ་ཞལ་འཛོམས་འདི་ནང་བང་རྒྱུག་ལས་རིམ་ག་རའི་དོན་ལུ་གནས་ཚད་ཅིག་གཞི་བཙུགས་འབད་དགོ་པའི་ཁར་འགོ་འདྲེན་འཐབ་མི་དང་འབྲུག་ལུས་རྩལ་ཚོགས་པའི་འགན་ཁུར་ཚུ་ཡང་གསལ་རི་རི་སྦེ་བཟོ་དགོ་པའི་གྲོས་འཆར་བཀོད་ནུག། ཏེ་གྲོས་འཆར་དང་འཁྲིལཝ་ད་འགོ་འདྲེན་འཐབ་མི་ཚུ་གིས་ལམ་གྱི་ཁ་གསལ་ཚུ་བསྐྱར་ཞིབ་འབད་ནི་གི་དོན་ལས་འབྲུག་ལུས་རྩལ་ཚོགས་པ་ལུ་བྱིན་དགོཔ་སྦེ་ཨིན་མས། དེ་ལས་ཞུ་ཡིག་འདི་ཆ་འཇོག་དང་ངོས་ལེན་ཡང་ཅིན་ཆ་མེད་མ་བཏང་པའི་ཧེ་མ་བང་རྒྱུག་སའི་ས་གོ་དང་ཉེན་སྲུང་དེ་ལས་གསོ་བའི་སྨན་བཅོས་ཀྱི་ཞབས་ཏོག་ཚུ་གུ་ལུ་ཁྱད་རིག་གི་བརྟག་ཞིབ་ཚུ་འབད་ནི་ཨིན་མས། དེ་གིས་སྦེ་བང་རྒྱུག་སའི་ས་གོ་དང་ཉེན་སྲུང་སྨན་བཅོས་ཀྱི་འཆར་གཞི་དང་གློ་བུར་གྱི་བཅའ་སྒྲིག་མཐའ་འཁོར་ཉམས་སྲུང་དང་དུས་ཚོད་དེ་ལས་གྲུབ་འབྲས་དང་ལས་རིམ་མཇུག་བསྡུ་བའི་ཤུལ་མ་སྙན་ཞུ་འབད་དགོ་པའི་དགོས་མཁོ་ཚུ་སྒྲུབ་དགོ་ནི་ཨིན་མས། ད་བང་རྒྱུག་ལས་རིམ་ནང་ང་བཅས་ཀྱིས་ཞུ་མི་འདི་འབྲུག་ལུས་རྩལ་ཚོགས་པའི་ཁ་ཐུག་ལས་ཨ་ནི་སྲིད་བྱུས་ལམ་ལུགས་འདི་ང་བཅས་ཀྱིས་ལེགས་ཤོམ་སྦེ་སྒྲིང་སྒྲི་སྦེ་བཟོ་སྟེ་ཁོང་ལུ་རྒྱབ་སྐྱོར་ཕུལ། ཁོང་གི་ལས་རིམ་ཚུ་འགོ་འདྲེན་འཐབ་འགྱོ་བ་ཅིན་ང་བཅས་འབྲུག་རྒྱལ་ཁབ་ནང་གི་བང་རྒྱུག་མི་གི་ལས་རིམ་ཚུ་རྒྱལ་སྤྱི་ནང་ལུ་ད་འགྲན་ཟླ་འབད་ཚུགས་པས་ལགས། རྒྱལ་སྤྱི་ནང་འགྲན་ཟླ་འབད་ཚུགས་པ་ཅིན་ང་བཅས་རའི་རྒྱལ་ཁབ་ནང་ལུ་བང་རྒྱུག་མི་རྒྱལ་ཁབ་གཞན་ཁ་ལས་རྒྱལ་སྤྱི་གི་བང་རྒྱུགཔ་ཚུ་ནཱ་འོང་ནི་གི་འོས་འབབ་གནམ་མེད་ས་མེད་འདུག་ལགས། ད་རུང་ཚོགས་པ་འདི་གིས་བཀོད་མི་ནང་གནས་ཚད་ཚུ་གཞི་བཙུགས་འབད་མི་འདི་གིས་འབྲུག་པའི་བང་རྒྱུག་མི་ཚུ་ངོས་འཛིན་འབད་ནི་ནང་ཡང་ཕན་ཐོགས་འོང་ཟེར་ཨིན་མས། ང་བཅས་ཀྱིས་སར་ཊི་ཕའི་མ་འབད་བར་ང་བཅས་ཀྱིས་ཨ་ནི་ངོས་མ་ལེན་པར་གྱི་བང་རྒྱུག་གི་ལས་རིམ་ཨིན་པ་ཅིན་ཁོང་གི་གྲུབ་འབྲས་འདི་མཐར་འཁྱོལ་ཅན་སྦེ་རྒྱལ་སྤྱི་ནང་མི་ཚུད་པས་ལགས། ཏེ་བང་རྒྱུག་མི་འབྲུག་མི་ན་གཞོན་བུ་ཚུ་དང་བུམོ་ཚུ་ག་དེམ་ཅིག་རྩ་འགེངས་བང་ཀི་ལོ་མི་ཊར་42ལྷགཔ་སྦེ་རྒྱུག་སྟེ་འབད་རུང་ར་རྒྱལ་སྤྱི་གི་ནང་འགྲན་བསྡུར་གྱི་དུས་ཚོད་ལྟཝ་ད་མི་ནང་ཡང་མ་ཚུད་པ་ཅིན་ང་བཅས་ཁ་ཐུག་འབད་བ་ཅིན་ནི་གནམ་མེད་ས་མེད་ཅིག་ལེགས་ཤོམ་མེན་མས་ཟེར་ཨ་ནི་ཚུདཔ་སྦེ་བཟོ་གེ་ཟེར། ཏེ་གྲོས་འཆར་དང་འཁྲིལཝ་ད་ངོས་འཛིན་འབད་དེ་ཡོད་པའི་བང་རྒྱུག་ལས་རིམ་གྱི་གྲུབ་འབྲས་ཚུ་འབྲུག་ལུས་རྩལ་ཚོགས་པ་གི་གནས་རིམ་དང་ཐོ་བཀོད་དེ་ལས་རྒྱལ་ཡོངས་ཀྱི་ཐོ་བཀོད་ཚུ་བཞག་ནི་ནང་ལག་ལེན་འཐབ་འོང་ཟེར་ཨིན་མས། ད་རུང་ལུས་རྩལ་ཚོགས་པ་གིས་གནས་སྡུད་ཚུ་ལུས་རྩལཔ་ཚུ་འཚོལ་ནི་དང་རིག་རྩལ་ངོས་འཛིན་འབད་ནི་དེ་ལས་རྒྱལ་ཡོངས་ཀྱི་རྩེད་རིགས་ཚུ་འཆར་གཞི་བརྩམ་ནི་ནང་ཡང་ལག་ལེན་འཐབ་སྲིད་ནི་ཨིན་མས། ལག་ཁྱེར་སྤྲོད་པའི་གི་ལག་ཁྱེར་ཐོབ་སྟེ་ཡོད་མི་གི་ཁྱད་ཆོས་དང་ལྡན་པའི་གི་བང་རྒྱུག་གི་ལས་རིམ་ཅིག་ནང་བཅའ་མར་གཏོགས་པ་ཅིན་ཏེ་ཁོ་བང་རྒྱུག་ཚར་བའི་སྐབས་ལུ་ཁོ་གིས་ཏེ་འདི་གི་གྲུབ་འབྲས་འབད་རུང་འདྲ་ཨ་ནི་ཚུ་ག་ར་ང་བཅས་ངོས་ལེན་འབད་འོང་ཟེར་ལགས། ཏེ་ང་བཅས་ར་གི་ན་གཞོན་བང་རྒྱུག་མི་འདི་ཚུ་ལུ་འབད་དེ་འབད་ས་ཅིག་རུང་ཏེ་ད་བང་རྒྱུག་ནི་བང་རྒྱུག་གི་ལས་རིམ་ལེ་ཤ་ཡོདཔ་ལས་ཁོང་གིས་ཏེ་ད་འདི་ནང་བཅའ་མར་གཏོགསཔ་འདྲཝ་ཅིག་འབད་བ་ཅིན་ཏེ་ཁོང་ར་ལུ་ཡང་ཏེ་ད་ཉམས་མྱོང་འདི་བཟུམ་སྦེ་ར་ད་ཁོང་ཨེཛ་ཨ་ད་ཨིང་སྐད་ནང་འབད་བ་ཅིན་ཨེཐ་ལིཊ་ཌི་ཝེ་ལོབ་མེནཊ་ཟེར་སླབ་མས། ཏེ་ཁོང་ར་གི་ཁྱད་ཆོས་ཁོང་ར་གི་ད་རིག་རྩལ་འདི་ཚུ་ག་ར་གོང་འཕེལ་འགྱོ་ནི་ནང་ལུ་ཕན་ཐོགས་སྦོམ་སྦེ་ར་འགྱོ་ནི་མས་ཟེར་ཞུ་ནི་ལགས། ཏེ་གྲོས་འཆར་གསརཔ་དང་འཁྲིལ་བ་ཅིན་ལམ་ལུགས་ལུ་མ་གནས་མི་ཚུ་ལུ་ཉེན་བརྡ་འབད་ནི་ལས་འགོ་བཙུགས་ཏེ་ལས་རིམ་ཚུ་ནང་གྲལ་ཁར་གཏོགས་མི་བཅུག་ནི་དང་ཚབས་ཆེན་གྱི་གནས་སྟངས་ཨིན་པ་ཅིན་དབང་འཛིན་ཚུ་ལུ་བཏང་སྟེ་དང་ལེན་འབད་ནི་ཨིན་མས། ལུས་རྩལ་ཚོགས་པ་གིས་ད་རེས་ཟིན་བྲིས་ཀྱི་གནས་ཚད་ཁར་ཡོད་མི་གྲོས་འཆར་འདི་ཡོངས་རྫོགས་སྦེ་བསྐྱར་ཞིབ་འབད་དེ་ལག་ལེན་འཐབ་ནི་འགོ་མ་བཙུགས་པའི་ཧེ་མ་མོ་བཏབ་འབད་ནི་གི་འཆར་གཞི་འདུག། ཏེ་ཚོགས་པ་འདི་དང་འཁྲིལཝ་ད་ལམ་ལུགས་འདི་ལས་བརྟེན་བང་རྒྱུག་ལས་རིམ་ཚུ་རྒྱལ་སྤྱིའི་གནས་ཚད་དང་ལྡནམ་སྦེ་འགོ་འདྲེན་འཐབ་སྟེ་རྒྱལ་ཁབ་ནང་རྩེད་རིགས་དང་འབྲེལ་བའི་ལྟ་བཤལ་ལས་རིམ་འདི་ཡར་དྲག་བཏང་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། ད་ལྟོ་ཚུན་ཚོད་རྒྱལ་ཡོངས་ཚོགས་འདུའི་ཚོགས་དཔོན་འདི་གཞུང་སྐྱོང་ཚོགས་པ་ནང་ལས་ར་བཙག་འཐུ་གྲུབ་སྟེ་ཡོད་རུང་ཏེ་ད་རེས་ལྡོག་ཕྱོགས་ཚོགས་པའི་འཐུས་མི་བསྟན་པ་རྡོ་རྗེ་འདི་བཙག་འཐུ་གྲུབ་སྟེ་འདུག། རྒྱལ་ཁབ་ནང་སྒྲིང་ཁྱིམ་དང་ས་ཆ་གི་བརྡ་དོན་ཚུ་ས་གོ་གཅིག་ནང་ལས་ཐོབ་ཚུགསཔ་བཟོ་ནིའི་དོན་ལས་གཞིས་ཆགས་ཟེར་མི་རྒྱལ་ཡོངས་འཕྲུལ་རིག་གི་ལམ་ལུགས་ཅིག་སྒོ་འབྱེད་འབད་ནུག། འཇིགས་མེད་གླིང་ལུ་ཡོད་པའི་རི་དྭགས་སེམས་ཅན་སྲུང་སྐྱོབ་སྲོག་སྐྱབས་དང་ཏེ་ཆུ་སྲིན་ཉམས་སྲུང་གི་ས་གོ་འདི་མི་མང་གི་དོན་ལུ་སྒོ་ཕྱེ་སྟེ་ཡོད་མི་དང་བསྟུན་ཉམས་སྲུང་གི་འགན་ཁག་ཚུ་ཡར་དྲག་བཏངམ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་གློག་འཁྱུག་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་7པའི་ཚེས་8གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་དེ་བཞིན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་རྟེན་འབྲེལ་རྩིས་ནི་དང་གོ་གནས་གསར་བསྐོ་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་དེ་ལས་ས་ཐག་རིང་སར་ལམ་འགྲུལ་འབད་ནི་དང་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་9གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྒྱལ་བའི་སྐུ་གསུང་ཐུགས་རྟེན་བཞེངས་ནི་དང་ལྷ་གསོལ་གསོལ་ནི་ཕྱྭ་འགུགས་གཡང་འགུགས་གནང་ནི་དང་རིམ་གྲོ་འབད་ནི་བསམ་པའི་དོན་འགྲུབ་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་ཁྱིམ་རྐྱབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ལཱ་འབད་བསྟུན་གྲོས་འབད་ནི་དང་ས་གཞི་དང་རྒྱུ་ནོར་གཅིག་ཁར་བཙོང་ནི་དེ་ལས་གཤིན་པོའི་གི་ལས་སྣ་ཚུ་དང་ཏེ་ཀླུ་མཆོད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། དགེ་ལེགས་ཕུག་དྲན་ཤེས་ཁྲོམ་ཁར་སྤྱི་ཟླ་11པའི་སྤྱི་ཚེས་1ལུ་མཆོད་རྟེན་108བཞེངས་ནི་གི་དོན་ལུ་ཁས་བླངས་ཐོག་ལས་ཐོ་བཀོད་ཚུ་འབད་ཚུགས་ཟེར་ཨིན་མས། དང་འདོད་ཡོད་མི་ཚུ་གིས་https://sites.google.com/view/gmc-project108གི་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་བཅའ་མར་གཏོགས་མི་ཚུ་གིས་ཉེན་སྲུང་དང་སྲུང་སྐྱོབ་སྐྱེལ་འདྲེན་དང་གཞན་མི་ལས་རིམ་གྱི་བཅའ་སྒྲིག་འབད་ཐབས་ལུ་ག་ར་གིས་ངེས་པར་དུ་ཐོ་བཀོད་འབད་དགོཔ་ད་དེ་མིན་ལས་འགུལ་གྱི་དོན་ལུ་དྲན་ཤེས་ཁྲོམ་ཁར་བྱིན་འབྲེལ་འཐབ་མི་བཅུག་ཟེར་ཨིན་མས། ཐོ་བཀོད་འདི་སྤྱི་ཟླ་9པའི་སྤྱི་ཚེས་30གི་ནང་འཁོད་འབད་དགོཔ་ད་ག་ར་གིས་བྱ་སྟབས་བདེ་ཏོག་ཏོ་འོང་ཐབས་ལུ་གོང་འཁོད་ཚེས་གྲངས་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཧེ་མ་ལས་ཐོ་བཀོད་འབད་དེ་ཡོད་མི་ཚུ་གིས་ད་རེས་རིམ་ལུགས་གསརཔ་གི་ཐོག་ལས་བསྐྱར་ཞིབ་དང་དེ་མཐུན་དེ་ལས་ཐོ་བཀོད་ཁ་གསལ་ཚུ་གཏན་འཁེལ་བཟོ་གནང་ཟེར་ཨིན་མས། སྐྱེལ་འདྲེན་གྱི་ཞབས་ཏོག་ཁས་བླངས་པ་ཚུ་འཛོམས་ས་ལས་རིམ་དངོས་གཞི་གི་སྐོར་ལས་གཞུང་འབྲེལ་དུ་གསལ་བསྒྲགས་འབད་འོང་ཟེར་ཨིན་མས། ག་ར་གིས་དེ་མཐུན་སྙན་ཞུ་ཁྱབ་བསྒྲགས་སྐད་ཆ་གནས་ཚུལ་ཚུ་ཤེས་ཐབས་ལུ་དུས་དང་དུས་སུ་ཐོ་བཀོད་རིམ་ལུགས་འདི་ལག་ལེན་འཐབ་གནང་ཟེར་ཨིནམ་མ་ཚད་གོང་ལུ་ཞུ་དོ་བཟུམ་སྐྱེལ་འདྲེན་སྡོད་གནས་ཉེན་སྲུང་དང་གཞན་མི་ལས་རིམ་ཚུ་ཐོགས་ཆགས་མེདཔ་སྦེ་འགོ་འདྲེན་འཐབ་ནི་གི་དོན་ལུ་ཐོ་བཀོད་ཁ་གསལ་ཚུ་ངེས་ཏིག་བཟོ་དགོ་ཟེར་ཨིན་མས། ཁས་བླངས་ཀྱི་ཐོ་བཀོད་སྐོར་ལས་ཁ་གསལ་སྦེ་མཁྱེན་ཐབས་ལུ་འཆི་མེད་ལྷ་མོ་དང་གཅིག་ཁར་1767837དང་པྲ་ཎི་ཏཱ་ག་ལེ་དང་གཅིག་ཁར་77858031། རེཤ་མ་རའི་དང་གཅིག་ཁར་17535752། ཕྱོགས་ལས་རྣམ་རྒྱལ་དང་གཅིག་ཁར་17329984དང་ཡང་ན་cnamgyal@gmc.bt། བསོད་ནམས་ཚེ་དབང་དང་གཅིག་ཁར་179_8817ཡང་ན་stsewang@gmc.bt། མགོན་པོ་བསྟན་འཛིན་དང་གཅིག་ཁར་17111666ཡང་ན་gtenzin@gmc.bt། ཀརྨ་བསྟན་འཛིན་དང་གཅིག་ཁར་ 17662027 དང་ karmatenzin@gmc.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་འགུལ་ཚོགས་ཆུང་གིས་ཁས་བླངས་པ་རེ་རེ་བཞིན་དུ་ལུ་ངལ་རངས་དང་དགའ་ཚོར་ཡོད་ཟེར་ཨིནམ་ད་མི་དབང་མངའ་བདག་རིན་པོ་ཆེ་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཉིནམ་གཅིག་ལུ་རྒྱལ་རབས་ཅན་གྱི་མཆོད་རྟེན་ 108 བཞེངས་ནི་ནང་ལུ་འབྲེལ་གཏོགས་འབད་གནང་ཟེར་ཨིན་མས། ཐིམ་ཕུག་བདེ་ཆེན་ཆོས་གླིང་གི་ས་གནས་བྱ་དཀར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་དེ་སྤྱི་ཟླ་བརྒྱད་པའི་སྤྱི་ཚེས་ 25 ལས་ 29 རང་ཟླ་བདུན་པའི་ཚེས་ 13 ལས་ 16 ཚུན་ཉིན་གྲངས་བཞིའི་རིང་ལུ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་ནིའི་དོན་ལུ་ 17922043 དང་ 7730057 ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་བདུན་པའི་ཤུལ་མམ་གྱི་ཚེས་ 13 སྤྱི་ཟླ་བརྒྱད་པའི་སྤྱི་ཚེས་ 26 ལུ་རྒྱལ་བློན་འབངས་གསུམ་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་ལྷག་པར་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་བླམ་ངག་དབང་ཆོས་རྒྱལ་གྱི་གདན་ས་སྡེབ་སྲིད་ཕ་ཁ་ལུ་སྨྱུང་གནས་ཕྱག་སྐབས་གཉིས་སྲུང་ནི་ཨིནམ་ལས་དད་ཅན་ཡོངས་སྨྱུང་གནས་སྲུང་པར་གོང་གི་ཚེས་གྲངས་ཁར་ཕྱི་རུ་ཆུ་ཚོད་ 3 ལུ་བྱོན་གནང་ཟེར་བླམ་གིས་ཞུ་བ་འབདཝ་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་བརྒྱད་པའི་སྤྱི་ཚེས་ 15 ལས་ 30 ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་ 15 ལས་འགོ་བཙུགས་པིག་ཕི་ནི་ཤར་གྱི་གོང་ཚད་བསྐྱར་ཞིབ་འབད་དེ་མར་ཕབ་འབད་དེ་ཡོད་ཟེར་མས། ཁོང་རའི་ཧོངས་ལས་ཚོང་མགྲོན་པ་ཡོངས་ཀྱིས་ད་ལྟོ་ཚུན་རྒྱབ་སྐྱོར་དང་ངོས་ལེན་གནང་མི་ལུ་དགའ་ཚོར་ཡོད་ཟེར་མས། བཀྲ་ཤིས་མཁའ་འགྲོའི་ལས་འཛིན་ཚད་ཀྱིས་སྤྱི་ཟླ་བརྒྱད་པའི་གི་སྤྱི་ཚེས་ 29 ལས་སྤྱི་ཟླ་དགུ་པའི་གི་སྤྱི་ཚེས་ 2 ཚུན་མི་ངོམ་རེ་ལུ་འཐུས་དངུལ་ཀྲམ་ 80000 སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་བརྒྱ་ཆ་ 33 མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་བརྒྱ་ཆ་ 90 མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་ཐོ་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་བརྒྱད་པའི་གི་སྤྱི་ཚེས་ 19 གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་ 1797802 དང་གློག་འཕྲིན་ཁ་བྱང་ tenzin.tso@bhutanairlines.bt དང་ info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ཇོ་ལས་ཨམ་བདེ་ཆེན་སྤུན་ཆ་ཚུ་གིས་སྤྱི་ཟླ་བརྒྱད་པའི་སྤྱི་ཚེས་ 27 རང་ཟླ་བདུན་པའི་ཚེས་ 14 ལས་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་ཚར་གཅིག་སྲུང་གནང་ནི་ཨིནམ་ལས་དད་ཅན་སྐྱེ་བོ་ཕོ་མོ་ཚུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་དབང་འདུས་རྩེ་ལུ་རང་ཟླ་བདུན་པའི་ཤུལ་མམ་གྱི་ཚེས་ 13 གྱི་ཕྱི་རུ་ཆུ་ཚོད་ 6 ལུ་འཛོམས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཨམ་བདེ་ཆེན་དང་གཅིག་ཁར་ 17916397 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་ 7 ལས་ 15 ཚུན་ངོ་སྤྲོད་སློབ་སྦྱོང་ལས་རིམ་སྡེ་ཚན་ཁག་གསུམ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་སློབ་སྦྱོང་ལས་རིམ་འདི་ཡང་དམིགས་བསལ་དུ་ཁག་འབགཔ་ཚུ་གིས་ཧེ་མའི་ལོ་ནང་ལུ་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་མ་ཚུགས་མི་ཚུ་གི་དོན་ལུ་དང་ཆོག་ཐམ་སྤྱི་ཟླ་དགུ་པའི་སྤྱི་ཚེས་ 1 ལས་སྤྱི་ལོ་ 2027 སྤྱི་ཟླ་དང་པའི་སྤྱི་ཚེས་ 31 ཚུན་གྱི་ནང་འཁོད་དུས་ཚོད་ཚང་མི་ཚུ་གི་དོན་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་དང་ཐོ་བཀོད་མཛད་ནིའི་དོན་ལུ་ཡོངས་འབྲེལ་འཆར་སྒོ་ www.bcta.gov.bt གི་ནང་ལུ་གཟིགས་གནང་ཟེར་ཨིན་མས། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྩིས་འཛིན་པ་གཅིག་གི་ས་སྟོང་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་སྐྱེས་ལོ་ 18 ལས་ 45 གི་བར་ན་འབད་བའི་ཁར་གཞན་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དགུ་པའི་སྤྱི་ཚེས་ 2 ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཡོངས་འབྲེལ་ཐོག་ལས་ཞུ་ཡིག་བཙུགས་ནི་གི་དོན་ལུ་ https://thegateway.bt/index ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 77319381 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་འབྲུག་ལུ་ཏེ་ང་བཅས་ར་ཏེ་གངས་རི་ལས་ཕར་ཡོད་པའི་གི་ཁྱེགས་ཚུ་ཏེ་མགྱོགས་དྲགས་སྦེ་ཏེ་བཞུ་འགྱོ་དོ་ཡོདཔ་ལས་བརྟེན་ཏེ་གིས་སྦེ་ཏེ་དོན་ཚན་འདི་གུ་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ནང་ལས་ཏེ་མཁས་མཆོག་ཏེ་ཀརྨ་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་ད་རིས་ལས་རིམ་ནང་ལུ་ཏེ་ང་བཅས་ཀྱིས་ཞུ་བཞིན་དུ་བྱོན་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་གེ་ལགས། ད་དང་པ་ར་ཏེ་དྲི་བ་ཟེར་རུང་ད་རིས་ཨ་ནི་ཞུ་དགོ་པས་ལགས། ཏེ་ད་རིས་ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པ་ལྟེ་བ་གི་ཁ་ཐུག་ལས་སྦེ་ཏེ་ནཱ་ལུ་ཀི་དེབ་སྦེ་ར་ཏེ་ང་བཅས་ར་Bhutan Glacier Inventory་2026སྦེ་ཏེ་འདི་ཀི་དེབ་སྦེ་ར་ཐོན་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཏེ་ནཱ་བུ་གི་ཁ་ཐུག་ལས་ཞིབ་འཚོལ་མཛད་ཐོ་བཀོད་འབད་ཏེ་ང་བཅས་ར་གི་ཏེ་ཁྱེགས་ཁམས་ཀྱི་སྐོར་ལས་འདི་ཚུ་མ་བཏུབ་བཏུབ་སྦེ་ཏེ་འདི་ཚུ་མཛད་སྦེ་འབདཝ་ད་ལུ་ད་འདི་ནང་ལུ་ང་བཅས་ར་ཏེ་ཁག་ཆེ་བའི་གི་ད་འདི་ནང་ལུ་ག་ཅི་ག་ཅི་བཟུམ་ཅིག་ར་ཏེ་ཐོན་ཏེ་ཡོདཔ་ཨིན་ན་ཟེར་མི་ཅིག་ལགས། དང་པ་ར་ཨ་ནི་ཅིག་གསུང་གནང་ཟེར་ལགས། ལགས་སོ་ལགས། ད་དེ་གི་ལན་མ་ཞུ་ཧེ་མ་དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ང་རའི་གི་ཁ་ཐུག་དང་ང་རའི་གི་ཡིག་ཚང་ལྟེ་བ་གི་ཁ་ཐུག་ལས་ང་རའི་གི་ལྟེ་བ་གི་འཛིན་སྐྱོང་གི་ཁ་ཐུག་ལས་ཏེ་ད་རིས་ཁྱེགས་ཁམས་དང་འབྲེལ་གྱི་ཏེ་ལས་རིམ་འདི་ནང་ལུ་བཅའ་མར་གཏོགས་ནི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། ད་དུས་ཅི་ང་བཅས་ཀྱི་Bhutan Glacier Inventory་2026ཟེར་ཨ་ནི་འདི་ང་བཅས་ཀྱི་ཐོ་བཀོད་འདི་གསརཔ་མེན་ལགས། ལགས། ཏེ་ཐོ་བཀོད་འདི་ད་ད་རེས་ནང་འབད་བ་ཅིན་ཐེངས་གསུམ་པ་ཨིན་མས་ལགས། ལགས། ཏེ་དང་པ་འདི་སྤྱི་ལོ་2001ལུ་མཛད་ནུག། ཏེ་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་ར་ས་གཏེར་ལས་ཁུངས་དང་ཕར་བལ་པོ་ལུ་ཡོད་མི་གི་ཡིག་ཚང་ཨི་སི་མོཌ་ཟེར་མི་འདི་གིས་མཉམ་འབྲེལ་གྱི་ཐོག་ལས་སྦེ་ཏེ་ཐོ་བཀོད་དང་པ་འདི་ང་བཅས་ཀྱི་འབྲུག་ནང་འཁོད་ཀྱི་ཁྱེགས་ཁམས་ཀྱི་ཐོ་བཀོད་དང་པ་འདི་ཏེ་ཁོང་གིས་སྦེ་འཛིན་བཏོན་གནང་ནུག་ཟེར་ཞུ་ནི་སྦེ། གཉིས་པ་འདི་ང་བཅས་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གི་ཁ་ཐུག་ལས་སྦེ་སྤྱི་ལོ་2018ནང་ལུ་ཏེ་ལགས། ཐོ་བཀོད་གཉིས་པ་འདི་བཏོན་གནང་ཡི་ལགས། ཏེ་ཨ་ནི་ཚུ་བཏོན་གནང་དེ་ལས་ད་ད་རེས་འདི་ད་ཐོ་བཀོད་ཐེངས་གསུམ་པ་ལགས། ལགས། ད་Bhutan Glacier Inventory་2026ཟེར་མི་ཐེངས་གསུམ་པ་ཨིན་ཟེར་ཞུ་ནི་ཨིན་ལགས། ཏེ་ག་ཅི་སྦེ་ང་བཅས་ཀྱིས་ཐོ་བཀོད་མང་རབས་ཅིག་རྐྱབ་དགོཔ་སྨོ་ལགས། ད་རྒྱབ་ཁུངས་དུམ་གྲ་ཅིག་ཞུ་དགོ་པས་ལགས། ད་ཏེ་ང་བཅས་ཀྱིས་ད་ལྟོ་ཁྱེགས་ཁམས་འདི་ཁྱེགས་ཀྱི་ས་གཞི་ཅིག་འབདཝ་ལས་བརྟེན་ཏེ་ཏེ་གཏན་གཏན་སྦེ་སྡོད་མི་བཏུབ་པས་ལགས། ཏེ་འགྱུར་བཅོས་སྦོམ་སྦེ་འགྱོཝ་མས་ལགས། ཨ་ནི་འབདཝ་ལས་བརྟེན་ཏེ་དུས་ཚོད་དང་བསྟུན་ཏེ་འགྱུར་བཅོས་འགྱོ་མི་ཚུ་ང་བཅས་ཀྱིས་ག་དེ་སྦེ་འགྱོ་ཡི་ག། འགྱུར་བཅོས་སྦོམ་ཆུང་འབད་བ་ཅིན་ག་བཟུམ་སྦེ་འགྱོ་ཡི་ག། མ་འདྲཝ་ཚུ་འགྱུར་བཅོས་མ་འདྲཝ་དེ་ནང་གསརཔ་ག་དེ་སྦེ་འགྱོ་ཡི་ག། ཏེ་ཁྱེགས་ཁམས་འབད་བ་ཅིན་མ་པ་ལས་ར་རྩ་མདའ་ལས་ར་ཤུགས་ག་དེ་ཅིག་སོང་ནུག་ག། ལགས། གསརཔ་ཐོན་ཐོནམ་འབད་བ་ཅིན་གསརཔ་འདི་ཚུ་ག་དེམ་ཅིག་ཐོན་ཡི་ག། ཨ་ནི་ཚུ་གི་ཐོ་བཀོད་གྲུབ་ནི་གི་དོན་ལུ་ང་བཅས་ཀྱིས་ཐོ་བཀོད་འདི་ཏེ་ད་ཨིང་སྐད་ནང་འབད་བ་ཅིན་རེ་གུ་ལར་ལི་ང་བཅས་ཀྱིས་ཨཔ་ཌེཊ་འབད་དགོ་པས་ལགས། ཨ་ནེམ་ཅིག་ལས་རིམ་ཡོདཔ་ལས་བརྟེན་ཏེ་དེ་དང་ད་དྲང་སྟེ་འབདཝ་ཨིན་ཟེར་ཞུ་ནི་ཨིན། ད་ད་ལྟོ་ང་བཅས་ད་Bhutan Glacier Inventory་2026དང་ཏེ་ང་བཅས་ཀྱི་ཐོ་བཀོད་གཉིས་པ་སྤྱི་ལོ་2018ནང་བཏོན་མི་འདི་གི་ཁྱད་པར་ག་ཅི་འདུག་ཟེར་བ་ཅིན་ལོ་ངོ་དགུ་དེ་ཅིག་ཡར་སོང་ནུག་པ་ལགས། ལགས། ཐོ་བཀོད་གཉིས་པ་དང་གསུམ་པ་འདི་གི་ནང་འཁོད་ནང་ཨ་ནི་ནང་འཁོད་ལུ་ང་བཅས་ཀྱིས་ད་ལྟོ་ཞིབ་འཚོལ་འབད་འབད་གྲུབ་འབྲས་དང་འཁྲིལ་ཏེ་བལྟཝ་ད་ལུ་ཡོདཔ་ཅིག་ཁྱེགས་ཁམས་འབད་བ་ཅིན་27དེ་ཅིག་ང་བཅས་ཀྱིས་རྩ་མདའ་ལས་ར་ཤུགས་ཡར་སོང་ནུག་ལགས། ལགས། ཏེ་དེ་རྩ་མདའ་ལས་ར་ཤུགས་འགྱོ་བ་ལས་བརྟེན་ཏེ་ད་བརྒྱ་ཆ་ལས་འབད་བ་ཅིན་བརྒྱ་ཆ་9.16དེ་ཅིག་ཨ་ནེམ་ཅིག་གིས་ང་བཅས་ཀྱི་འབྲུག་ནང་འཁོད་ནང་ལུ་ད་ལྟོ་ཁྱེགས་ཁམས་འདི་མར་ཕབ་ཡར་སོང་ནུག་ཟེར་ཞུ་ནི་ཨིན་ལགས། ཏེ་ད་དེ་ཚུ་ང་བཅས་ཀྱི་བརྒྱ་ཆ་ལས་འབད་བ་ཅིན་ཏེ་ཧེ་མ་གི་ཐོ་བཀོད་གཉིས་པ་དང་འཁྲིལ་བ་ཅིན་ང་བཅས་ཀྱི་ནང་ལུ་ཁྱེགས་ལས་བཏོན་མི་གི་ས་གཞི་གི་བརྒྱ་ཆ་འབད་བ་ཅིན་ཡོདཔ་ཅིག་ཀི་ལོ་མི་ཊར་སི་ཀོ་ཝེར་ནང་ཞུ་བ་ཅིན་629དེ་ཅིག་འདུག་ལགས། ལགས། ད་ད་རེས་ཀྱི་ཐོ་བཀོད་ཐེངས་གསུམ་པ་དེ་དང་འཁྲིལ་བ་ཅིན་ཏེ་ཀི་ལོ་མི་ཊར་571ནང་བུད་སོང་ནུག་ཟེར་ཞུ་ནི་ཨིན། ཏེ་ཁྱད་པར་ར་ཙི་ཆགས་སོང་ནུག་པ། ད་ལགས། ལོ་ངོ་དགུའི་དུས་ལུ་ཏེ་ཁྱད་པར་སྦོམ་ཤོས་དེ་ཨ་ནི་སྦེ་ཐོན་ནུག་ཟེར་ཞུ་ནི་ཨིན། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཏེ་ང་བཅས་ར་ཏེ་ད་རེས་ཏེ་ཨིན་ཝེན་ཊི་རི་འདི་ལགས། ཏེ་གནམ་ལོ་2001ནང་ལུ་ཚར་གཅིག་སྦེ་ཏེ་གནམ་ལོ་2018ནང་ལུ་ཚར་གཅིག་སྦེ་ཏེ་ད་རེས་གནམ་ལོ་2026ནང་ལུ་འབད་བའི་སྒང་ལས་ཐེངས་གསུམ་གསུམ་རེ་འབད་ནུག་ཟེར། ད་ཨ་ནི་འབདཝ་ད་ལུ་ཁྱད་པར་ལས་བལྟ་བ་ཅིན་མ་པ་ད་ཅི་ནཱ་གིས་གསུངམ་ཨིན་མས་ལགས། ད་ང་བཅས་ར་ཏེ་ཁྱེགས་ཁམས་ཀྱི་འབད་བ་ཅིན་ཏེ་བརྒྱ་ཆ་9.6དེ་ཅིག་ཏེ་ཁྱེགས་ཁམས་ཧ་ལམ་27དེ་ཅིག་ཏེ་ཞུ་འགྱོ་བའི་གི་ཏེ་ལོ་རྒྱུས་ཚུ་གསུངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རེས་ང་བཅས་ར་ཏེ་ནཱ་བུ་གི་ཁ་ཐུག་ལས་འདི་ནང་ལུ་ཏེ་ཁྱེགས་ཁམས་དང་འབྲེལ་བའི་གི་མཁས་མཆོག་སྦེ་ཏེ་འདི་ནང་ལུ་ཏེ་ཨ་རྟག་ར་འདི་ནང་ལུ་ཕྱག་ལཱ་མཛད་ཡར་ས་གོ་ནང་འགྱོ་གནས་སྟངས་འདི་ཚུ་བལྟ་སྟེ་གིས་སྦེ་འབདཝ་ད་ལུ་ད་ང་བཅས་ར་གི་ཁྱེགས་འདི་ཚུ་ལགས། ཁྱེགས་ཁམས་འདི་ཚུ་ག་དེ་སྦེ་ཞུ་འགྱོ་དེ་ལགས། སྔོན་མ་དང་ཏེ་ད་རེས་ཀྱི་ཏེ་བར་ན་ལུ་ཁྱད་པར་འགྱུར་བ་འདི་ཚུ་ཏེ་མགྱོགས་པ་སྦེ་ཞུ་འགྱོ་དོ་ག། འདི་ཚུ་ག་དེ་སྦེ་འདུག་ལགས་གནས་སྟངས་ཅིག་ལགས། ད་དེ་ཚུ་ད་ང་བཅས་ཀྱིས་ཞིབ་འཚོལ་ལས་དེ་ནང་མང་རབས་ཅིག་རྐྱབ་རྐྱབ་ཡོད་ལགས། ད་དེ་ནང་ཞིབ་འཚོལ་རྐྱབ་མི་ང་བཅས་ར་གི་འབྲུག་པའི་གི་མཁས་མཆོག་རྐྱངམ་ཅིག་གིས་མིན་འདུག། ཕྱི་ཁ་གི་མཁས་མཆོག་དེ་ཚུ་གིས་ཞིབ་འཚོལ་མང་རབས་སྦེ་རྐྱབ་རྐྱབ་ཡོད་ལགས། དེ་ང་བཅས་འབྲུག་ནང་འཁོད་ལུ་རྐྱངམ་ཅིག་མེན། ཧི་མ་ལ་ཡ་གི་གངས་ལྗོངས་ནང་ལུ་ཏེ་རྐྱབ་རྐྱབ་འདུག་ཟེར་ཞུ་ནི་སྦེ། དེ་ནང་དེ་ཉིད་ལས་ང་བཅས་ཀྱི་འབྲུག་ནང་འཁོད་ཡོད་མི་གི་ཁྱི་ཁམས་དེ་ཚུ་ཨ་ཙི་ཧི་མ་ལ་ཡ་གངས་ལྗོངས་གཞན་མི་དང་ཕྱདཔ་ད་མི་འདྲ་ལགས། ག་ཅི་སྨོ་ཟེར་བ་ཅིན་ང་བཅས་འདི་ད་ལྟོ་ཧི་མ་ལ་ཡ་གི་གངས་ལྗོངས་ནང་འབད་བ་ཅིན་ཤར་ཕྱོགས་ཁ་ཐུག་ཚུདཔ་མས་པ་ལགས། ཏེ་ཧི་མ་ལ་ཡ་གི་གངས་ལྗོངས་ནང་ལུ་ཁྱི་ཁམས་ལེ་ཤ་ཡོད་ལགས། མ་འདྲཝ་ལེ་ཤ་ཡོད། ནུབ་ཕྱོགས་ཁ་ཐུག་ཚུད་མི་འདི་དང་ཤར་ཕྱོགས་ཁ་ཐུག་ཚུད་མི་འདི་མ་པ་ལས་ར་མི་འདྲ་ཟེར་ཞུ་ནི། ག་ཅི་ཡོད་ལགས་ཁྱད་པར། ད་དེ་ད་ཁྱད་པར་སྦོམ་ཡོད་ལགས། དེ་ནང་ཅིག་ཁྱད་པར་སྦོམ་ཤོས་ཅིག་ག་ཅི་ཡོདཔ་ཟེར་བ་ཅིན་ང་བཅས་ཀྱི་ཤར་ཕྱོགས་ཁ་ཐུག་ཡོད་མི་ཧི་མ་ལ་ཡ་གངས་ལྗོངས་ཀྱི་ཤར་ཕྱོགས་ཁ་ཐུག་ཡོད་མི་གི་ཁྱི་ཁམས་འདི་ཚུ་དེ་ནང་ལུ་ཁཝ་འདི་ག་ཏེ་ལས་མངམ་འབག་འོངམ་སྨོ་ཟེར་བ་ཅིན་ས་མར་མོན་སུན་ཟེར་སླབ་མས་སྨོ་ལགས། བེ་ཨོཕ་བེང་གཱལ་ནང་ལས་འོང་མི་གི་གནམ་བྱཱར་འོང་མི་གི་རླུང་མ་འདི་དང་ས་ཕུ་དེ་ལས་བརྟེན་ཏེ་ང་བཅས་ནཱ་འབད་ས་ཆརཔ་སྦེ་རྐྱབ་འོང་ཡར་གངས་རི་མཐོ་དྲགས་ཚུ་གུ་ལས་ཁཝ་སྦེ་རྐྱབ་མས་པ་ལགས། ཨ་ནི་ང་བཅས་ཀྱི་དེ་ནང་འདི་ཨེ་ཀུ་མུ་ལེ་ཤཱན་ཟེར་སླབ་མས་པ་ལགས། ཨིང་སྐད་ནང་འབད་བ་ཅིན། ད་དེ་ནང་ཁཝ་ད་གླེ་ཤར་འདི་ང་བཅས་ཀྱི་ཁྱི་ཁམས་འདི་ཁཝ་ལས་བརྟེན་ཆགས་དགོ་པས་སྨོ་ཤིག་ལགས། ཨ་ནི་ཁཝ་མང་ཤོས་ཅིག་འདི་ང་བཅས་ས་མར་ཨེ་ཀུ་མུ་ལེ་ཤཱན་ཟེར་ཨ་ནི་ས་མར་མོན་སུན་ལས་བརྟེན་ཏེ་འོངམ་ཨིན་ལགས། ང་བཅས་ཤར་ཕྱོགས་ཁ་ཐུག། ནུབ་ཕྱོགས་ཁ་ཐུག་འབད་བ་ཅིན་ས་མར་མོན་སུན་འདི་ཕར་ལྷོད་པའི་སྒང་ལས་ཤུགས་ཚད་ཕོག་འགྱོ་ནི་དེ་གིས་ཏེ་ཁཝ་གནམ་མེད་ས་མེད་འབག་མི་ཚུགས་ལགས། ཕ་གི་འདི་རུ་མང་ཤོས་ཅིག་ཝིན་ཊར་གྱི་ཝེསི་ཊར་ལི་ཟེར་གནམ་དགུན་གྱི་རླུང་མ་འདི་ཚུ་རླུང་མ་བསིལ་ཏོང་ཏོ་སྦེ་འཕུ་ནི་ཡོདཔ་སྨོ་ཤིག་ལགས། ཨ་ནི་ཚུ་ལས་བརྟེན་ཏེ་ཁཝ་ཨ་ནི་ལས་བརྟེན་འབག་འོང་མི་ཚུ་དང་མངམ་ཅིག་ཁཝ་ཁོང་ཨ་ནི་ལས་ཐོབ་པ་ལས་བརྟེན་ཏེ་ཏེ་ཁྱད་པར་འདི་སྦོམ་ཤོས་ཅིག་ཨ་ནི་གུ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཅི་གི་ཏེ་ ཁྱེད་འདི་ཚུ་ག་དེ་སྦེ་ཞུ་དོ་ག། འོང་ལགས། ཨ་ནི་གི་ང་ད་གོང་ལས་ཞུ་དོ་བཟུམ་སྦེ་ཚན་རིག་གི་ཐོག་ལས་སྦེ་ཞིབ་འཚོལ་ལེ་ཤ་རྐྱབ་རྐྱབ་ཡོད་ལགས། ང་བཅས་ཀྱི་འབྲུག་ནང་འཁོད་ནང་ར་ང་བཅས་ཀྱི་ད་ལྟོ་ད་ཧེ་མ་གི་ཐོ་བཀོད་དང་འཁྲིལ་བ་ཅིན་ད་ཐོ་བཀོད་གཉིས་པ་དང་འཁྲིལ་བ་ཅིན་ང་བཅས་རྒྱལ་ཁབ་ནང་ལུ་ཁྱི་ཁམས་འབད་བ་ཅིན་ཁྱི་ཁམས་700་དེ་ཅིག་འདུག་ལགས། ད་ལྟོ་ཐོ་བཀོད་གསུམ་པ་དང་འཁྲིལ་བ་ཅིན་ཨ་ནི་མར་བབས་ཏེ་ད་ཡོདཔ་ཅིག་ཁྱི་ཁམས་27་དེ་ཅིག་མར་བབས་ད་ལུ་ཏེ་ང་བཅས་ནང་ལུ་ཡོདཔ་ཅིག་ད་573་དེ་ཅིག་ར་ཨིན་མས་པ་ལགས། ད་ཧེ་མ་དང་ཕྱདཔ་ད་ཨ་ནེམ་ཅིག་གུ་ལྷོད་སོང་ནུག་ལགས། ཨ་ནི་འབདཝ་ལས་བརྟེན་ཏེ་ད་ཏེ་གྱངས་ཁ་འདི་ཉུང་སུ་འགྱོ་དགོ་པ་ཅིན་ཁྱི་ཁམས་འདི་ཞུ་དགོ་པས་པ་ལགས། ད་ཞུ་ད་ཞུ་གི་ཤུགས་ཚད་ཀྱི་སྐོར་ལས་གསུངམ་མས་པ་སྨོ་ལགས། ད་ཧེ་མ་དང་ཕྱདཔ་ད་ག་དེ་སྦེ་ཞུ་དོ་ཡོདཔ་ཟེར། ད་ང་ར་གིས་ར་ང་གིས་ཞིབ་འཚོལ་ཅིག་འབད་དེ་ནང་ལུ་ཨར་ཊི་ཀལ་ཅིག་བྲིས་ལགས། ཏེ་ང་བཅས་བྷུ་ཊཱན་ཧའི་ཌོ་མེཊ་ཇར་ནཱལ་ཟེར་ཅིག་ཡོད། ཨ་ནཱ་ལུ་ང་གིས་པབ་ལིཤ་འབད་དེ་ཡོད། ཨ་ནི་ཚུ་ཡང་ང་བཅས་མི་ཉུངམ་ལས་བརྟེན་ཏེ་ཁྱི་ཁམས་700་དེ་ཅིག་ང་བཅས་ཀྱིས་ཡར་ལུ་འགྱོ་སྦེ་ཞིབ་འཚོལ་འབད་མི་ཚུགས་པས་ལགས། ཏེ་དེ་ནང་དེ་ཉིད་ལས་ད་གངས་ང་བཅས་འདི་ཧི་མ་ལ་ཡ་གི་གངས་ལྗོངས་ནང་འབད་བ་ཅིན་ཡར་གངས་གུ་གཟིགས་ཁྱི་ཞིབ་དཔྱད་འབད་ནི་འདི་གནམ་མེད་ས་མེད་ལཱ་ཁག་གི་ལཱ་ཁག་ཡོད་པའི་གི་འགན་ཁུར་ཅིག་སྦེ་འདུག་པ་ལགས། ཨ་ནི་འབདཝ་ལས་བརྟེན་ང་བཅས་ག་ཅི་འབད་ཟེར་བ་ཅིན་ད་དེ་ནང་ལུ་བེནཆ་མཱརཀ་གླེ་ཤར་ཟེར་ལགས། ག་ར་གུ་འགྱོ་མ་ཚུགས་པ་ལས་བརྟེན་ཏེ་ང་བཅས་ཀྱིས་ལུང་ཕྱོགས་རེ་རེ་ནང་ལས་ཁྱི་ཁམས་རེ་རེ་ང་བཅས་ངོས་འཛིན་འབད་དེ་ད་ཤར་ཁ་ཐུག་འབད་བ་ཅིན་ཁྱི་ཁམས་འདི་ཨ་ནི་ཨིན་ཟེར། ས་གོ་རེ་ངོས་འཛིན་འབད་ཤར། ཁྱི་ཁམས་རེ་རེ་ང་བཅས་ཀྱིས་ངོས་འཛིན་འབད་ལགས། ཨ་ནི་འབདཝ་ལས་བརྟེན་ང་བཅས་འབྲུག་རྒྱལ་ཁབ་ནང་ལུ་ངོས་འཛིན་འབད་མི་ཁྱི་ཁམས་གསུམ་ཡོད་ལགས། ཕར་ལྕམ་མཁར་ཆུ་གི་རྐང་གུ་འབད་བ་ཅིན་ཐ་ན་ཟེར་མི་ཅིག་ཡོད་ལགས། ཁྱི་ཁམས་ཐ་ན་ཟེར་མི་ཅིག་ཡོད། ཕོ་ཤུལ་གྱི་རྐང་གུ་འབད་བ་ཅིན་གངས་ཞོ་ལ་ཟེར་མི་ཅིག་ཡོད། དེ་ལས་ཐིམ་ཕུག་ཆུ་གི་རྐང་གུ་འབད་བ་ཅིན་ཞོ་དུ་ཟེར་མི་ཅིག་ཡོད་ལགས། ཨ་ནི་གསུམ་འདི་ང་བཅས་ཀྱིས་ཨ་ནི་བཟུམ་གྱི་ཞིབ་འཚོལ་འབད་ཡི་ལགས། ཨ་ནི་གུ་ཞིབ་འཚོལ་གྱི་གྲུབ་འབྲས་དང་འཁྲིལཝ་ད་ད་ལོ་གཅིག་བ་ལོ་གཅིག་ཨ་ནི་ཁྱི་འདི་ཚུ་ད་རི་ཊིཊ་ཟེར་སླབ་མས་སྨོ་ལགས། རྒྱབ་བཤུད་རྐྱབ་འགྱོ་ནི་འདི་མང་རབས་མང་མང་སྦེ་འགྱོཝ་མས་ཟེར་ཞུ་ནི་སྦེ། དེ་ནང་གི་རྒྱ་སེ་འབད་རུང་ཤིན་ཀེཇ་ཟེར་སླབ་མས་པ་ལགས། རྒྱ་སེ་འདི་ཉམས་འགྱོ་ནི་འདི་མང་རབས་ཅིག་འགྱོཝ་མས། ཨ་ནི་ད་རེས་ནངས་པ་གི་དུས་ནང་ལུ་མང་སུ་སྦེ་འགྱོཝ་མས་ཟེར། ཏེ་གྲུབ་འབྲས་འདི་ཨ་ནི་སྦེ་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་མནོ་མས། ཏེ་ད་རེས་ང་བཅས་ར་རྒྱལ་ཁབ་འདི་ལགས་ད་མི་སེར་འདི་ཚུ་ག་ར་ཏེ་སོ་ནམ་པ་འདི་ཚུ་ག་ར་ང་བཅས་ར་སོ་ནམ་ལས་བརྟེན་ཏེ་གིས་སྦེ་དེ་སྦེ་འབདཝ་ད་ལུ་འདི་ཚུ་ང་བཅས་ར་གི་སོ་ནམ་གྱི་ཆུ་འཐུང་ཆུ་ཏེ་འདི་དང་འདྲ་བའི་གི་ང་བཅས་ར་ད་རེས་གློག་མེ་ལས་འགུལ་འདི་ཚུ་ག་ར་ད་རེས་ཏེ་ང་བཅས་ར་གི་གངས་རི་ལས་བརྟེན་ཏེ་གིས་སྦེ་ད་འདི་ང་བཅས་ར་ཁྱེགས་མཚོ་འདི་ཚུ་བཞུ་འོང་། ཏེ་འདི་ཆུ་ལས་བརྟེན་ཏེ་གིས་སྦེ་ད་རེས་ང་བཅས་ར་གི་འདི་ལུ་བརྟེན་ཏེ་གིས་སྦེ་དེ་སྦེ་མས་ཟེར། ད་ཨ་ནི་འབདཝ་ད་ལུ་ཏེ་ག་དེམ་ཅིག་སྦེ་འདི་ནང་ལུ་ཏེ་ང་བཅས་ར་གི་ཁྱེགས་མཚོ་འདི་ཚུ་མགྱོགས་པ་བཞུ། ཏེ་ཨ་ནི་སྦེ་འབད་བ་ཅིན་དེ་ལས་ང་བཅས་ར་གི་ཡར་གངས་རི་གུ་ར་མཚོ་འདི་ཚུ་ཏེ་སྦོམ་སྦོམ་འགྱོ་ཡི་ལགས། དེ་ལས་མཚོ་འདི་ཚུ་འབག་འགྱོ་ནི་གི་ཏེ་ཉེན་ཁ་ཡང་འདུག་ཟེར། ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་གཟིགསཔ་མས་ག་ཟེར་མི་ཅིག་ལགས་ནཱ་བུ་གི་ཁ་ཐུག་ལས། ལགས་སོ་ལགས། ད་ཨ་ནི་དྲི་བ་འདི་ཁག་གཉིས་སྦེ་ཏེ་ལན་ཞུ་དགོ་ནི་མས་ལགས། ད་དང་པ་འདི་ཁྱེགས་ཁམས་ལས་བཏོན་མི་གི་ཆུའི་མཐུན་རྐྱེན་གྱི་སྐོར་ལས་མས་པ་ལགས། ད་འཐུང་ཆུ་འབད་རུང་འདྲ་ཞིང་ཆུ་འབད་རུང་འདྲ་གློག་མེ་བཏོན་ནི་གི་འཕྲུལ་ཁང་ནང་འགྱོ་མི་གི་ཆུ་འབད་རུང་འདྲ་ཨ་ནི་ཚུ་སྐོར་ལས་མས་པ་ལགས། ད་ཨ་ནི་གི་ལན་ཞུ་དགོཔ་ཅིག་འབད་བ་ཅིན་ང་བཅས་ཀྱིས་ཨ་ནི་གི་ནང་ལུ་ང་བཅས་ཀྱིས་ཞིབ་འཚོལ་རྐྱབ་རྐྱབ་ཡོད་ལགས། ཞིབ་འཚོལ་སྦོམ་སྦེ་ར་རྐྱབ་རྐྱབ་ཡོད། དེ་ག་དེ་སྦེ་སྨོ་ཟེར་བ་ཅིན་རོགས་ལྕམ་མཁར་ཆུ་ནང་ལུ་ཕར་ཤེས་རབ་རྩེ་གི་མཐོ་རིམ་སློབ་གྲྭ་གི་ཁ་ཐུག་ལས་སྦེ་ གཙུག་ལག་སློབ་གྲྭ་མས་སྨོ་ལགས། ལགས། ཀོ་ལེཇ་མས། ལགས། ཨ་ནི་ཚུ་གི་ཁ་ཐུག་ལས་འབད་རུང་དེ་ནང་ལུ་ཁྱེད་ཞུ་སྟེ་འོངམ་ད་ལུ་ལྕམ་མཁར་ཆུ་ནང་ཆུ་ཡི་མར་ཧོད་འདི་ག་དེམ་ཅིག་འགྱོ་དོ་ག་ཟེར། ལགས། ཨ་ནི་བཟུམ་མའི་ཞིབ་འཚོལ་རྐྱབ་རྐྱབ་ཡོད་ལགས། སྤ་ཆུ་ནང་ལུ་ལགས། སྤ་ཆུ་ནང་ང་བཅས་ལྟེ་བ་དང་ཤེས་རབ་རྩེ་བསྡོམས་སྦེ་མཉམ་འབྲེལ་གྱི་ཐོག་ལས་ཅོག་ར་འཐདཔ་སྦེ་གི་ཞིབ་འཚོལ་རྐྱབ་རྐྱབ་ཡོད་ལགས། ཐིམ་ཆུ་དང་མོ་ཆུ་ནང་ང་བཅས་ད་རེས་ནངས་རི་སེནཊ་ལི་ད་རེས་ནངས་པ་མཇུག་བསྡུ་ཚརཝ་ཅིག་ཨ་ནི་བཟུམ་སྦེ་ང་བཅས་ཀྱིས་ཞིབ་འཚོལ་རྐྱབ་རྐྱབ་ཡོད་ལགས། ཁྱེད་ལས་ཁྱེད་ཞུ་འོངམ་ལས་བརྟེན་ཏེ་ཨ་ནི་ཚུ་ནང་ཆུ་འབད་བ་ཅིན་ཀོན་ཊི་བིའུ་ཤཱན་སླབ་མས་སྨོ་ལགས། ཨིང་སྐད་ནང་འབད་བ་ཅིན་ག་དེམ་ཅིག་ཡོད་ག། ཨ་ནེམ་ཅིག་ང་བཅས་ཞིབ་འཚོལ་འབད་འབདཝ་ཨིན། ལྕམ་མཁར་ཆུ་གི་ཐོག་ལུ་ཞུཝ་འདྲཝ་ཅིག་འབད་བ་ཅིན་ཡོདཔ་ཅིག་བརྒྱ་ཆ་ད་ཨེ་ཝ་རེཇ་ནང་མས་སྨོ་ལགས། ལགས། ཨེ་ཝ་རེཇ་ནང་འབད་བ་ཅིན་བརྒྱ་ཆ་43་དེ་ཅིག་འདུག་ཟེར་ཨིན་མས་ལགས། ལགས། ཁྱེད་ལས་ཞུ་འོང་མི་གི་ཆུ་མར་ཧོད་ཀྱི་ཏེ་ལགས། དེ་ནང་འབད་བ་ཅིན་སྤ་ཆུ་ནང་འབད་བ་ཅིན་བརྒྱ་ཆ་33་ལས་འགོ་བཙུགས་ཏེ་བརྒྱ་ཆ་49་ཚུན་ཚོད་ཀྱི་ཨ་ནི་ཅིག་འོང་མི་ཨིན་ཟེར་འདུག་ལགས། ཏེ་ཨ་ནི་ཚུ་དང་འཁྲིལ་སྦེ་ཞིབ་འཚོལ་གྱི་གྲུབ་འབྲས་ཨ་ནི་བཟུམ་དང་འཁྲིལ་སྦེ་འབདཝ་ད་ཏེ་བརྒྱ་ཆ་49་ཟེར་མི་འདི་ཡོདཔ་ཅིག་ཕྱེད་ཀ་ཨིན་མས་ལགས། ལགས། ད་མ་འོངས་པ་ནང་ལུ་ཁྱེད་འདི་ཞུ་ཡར་སོང་པ་ཅིན་ཆུ་འདི་ཉམས་འགྱོ་ནི་མས་ལགས། ཆུའི་ལགས། ཐོན་སྐྱེད་འདི་ཉམས་འགྱོ་ནི་མས་ལགས། ཨ་ནི་འབདཝ་ལས་བརྟེན་ཏེ་རུང་ད་སླབ་སྲོལ་ལས་འདུག་སྨོ་ལགས། གནམ་གཤིས་དེམ་ཀླའི་མེཊ་ཅེནཇ་ལགས། ལགས་ལགས། གནམ་གཤིས་འགྱུར་བ་ལས་གནམ་གཤིས་འགྱུར་བ་ལས་བརྟེན་ཏེ་ལགས། དང་པ་འདི་ཆུ་འདི་མངམ་སྦེ་ཐོན་འོང་ཟེར། ལགས། དུས་ཚོད་འདི་འགྱོ་ཡི་འགྱོ་ཡི་དུས་འདི་དུས་ཡུན་འདི་འགྱོ་ཡི་འགྱོ་ཡི་འབདཝ་ད་ཆུ་འདི་སྐམ་སྟེ་སྐྱོན་ལགས། སྐྱོན་ཏག་ཏག་འགྱོ་འོང་ཟེར། ལགས། ཏེ་ཨ་ནི་བཟུམ་ཅིག་ཨིན་མས་ཟེར་ཞུ་ནི་སྦེ། ཏེ་ཆུ་འདི་སྐྱོན་ཏག་ཡར་སོང་པ་ཅིན་ཏེ་དཀའ་ངལ་ག་དེ་ཅིག་ཡོད་ག་ང་བཅས་ག་ར་གིས་ཤེས་མས་སྨོ་ལགས། ལགས། ད་ཆུའི་ཐོན་སྐྱེད་འདི་ཨ་ནི་ཅིག་མས་ལགས། ད་ཁྱེད་ཚོ་གི་ཉེན་ཁའི་སྐོར་ལས་ཅིག་གསུང་ནི་ལགས། འབད་གནང་གེ་ལགས། ཐུགས་བདེན་ལགས། ཁྱེད་ཚོ་འདི་དང་ཁྱེད་ཁམས་འདི་ཏེ་མཉམ་འབྲེལ་གྱི་ཐོག་ལས་ཆ་ཁྱབ་འབདཝ་ལས་བརྟེན་ཏེ་ལགས། ལགས། ད་ཁྱེད་ཚོ་འདི་ཁྱེད་ཁམས་ལས་བརྟེན་ཏེ་བྱུངམ་མས་ལགས། ད་ཁྱེད་ཁམས་འདི་ཞུ་འགྱོཝ་ད་ད་ཁྱེད་ཁམས་འདི་ཞུ་རྒྱབ་བཤུད་རྐྱབ་འགྱོཝ་ད་ཨ་ནི་ནང་ལས་ཐོན་མི་གི་ཆུ་འདི་ཆུའི་རྫིང་ཅིག་གི་བི་ཤུན་ལགས། ཏེ་ཁྱེད་ཚོ་འདི་ཐོན་ནི་འདི་འགོ་བཙུགས་པས་ལགས། ད་ཁྱེད་ཚོ་ཆགས་ནི་འདི་ཨ་ནཱ་ལས་འགོ་བཙུགས་པས་ལགས། ད་ཁྱེད་འདི་མངམ་མངམ་ཞུ་ཡར་སོང་པ་ཅིན་ཆུ་འདི་མངམ་མངམ་ཐོན་འོང་ལགས། ས་གོ་སྦོམ་སྦོམ་འགྱོ་འོང་། ཨ་ནཱ་ས་གོ་ག་དེ་ཅིག་ཡོད་མི་འདི་ཏེ་ཆུ་འདི་ཨ་ནཱ་འཁྱིལ་ཏེ་འོང་། ཏེ་ཁྱེད་ཚོ་འདི་ཏེ་རྒྱ་སེ་འབད་བ་ཅིན་ཁ་དོག་སྦོམ་འགྱོ་འོང་ལགས། ཏེ་དེ་ནང་ཁ་དོག་སྦོམ་འགྱོ་མི་འདི་ཆུ་མངམ་ཡོད་པའི་རྟགས་ཨིན་སྨོ་ཤིག་ལགས། ལགས། ཨ་ནི་ཆུ་འདི་མངམ་ཡོདཔ་ད་ར་ཏེ་ཁྱེད་ཚོ་གི་ཉེན་ཁ་འདི་ཏེ་དེ་དང་བསྟུན་ཏེ་ཡར་འཕར་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་ནི་མས་ལགས། ཏེ་ད་རིས་ང་བཅས་ར་ཏེ་ཁྱེད་ཁམས་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ཏེ་ད་ལྟོ་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ད་གློག་མེའི་ལས་འགུལ་འདི་ཚུ་ད་ང་བཅས་ར་གི་རྒྱལ་ཁབ་ལུ་འོང་འབབ་བཟོ་ཚུགས་པའི་གི་ཏེ་གློག་མེའི་ལས་འགུལ་འདི་ཚུ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ད་དཔྱེ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་ཏེ་སྤ་ཆུ་སྨོ་ལགས། ཏེ་ལྕམ་མཁར་ཆུ་སྤུ་ན་གཙང་ཆུ་ཏེ་ང་བཅས་ར་གི་གཙང་ཆུ་ལེ་ཤ་ཅིག་འདུག་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ང་བཅས་ར་གི་ཁྱེད་ཁམས་འདི་ཚུ་ཞུ་མི་ལས་བརྟེན་ཏེ་གིས་སྦེ་ཉེན་ཁ་ཅིག་ཏེ་ང་བཅས་ར་གི་གཙང་ཆུ་འབད་བ་ཅིན་ཏེ་ག་ཅི་ག་ཅི་ག་ག་བཟུམ་ཅིག་ར་འདུག་ག་ཟེར་མི་ཅིག་ལགས། ལགས་ལགས། ད་ཉེན་ཁའི་སྐོར་ལས་འབདཝ་ད་དོ་རུང་ང་ད་ལན་འདི་ཁག་གཉིས་སྦེ་ཞུ་དགོ་ནི་མས་ལགས། ལགས། གཅིག་འདི་ཆུའི་ཐོན་སྐྱེད་ཀྱི་ཁ་ཐུག་ལས་ར་ཞུ་དགོ་ནི་མས། གཅིག་འདི་ཁྱེད་ཚོ་གི་འབྲེལ་གཏོགས་ཡོད་པའི་གི་ཉེན་ཁའི་སྐོར་ལས་ལགས། ཅིག་སྦེ་ཞུ་དགོ་ནི་མས་ལགས། ད་ཁྱེད་ཁམས་འདི་ཞུ་འགྱོཝ་ད་ད་ཅི་ལས་ང་ཞུ་ཡི་སྨོ་ལགས། ཆུའི་ཐོན་སྐྱེད་འདི་མ་འོངས་པ་ནང་ལུ་དུས་དང་བསྟུན་ཏེ་ཀ་ཉུང་སུ་ལགས། ཉུང་སུ་འགྱོ་འོང་ཟེར། ཨ་ནི་འབདཝ་ད་ད་རེས་ཀྱི་གནས་སྟངས་ལུ་བལྟ་སྦེ་ཞུཝ་འདྲཝ་ཅིག་འབད་བ་ཅིན་ང་བཅས་ཁྱེད་ཁམས་མང་ཤོས་འདི་ག་འདུག་ཟེར་བ་ཅིན་སྤུ་ན་གཙང་ཆུ་ནང་འདུག་ལགས། ལགས། སྤུ་ན་གཙང་ཆུ་ཟེརཝ་ད་ཕོ་ཆུ་དང་མོ་ཆུ་ཨིན་མས་སྨོ་ལགས། དེ་ནང་ལགས། ད་སྦོམ་ཤོས་ཅིག་ཕོ་ཆུ་དང་མོ་ཆུ་མས། ཕོ་ཆུ་དང་མོ་ཆུ་གཉིས་ཀྱི་ནང་འཁོད་ནང་ལས་ཕོ་ཆུ་ནང་མངམ་ཡོད་ཟེར་ཞུ་ནི་སྦེ། ལགས། ཁྱེད་ཁམས་འདི་ལགས། ཁྱེད་ཁམས་རྐྱངམ་ཅིག་མེན་ལགས། ཁྱེད་ཚོ་འབད་རུང་སྤུ་ན་གཙང་ཆུ་ནང་ར་མང་ལགས། ད་ཁྱེད་ཚོ་འདི་ག་ཏེ་ཡོད། ཏེ་དེ་འབདཝ་ད་སྤུ་ན་གཙང་ཆུ་ནང་འདི་མང་ཤོས་ཅིག་འདི་སྤུ་ན་གཙང་ཆུ་ནང་ར་ཨིན། ལགས། དེ་ནང་དེ་ཉིད་ལས་ཕོ་ཆུ་ནང་འབད་བ་ཅིན་ཏེ་ཁྱེད་ཚོ་འབད་རུང་མང་ཤོས་ཅིག་ཕོ་ཆུ་ནང་ར་ཨིན་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་ཁྱེད་ཁམས་ཀྱི་དབང་དུ་བཏང་ཞུཝ་འདྲཝ་ཅིག་འབད་བ་ཅིན་ཡོདཔ་ཅིག་ང་བཅས་ནཱ་ཕོ་ཆུ་ནང་འབད་བ་ཅིན་ཁྱེད་ཁམས་འབད་བ་ཅིན་200་དེ་ཅིག་འདུག་ལགས། ལགས། མོ་ཆུ་ནང་འབད་བ་ཅིན་ཡོདཔ་ཅིག་128་དེ་ཅིག་འདུག་ལགས། ཏེ་དེ་དང་བསྟུན་ཏེ་མང་སྡེ་ཆུ་ནང་འདུག། ཀོ་རི་ཆུ་ནང་འདུག། ལྕམ་མཁར་ཆུ་ནང་འདུག་ལགས། ཏེ་ཉུང་ཤོས་ཉུང་ཤོས་འབད་བ་ཅིན་མར་ཧཱ་ཆུ་ལོ་ང་བཅས་ཀྱི་ཐིམ་ཆུ་ལོ་ཨ་ནི་ཚུ་ནང་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་དེ་དང་ད་དྲང་སྟེ་ཏེ་ཁྱེད་ཚོ་ཡང་ཏེ་དེ་ལྟར་དུ་ཨིན་ལགས། མང་ཤོས་འདི་ང་བཅས་ཀྱི་ཕོ་ཆུ་གི་རྐང་གུ་ར་ཡོད་ཡོད་ཟེར། དེ་ནང་དེ་ཉིད་ལས་ཁྱེད་ཚོ་ཡོདཔ་རྐྱངམ་ཅིག་མེན་ལགས། ཉེན་ཁ་ཅན་གྱི་ཁྱེད་ཚོ་མང་ཤོས་འདི་ང་བཅས་སྤུ་ན་གཙང་ཆུ་ནང་ར་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཅི་ཨ་ནི་ད་སྲིད་བྱུས་ཀྱི་སྐོར་ལས་ཞུ་དགོ་པས་ཟེར་ལགས། ཏེ་ད་རིས་ཏེ་ནཱ་མཁས་མཆོག་འདི་ཚུ་གི་ཁ་ཐུག་ལས་ཏེ་ང་བཅས་ར་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གི་ཁ་ཐུག་ལས་ད་ང་བཅས་ར་གི་ཏེ་ཁྱེད་འདི་ཚུ་ཞུ་འོང་པའི་སྐབས་ལས་འདི་དང་འབྲེལ་བའི་གི་ཉེན་ཁ་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་མ་བཏུབ་བཏུབ་སྦེ་ཏེ་ཞིབ་འཚོལ་འདི་ཚུ་མཛད་ས་གོ་ནང་འགྱོ་ཏེ་ཀི་དེབ་སྦེ་ར་ཏེ་བཏོན་ཏེ་གི་སྦེ་ཡོདཔ་འབདཝ་ད་ལུ་ད་གཞུང་གི་ཁ་ཐུག་ལས་འབད་རུང་འདི་ཚུ་ད་ངོས་ལེན་ཅིག་ཏེ་ཡང་ཅིན་ཏེ་ད་རིས་ནཱ་ཏེ་ཌི་པཱརཊ་མེནཊ་ནང་ཨིན་མས། ད་རིས་ལས་ཁུངས་ནང་ལུ་འབད་དེ་འབད་ཞུ་རུང་ད་འདི་ནང་ལུ་སྲིད་བྱུས་རེ་ད་འདི་གདོང་ལེན་འབད་ནི་གི་དོན་ལས་འཆར་གཞི་ཡང་བརྩམ་དགོ་པས་ལགས། ང་བཅས་ར་གི་དཀའ་ངལ་ག་ཅི་ཡོདཔ་ཤེས་ག་ར་ཤེས་ཆི་ནུག། ད་ཨ་ནི་འབདཝ་ད་ལུ་ད་རིས་ལོག་སྟེ་འདི་ཚུ་གདོང་ལེན་འབད་དགོཔ་འདི་ཁག་ཆེ་ཟེར། ད་ཨ་ནི་འབདཝ་ད་ལུ་སྲིད་བྱུས་ནང་ལུ་གདོང་ལེན་གྱི་སྲིད་བྱུས་འདི་ཚུ་ཡང་ཏེ་ག་དེ་སྦེ་འདི་ནང་ལུ་གསུང་སྟེ་རེ་གནང་དོ་ག་ཟེར་མི་ཅིག་ལགས། ཐུགས་བདེན་མས་ལགས། ད་ཨ་ནི་ཁྱེད་ཁམས་ མར་ཕབ་འགྱོ་ནི་གི་ཉེན་ཁ་དང་ཁེ་ཚོར་ཡར་འཕར་འགྱོ་ནི་གི་ཁེ་ཚོར་གྱི་ཉེན་ཁ་གི་ཡར་འཕར་འགྱོ་ནི་གི་ཨ་ནི་གི་སྲིད་བྱུས་ཀྱི་ཐོག་ལས་འདི་ཚུ་ད་ང་བཅས་ཀྱི་ལྟེ་བ་གིས་རྐྱངམ་ཅིག་ལཱ་འགྱོ་མི་བཏུབ་པས་ལགས། ཏེ་ད་ཏེ་གཞུང་གི་ཆ་རྐྱེན་ཅིག་ཨིན་མས་ལགས། ཏེ་གཞུང་གི་ཁ་ཐུག་ལས་ངོས་ལེན་ཅིག་མཛད་གནང་དགོ་པས་ཅིག་འདི་ལགས། ཏེ་མ་པ་ང་བཅས་ཀྱིས་ལཱ་ད་ལྟོ་ཚུན་ཚོད་ལཱ་མ་འབད་ཟེར་ཞུ་རྩ་དང་པོ་ལས་མེན། ང་བཅས་རྐྱེན་ངན་འཛིན་སྐྱོང་ལས་ཁུངས་དང་ཆ་ཏེ་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཁེ་ཚོར་གྱི་ཐོག་ལས་འབད་རུང་ང་བཅས་ཁེ་ཚོར་འབད་འོང་པ་ཅིན་དེ་གི་ཉེན་ཁ་འདི་ཚུ་ག་དེ་སྦེ་ཨིན་ན་འདི་ཚུ་གི་གདོང་ལེན་འདི་ཚུ་ག་དེ་སྦེ་འབད་ན་ཨ་ནི་ཚུ་གི་གནས་སྐབས་འདྲཝ་མ་འདྲཝ་འདི་ཚུ་ང་བཅས་ལཱ་འབད་དེ་ར་ཡོད། ཏེ་ད་སྐྱེ་ཁམས་ཞུ་འགྱོ་དེ་ད་དྲང་འོང་མི་གི་ཉེན་ཁ་ཆུའི་ཐོན་སྐྱེད་ནང་ལུ་འབད་བ་ཅིན་ཏེ་ད་ཁྱེད་འདི་མ་པ་ལས་ར་ཞུ་ནི་བཀག་དགོ་པ་ཅིན་འཛམ་གླིང་གི་དྲོད་ཤུགས་འདི་མར་ཕབ་འགྱོ་དགོ་པས་ལགས། ད་འཛམ་གླིང་གི་དྲོད་ཤུགས་འདི་མར་ཕབ་འགྱོ་ནི་གི་སྲིད་བྱུས་འདི་ང་བཅས་འབྲུག་ལུ་མ་རྐྱངམ་ཅིག་ཡོད་པ་ཡང་མི་བཏུབ་པས་ལགས། ཏེ་རྒྱལ་ཡོངས་ཀྱི་སྲིད་བྱུས་སྦེ་འོང་དགོཔ་འདི་ཏེ་ང་ཁག་ཆེ་ཏོག་ཏོ་རྒྱལ་སྤྱི་གི་ལགས། རྒྱལ་སྤྱི་གི་སྲིད་བྱུས་སྦེ་འོང་དགོཔ་འདི་ཏེ་ཁག་ཆེ་ཏོག་ཏོ་ཅིག་སྦེ་མཇལ་ཡི་ཟེར་ཞུ་ནི་སྦེ། དེ་ནང་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ཧེ་མ་ལས་དཔེ་སྟོན་ཏེ་ར་འདུག་ལགས། ཏེ་ང་བཅས་ར་གི་རྒྱལ་སྤྱི་གི་གནམ་གཤིས་འགྱུར་བ་གི་ཐོག་ལས་ཀྱི་སྲིད་བྱུས་འདི་ཚུ་བལྟ་བ་ཅིན་འཛམ་གླིང་རྒྱལ་ཁབ་གཞན་མི་ཚུ་གིས་ང་བཅས་ལུ་དཔེ་བལྟ་སྡོད་པའི་གི་དེམ་ཅིག་མས། ཨ་ནི་འབདཝ་ལས་བརྟེན་ཏེ་ང་བཅས་རའི་གཞུང་གིས་ཏེ་དེ་ལུ་ངོས་ལེན་ཅིག་མཛད་དེ་ཏེ་ཕྱག་ལཱ་ནཱ་ལས་ཕར་ཕུ་འབད་རུང་ཏེ་མ་བཏུབ་བཏུབ་སྦེ་གནང་འོང་ནི་གི་ཏེ་རེ་བ་ཡོད་ཟེར་ཞུ་ནི་སྦེ་ང་རའི་ཁ་ཐུག་ལས། ད་ཅི་ད་རིས་ཨ་ནི་བཟུམ་མའི་གི་ཏེ་ང་བཅས་ར་ཏེ་གླེ་ཤར་ཨིན་ཝེན་ཊི་རི་གི་2026ཟེར་ད་ཨ་ནི་བཟུམ་ཕྱག་ལཱ་འདི་ཚུ་མཛད་པའི་གི་ནམ་འདི་ལུ་ཏེ་མང་ཤོས་ཅིག་ད་རིས་ནཱ་ཕྱག་ལཱ་མཛད་མི་འདི་ཚུ་ཏེ་ང་བཅས་ར་གངས་རི་ནང་འགྱོ། ཏེ་འདི་ནང་ལུ་ཏེ་ཁཝ་འདི་ཚུ་རྐྱབ་པའི་གི་དུས་ཚོད་ནང་ལུ་འགྱོ་དགོ་པས། དེ་ལས་ཏེ་འདི་ཨ་རྟག་འདི་ནང་ལུ་ལྟ་རྟོག་འབད་དེ་གི་སྦེ་སྡོད་དགོ་པས། ཞིབ་འཚོལ་འདི་ཚུ་མཛད་པའི་སྐབས་ལུ་ལགས། ད་ཨ་ནི་འབདཝ་ད་ལུ་དེའི་སྐབས་ལུ་གདོང་ལེན་རེ་ག་དེ་སྦེ་བྱུང་དོ་ག་ཟེར་མི་ཅིག་ལགས། ག་དེ་སྦེ་ཏེ་ལོ་གཅིག་ར་ཡར་བཞུགས་ཏེ་གི་སྦེ་ར་ཏེ་གངས་རི་ནང་ལས་ཕར་ར་བཞུགས་ཏེ་གི་ར་ཕྱག་ལཱ་མཛད་དོ་ག། ཡང་ཅིན་ད་དུས་ཚོད་དང་འཁྲིལ་ཏེ་གི་སྦེ་ཡར་ག་དེ་སྦེ་མཛད་དོ་ལགས། འདི་ཚུ་ཏེ་འདི་ཚུ་མཛད་པའི་གི་ནམ་འདི་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག་ཟེར་མི་ཅིག་ལགས། ད་རྒྱང་བསྒྲགས་ལས་འཛིན་ནང་ལུ་ཨ་ནི་བཟུམ་མའི་གི་ལས་རིམ་ནང་ལུ་བཅའ་མར་གཏོགསཔ་ད་ར་དྲི་བ་ཅིག་ཡང་ནི་ར་འོང་མས་པ་ལགས། ད་ང་རྒྱལ་ཡོངས་ཀྱི་རྒྱང་མཐོང་གི་ལས་རིམ་ནང་མས། ཏེ་ང་རའི་གི་དཀའ་ངལ་གྱི་སྐོར་ལས་སླབ་སྡོད་པ་ཅིན་ཨ་ཙི་ཙི་མི་འཇའ་ཡི་ཟེར་མང་ཤོས་ར་ང་གིས་ཨ་ནི་གནམ་མེད་ས་མེད་ཞུ་ཡི་བཅུག་མེད་ལགས། ད་ད་རིས་ང་མདོར་བསྡུས་སུ་ཅིག་སྦེ་ཏེ་དཀའ་ངལ་གྱི་སྐོར་ལས་ཨ་ཙི་ཞུ་གེ་ལགས། ཏེ་མ་པ་ནཱ་གིས་གསུངས་ཏེ་ཡར་ལོ་ཐོག་ས་ལས་ཕར་འགྱོཝ་མས་སྨོ་ལགས། ད་ལོ་ཐོག་ས་ལས་ཕར་འགྱོ་བའི་སྒང་ལས་ཡོདཔ་ཅིག་ང་བཅས་ཀྱིས་ལཱ་འབད་ས་འདི་ས་གོ་རྒྱ་མཚོ་གི་མཐའ་མ་ལས་འབད་བ་ཅིན་མི་ཊར་5000གི་ཏེ་ཐོག་ལས་ཕར་འབད་དགོ་པས། ཏེ་དེ་ནང་འབདཝ་ད་ལུ་དང་པ་ཅིག་འདི་ང་བཅས་ཧའི་ཨལ་ཊི་ཊིའུཌ་སིཀ་ནེསི་ཟེར་ང་བཅས་ཀྱི་རང་སྲོག་ལུ་ཉེན་ཁ་ལྕི་ཤོས་ཅིག་སྦེ་བརྩིཝ་མས་ལགས། སོ་ཡི་ཁ་ཐུག་ལས་མེན། ཨ་ནི་འདི་ང་བཅས་འཛམ་གླིང་ནང་ལུ་ཏེ་ཉེན་ཁ་ལྕི་ཤོས་ཅིག་སྦེ་བརྩིཝ་མས། ཏེ་ཨ་ནི་ཏེ་ང་བཅས་རྐྱངམ་ཅིག་ལུ་དེམ་འབདཝ་མེན། ཡར་ལ་སྦོམ་ཆུང་ཚུ་གི་ཐོག་ཁ་ལས་ཕར་ལཱ་འབད་མི་ལེ་ཤ་ཡོད་ལགས། ང་བཅས་ནགས་ཚལ་ལས་ཁུངས་ཀྱི་ཁ་ཐུག་ལས་ཡོད། དེ་རུ་བདེ་སྲུངཔ་འདི་ཚུ་ཡང་འདུག། ལས་ང་བཅས་ཀྱི་ཞི་གཡོགཔ་སློབ་དཔོན་འདི་ཚུ་ཡང་འདུག། ཨ་ནི་ཚུ་ཏེ་ཉེན་ཁ་ལྕི་ཤོས་འདི་ཅིག་ཏེ་ཡར་དང་མར་འགྱོཝ་ད་ཨ་ནི་ཐོནམ་མས་ཟེར་ཞུ་ནི་སྦེ། གཉིས་པ་ཅིག་འདི་ཏེ་ག་ཅི་ཡར་ལ་ཐོག་ས་མཛད་པའི་སྒང་ལས་གནམ་གཤིས་གནས་སྟངས་འདི་ཏེ་སྟབས་བདེ་ཏོག་ཏོ་ཅིག་སྦེ་འོང་ར་མི་འོང་ལགས། བྱཱར་གྱི་མེད་པར་ཏེ་སྟབས་བདེ་ཏོག་ཏོ་སྦེ་འགྱོ། བྱཱར་འབད་བ་ཅིན་ཆརཔ་དང་ཁཝ་གིས་འདྲེས་མི་ཚུགས། དགུན་འབད་བ་ཅིན་བསིལ་གྱིས་འདྲེས་མི་ཚུགས་པས་ལགས། ཨ་ནི་བཟུམ་མའི་གི་ཐོག་ལས་ལེ་ཤ་འདུག། ཏེ་དེ་ཚུ་ང་བཅས་ཀྱིས་ཏེ་གནམ་མེད་ས་མེད་གདོང་ཁར་བཙུགས་ཏེ་དེམ་འབད་སྡོད་པ་ཅིན་ལཱ་འབདཝ་མི་བདེ་མས་པ་ལགས། ཏེ་གནས་སྐབས་ཀྱི་ཐོག་ལས་སྦེ་ཏེ་ཡར་ལཱ་འབད་དགོཔ་འདི་གལ་ཆེ་ཟེར་ཞུ་ནི་སྦེ། ཏེ་དེ་འདི་ང་བཅས་ཀྱིས་ད་ཅི་ང་ཞུ་དོ་བཟུམ་སྦེ་ངོས་ལེན་འབད་མི་གི་ཁྱད་ཁམས་གསུམ་གུ་ལཱ་འབདཝ་ད་ང་བཅས་ཡར་འགྱོ་དགོ་པས་ལགས། ད་ད་ལྟོ་བཟུམ་སྦེ་ང་བཅས་ཀྱིས་ཐོ་བཀོད་ཀྱི་གྲུབ་འབྲས་སྟོན་ནི་གི་དོན་ལུ་ཨིན་ཝེན་ཊི་རི་ཨིན་མས་སྨོ་ལགས། ཨ་ནི་བཟུམ་འབད་ནི་གི་དོན་ལུ་ང་བཅས་ཡར་གནམ་མེད་ས་མེད་འགྱོ་མི་དགོ་ལགས། ད་ད་རེས་ནངས་པ་དེ་ནང་ཐབས་དང་གནས་སྐབས་དེང་སང་གི་གནས་སྟངས་དང་བསྟུན་ཏེ་རུང་ད་ཨིང་སྐད་ནང་འབད་བ་ཅིན་ཊུལསི་ཊེཀ་ནིཀསི་མ་འདྲཝ་མ་འདྲཝ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་ལག་ལེན་འཐབ་འབདཝ་ད་ང་བཅས་ཀྱིས་ཏེ་གནམ་མེད་ས་མེད་ཡར་འགྱོ་མི་དགོ་པས། ནཱ་ར་སྡོད་དེ་ང་བཅས་རི་མོཊ་སེན་སིང་ཟེར་ཏེ་ཨ་ནི་རྒྱང་མཐོང་གི་དེ་ནང་འཕྲུལ་ཆས་ནང་ལས་ཐོན་མི་གི་པར་འདི་ཚུ་སྨོ་ལགས། ད་ཨ་ནི་གུ་ཞུ་གེ་ལགས། ཅིག་ཏེ་ད་རིས་ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ལགས། ད་ང་བཅས་ར་གི་ཏེ་ཨ་ནི་བཟུམ་མའི་གི་ཏེ་ང་བཅས་ར་ཏེ་ལ་ཁ་མཐོ་ས་ནང་ལས་ཕར་ཕྱག་ལཱ་མཛད་དགོ་པས་འབདཝ་ད་ལུ་ཏེ་ང་བཅས་ར་གི་དེང་སང་གི་ཏེ་ད་རིས་འཕྲུལ་རིག་འདི་ཚུ་ལུ་བརྟེན་ཏེ་གིས་སྦེ་ཏེ་འདི་ཚུ་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། འཕྲུལ་རིག་ག་ཅི་ག་ཅི་བཟུམ་ཅིག་བཙུགས་ཏེ་གིས་སྦེ་དེ་ལས་ཞིབ་འཚོལ་འབད་ནི་གི་ནང་ལུ་ག་དེ་སྦེ་འབད་ཚུགས་པས་ག་ཟེར་མི་ཅིག་ལགས། ཨ་ནི། ལགས་སོ་ལགས། ད་ང་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱི་ད་སྐྱེ་ཁམས་དང་ཁྱད་ཚོགས་ཀྱི་འབྲེལ་གཏོགས་ཡོད་པའི་གི་ཞིབ་འཚོལ་འདི་ཚུ་རྐྱབ་ད་ལུ་རྒྱང་མཐོང་ནང་ལས་བལྟ་བལྟ་བའི་གི་པར་འདུག་པ་སྨོ་ལགས། སེ་ཊ་ལའིཊ་ཨི་མེཇ་ཟེར་ཞུཝ་མས་ལགས། གནམ་མེད་ས་མེད་ང་བཅས་ཀྱིས་ཁྱད་པར་སྦོམ་སྦེ་བཟོ་ཚུགས་པའི་གི་སེ་ཊ་ལའིཊ་ཨི་མེཇ་ཚུ་ང་བཅས་ལག་ལེན་འཐབ་དོ་ལགས། ད་ལྟོ་ད་རེས་ནངས་པ་འདི་རུང་ང་བཅས་ཀྱི་རྒྱལ་ཁབ་མཐུན་ལམ་གྱི་ཐོག་ལས་སྦེ་ཏེ་ཨ་ནི་བཟུམ་གྱི་པར་ཆས་འདི་ཚུ་ང་བཅས་ལུ་རིན་མེད་སྟོངམ་སྦེ་རུང་རྒྱལ་སྤྱི་གི་ ནང་ལས་པི་ལེཊ་ཕོམ་ནང་ལས་ཐོབ་པས་ལགས། ཨ་ནི་ཚུ་ང་བཅས་ཀྱིས་ལག་ལེན་འཐབ་དོ། ཨ་ནི་འབདཝ་ལས་བརྟེན་ཏེ་ཏེ་དེ་ནང་ལུ་ད་པར་ཤེལ་འདི་ཐོབ་པས། ཏེ་པར་ཤེལ་འདི་ང་བཅས་ཀྱིས་གྲུབ་འབྲས་སྟོན་དགོ་པས་ལགས། ད་ནཱ་ལུ་ཞིབ་འཚོལ་རྐྱབ་སྟེ་ཨ་ནི་ཞིབ་འཚོལ་རྐྱབ་ནི་གི་ཏེ་ད་ཊུལསི་གནས་སྐབས་ཐབས་ཤེས་འབད་བ་ཅིན་ཊེཀ་ནིཀསི་འབད་བ་ཅིན་ཏེ་ད་རེས་ནངས་པ་གི་དེང་སང་གི་གནས་སྟངས་ནང་ལུ་མ་འདྲཝ་མ་འདྲཝ་འདུག་ལགས། ད་ད་རེས་ནངས་པ་འདི་མེ་ཤིན་ལར་ནིང་ཟེར་འདུག་སྨོ་ལགས། ལགས། ཌིཔ་ལར་ནིང་ཟེར་འདུག། ང་བཅས་ཀྱི་ད་ལྟོ་གི་ཐོ་བཀོད་གསུམ་པ་འདི་ཏེ་ང་བཅས་ཨ་ལུ་ཚུ་གིས་ཏེ་ཨ་ནི་ཌིཔ་ལར་ནིང་གུ་གཞི་བཞག་སྦེ་ཨ་ནི་ལག་ལེན་འཐབ་སྟེ་འབདཝ་ཨིན་ཟེར་ཞུ་ནི་སྦེ། ཨ་ནི་འབདཝ་ད་ཁེ་ཕན་སྦོམ་འདུག་ལགས། ཨ་ནི་ཚུ་ཏེ་ཧེ་མ་གི་ང་བཅས་ཀྱི་ཐོ་བཀོད་དང་པ་གཉིས་པ་དང་ཕྱདཔ་ད་ད་རེས་ཁོང་གིས་དེང་སང་གི་ཐབས་ཤེས་ཨ་ནི་བཟུམ་ལག་ལེན་འཐབ་ད་ཁྱད་པར་གནམ་དང་ས་ཨིན་མས་ལགས། གནམ་ལ་ཐིག་ཨིན་མས། ཏེ་དེ་ཚུ་ག་དེ་སྦེ་སྨོ་ཟེར་བ་ཅིན་ཧེ་མ་གི་ང་བཅས་ཀྱི་དེ་ཚུ་རེ་རེ་གི་ད་ཞིབ་འཚོལ་ཆུང་ཀུ་ཅིག་འབད་ནི་གི་དོན་ལུ་ང་བཅས་ཀྱིས་ཐབས་ཤེས་སོ་སོ་ཅིག་ལགས། ཊུལསི་སོ་སོ་ཅིག་ཊེཀ་ནིཀ་སོ་སོ་ཅིག་ལག་ལེན་འཐབ་དགོ་ལགས། ང་བཅས་ཀྱི་ཧིའུ་མེན་བིང་གི་ཧིའུ་མེན་གྱི་ཨིན་ཊར་ཕི་རེནསི་ལེ་ཤ་དགོ་པས་ལགས། ད་ནཱ་འབད་རུང་ཨེ་ཨའི་ལོ་དེ་ལས་ཨ་ནི་མེ་ཤིན་ལར་ནིང་ཌིཔ་ལར་ནིང་དང་ཕྱདཔ་ད་ལགས་ང་བཅས་ཀྱིས་གནམ་མེད་ས་མེད་དེ་འབད་མི་དགོ་པས་ལགས། ང་བཅས་ནཱ་ག་ཅི་དགོཔ་སྨོ། ང་བཅས་ཀྱི་ཁྱད་ཆོས་འདི་ག་ཅི་དགོཔ་སྨོ། ཨིན་ན་མེན་ན་བལྟ་ནི་འདི། ལགས། ཨ་ནི་ཞིབ་འཚོལ་རྐྱབ་ནི་ང་བཅས་ཀྱི་དབྱེ་ཞིབ་རྐྱབ་ནི་འདི་ལགས། དབྱེ་ཞིབ་རྐྱབ་ནི་འདི་ལགས། ང་བཅས་འགན་ཁུར་མས་ལགས། ང་བཅས་ཀྱི་ད་ཧིའུ་མེན་གྱི་ཨིན་ཊར་ཕི་རེནསི་ཨ་ནཱ་དགོ་པས་ལགས། ཏེ་དེ་མེན་པ་ཅིན་རུང་ཀོན་སིསི་ཊེན་སི་ཡོད་མི་ལགས། ཀོན་སིསི་ཊེན་སི་ད་དུས་ཅི་ང་བཅས་ཀྱིས་གཅིག་བཏོན་ཡི་སྨོ་ལགས། ལགས། ལོ་10གྱི་རྒྱབ་ལས་གཅིག་བཏོན་པ་ཅིན་ཅོག་ར་འཐདཔ་སྦེ་གཞི་ཨ་ནི་གུ་བཞག་ཤ་ད་བཏོན་ཚུགས་ནི་མས་ལགས། ལགས། དོགས་པ་ག་ནི་ཡང་ཆགས་དགོཔ་མེད་པས་ལགས། མིན་ནུག་ལགས། ཏེ་གཅིག་འདི་ཨ་ནི་ཀོན་སིསི་ཊེན་སི་མེན་ཊེན་འབད་ཚུགས་པས། གཅིག་འདི་ཨེ་ཀུ་རེ་སི་ལགས། ལགས། ད་དེ་ནང་ལུ་ འཛོལ་བ་ག་ནི་ཡང་མེད་པས་ལགས། འཛོལ་བ་འབད་ནི་གི་ཉེན་ཁ་འདི་གནམ་མེད་ས་མེད་མར་ཕབ་འབད་ཚུགས་པས་ལགས། ལགས། ཨ་ནི་ལུ་བརྟེན་ཏེ་ད་ད་རེས་ནངས་པ་གི་གནས་སྟངས་འདི་ཏེ་ང་བཅས་ཀྱིས་སྟབས་བདེ་ཏོག་ཏོ་སྦེ་ཨ་ནི་སྦེ་འབད་དོ་ཟེར་ཞུ་ནི་ཨིན་ལགས། ད་ཅི་ད་རེས་ཨ་ནི་ཞུ་དགོ་ནི་མས་ལགས། ཏེ་ད་རེས་ཏེ་མཁས་མཆོག་ཏེ་ནཱ་ཁྱོད་ར་ཁ་ཐུག་ལས་འབད་དེ་འབད་ཞུ་རུང་འདི་ནང་ལུ་ཏེ་ཕྱག་ལཱ་མཛད་དེ་གིས་སྦེ་ཏེ་ང་བཅས་ར་གི་ཏེ་ཁྱད་ཁམས་དང་འབྲེལ་བའི་གི་ཕྱག་ལཱ་མཛད་དེ་གིས་སྦེ་ཏེ་ལོ་ངོ་20ལྷག་ཙམ་ཅིག་འགྱོ་འབདཝ་ད་ལུ་ཏེ་ཡར་གངས་རི་ནང་ལས་ཕར་འགྱོ་ཧེ་མ་ལས་ར་ཏེ་ཡར་ལས་ཕར་ཕྱག་ལཱ་མཛད་དེ་གིས་སྦེ་ཏེ་ཡར་འགྱོ་འགྱོ་ས་ལུ་སྡོད་ནུག་ལགས། ད་ཨ་ནི་འབདཝ་ད་ལུ་ནཱ་གི་གདོང་ཁར་ར་ཏེ་འགྱུར་བ་གནས་སྟངས་དང་ཁྱད་ཁམས་དང་འབྲེལ་བའི་གི་ག་དེ་སྦེ་མཐོངམ་མས་ལགས། ཡར་ལ་གུ་ལས་མར་འགྱོ་བལྟཝ་ད་ལུ་ཧེ་མ་ཧེ་མ་འགྱོཝ་ད་ལུ་ག་དེ་སྦེ་སྡོད་ག་བར་ན་ཁམས་ཅིག་ཁ་ལས་ག་དེ་སྦེ་སྡོད་ག། ད་རེས་འབད་བའི་སྒང་ལས་ཏེ་འགྱུར་བཅོས་འདི་ཚུ་མ་འདྲཝ་ཏེ་ནཱ་གིས་ངོ་མ་སྦེ་འདི་ནང་ལུ་ཏེ་གཟིགས་ནུག་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་མཐོངམ་མས་ལགས། ད་འདི་ལྟ་ནི་གི་དོན་ལུ་ཡར་ར་འགྱོ་མི་དགོ་ལགས། ལགས་ལགས། ད་ནཱ་བུ་སྤུ་ན་ཁ་དང་ཐིམ་ཕུག་གི་བར་ན་རྡོ་ཅོག་ལ་གུ་ལས་ཕར་ཚར་ཁལ་ཨ་སྦེ་ཕར་ལུ་སོང་ཅི་ཅི་སྨོ་ལགས། ད་ནཱ་གཟིགསཔ་འདྲཝ་ཅིག་འབད་བ་ཅིན་རྡོ་ཅོག་ལ་ག་ལས་ལུ་ན་ན་གི་ཊེ་བཱལ་མའུན་ཊེན་ཟེར་གངས་ཅན་སེང་གེ་ཟེར་ལགས། ཨ་ནི་མཐོང་ལགས། ཨ་ནི་ང་གིས་ཏེ་ད་འགོ་དང་པ་འདི་ང་ཡང་སྤྱི་ལོ་1997ནང་འགྱོ་འགྱོཝ་མས། ད་ད་རེས་ཀྱི་གནས་སྟངས་ནང་བལྟ་སྦེ་འབདཝ་ད་ལུ་ཏེ་ཡར་ཊེ་བཱལ་མའུན་ཊེན་གངས་ཅན་སེང་གེ་གི་ཁ་དོག་འདི་ར་ལགས། མ་འདྲཝ་སྦེ་ཡར་སོ་ནུག་ཟེར་ཞུ་ནི་སྦེ་ལགས། ཧེ་མ་འབད་བ་ཅིན་དཀརཔོ་མངམ་སྦེ་མཐོང་ནི་ཡོད་ལགས། ད་ད་རེས་གནམ་ལགས། བྱཱར་གྱི་མིན་ནུག་ལགས། གནམ་ར་ད་རུང་དེ་ནང་འདི་གནགཔོ་མང་སུ་ཅིག་སྦེ་ཐོན་དེས་ཟེར། ད་གནགཔོ་འདི་ག་དེ་སྦེ་ཐོན་དགོཔ་སྨོ། ཁཝ་འདི་ཞུ་དོ་མས་པ་ལགས། ལགས་ལགས། ད་ཨ་ནི་གི་ཏེ་གནས་སྟངས་ནང་ལྷོད་སོ་ནུག་ཟེར། ད་ཡར་དེ་གི་འོག་ལུ་དེའི་རྩ་བར་འགྱོ་སྦེ་བལྟ་བ་ཅིན་ཐོ་ཐོ་རི་མེ་གི་ལེཀ་ཟེར་མི་འདི་ད་རེས་ནངས་པ་འབད་ཟེར་མཚོ་ཟེར་སླབ་མས་ལགས། ཧེ་མ་ང་ད་འགོ་དང་པ་འགྱོཝ་ད་དེ་ནང་མཚོ་མིན་ནུག་ལགས། ལགས། དེ་ནང་འཁྱིལ་མས་ལགས། ག་ར་འཁྱིལ་སྦེ་ཆུའི་སྟོང་ཁ་ཆང་ཁ་ཆུང་ཀུ་སྦེ་ག་ད་ཨ་ནི་འཁྱིལ་གྱི་ཐོག་མཚོ་མཐོང་ནི་ས་གོ་ར་མིན་ནུག་མཚོ་ར་གནམ་མེད་ས་མེད་སྦོམ་སྦེ་མིན་ནུག་ལགས། ག་ར་འཁྱིལ་གྱིས་སྤུབས་སྦེ། ད་ད་རེས་ནངས་པ་གི་ང་གིས་ཏེ་པར་ཤེལ་གྱི་ཐོག་ལས་སྦེ་ཨ་ནི་དབྱེ་ཞིབ་ཅིག་འབད་བལྟཝ་ད་ཡུདཔ་ཅིག་ལོ་23གྱི་ནང་འཁོད་ནང་ལུ་ལགས། ལོ་23གྱི་ནང་འཁོད་ནང་ཐོ་ཐོ་རི་མེ་འདི་འཁྱིལ་གྱི་འཁྱིལ་ཁམས་ནང་ལས་འགྱུར་བཅོས་འགྱོ་སྟེ་ཏེ་འཁྱིལ་མཚོ་སྦོམ་ཅིག་ལུ་འགྱུར་ཏེ་ཡོད་ཟེར། ཏེ་གནས་སྟངས་འདི་ཨ་ནི་བཟུམ་ཅིག་ལུ་འགྱོཝ་མས་ལགས། ལོ་གནམ་མེད་ས་མེད་སྡོད་མི་དགོ་ལགས། ལོ་23གྱི་ཁྱད་པར་ཨིན་མས་ལགས། ཨ་ནི་བཟུམ་འདུག་ལགས། ལགས། ལགས། ད་མཇུག་ཅིག་ད་རེས་ནཱ་ལུ་གོ་སྐབས་ཅིག་ཏེ་ག་ཅི་ཕུལ་ནི་སྨོ་ཟེར་བ་ཅིན་ད་ང་བཅས་ར་གི་ཏེ་ད་ལྟོ་གི་གནས་སྟངས་ཧེ་མ་གི་གནས་སྟངས་ག་དེ་སྦེ་འདི་ག་ག་ར་ཏེ་མ་བཏུབ་བཏུབ་སྦེ་ཞིབ་འཚོལ་འབད་བ་གིས་མ་ཚད་ཏེ་ནཱ་ཏེ་དངོས་སུ་སྦེ་ནཱ་གི་ཁ་ཐུག་ལས་ཏེ་འདི་ཚུ་མཐོང་སྟེ་ཡོད་པ་ལས་བརྟེན་ཏེ་གིས་སྦེ་འདི་ཚུ་ག་ར་གསུངས་ཡི་ཟེར། ད་ནཱ་ལས་ཕར་ང་བཅས་ར་ལོ་ངོ་20 30གི་ཤུལ་ལས་འབད་བ་ཅིན་ད་འཁྱིལ་ཁམས་འདི་ཚུ་ཞུ་སྟེ་གནས་སྟངས་ག་ཅི་བཟུམ་ཅིག་ཁར་ལྷོད་ནི་བཟུམ་ཅིག་ཏེ་ནཱ་གིས་དེ་སྦེ་ཚོརཝ་མས་ག། ད་ཨ་ནི་འབདཝ་ད་ལུ་ད་རེས་ང་བཅས་ར་གཞུང་གི་ཁ་ཐུག་ལས་འབད་རུང་འདི་ཚུ་གདོང་ལེན་མཛད་ནི་གི་དོན་ལས་ཏེ་ཕྱག་ལཱ་འདི་ཚུ་མཛད་དགོཔ་ག་ཅི་འདུག་ག། གཞན་ག་ཅི་ར་གསུང་ནི་ཡོད་རུང་མཇུག་ཅིག་ལགས་ལགས། ད་ཨ་ནཱ་འདི་ད་ང་དཔེ་དང་དོན་མཉམ་ཅིག་སྦེ་ཞུ་དགོ་པས་ལགས། ལགས། ང་ད་ལྟོ་ང་བཅས་རྒྱལ་ཁབ་ཀྱི་འཁྱིལ་ཁམས་ཀྱི་གནས་སྟངས་འདི་ག་བཟུམ་ཅིག་ནང་ཡོད་ཡོད་ཟེར་ཞུ་བ་ཅིན་ད་ཡུདཔ་ཅིག་འཁྱིལ་ཁམས་573འདུག་སྨོ་ལགས། ལགས། 573ཡོད་མི་འདི་ང་བཅས་ཀྱི་ཚན་རིག་གི་ཐོག་ལས་ཏེ་ཨ་ནི་འཁྱིལ་ཁམས་ཀྱི་ཚན་རིག་གི་ཐོག་ལས་སྦེ་ཞུ་བ་ཅིན་ལགས། ཨ་ནི་ཚུ་ག་ར་ELA ཟེར་Equilibrium Line Altitude ཟེར་སླབ་མས་པ་ལགས། ཨ་ནི་འཁྱིལ་ཁམས་འདི་གུ་ད་ལའིན་འདི་ང་བཅས་མི་མཐོང་ལགས། དེ་འབདཝ་ད་ང་བཅས་ཀྱིས་ཨ་ནི་ཞིབ་འཚོལ་རྐྱབ་སྦེ་འབད་བ་ཅིན་ཨ་ནི་ལའིན་འདི་ཨ་ནཱ་ཨིན་མས་ཟེར་ང་བཅས་ཀྱིས་དཔག་ཚུགས་པ་ལགས། ལགས་ལགས། ཨ་ནི་ལགས་ཐིག་འདི་ཐིག་མཚམས་འདི་ག་ཅི་སྨོ་ཟེར་བ་ཅིན་ཨ་ནི་ཐིག་མཚམས་འདི་གུ་འཁྱིལ་ཁམས་ཨ་ནི་ཐིག་མཚམས་འདི་གུ་འབད་བ་ཅིན་ཏེ་ཁཝ་ཆགས་མི་འདི་དང་དེ་ནང་ལས་ཞུ་འགྱོ་མི་འདི་ཏེ་འདྲན་འདྲ་ཨིན་ཟེར། ལགས། ཨ་ནི་འབད་བཏུབ་པ་ལགས། ཨ་ནི་ཐིག་ཚད་འདི་ང་བཅས་ཀྱིས་ཨི་ཀུ་ལི་བི་རི་ཡམ་ལའིན་ཨལ་ཊི་ཊིའུཌ་ཟེར་སླབ་ཨིན་ལགས། ལགས། ཨ་ནི་གི་གནས་སྟངས་ནང་ལུ་ཞུ་དོ་ཅིག་འབད་བ་ཅིན་ཁྱེད་ཁམས་ཨ་ནི་གི་ལྟག་ལས་ཡོད་མི་འདི་ཚུ་མ་ཤི་བར་སྡོད་འོང་ཟེར། ཁྱེད་ཁམས་ཨ་ནི་གི་འོག་ལས་ཡོད་མི་ཚུ་ཉིནམ་གཅིག་ག་ར་ཤི་འགྱོ་འོང་ཟེར། ཨ་ནི་སྦེ་ཨིན་ལགས། ལགས། དེ་གི་བརྡ་དོན་འདི་ག་ཅི་སྟོནམ་སྨོ་ཟེར་བ་ཅིན་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ཡོད་མི་གི་ཁྱེད་ཁམས་ག་ར་ཨ་ནི་ELA ཟེར་མི་འདི་གི་འོག་ལུ་ཨིན་ལགས། ལགས། ཏེ་འོག་ལུ་ཨིན་ཟེར་ཞུཝ་ད་ཉིནམ་གཅིག་ནང་ལུ་ཏེ་འཛམ་གླིང་གི་གནམ་གཤིས་ཀྱི་གནས་སྟངས་འདི་འགྱུར་བཅོས་མ་འགྱོ་བར་ནི་དེ་བ་ཨ་ཙི་ཙི་དྲགཔ་འགྱོ་མ་ཚུགས་པ་ཅིན་དེ་བ་སྐྱོ་སུ་སྐྱོ་སུ་འགྱོ་སྡོད་པ་ཅིན་ཏེ་མ་འོངས་པ་ནང་ཨ་ནི་ཐིག་ཚད་ELA ཟེར་མི་འདི་འོག་ལུ་ཡོད་མི་གི་ཆགས་ཏེ་ཡོད་མི་གི་སྐྱེ་ཁམས་འདི་ཚུ་ཏེ་ག་ར་ས་ཤི་འགྱོ་འོང་ཟེར། གནས་སྟངས་ཨ་ནི་མས་ལགས། ཏེ་ང་ཨེམ་ཅིག་ཞུཝ་ད་ཏེ་གནམ་མེད་ས་མེད་ཞུ་མི་དགོ་པས། མདོར་བསྡུས་སྦེ་ཨེམ་ཅིག་ཞུཝ་ད་ཏེ་ག་ར་གིས་མཁྱེན་ཚུགས་པས་ལགས། ལགས་ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ཏེ་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་འབྲུག་ལུ་ཏེ་ང་བཅས་ར་གངས་རི་ནང་ལས་ཕར་ཏེ་ཁྱེགས་འདི་ཚུ་ཏེ་མགྱོགས་དྲགས་སྦེ་འདི་ཚུ་ཞུ་དོ་ཡོདཔ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ད་རིས་ང་བཅས་ར་རྒྱལ་ཡོངས་ཆུ་དཔྱད་དང་ཏེ་གནམ་གཤིས་རིག་པའི་ལྟེ་བ་གི་ཁ་ཐུག་ལས་སྦེ་ད་འདི་ཚུ་ཁོང་གི་ཁ་ཐུག་ལས་ཐོ་བཀོད་འདི་ཚུ་སྦེ་ཁྱེགས་ཁམས་འདི་ཚུ་ཐོ་བཀོད་འབད་ཁྱེགས་ཁམས་འདི་ཚུ་དང་འབྲེལ་བའི་གི་ཉེན་ཁ་ག་ཅི་ཡོདཔ་ཨིན་ན་ཁྱེགས་ཁམས་འདི་ཚུ་ཏེ་ད་རིས་ཏེ་གནས་སྟངས་ག་ཅི་བཟུམ་གུ་འགྱུར་ཏེ་གིས་སྦེ་ཏེ་འདི་ཚུ་ཞུ་འགྱོ་དོ་ག་དོན་ཚན་འདི་གུ་ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྩིས་འཛིན་པ་གཅིག་གི་ས་སྟོང་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་བའི་ཁར་གཞན་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་2ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཡོངས་འབྲེལ་ཐོག་ལས་ཞུ་ཡིག་བཙུགས་ནི་གི་དོན་ལུ་ https://thegateway.bt/index ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་7739381ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་7ལས་15ཚུན་ངོ་སྤྲོད་སློབ་སྦྱོང་ལས་རིམ་སྡེ་ཚན་ཁག་གསུམ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་སློབ་སྦྱོང་ལས་རིམ་འདི་ཡང་དམིགས་བསལ་དུ་ཁག་འབགཔ་ཚུ་གིས་ཧེ་མའི་ལོ་ནང་ལུ་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་མ་ཚུགས་མི་ཚུ་གི་དོན་ལུ་དང་ཆོག་ཐམ་སྤྱི་ཟླ་9པའི་སྤྱི་ཚེས་1ལས་སྤྱི་ལོ་2027སྤྱི་ཟླ་དང་པའི་སྤྱི་ཚེས་31ཚུན་གྱི་ནང་འཁོད་དུས་ཚོད་ཚང་མི་ཚུ་གི་དོན་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་དང་ཐོ་བཀོད་མཛད་ནིའི་དོན་ལུ་ཡོངས་འབྲེལ་འཆར་སྒོ་ www.bcta.gov.bt གི་ནང་ལུ་གཟིགས་གནང་ཟེར་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཁར་སྤྱི་ཟླ་11པའི་སྤྱི་ཚེས་1ལུ་མཆོད་རྟེན་108བཞེངས་ནི་གི་དོན་ལུ་ཁས་བླངས་ཐོག་ལས་ཐོ་བཀོད་ཚུ་འབད་ཚུགས་ཟེར་ཨིན་མས། དང་འདོད་ཡོད་མི་ཚུ་གིས་ https://sites.google.com/view/gmc-project108གི་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་བཅའ་མར་གཏོགས་མི་ཚུ་གིས་ཉེན་སྲུང་དང་སྲུང་སྐྱོབ་སྐྱེལ་འདྲེན་དང་གཞན་མི་ལས་རིམ་གྱི་བཅའ་སྒྲིག་འབད་ཐབས་ལུ་ག་ར་གིས་ངེས་པར་དུ་ཐོ་བཀོད་འབད་དགོཔ་དང་དེ་མིན་ལས་འགུལ་གྱི་དོན་ལུ་དྲན་ཤེས་ཁྲོམ་ཁར་བྱིན་འབྲེལ་འཐབ་མི་བཅུག་ཟེར་ཨིན་མས། ཐོ་བཀོད་འདི་སྤྱི་ཟླ་9པའི་སྤྱི་ཚེས་30གི་ནང་འཁོད་འབད་དགོཔ་དང་ག་ར་གིས་བྱ་སྟབས་བདེ་ཏོག་ཏོ་འོང་ཐབས་ལུ་གོང་འཁོད་ཚེས་གྲངས་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཧེ་མ་ལས་ཐོ་བཀོད་འབད་དེ་ཡོད་མི་ཚུ་གིས་ད་རེས་རིམ་ལུགས་གསརཔ་གི་ཐོག་ལས་བསྐྱར་ཞིབ་དང་དུས་མཐུན་དེ་ལས་ཐོ་བཀོད་ཁ་གསལ་ཚུ་གཏན་འཁེལ་བཟོ་གནང་ཟེར་ཨིན་མས། སྐྱེལ་འདྲེན་གྱི་ཞབས་ཏོག་ཁས་བླངས་པ་ཚུ་འཛོམས་ས་ལས་རིམ་དངོས་གཞི་གི་སྐོར་ལས་གཞུང་འབྲེལ་དུ་གསལ་བསྒྲགས་འབད་འོང་ཟེར་ཨིན་མས། ག་ར་གིས་དུས་མཐུན་སྙན་ཞུ་ཁྱབ་བསྒྲགས་སྐད་ཆ་གནས་ཚུལ་ཚུ་ཤེས་ཐབས་ལུ་དུས་དང་དུས་སུ་ཐོ་བཀོད་རིམ་ལུགས་འདི་ལག་ལེན་འཐབ་གནང་ཟེར་ཨིནམ་མ་ཚད་གོང་ལུ་ཞུ་དོ་བཟུམ་སྐྱེལ་འདྲེན་སྡོད་གནས་ཉེན་སྲུང་དང་གཞན་མི་ལས་རིམ་ཚུ་ཐོགས་ཆགས་མེདཔ་སྦེ་འགོ་འདྲེན་འཐབ་ནི་གི་དོན་ལུ་ཐོ་བཀོད་ཁ་གསལ་ཚུ་ངེས་ཏིག་བཟོ་དགོ་ཟེར་ཨིན་མས། ཁས་བླངས་ཀྱི་ཐོ་བཀོད་སྐོར་ལས་ཁ་གསལ་སྦེ་མཁྱེན་ཐབས་ལུ་འཆི་མེད་ལྷ་མོ་དང་གཅིག་ཁར་17617837དང་པྲ་ནི་ཏ་ག་ལེ་དང་གཅིག་ཁར་77858031། རེཤ་མ་རའི་དང་གཅིག་ཁར་17535752། ཕྱོགས་ལས་རྣམ་རྒྱལ་དང་གཅིག་ཁར་17329984དང་ཡང་ན་cnamgyal@gmc.bt། བསོད་ནམས་ཚེ་དབང་དང་གཅིག་ཁར་79.8817་ཡང་ན་stsewang@gmc.bt། མགོན་པོ་བསྟན་འཛིན་དང་གཅིག་ཁར་17111666་ཡང་ན་gtenzin@gmc.bt། ཀརྨ་བསྟན་འཛིན་དང་གཅིག་ཁར་17662027དང་ཀརྨ་བསྟན་འཛིན་@gmc.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་འགུལ་ཚོགས་ཆུང་གིས་ཁས་བླངས་པ་རེ་རེ་བཞིན་དུ་ལུ་ངལ་རངས་དང་དགའ་ཚོར་ཡོད་ཟེར་ཨིནམ་ད་མི་དབང་མངའ་བདག་རིན་པོ་ཆེ་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཉིནམ་གཅིག་ལུ་རྒྱལ་རབས་ཅན་གྱི་མཆོད་རྟེན་108བཞེངས་ནི་ནང་ལུ་འབྲེལ་གཏོགས་འབད་གནང་ཟེར་ཨིན་མས། རང་ཟླ་བདུན་པའི་ཤུལ་མམ་གྱི་ཚེས་13་སྤྱི་ཟླ་བརྒྱད་པའི་སྤྱི་ཚེས་26་ལུ་རྒྱལ་བློན་འབངས་གསུམ་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་ལྷག་པར་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་བླམ་ངག་དབང་ཆོས་རྒྱལ་གྱི་གདན་ས་སྡེབ་སྲིད་ཕ་ཁ་ལུ་སྨྱུང་གནས་ཕྱག་སྐབས་གཉིས་སྲུང་ནི་ཨིནམ་ལས་དད་ཅན་ཡོངས་སྨྱུང་གནས་གསུམ་པ་གོང་གི་ཚེས་གྲངས་ཁར་ཕྱི་རུ་ཆུ་ཚོད་3་ལུ་བྱོན་གནང་ཟེར་བླམ་གིས་ཞུ་བ་འབདཝ་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་བརྒྱད་པའི་སྤྱི་ཚེས་15་ལས་30་ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་15་ལས་འགོ་བཙུགས་པིག་ཕི་ནི་ཤར་གྱི་གོང་ཚད་བསྐྱར་ཞིབ་འབད་དེ་མར་ཕབ་འབད་དེ་ཡོད་ཟེར་མས། ཁོང་རའི་ཧོངས་ལས་ཚོང་མགྲོན་པ་ཡོངས་ཀྱིས་ད་ལྟོ་ཚུན་རྒྱབ་སྐྱོར་དང་ངོས་ལེན་གནང་མི་ལུ་དགའ་ཚོར་ཡོད་ཟེར་མས། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་སྤྱི་ཟླ་བརྒྱད་པའི་གི་སྤྱི་ཚེས་29་ལས་སྤྱི་ཟླ་དགུ་པའི་གི་སྤྱི་ཚེས་2་ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000་སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་བརྒྱ་ཆ་33་མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་བརྒྱ་ཆ་90་མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་ཐོ་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་བརྒྱད་པའི་གི་སྤྱི་ཚེས་19་གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797802་དང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ཇོ་ལས་ཨམ་བདེ་ཆེན་སྤུན་ཆ་ཚུ་གིས་སྤྱི་ཟླ་བརྒྱད་པའི་སྤྱི་ཚེས་27་རང་ཟླ་བདུན་པའི་ཚེས་14་ལས་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་ཚར་གཅིག་སྲུང་གནང་ནི་ཨིནམ་ལས་དད་ཅན་སྐྱེ་བོ་ཕོ་མོ་ཚུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་དབང་འདུས་རྩེ་ལུ་རང་ཟླ་བདུན་པའི་ཤུལ་མམ་གྱི་ཚེས་13་གྱི་ཕྱི་རུ་ཆུ་ཚོད་6་ལུ་འཛོམས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཨམ་བདེ་ཆེན་དང་གཅིག་ཁར་17916397་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་ གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་བླ་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ད་ལྟོ་ཚུན་ཚོད་རྒྱལ་ཡོངས་ཚོགས་འདུའི་ཚོགས་དཔོན་འདི་གཞུང་སྐྱོང་ཚོགས་པ་ནང་ལས་ར་བཙག་འཐུ་གྲུབ་སྟེ་ཡོད་རུང་ཏེ་ད་རེས་ལྡོག་ཕྱོགས་ཚོགས་པའི་འཐུས་མི་བསྟན་པ་རྡོ་རྗེ་འདི་བཙག་འཐུ་གྲུབ་སྟེ་འདུག། རྒྱལ་ཁབ་ནང་སྒྲིང་ཁྱིམ་དང་ས་ཆ་གི་བརྡ་དོན་ཚུ་ས་གོ་གཅིག་ནང་ལས་ཐོབ་ཚུགསཔ་བཟོ་ནིའི་དོན་ལས་གཞིས་ཆགས་ཟེར་མི་རྒྱལ་ཡོངས་ཀྱི་འཕྲུལ་རིག་གི་ལམ་ལུགས་ཅིག་སྒོ་འབྱེད་འབད་ནུག། འཇིགས་མེད་གླིང་ལུ་ཡོད་པའི་རི་དྭགས་སེམས་ཅན་སྲོག་སྐྱབས་དང་ཆུ་སྲིན་ཉམས་གསོ་གི་ས་གོ་འདི་མི་མང་གི་དོན་ལུ་སྒོ་ཕྱེ་སྟེ་ཡོད་མི་དང་བསྟུན་ཏེ་ཉམས་སྲུང་གི་འགན་ཁུར་ཚུ་ཡར་དྲག་བཏངམ་ཨིན་མས། གནས་ཚུལ་ཁ་གསལ། རྒྱལ་ཡོངས་ཚོགས་འདུ་ནང་ད་རེས་བྱུང་རབས་དང་ལྡན་པའི་གནད་དོན་ཅིག་ཐོན་ཏེ་ཡོདཔ་ཨིན། ཏེ་དེ་ཡང་ཚོགས་ཁང་དེ་གི་ལྡོག་ཕྱོགས་ཚོགས་པའི་འཐུས་མི་ཅིག་ཚོགས་དཔོན་སྦེ་བཙག་འཐུ་འབད་མི་དེ་སྤྱི་ལོ་2008ལུ་དམངས་གཙོའི་རིང་ལུགས་འགོ་བཙུགས་མི་ལས་ཚུར་ཏེ་ད་རེས་འགོ་དང་པ་ཨིན་མས། ཏེ་ཧེ་མའི་སྤྱི་ཚོགས་ཀྱི་གནས་ཡུན་གསུམ་གྱི་རིང་འབད་བ་ཅིན་ཚོགས་དཔོན་དེ་གཞུང་སྐྱོང་ཚོགས་པ་ནང་ལས་ར་བཙག་འཐུ་གྲུབ་སྟེ་ཡོདཔ་ལས་ཏེ་ད་རེས་ཀྱི་གྲུབ་འབྲས་དེ་སོ་སོ་ཅིག་སྦེ་ཐོན་ཏེ་འདུག། རྒྱལ་ཡོངས་ཚོགས་འདུ་ནང་འཐུས་མི་བཅའ་མང་ཤོས་ཅིག་གཞུང་སྐྱོང་ཚོགས་པ་ནང་ལས་ཡོདཔ་ལས་ཚོགས་དཔོན་དེ་གཞུང་སྐྱོང་ཚོགས་པའི་འཐུས་མི་དེ་བཙག་འཐུ་གྲུབ་པའི་རེ་བ་བསྐྱེད་ནུག། དེ་ཡང་རྒྱལ་ཡོངས་ཚོགས་འདུ་ནང་མི་སེར་དམངས་གཙོའི་ཚོགས་པའི་འཐུས་མི་31ཡོད་རུང་བྷུ་ཊཱན་རྟེན་འབྲེལ་ཚོགས་པའི་འཐུས་མི་16ལས་བརྒལ་མེདཔ་ཨིན་མས། ཨིན་རུང་གྲུབ་འབྲས་ཚུ་བལྟ་སྟེ་མི་ལེ་ཤ་ཅིག་ར་ཧ་ལས་དགོཔ་ཐོན་ནུག། དེ་ཡང་ལྷུན་རྩེ་རྫོང་ཁག་སྨན་སྦིས་བཙན་མཁར་འདེམས་ཁོངས་ནང་ལས་སྐྱེས་ལོ་58ལང་མི་ལྡོག་ཕྱོགས་ཀྱི་འཐུས་མི་བསྟན་པ་རྡོ་རྗེ་གིས་ཚོགས་རྒྱན་24ཐོབ་སྟེ་ཚོགས་དཔོན་སྦེ་བཙག་འཐུ་གྲུབ་ནུག། དེ་ལས་གསོ་བའི་བློན་པོ་རྟ་མགྲིན་དབང་ཕྱུག་གིས་ཚོགས་རྒྱན་23ཐོབ་ཡོདཔ་ཨིན་མས། ཏེ་ཚོགས་ཁང་ནང་འཐུས་མི་47ག་ར་གིས་ཁོང་རའི་ཚོགས་རྒྱན་ཚུ་བཙུགས་ནུག། ཏེ་ཨིན་ཅི་མིན་ཅི་རྒྱལ་དགོ་ཨིན་ཅི་མིན་ཅི་རྒྱལ་འོང་ཟེར་ང་བཅས་མནོ་བསམ་མ་བཏང་ཟེར་ཞུ་ནི་ཨིན། ང་བཅས་ར་ཧོངས་ཏོ་ལས་རེ་བ་རེ་ཆ་ཡང་མ་བསྐྱེད། ཨིན་རུང་ར་ང་བཅས་ར་དམངས་གཙོ་གི་རིང་ལུགས་ཅིག་ཨིན་པས། ཏེ་ང་བཅས་ཀྱི་དཔེ་སྟོན་སའི་ས་གོ་འདི་ཏེ་སྤྱི་ཚོགས་ནང་ལུ་ཨིན་མས་པ་ལགས། ང་བཅས་ལྡོག་ཕྱོགས་ཚོགས་པ་ཁ་ཐུག་ལས་འདི་ཏེ་ད་རུང་ང་བཅས་ར་གི་ཏེ་ད་གྲུབ་འབྲས་ཨ་ནི་བཟུམ་ཐོན་འོང་ཟེར་ཏེ་མནོ་བསམ་རྩ་དང་པོ་ལས་ར་མ་བཏང་། ཨིན་རུང་ར་ཏེ་ད་ང་ར་གི་ཏེ་གྲུབ་འབྲས་ཨ་ནི་སྦེ་ཐོན་འབདཝ་ད་ལུ་ཏེ་ང་ར་ཏེ་མནོ་བསམ་ཡང་མ་འདྲཝ་ཅིག་ཏེ་ང་གིས་འགན་ཁུར་འབག་ཚུགས་འོང་ག་ཟེར་བའི་ཚ་གྱང་འདི་ཏེ་མ་གྲུབ་འབྲས་འདི་གསལ་སྟོན་འབདཝ་ཅིག་ཏེ་སྦོམ་སྦེ་ར་ཕོག་ཅི་ཟེར་ཞུ་ནི་ཨིན་ལགས། བསྟན་པ་རྡོ་རྗེ་གིས་སྤྱི་ལོ་2024ལས་ཚུར་རྒྱལ་ཡོངས་ཚོགས་འདུའི་འཐུས་མི་སྦེ་ཕྱག་ཞུ་ནི་འགོ་བཙུགས་ཡོདཔ་ད་དེ་གི་ཧེ་མ་སྤྱི་ལོ་2013ལས་2023ཚུན་གནས་གཉིས་ཀྱི་རིང་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་ཕྱག་ཞུ་ཡོདཔ་ཨིན། ཏེ་རོགས་བཙུགས་གནང་མི་ཚུ་གིས་འབད་དེ་འབད་རུང་ཏེ་ཧེ་མ་ང་ར་གིས་ཏེ་ནཱ་ལཱ་འབད་ཕྱག་ཞུ་འབདཝ་ད་ལུ་ཏེ་ཉམས་མྱོང་ཏེ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་ཕྱག་ག་དེ་སྦེ་ཞུ་ཡི་ན་ཁོང་ར་གིས་མཁྱེན་ནི་དེ་གིས་ཏེ་ང་ལུ་རྒྱབ་སྐྱོར་གནང་མི་དེ་ཡང་ཨ་ནི་ལུ་བརྟེན་ཏེ་ཨིན་པས་ཟེར་མནོ་ཡི་ཟེར་ཞུ་ནི་སྦེ། ད་ང་ར་ཧོངས་ཏོ་ལས་འབད་བ་ཅིན་ཏེ་སྲིད་ཚོགས་གཉིས་ལུ་དབྱེ་བ་རྩ་དང་པོ་ལས་ར་མེད་ཟེར་ཞུ་ནི་སྦེ། ང་བཅས་བཙག་འཐུ་གྲུབ་ཚར་བའི་གི་རྗེས་སུ་ལུ་ནཱ་ལྷོད་འབདཝ་ད་ལུ་ང་བཅས་ཀྱི་དམིགས་ཡུལ་འདི་ར་ཏེ་གཞུང་རྩ་བ་གསུམ་ལུ་ཕྱག་ཞུ་ནི་དང་ཏེ་སྤྱིར་ཏེ་ང་བཅས་ར་གི་གོང་མའི་གི་ཏེ་ཐུགས་འདུན་འདི་སྒྲུབ་ནི་དེ་ལས་མི་སེར་གྱི་ཏེ་ཁོང་ར་གི་རེ་འདོད་འདི་སྐོང་ནི་འདི་ང་བཅས་ག་ར་གི་འགན་ཁུར་ཨིན་ལགས། ཏེ་ང་བཅས་སྤྱི་ཚོགས་ཟེརཝ་ད་ལུ་ཏེ་ང་བཅས་གཞུང་སྐྱོང་དང་ལྡོག་ཕྱོགས་སྦེ་རྩ་དང་པོ་ལས་ར་མེད་ཟེར་མི་འདི་ང་བཅས་ར་ཀུན་གྱིས་མཁྱེན་དགོ་ཟེར། ཏེ་ད་རེས་ཀྱི་གྲུབ་འབྲས་ལས་བརྟེན་གཞུང་སྐྱོང་ཚོགས་པའི་ནང་འཁོད་འགྱུར་བ་ག་དེ་སྦེ་ཡོདཔ་ཨིན་ན་དང་ཚོགས་ཁང་གི་འགོ་ཁྲིདཔ་གི་ཐད་ཁར་ཁྱད་པར་ཡོད་མེད་ཀྱི་སྐོར་ལས་དྲི་བ་ཚུ་བཀོད་སྲིད་ནི་ཨིན་མས། ཨིན་རུང་གནད་དོན་འདི་གིས་སྤྱི་ཚོགས་འདི་སྒྲིང་སྒྲིང་ཐལ་དོ་ཡོད་པའི་བརྡ་མཚོན་སྟོན་དོ་ཡོདཔ་ལས་ཚོགས་དཔོན་འདི་སྲིད་ཚོགས་ཀྱི་དབང་ལུ་མ་ཐལ་བར་བློ་གཏད་དང་ལྕོགས་གྲུབ་ལུ་གཞི་བཞག་སྟེ་གདམ་ཁ་རྐྱབ་སྟེ་འདུག། དེ་དང་གཅིག་ཁར་མི་སེར་དམངས་གཙོའི་ཚོགས་པའི་བརྡ་བརྒྱུད་མགྲིན་ཚབ་དང་འཁྲིལཝ་ད་གསོ་བའི་བློན་པོ་རྟ་མགྲིན་དབང་ཕྱུག་གིས་བློན་པོའི་གོ་གནས་ལས་དགོངསམ་ཞུ་ནི་ཟེར་བའི་གཞུང་འབྲེལ་གྱི་ཞུ་ཡིག་ཕུལ་ཏེ་མེད་ཟེར་ཨིན་མས། དེ་གིས་འབད་གནད་དོན་འདི་གྲོས་བསྡུར་འབད་ནི་གི་ཐད་ཁར་ཚོགས་པའི་ཞལ་འཛོམས་ཅིག་ཚོགས་འོང་ཟེར་བཤད་ཅི། ཏེ་ཧེ་མའི་བདུན་ཕྲག་ནང་ནང་སྲིད་བློན་པོ་དང་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གཉིས་ཁས་བླངས་ཀྱི་སྒོ་ལས་དགོངསམ་ཞུ་སྟེ་ཡོདཔ་ལས་ད་རུང་བློན་པོ་གཉིས་ཀྱི་ས་སྟོང་ཚུ་ཡང་ཐོན་ཏེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་པའི་ནདཔ་ཚུ་སྨན་བཅོས་འབད་ནིའི་དོན་ལས་ད་རུང་ར་རྒྱ་གར་གྱི་སྨན་ཁང་10ནང་བཏང་ནི་ཨིནམ་ལས་ཏེ་གསོ་བའི་ཞབས་ཏོག་ཚུ་རྒྱུན་ཐང་ཅན་སྦེ་ཐོབ་ནི་ནང་ལྷན་ཐབས་བྱུང་ནི་ཨིན་མས། ཏེ་གནད་དོན་འདི་ཡང་ད་རེས་ཐིམ་ཕུག་ལུ་ཚོགས་མི་ཚོང་འབྲེལ་གྲོས་འཛོམས་ཅིག་ནང་ཐོན་ཡོདཔ་ད་དེ་སྒང་འབྲུག་དང་རྒྱ་གར་གྱི་བར་ན་གསོ་བའི་ཞབས་ཏོག་ཡར་དྲག་བཏང་ནི་ནང་ལུ་གོ་སྐབས་ཚུ་གི་སྐོར་ལས་ཡང་གྲོས་བསྡུར་ཚུ་འབད་ནུག། Distinguished delegates from India, ladies and gentlemen. འབྲུག་ལས་ནདཔ་ཚུ་སྨན་བཅོས་འབད་བར་རྒྱ་གར་གྱི་སྨན་ཁང་ཚུ་ནང་ཧེ་མ་ལས་ར་བཏང་སྲོལ་ཡོད་པ་གིས་མ་ཚད་ད་རུང་ར་རྒྱ་གར་གྱི་སྨན་ཁང་10ནང་བཏང་ནི་གི་ལས་སྒོ་ཡོད་མི་དེ་གིས་གསོ་བའི་ཞབས་ཏོག་ཚུ་རྒྱུན་ཐང་ཅན་སྦེ་ཐོབ་ནི་ནང་ཁེ་ཕན་འོང་ནི་ཨིན་མས། ཏེ་སྨན་ཁང་གི་གྱངས་ཁ་ཡར་སེང་འབད་ནི་གི་ལོ་རྒྱུས་ཚུ་ཡང་ད་རེས་རྒྱལ་ས་ལུ་སྦེ་འགོ་འདྲེན་འཐབ་མི་ཚོང་འབྲེལ་ཞལ་འཛོམས་སྐབས་ལུ་གྲོས་བསྡུར་ཚུ་ཐོན་ཡོདཔ་ཨིན། ཏེ་ལས་རིམ་འདི་ནང་འབྲུག་དང་རྒྱ་གར་ལས་གསོ་བའི་ལས་སྡེ་ཚུ་གིས་བཅའ་མར་གཏོགས་ཏེ་ཡོདཔ་ད་དེ་སྒང་ནདཔ་སྨན་བཅོས་འབད་བར་བཏང་ནིའི་ལམ་ལུགས་ཀྱི་ཐད་ཁར་གྲོས་བསྡུར་ཚུ་ཡང་བྱུང་ནུག། ད་ང་བཅས་ཀྱིས་མ་པ་ནདཔ་ང་བཅས་ཀྱིས་མར་ཨིན་ཌི་ཡ་ལུ་སྨོ་ད་ལྟོ་རེ་ཕར་ནདཔ་མར་བཏང་མི་འདི་ཏེ་ང་བཅས་ཀྱིས་སྔོན་མ་ལས་ར་ད་ལྟོ་ང་བཅས་ཀྱི་སྨན་ཁང་ཧ་ལམ་ཅིག་དང་གཅིག་ཁར་ང་བཅས་འབྲེལ་བ་ཡོད་ལགས། ཏེ་ད་ལྟོ་གི་ནང་ལུ་ད་རུང་སྨན་ཁང་གསརཔ་ང་བཅས་དང་གཅིག་ཁར་ནཱ་བློ་སླབ་པར་འོང་། ཏེ་དེ་ལས་བསྟུན་གྲོས་འབད་ནི་གོ་སྐབས་ཐོབ་འབད་ནི་གནམ་མེད་ས་མེད་སེམས་དགའ་ཡི། ཏེ་ད་ལྟོ་བ་ལྷགཔ་སྦེ་ཤུལ་ལས་ཁོང་དང་གཅིག་ཁར་ད་རུང་ང་བཅས་རའི་གི་ནདཔ་མར་རྒྱ་གར་ལུ་བཏངམ་ད་ལུ་ཏེ་གོ་སྐབས་ག་དེ་སྦེ་ཡོད་ག་སྟབས་བདེ་ཏོག་ཏོ་ག་དེ་སྦེ་ཡོད་ག་ཏེ་ཨ་ནི་བསྟུན་གྲོས་འབད་ནི་གི་དོན་ལུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། དེ་མ་ཚད་རྒྱ་གར་གྱི་ངོ་ཚབ་ཚུ་གིས་ཁོང་རའི་ཁྱད་རིག་གི་ཞབས་ཏོག་འདི་ཚུ་ཡང་གསལ་སྟོན་འབད་ཡོདཔ་ཨིན། We are open for the idea of surgical camps. So ང་བཅས་ཀྱིས་འབད་རུང་གཤག་བཅོས་ལས་རིམ་ཚུ་གི་ཐད་ཁར་རྒྱབ་སྐྱོར་ཡོད། དེ་མ་ཚད་འབྲུག་ལུ་གསོ་བའི་ཞབས་ཏོག་དེ་ཡང་ཡར་དྲག་སྦོམ་སྦེ་ར་སོང་ནུག། དེ་ཨིན་རུང་རྒྱབ་སྐྱོར་དགོ་པའི་ས་གོ་ཚུ་ནང་ང་བཅས་ཀྱི་ཁ་ཐུག་ལས་རྒྱབ་སྐྱོར་གང་དྲག་འབད་ནི་གི་རེ་བ་ཡོད། Kind of hand holding, we would be happy to bridge that gap. As a healthcare provider, གསོ་བའི་ཞབས་ཏོག་བྱིན་མི་ཅིག་འབད་ཞིནམ་ལས་འབྲུག་ལུ་རྒྱབ་སྐྱོར་ག་ཅི་ར་དགོཔ་ཐོན་ཏེ་འབད་རུང་ང་བཅས་ཀྱི་ཁྱད་ཆོས་ཚུ་རྒྱབ་སྐྱོར་གྱི་དོན་ལུ་བཏང་སྟེ་རྒྱབ་སྐྱོར་འབད་ནི་རེ་བ་སྦོམ་ཡོད། Specialist doctors here in Bhutan. ཏེ་ལས་རིམ་འདི་གིས་སྦེ་འབྲུག་དང་རྒྱ་གར་གྱི་བར་ན་གསོ་བའི་ཞབས་ཏོག་འདི་ཡར་དྲག་བཏང་སྟེ་སྨན་བཅོས་ཚུ་འཇོན་ཐང་ཅན་སྦེ་བྱིན་ནིའི་དོན་ལས་མཉམ་འབྲེལ་ཚུ་ཡར་དྲག་བཏང་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་བདེ་སྒྲོན་དཔལ་འཛོམས་དང་ཨ་ནི་ཏ་ཆེ་ཏྲི་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གཞིས་ཆགས་ལས་ཁུངས་ཀྱིས་སྒྲིང་ཁྱིམ་གྱི་ཐོ་བཀོད་དང་ས་ཆ་བཀོལ་སྤྱོད་ཀྱི་འཆར་གཞི་དེ་ལས་གློ་བུར་གྱི་སྡོད་ཁྱིམ་དང་གཞི་རྟེན་མཐུན་རྐྱེན་ཚུ་གི་དོན་ལས་ད་རེས་གཞིས་ཆགས་ཟེར་མི་རྒྱལ་ཡོངས་འཕྲུལ་རིག་གི་ལམ་ལུགས་ཅིག་སྒོ་འབྱེད་འབད་ནུག། ཏེ་ལམ་ལུགས་དེ་ལས་བརྟེན་ཏེ་གཞུང་གི་འཆར་གཞི་དང་ཞབས་ཏོག་ཚུ་བྱིན་ནི་ནང་རྒྱབ་སྐྱོར་འབད་ནི་གི་དོན་ལས་སྒྲིང་ཁྱིམ་དང་འབྲེལ་བའི་བརྡ་དོན་ཚུ་ས་གོ་གཅིག་ནང་ལས་ཐོབ་ཚུགས་ནི་ཨིན་མས། གཞིས་ཆགས་ལས་ཁུངས་ཀྱིས་གཞིས་ཆགས་ཀྱི་ལམ་ལུགས་བཟོ་ནི་འདི་སྤྱི་ལོ་2019དེ་ཅིག་ལས་འགོ་བཙུགས་ནུག། ཏེ་ལམ་ལུགས་འདི་ཡང་རྒྱལ་ཁབ་ནང་འཁོད་ལུ་སྒྲིང་ཁྱིམ་ཚུ་ཐོ་བཀོད་འབད་ནི་གི་དོན་ལུ་བཟོ་ཡོདཔ་ད་འདི་ཡང་འབྲུག་ལུ་རྒྱལ་ཡོངས་ཀྱི་གནས་ཚད་ཁར་སྒྲིང་ཁྱིམ་གྱི་ཐོ་བཀོད་ཚུ་བཞག་ནི་ནང་གཞུང་འབྲེལ་གྱི་ལམ་ལུགས་ཅིག་མེད་མི་ལུ་བརྟེན་ཏེ་ཨིན་མས། ད་རུང་ལམ་ལུགས་འདི་ནད་གཞི་ཀོ་བིཌ་19ཐོན་པའི་དུས་ཚོད་ཁར་ཡང་ལག་ལེན་འཐབ་ཡོདཔ་ཨིན་མས། དེ་མ་ཚད་སྤྱི་ལོ་2023ལུ་རྒྱུ་དངོས་ཁྲལ་འདི་གཞིས་ཆགས་ནང་བཙུགས་པའི་ཤུལ་མ་ལམ་ལུགས་འདི་ཧེང་སྐལ་ར་ཁག་ཆེ་ཤོས་ཅིག་སྦེ་ཐོན་ཏེ་འདུག། དེ་ཡང་རྒྱུ་དངོས་ཀྱི་ཁྲལ་ཚུ་བརྟག་ཞིབ་འབད་ནི་གི་དོན་ལས་སྒྲིང་ཁྱིམ་དང་ཁང་མིག་བརྡ་དོན་ཚུ་འཛོལ་བ་མེདཔ་སྦེ་དགོ་མི་ལུ་བརྟེན་ཏེ་ཨིན་མས། དེ་གི་ཤུལ་ལས་ལམ་ལུགས་འདི་ནང་ས་ཆ་བཀོལ་སྤྱོད་དང་གློ་བུར་གྱི་སྡོད་ཁྱིམ་དེ་ལས་གཞན་མི་གཞི་རྟེན་མཐུན་རྐྱེན་གྱི་བརྡ་དོན་ཚུ་ཡང་བཙུགས་ནི་འགོ་བཙུགས་ནུག། རྒྱལ་ཁབ་ནང་འབད་བ་ཅིན་འདི་ང་བཅས་ཀྱི་ཁྱིམ་གུང་ག་དེམ་ཅིག་ཡོད་ག་ཨ་ནི་བལྟ་ནི་གི་དོན་ལུ་ཨིན་པས་ལགས། ཏེ་དེ་སྒང་གནམ་ལོ་2019དེ་ཅིག་ཁར་ལུ་ང་བཅས་ཀྱིས་ལཱ་འདི་ཚུ་འབད་འབདཝ་ད་ལུ་དེ་ནང་ལུ་ག་ཅི་མཇལ་ཡི་ཟེར་བ་ཅིན་ང་བཅས་ཀྱི་ད་འབྲུག་རྒྱལ་ཁབ་ནང་ལུ་ཁྱིམ་གུང་ག་དེམ་ཅིག་ཡོད་ག་འདི་ག་གིས་མི་ཤེས་པས་ལགས། ཏེ་ཨ་ནི་འབད་འབདཝ་འདི་གིས་ཨ་ནི་ནང་ལུ་སྦེ་ང་བཅས་གཞིས་ཆགས་ཟེར་མི་འདི་འགོ་བཙུགས་བཙུགསཔ་ཨིན། ཏེ་དེ་ལས་དེ་ནང་ལུ་ད་ང་བཅས་ཀྱི་ཀོ་བིཌ་ནད་གཞི་ཀོ་བིཌ་ཐོན་ཨ་ནི་བཟུམ་འབད་འབདཝ་ད་ལུ་ཏེ་དེ་ལས་མི་ག་ཏེ་སྡོདཔ་ཨིན་ན་དེ་ཚུ་དང་པ་བཟུམ་ཨ་ནི་འབད་འབདཝ་འདི་གིས་ཏེ་ཨ་ནི་ག་སྦེ་ང་བཅས་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ཏེ་ཨ་ནི་གུ་གནམ་མེད་ས་མེད་ཕན་ཐོགས་ཡི། ཏེ་ད་ལས་ཕར་འཆར་གཞི་ཚུ་བརྩམ་ནི་གི་དོན་ལས་ལམ་ལུགས་འདི་ནང་གི་བརྡ་དོན་ཚུ་ལས་སྡེ་མ་འདྲཝ་ཚུ་གིས་ལག་ལེན་འཐབ་ཚུགས་ནི་ཨིན་མས། དེ་ཡང་དཔེ་འབད་བ་ཅིན་འགོ་དཔོན་ཚུ་གིས་ས་ཁོངས་འདི་ནང་སྒྲིང་ཁྱིམ་དང་ཁང་མིག་ག་དེམ་ཅིག་ཡོདཔ་ཨིན་ན་ཚུ་མགྱོགས་སུ་ཅིག་སྦེ་བལྟ་ཚུགས་ནི་ཨིན་མས། དེ་གིས་སྦེ་ཁོང་ཆ་ཁྱབ་ལུ་མ་འོངས་པའི་ནང་སྡོད་ཁྱིམ་གྱི་དགོས་མཁོ་ཚུ་འཆར་གཞི་བརྩམ་ནི་ནང་ཕན་ཐོགས་ནི་ཨིན་མས། ད་རེས་ནངས་པ་འབད་དེ་འབད་རུང་ད་ང་བཅས་ཀྱིས་པོརོ་པར་ཊི་ཊེགསི་སྤྲོད་ནི་འབད་དེ་འབད་རུང་ཏེ་དེ་ལས་འཆར་གཞི་ག་ཅི་བརྩམ་སྟེ་འབད་རུང་ཏེ་དང་པ་ར་ང་བཅས་ཀྱིས་ག་དེམ་ཅིག་ཡོདཔ་ཨིན་ན་ཤེས་དགོ་པས་ལགས། ཁྱིམ་གུང་ག་དེམ་ཅིག་ཡོདཔ་ཨིན་ན་མི་ག་དེམ་ཅིག་ཡོདཔ་ཨིན་ན་ཨ་ནི་ཚུ་དང་བསྟུན་སྦེ་འཆར་གཞི་འབད་དགོ་ནི་འདི་གིས་ལགས། ཏེ་data driven decision ཟེར་སླབ་མས་པ་ལགས། སོ་ཨ་ནི་གི་དོན་ལུ་སྦེ་ཏེ་ང་བཅས་དམིགས་ཡུལ་འདི་ཨ་ནི་གིས་སྦེ་འབད་དོ་ཟེར་ཞུ་ནི། ད་རུང་འཆར་གཞི་འདི་ནང་ལས་པར་ཆས་ཌོརོན་དང་འཕྲུལ་ཁང་གི་པར་ཚུ་ཡང་ཐོབ་ཚུགས་ནི་ཨིནམ་མ་ཚད་གློ་བུར་གྱི་སྡོད་ཁྱིམ་དང་གཞན་མི་གནམ་སྟོང་དང་འབྲེལ་བའི་བརྡ་དོན་ཚུ་ཡང་ཐོབ་ཚུགས་ནི་ཨིན་མས། ཏེ་ལམ་ལུགས་འདི་རྒྱལ་ཡོངས་ས་ཆ་ལྷན་ཚོགས་ཀྱི་ཨི་ས་ཀར་གྱི་རིམ་ལུགས་དང་གཅིག་ཁར་ཡང་མཐུན་འབྲེལ་འབད་དེ་ཡོདཔ་ལས་ས་ཆ་དང་འབྲེལ་བའི་བརྡ་དོན་ཚུ་འཆར་གཞི་འདི་ནང་ལས་ཀྱིས་ར་དུས་མཐུན་འབད་ནི་ཨིན་མས། འགོ་དཔོན་ཚུ་གིས་སླབ་མི་ནང་སྒྲིང་ཁྱིམ་དང་ས་ཆ་དང་འབྲེལ་བའི་བརྡ་དོན་ཚུ་སྟབས་གཅིག་ཁར་ཐོབ་མི་དེ་གིས་ལས་སྡེ་ཚུ་ལུ་འཆར་གཞི་བརྩམས་ཏེ་ཞབས་ཏོག་ཚུ་འཇོན་ཐང་ཅན་སྦེ་བྱིན་ནི་ནང་ཕན་ཐོགས་ཟེར་ཨིན་མས། དེ་དང་གཅིག་ཁར་མི་མང་ལུ་འབད་བ་ཅིན་སྒྲིང་ཁྱིམ་དང་འབྲེལ་བའི་བརྡ་དོན་ཚུ་འབྲུག་རྒྱལ་ཡོངས་འཕྲུལ་རིག་ངོ་རྟགས་བརྒྱུད་དེ་ཐོབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གསར་སྤང་རྫོང་ཁག་འཇིགས་མེད་གླིང་ལུ་ཡོད་པའི་རི་དྭགས་སེམས་ཅན་སྲོག་སྐྱབས་དང་ཆུ་སྲིན་ཉམས་སྲུང་གི་ས་གོ་དེ་ད་རེས་མི་མང་གི་དོན་ལུ་སྒོ་ཕྱེ་སྟེ་ཡོདཔ་ཨིན་མས། ཏེ་ས་ཆ་ཨེ་ཀར་15་དེ་ཅིག་ནང་ཆགས་ཡོད་མི་ལྟེ་བ་དེ་ཡང་རྨ་སྐྱོན་བྱུང་མི་རི་དྭགས་སེམས་ཅན་ཚུ་སྲོག་སྐྱབས་དང་གསོ་སྐྱོང་འབད་ནི་གི་དོན་ལས་སྤྱི་ལོ་2015་ལུ་གཞི་བཙུགས་འབད་ནུག། ཏེ་དེ་དང་གཅིག་ཁར་ནགས་ཚལ་ཡིག་ཚང་གི་ལྟེ་བ་དེ་ཉེན་སྲུང་དང་ལྡནམ་བཟོ་ནིའི་དོན་ལས་མཐུན་རྐྱེན་ཡར་དྲག་གཏང་ནི་གི་ལཱ་ཚུ་འབད་དེ་ར་ཡོདཔ་ཨིན་མས། འཇིགས་མེད་གླིང་ལུ་ཡོད་པའི་རི་དྭགས་སེམས་ཅན་སྲོག་སྐྱབས་དང་ཆུ་སྲིན་ཉམས་གསོ་ས་གོ་ནང་ཆུ་སྲིན་དང་དོམ་དེ་ལས་ཀ་ཤ་དང་བྱའི་རིགས་དེ་བཟུམ་སྦེ་རི་བོ་དང་རི་ཕག་ཚུ་མཐོང་ཚུགས་དོ་ཡོདཔ་ཨིན་མས། ཏེ་ལྟེ་བ་དེ་ཡང་རྨ་སྐྱོན་བྱུང་ཡོད་པའི་རི་དྭགས་སེམས་ཅན་ཚུ་སྲོག་སྐྱབས་འབད་དེ་སྨན་བཅོས་དང་གསོ་སྐྱོང་འབད་ནི་དེ་ལས་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེ་བའི་གནད་དོན་ཚུ་ལུ་གདོང་ལེན་འབད་ནི་གི་དོན་ལས་གཞི་བཙུགས་འབད་ནུག། ད་རེས་ལྟེ་བ་འདི་ནང་སེམས་ཅན་ཚུ་བདག་འཛིན་དང་འཛིན་སྐྱོང་འཐབ་མི་ལས་བྱེདཔ་བཞི་ཡོདཔ་ཨིན་མས། ཏེ་ལྟེ་བ་འདི་མི་མང་གི་དོན་ལུ་སྒོ་ཕྱེ་སྟེ་ཡོད་མི་དང་བསྟུན་མཐུན་རྐྱེན་ཚུ་སྟབས་བདེ་ཏོག་ཏོ་སྦེ་བཟོ་དོ་ཡོདཔ་ཨིན་མས། དེ་ཡང་མི་ཚུ་གིས་རི་དྭགས་སེམས་ཅན་ཚུ་ཉེན་སྲུང་དང་ལྡནམ་སྦེ་བལྟ་ཚུགས་ནི་གི་དོན་ལས་སེམས་ཅན་འཁྱམ་སའི་ས་གོ་དང་རྨི་ལམ་ཚུ་བསལ་ཏེ་གཞི་རྟེན་མཐུན་རྐྱེན་ཚུ་ཡར་དྲག་བཏང་པའི་བསྒང་ར་འདུག། ཕེ་སི་ལི་ཊི་བཟོ་དགོ་པས་ལགས། ཕེ་སི་ལི་ཊི་བཟོཝ་ད་ལུ་ད་དཔེར་ན་འབད་བ་ཅིན་སེམས་ཅན་བཞག་ས་སྨོ་ལགས། དེ་ལས་སེམས་ཅན་བཞག་ས་དེ་ལས་མི་ལམ་འགྱོ་ས་མི་སྡོད་ས་ག་ར་བཟོ་དགོ་པས་ལགས། ཨ་ནི་ཚུ་གི་དོན་ལས་ང་བཅས་ད་རེས་ནངས་པ་འབད་བ་ཅིན་ཨ་ནི་ང་བཅས་གཙོ་བོ་བཏོན་དོ་ཟེར་ཞུ་ནི་ལགས། དེ་འབདཝ་ད་ང་བཅས་སེམས་ཅན་ཡང་ང་བཅས་རེསི་ཀིའུ་འབད་དེ་ར་ཡོད། ཏེ་ང་བཅས་རི་ཧེ་བི་ལི་ཊེཊ་འབད་དེ་ཡོད། སེམས་ཅན་ཡང་ང་བཅས་ནཱ་བཞག་སྟེ་ར་ཡོད་ཟེར་ཞུ་ནི་ལགས། ཏེ་ཧེ་མ་འབད་བ་ཅིན་ལྟེ་བ་འདི་རི་དྭགས་སེམས་ཅན་ཚུ་སྲོག་སྐྱབས་འབད་ནི་གི་དོན་ལུ་རྐྱངམ་ཅིག་ལག་ལེན་འཐབ་དོ་ཡོདཔ་ལས་གཞི་རྟེན་མཐུན་རྐྱེན་ཚུ་ཡང་ཚད་ཅིག་ལས་བརྒལ་མེདཔ་ཨིན་མས། ཨིན་རུང་ད་རེས་ལྟེ་བ་འདི་ནང་མི་ཚུ་འོང་བཅུག་དོ་ཡོདཔ་ལས་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་ཡོད་མི་དང་བསྟུན་ཉེན་སྲུང་གི་ཐབས་ལམ་སྟོན་མི་འདི་གིས་ཕན་སྦོམ་སྦེ་ར་ཐོབ་པའི་རེ་བ་འདུག། སྔོན་མ་འབད་བ་ཅིན་ང་བཅས་སེམས་ཅན་ང་བཅས་ར་བཞག་ང་བཅས་ར་ཊ੍ರೀཊ་མེནཊ་འབད་སྨོ་ལགས། སྨན་བཅོས་འབད་དེ་ལས་སེམས་ཅན་ཕྱི་ཁར་བཏང་ང་བཅས་ལས་ད་རུང་ཝའིལཌ་ལའིཕ་རི་ལིསི་འབད་ནི་དེ་གིས་ལགས། ང་བཅས་ཀྱིས་གནམ་མེད་ས་མེད་ཅིག་ཡང་ཉེན་སྲུང་གི་དོན་ལས་ང་བཅས་ཀྱིས་ནི་མ་བལྟ་བར་ལགས། ད་ལྟོ་འབད་བ་ཅིན་ང་བཅས་ལོགས་སུ་སྦེ་ར་ལགས། ང་བཅས་མི་བཙུགས་ནི་དེ་གིས་ལགས། ང་བཅས་ཀྱིས་སེམས་ཅན་འདི་ཚུ་ནང་ན་བཙུགས་དེ་ལས་ང་བཅས་རེ་ལིང་ལགས་ཕྱི་ཁ་ལས་ལགས། དེ་ལས་སེམས་ཅན་ཐད་ཀར་དུ་འབྲེལ་བ་འཐབ་ནི་མེདཔ་སྦེ་ད་རེས་ཏེ་སེཕ་ཊི་གི་དོན་ལས་ང་བཅས་གནམ་མེད་ས་མེད་གཙོ་བོ་བཏོན་དོ་ཟེར་ཞུ་ནི་ལགས། མ་གཞི་ལྟེ་བ་འདི་ནང་གནམ་དགུན་གྱི་དུས་ཚོད་ཁར་ཉིནམ་རེ་ནང་སྤྱིར་སྙོམས་ལུ་མི་100་དེ་རེ་འོང་དོ་ཡོདཔ་ཨིན་རུང་གནམ་བྱཱར་གྱི་སྐབས་ལུ་འབད་བ་ཅིན་གྱངས་ཁ་འདི་མར་ཕབ་འགྱོ་དོ་ཡོདཔ་ཨིན་མས། ཏེ་ལྟེ་བ་འདི་ནང་འགྱོ་བའི་སྐབས་འབྲུག་མི་ལས་འཐུས་དངུལ་ཀྲམ་25་རེ་དང་ཕྱིའི་མི་ཁོངས་ལས་འབད་བ་ཅིན་དངུལ་ཀྲམ་50་དེ་རེ་ལེན་དོ་ཡོདཔ་ཨིན་མས། ཏེ་ལྟེ་བ་གོང་འཕེལ་གྱི་དོན་ལས་མ་དངུལ་རྒྱབ་སྐྱོར་ཚུ་ཡང་འཛམ་གླིང་རི་དྭགས་དངུལ་ཁང་དང་རྒྱལ་སྤྱིའི་གནམ་གཤིས་ཐབས་ལམ་དེ་ལས་བྷུ་ཊཱན་ཕོར་ལའིཕ་ཟེར་མི་ལས་སྡེ་གིས་འབད་ནུག། དེ་བཟུམ་སྦེ་བྱའི་རིགས་ཚུ་འཁྱམ་ས་བཟོ་ནི་གི་དོན་ལས་འབྲུག་གཞི་ཚོགས་ཀྱིས་དངུལ་ཀྲམ་ས་ཡ་1་རྒྱབ་སྐྱོར་འབད་ནུག། ཏེ་ད་རེས་ལྟེ་བ་འདི་མི་མང་ལུ་སྒོ་ཕྱེ་མི་དང་བསྟུན་སྐྱེ་ལྡན་ལྟ་བཤལ་བརྒྱུད་དེ་མི་མང་ལུ་རི་དྭགས་སེམས་ཅན་ཉམས་སྲུང་དང་སྲོག་སྐྱབས་འབད་དགོཔ་ཁག་ཆེ་བའི་སྐོར་ལས་གོ་བརྡ་ཚུ་སྤེལ་ནི་ནང་ལྷན་ཐབས་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་དང་པ་སངས་རྡོ་རྗེ་གི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་བང་རྒྱུག་ནི་གི་ལས་རིམ་འདི་ཡོངས་གྲགས་ཐོན་དོ་ཡོདཔ་ལས་ཏེ་འབྲུག་ལུས་རྩལ་ཚོགས་པ་གིས་ཤོ་ཚོང་དང་འགན་འཁྲི་ཡར་དྲག་གཏང་ནི་གི་དོན་ལས་རྒྱལ་ཡོངས་ལག་ཁྱེར་གྱི་ལམ་ལུགས་ཅིག་དགོ་པའི་གྲོས་འཆར་བཀོད་དོ་ཡོདཔ་ཨིན་མས། ཏེ་གྲོས་འཆར་འདི་ཡང་སྤ་རོ་ལུ་སྦེ་ཚོགས་མི་འབྲེལ་ཡོད་ལས་སྡེ་ཚུ་གི་ཞལ་འཛོམས་འདི་ནང་ལུ་གྲོས་བསྡུར་བྱུང་ནུག། ཏེ་ཞལ་འཛོམས་འདི་ནང་བསྟན་སྲུང་དམག་སྡེ་དང་ཁྲིམས་སྲུང་འགག་སྡེ་དེ་ལས་ལྟ་བཤལ་ལས་སྡེ་དང་ཏེ་རྫོང་ཁག་བདག་སྐྱོང་དེ་བཟུམ་སྦེ་འབྲུག་ཨོ་ལིམ་པིག་ཚོགས་པའི་གི་ནང་ལས་ངོ་ཚབ་ཚུ་གིས་གྲལ་ཁར་གཏོགས་ནུག། ཏེ་ཚོགས་པ་འདི་དང་འཁྲིལཝ་ད་ལམ་ལུགས་འདི་ལས་བརྟེན་ཏེ་ཉེན་སྲུང་དང་ལས་རིམ་ཚུ་གནས་ཚད་དང་ལྡནམ་སྦེ་བཟོ་ཚུགས་པའི་ཁར་རྒྱལ་སྤྱིའི་བང་རྒྱུག་མི་ཚུ་ལུ་ཡང་ཏེ་གོ་སྐབས་ཚུ་བྱིན་ཏེ་འབྲུག་པའི་རིག་རྩལ་ཚུ་གོང་འཕེལ་གཏང་ནི་ནང་ལུ་ཕན་ཐོགས་ཟེར་ཨིན་མས། ལག་ཁྱེར་གྱི་གྲོས་འཆར་འདི་ནང་འཁོར་ལམ་དང་ལྟ་བཤལ་ལམ་དེ་ལས་གངས་རི་དང་འབྲེལ་བའི་བང་རྒྱུག་ཚུ་བརྩིས་ཏེ་ངལ་སངས་དང་མི་སྡེའི་བང་རྒྱུག་ལས་རིམ་ཚུ་དགབ་དོ་ཡོདཔ་ཨིན་མས། ད་རེས་ཐུན་མོང་གི་ཁྱད་རིག་གཞི་བཀོད་ཅིག་མེདཔ་ལས་དེ་བཟུམ་མའི་བང་རྒྱུག་ལས་རིམ་ཚུ་གཙུག་སྡེ་དང་མི་ངོམ་སོ་སོ་ཚུ་གིས་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་གིས་སྦེ་ཞལ་འཛོམས་འདི་ནང་བང་རྒྱུག་ལས་རིམ་ག་རའི་དོན་ལུ་གནས་ཚད་ཅིག་གཞི་བཙུགས་འབད་དགོ་པའི་ཁར་འགོ་འདྲེན་འཐབ་མི་དང་འབྲུག་ལུས་རྩལ་ཚོགས་པའི་འགན་ཁུར་ཚུ་ཡང་གསལ་རི་རི་སྦེ་བཟོ་དགོ་པའི་གྲོས་འཆར་བཀོད་ནུག། ཏེ་གྲོས་འཆར་དང་འཁྲིལཝ་ད་འགོ་འདྲེན་འཐབ་མི་ཚུ་གིས་ལམ་གྱི་ཁ་གསལ་ཚུ་བསྐྱར་ཞིབ་འབད་ནི་གི་དོན་ལས་འབྲུག་ལུས་རྩལ་ཚོགས་པ་ལུ་བྱིན་དགོཔ་སྦེ་ཨིན་མས། དེ་ལས་ཞུ་ཡིག་འདི་ཆ་འཇོག་དང་ངོས་ལེན་ཡང་ཅིན་ཆ་མེད་མ་བཏང་པའི་ཧེ་མ་བང་རྒྱུག་སའི་ས་གོ་དང་ཉེན་སྲུང་དེ་ལས་གསོ་བའི་སྨན་བཅོས་ཀྱི་ཞབས་ཏོག་ཚུ་གུ་ལུ་ཁྱད་རིག་གི་བརྟག་ཞིབ་ཚུ་འབད་ནི་ཨིན་མས། དེ་གིས་སྦེ་བང་རྒྱུག་སའི་ས་གོ་དང་ཉེན་སྲུང་སྨན་བཅོས་ཀྱི་འཆར་གཞི་དང་གློ་བུར་གྱི་བཅའ་སྒྲིག་མཐའ་འཁོར་ཉམས་སྲུང་དང་དུས་ཚོད་དེ་ལས་གྲུབ་འབྲས་དང་ལས་རིམ་མཇུག་བསྡུ་བའི་ཤུལ་མ་སྙན་ཞུ་འབད་དགོ་པའི་དགོས་མཁོ་ཚུ་སྒྲུབ་དགོ་ནི་ཨིན་མས། ད་བང་རྒྱུག་ལས་རིམ་ནང་ང་བཅས་ཀྱིས་ཞུ་མི་འདི་འབྲུག་ལུས་རྩལ་ཚོགས་པའི་ཁ་ཐུག་ལས་ཨ་ནི་སྲིད་བྱུས་ལམ་ལུགས་འདི་ང་བཅས་ཀྱིས་ལེགས་ཤོམ་སྦེ་སྒྲིང་སྒྲི་སྦེ་བཟོ་སྟེ་ཁོང་ལུ་རྒྱབ་སྐྱོར་ཕུལ། ཁོང་གི་ལས་རིམ་ཚུ་འགོ་འདྲེན་འཐབ་འགྱོ་བ་ཅིན་ང་བཅས་འབྲུག་རྒྱལ་ཁབ་ནང་གི་བང་རྒྱུག་མི་གི་ལས་རིམ་ཚུ་རྒྱལ་སྤྱི་ནང་ལུ་ད་འགྲན་ཟླ་འབད་ཚུགས་པས་ལགས། རྒྱལ་སྤྱི་ནང་འགྲན་ཟླ་འབད་ཚུགས་པ་ཅིན་ང་བཅས་རའི་རྒྱལ་ཁབ་ནང་ལུ་བང་རྒྱུག་མི་རྒྱལ་ཁབ་གཞན་ཁ་ལས་རྒྱལ་སྤྱི་གི་བང་རྒྱུགཔ་ཚུ་ནཱ་འོང་ནི་གི་འོས་འབབ་གནམ་མེད་ས་མེད་འདུག་ལགས། ད་རུང་ཚོགས་པ་དེ་གིས་བཀོད་མི་ནང་གནས་ཚད་ཚུ་གཞི་བཙུགས་འབད་མི་དེ་གིས་འབྲུག་པའི་བང་རྒྱུག་མི་ཚུ་ངོས་འཛིན་འབད་ནི་ནང་ཡང་ཕན་ཐོགས་འོང་ཟེར་ཨིན་མས། ང་བཅས་ཀྱིས་སར་ཊི་ཕའི་མ་འབད་བར་ང་བཅས་ཀྱིས་ཨ་ནི་ངོས་མ་ལེན་པར་གྱི་བང་རྒྱུག་གི་ལས་རིམ་ཨིན་པ་ཅིན་ཁོང་གི་གྲུབ་འབྲས་འདི་མཐར་འཁྱོལ་ཅན་སྦེ་རྒྱལ་སྤྱི་ནང་མི་ཚུད་པས་ལགས། ཏེ་བང་རྒྱུག་མི་འབྲུག་མི་ན་གཞོན་བུ་ཚུ་དང་བུམོ་ཚུ་ག་དེམ་ཅིག་རྩ་འགེངས་བང་ཀི་ལོ་མི་ཊར་42ལྷགཔ་སྦེ་རྒྱུག་སྟེ་འབད་རུང་ར་རྒྱལ་སྤྱི་གི་ནང་འགྲན་བསྡུར་གྱི་དུས་ཚོད་ལྟཝ་ད་མི་ནང་ཡང་མ་ཚུད་པ་ཅིན་ང་བཅས་ཁ་ཐུག་འབད་བ་ཅིན་ནི་གནམ་མེད་ས་མེད་ཅིག་ལེགས་ཤོམ་མེན་མས་ཟེར་ཨ་ནི་ཚུདཔ་སྦེ་བཟོ་གེ་ཟེར། ཏེ་གྲོས་འཆར་དང་འཁྲིལཝ་ད་ངོས་འཛིན་འབད་དེ་ཡོད་པའི་བང་རྒྱུག་ལས་རིམ་གྱི་གྲུབ་འབྲས་ཚུ་འབྲུག་ལུས་རྩལ་ཚོགས་པ་གི་གནས་རིམ་དང་ཐོ་བཀོད་དེ་ལས་རྒྱལ་ཡོངས་ཀྱི་ཐོ་བཀོད་ཚུ་བཞག་ནི་ནང་ལག་ལེན་འཐབ་འོང་ཟེར་ཨིན་མས། ད་རུང་ལུས་རྩལ་ཚོགས་པ་གིས་གནས་སྡུད་ཚུ་ལུས་རྩལཔ་ཚུ་འཚོལ་ནི་དང་རིག་རྩལ་ངོས་འཛིན་འབད་ནི་དེ་ལས་རྒྱལ་ཡོངས་ཀྱི་རྩེད་རིགས་ཚུ་འཆར་གཞི་བརྩམ་ནི་ནང་ཡང་ལག་ལེན་འཐབ་སྲིད་ནི་ཨིན་མས། ལག་ཁྱེར་སྤྲོད་སྤྲོད་པའི་གི་ལག་ཁྱེར་ཐོབ་སྟེ་ཡོད་མི་གི་ཁྱད་ཆོས་དང་ལྡན་པའི་གི་བང་རྒྱུག་གི་ལས་རིམ་ཅིག་ནང་བཅའ་མར་གཏོགས་པ་ཅིན་ཏེ་ཁོ་བང་རྒྱུག་རྒྱུག་ཚར་བའི་སྐབས་ལུ་ཁོ་གིས་ཏེ་འདི་གི་གྲུབ་འབྲས་འབད་རུང་འདྲ་ཨ་ནི་ཚུ་ག་ར་ང་བཅས་ངོས་ལེན་འབད་འོང་ཟེར་ལགས། ཏེ་ང་བཅས་ར་གི་ན་གཞོན་བང་རྒྱུག་མི་འདི་ཚུ་ལུ་འབད་དེ་འབད་ས་ཅིག་རུང་ཏེ་ད་བང་རྒྱུག་ནི་བང་རྒྱུག་གི་ལས་རིམ་ལེ་ཤ་ཡོདཔ་ལས་ཁོང་གིས་ཏེ་ད་འདི་ནང་བཅའ་མར་གཏོགསཔ་འདྲཝ་ཅིག་འབད་བ་ཅིན་ཏེ་ཁོང་ར་ལུ་ཡང་ཏེ་ད་ཉམས་མྱོང་འདི་བཟུམ་སྦེ་ར་ད་ཁོང་ཨེཛ་ཨ་ད་ཨིང་སྐད་ནང་འབད་བ་ཅིན་ཨེཐ་ལིཊ་ཌི་ཝེ་ལོབ་མེནཊ་ཟེར་སླབ་མས། ཏེ་ཁོང་ར་གི་ཁྱད་ཆོས་ཁོང་ར་གི་ད་རིག་རྩལ་འདི་ཚུ་ག་ར་གོང་འཕེལ་འགྱོ་ནི་ནང་ལུ་ཕན་ཐོགས་སྦོམ་སྦེ་ར་འགྱོ་ནི་མས་ཟེར་ཞུ་ནི་ལགས། ཏེ་གྲོས་འཆར་གསརཔ་དང་འཁྲིལ་བ་ཅིན་ལམ་ལུགས་ལུ་མ་གནས་མི་ཚུ་ལུ་ཉེན་བརྡ་འབད་ནི་ལས་འགོ་བཙུགས་ཏེ་ལས་རིམ་ཚུ་ནང་གྲལ་ཁར་གཏོགས་མི་བཅུག་ནི་དང་ཚབས་ཆེན་གྱི་གནས་སྟངས་ཨིན་པ་ཅིན་དབང་འཛིན་ཚུ་ལུ་བཏང་སྟེ་དང་ལེན་འབད་ནི་ཨིན་མས། ལུས་རྩལ་ཚོགས་པ་གིས་ད་རེས་ཟིན་བྲིས་ཀྱི་གནས་ཚད་ཁར་ཡོད་མི་གྲོས་འཆར་དེ་ཡོངས་རྫོགས་སྦེ་བསྐྱར་ཞིབ་འབད་དེ་ལག་ལེན་འཐབ་ནི་འགོ་མ་བཙུགས་པའི་ཧེ་མ་མོ་བཏབ་འབད་ནི་གི་འཆར་གཞི་འདུག། ཏེ་ཚོགས་པ་འདི་དང་འཁྲིལཝ་ད་ལམ་ལུགས་འདི་ལས་བརྟེན་བང་རྒྱུག་ལས་རིམ་ཚུ་རྒྱལ་སྤྱིའི་གནས་ཚད་དང་ལྡནམ་སྦེ་འགོ་འདྲེན་འཐབ་སྟེ་རྒྱལ་ཁབ་ནང་རྩེད་རིགས་དང་འབྲེལ་བའི་ལྟ་བཤལ་ལས་རིམ་འདི་ཡར་དྲག་བཏང་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ད་ལྟོ་ཚུན་ཚོད་རྒྱལ་ཡོངས་ཚོགས་འདུའི་ཚོགས་དཔོན་འདི་གཞུང་སྐྱོང་ཚོགས་པ་ནང་ལས་ར་བཙག་འཐུ་གྲུབ་སྟེ་ཡོད་རུང་ཏེ་ད་རེས་ལྡོག་ཕྱོགས་ཚོགས་པའི་འཐུས་མི་བསྟན་པ་རྡོ་རྗེ་འདི་བཙག་འཐུ་གྲུབ་སྟེ་འདུག། རྒྱལ་ཁབ་ནང་དྲིན་ཤིང་དང་ས་ཆ་གི་བརྡ་དོན་ཚུ་ས་གོ་གཅིག་ནང་ལས་ཐོབ་ཚུགསཔ་བཟོ་ནི་གི་དོན་ལས་གཞིས་ཆགས་ཟེར་མི་རྒྱལ་ཡོངས་འཕྲུལ་རིག་གི་ལམ་ལུགས་ཅིག་སྒོ་འབྱེད་འབད་ནུག། འཇིགས་མེད་གླིང་ལུ་ཡོད་པའི་རི་དྭགས་སེམས་ཅན་སྲོག་སྐྱབས་དང་ཆུ་སྲིན་ཉམས་སྲུང་གི་ས་གོ་དེ་མི་མང་གི་དོན་ལུ་སྒོ་ཕྱེ་སྟེ་ཡོད་མི་དང་བསྟུན་ཉམས་སྲུང་གི་འགན་ཁུར་ཚུ་ཡར་དྲག་བཏངམ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་གློག་འགེངས་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་7པའི་ཚེས་8གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རྟེན་གསུམ་གསར་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་དང་རྟེན་འབྲེལ་བརྩི་ནི་གོ་གནས་གསར་བསྐོ་འབད་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ས་ཐག་རིང་སར་ལམ་འགྲུལ་འབད་ནི་དང་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་9གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྒྱལ་བའི་གསུང་རབ་ལྷག་ནི་དང་སྐུ་གསུང་ཐུགས་རྟེན་བཞེངས་ནི་ ལྷ་སོ་སོའི་གནས་ཆ་སྒོ་གཡང་ཁུག་རྐྱབ་ནི་དང་དེ་རིམ་གྲུབ་འབད་ནི་བསམ་པའི་དོན་ཚུ་སྒྲུབ་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་ཁྱིམ་རྐྱབ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལཱ་འབད་བསྟུན་གྲོས་འབད་ནི་དང་ས་གཞི་དང་རྒྱུ་ནོར་གཅིག་ཁར་བཙོང་ནི་དེ་ལས་གཤིན་པོའི་གི་ལས་སྣ་ཚུ་དང་དེ་ལས་ཀླུ་མཆོད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་དང་སྙན་གསན་གནང་མི་ཡོངས་ལུ་བཀའ་དྲིན་ཆེ། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྩིས་འཛིན་པ་གཅིག་གི་ས་སྟོང་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་བའི་ཁར་གཞན་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་2ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཡོངས་འབྲེལ་ཐོག་ལས་ཞུ་ཡིག་བཙུགས་ནི་གི་དོན་ལུ་ https://thegateway.bt/index ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་7731931ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་7ལས་15ཚུན་ངོ་སྤྲོད་སློབ་སྦྱོང་ལས་རིམ་སྡེ་ཚན་ཁག་གསུམ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་སློབ་སྦྱོང་ལས་རིམ་འདི་ཡང་དམིགས་བསལ་དུ་ཁག་འབགཔ་ཚུ་གིས་ཧེ་མའི་ལོ་ནང་ལུ་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་མ་ཚུགས་མི་ཚུ་གི་དོན་ལུ་དང་ཆོག་ཐམ་སྤྱི་ཟླ་9པའི་སྤྱི་ཚེས་1ལས་སྤྱི་ལོ་2027སྤྱི་ཟླ་དང་པའི་སྤྱི་ཚེས་31ཚུན་གྱི་ནང་འཁོད་དུས་ཚོད་ཚང་མི་ཚུ་གི་དོན་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་དང་ཐོ་བཀོད་མཛད་ནིའི་དོན་ལུ་ཡོངས་འབྲེལ་འཆར་སྒོ་ www.bcta.gov.bt གི་ནང་ལུ་གཟིགས་གནང་ཟེར་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཁར་སྤྱི་ཟླ་11པའི་སྤྱི་ཚེས་1ལུ་མཆོད་རྟེན་108བཞེངས་ནི་གི་དོན་ལུ་ཁས་བླངས་ཐོག་ལས་ཐོ་བཀོད་ཚུ་འབད་ཚུགས་ཟེར་ཨིན་མས། དང་འདོད་ཡོད་མི་ཚུ་གིས་ https://sites.google.com/view/gmc-project108གི་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་བཅའ་མར་གཏོགས་མི་ཚུ་གིས་ཉེན་སྲུང་དང་སྲུང་སྐྱོབ་སྐྱེལ་འདྲེན་དང་གཞན་མི་ལས་རིམ་གྱི་བཅའ་སྒྲིག་འབད་ཐབས་ལུ་ག་ར་གིས་ངེས་པར་དུ་ཐོ་བཀོད་འབད་དགོཔ་ད་དེ་མིན་ལས་འགུལ་གྱི་དོན་ལུ་དྲན་ཤེས་ཁྲོམ་ཁར་བྱིན་འབྲེལ་འཐབ་མི་བཅུག་ཟེར་ཨིན་མས། ཐོ་བཀོད་འདི་སྤྱི་ཟླ་9པའི་སྤྱི་ཚེས་30གི་ནང་འཁོད་འབད་དགོཔ་ད་ག་ར་གིས་བྱ་སྟབས་བདེ་ཏོག་ཏོ་འོང་ཐབས་ལུ་གོང་འཁོད་ཚེས་གྲངས་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཧེ་མ་ལས་ཐོ་བཀོད་འབད་དེ་ཡོད་མི་ཚུ་གིས་ད་རེས་རིམ་ལུགས་གསརཔ་གི་ཐོག་ལས་བསྐྱར་ཞིབ་དང་དུས་མཐུན་དེ་ལས་ཐོ་བཀོད་ཁ་གསལ་ཚུ་གཏན་འཁེལ་བཟོ་གནང་ཟེར་ཨིན་མས། སྐྱེལ་འདྲེན་གྱི་ཞབས་ཏོག་ཁས་བླངས་པ་ཚུ་འཛོམས་ས་ལས་རིམ་དངོས་གཞི་གི་སྐོར་ལས་གཞུང་འབྲེལ་དུ་གསལ་བསྒྲགས་འབད་འོང་ཟེར་ཨིན་མས། ག་ར་གིས་དུས་མཐུན་སྙན་ཞུ་ཁྱབ་བསྒྲགས་སྐད་རྒྱག་གནས་ཚུལ་ཚུ་ཤེས་ཐབས་ལུ་དུས་དང་དུས་སུ་ཐོ་བཀོད་རིམ་ལུགས་འདི་ལག་ལེན་འཐབ་གནང་ཟེར་ཨིནམ་མ་ཚད་གོང་ལུ་ཞུ་དོ་བཟུམ་སྐྱེལ་འདྲེན་སྡོད་གནས་ཉེན་སྲུང་དང་གཞན་མི་ལས་རིམ་ཚུ་ཐོགས་ཆགས་མེདཔ་སྦེ་འགོ་འདྲེན་འཐབ་ནི་གི་དོན་ལུ་ཐོ་བཀོད་ཁ་གསལ་ཚུ་ངེས་ཏིག་བཟོ་དགོ་ཟེར་ཨིན་མས། ཁས་བླངས་ཀྱི་ཐོ་བཀོད་སྐོར་ལས་ཁ་གསལ་སྦེ་མཁྱེན་ཐབས་ལུ་འཆི་མེད་ལྷམོ་དང་གཅིག་ཁར་17617837དང་པྲ་ནི་ཏ་ག་ལེ་དང་གཅིག་ཁར་77858031། རེཤ་མ་རའི་དང་གཅིག་ཁར་17535752། ཕྱོགས་ལས་རྣམ་རྒྱལ་དང་གཅིག་ཁར་17329984དང་ཡང་ན་cnamgyal@gmc.bt། བསོད་ནམས་ཚེ་དབང་དང་གཅིག་ཁར་179008817 ཡང་ན་stsewang@gmc.bt། མགོན་པོ་བསྟན་འཛིན་དང་གཅིག་ཁར་17111666 ཡང་ན་gtenzin@gmc.bt། ཀརྨ་བསྟན་འཛིན་དང་གཅིག་ཁར་17662027 དང་karmtenzin@gmc.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་འགུལ་ཚོགས་ཆུང་གིས་ཁས་བླངས་པ་རེ་རེ་བཞིན་དུ་ལུ་ངལ་རངས་དང་དགའ་ཚོར་ཡོད་ཟེར་ཨིནམ་ད་མི་དབང་མངའ་བདག་རིན་པོ་ཆེ་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཉིནམ་གཅིག་ལུ་རྒྱལ་རབས་ཅན་གྱི་མཆོད་རྟེན་108བཞེངས་ནི་ནང་ལུ་འབྲེལ་གཏོགས་འབད་གནང་ཟེར་ཨིན་མས། རང་ཟླ་བདུན་པའི་ཤུལ་མམ་གྱི་ཚེས་13སྤྱི་ཟླ་བརྒྱད་པའི་སྤྱི་ཚེས་26ལུ་རྒྱལ་བློན་འབངས་གསུམ་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་ལྷག་པར་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་བླམ་ངག་དབང་ཆོས་རྒྱལ་གྱི་གདན་ས་སྡེབ་སྲིད་ཕ་ཁ་ལུ་སྨྱུང་གནས་ཕྱག་སྐབས་གཉིས་སྲུང་ནི་ཨིནམ་ལས་དད་ཅན་ཡོངས་སྨྱུང་གནས་གསུམ་པ་གོང་གི་ཚེས་གྲངས་ཁར་ཕྱི་རུ་ཆུ་ཚོད་3ལུ་བྱོན་གནང་ཟེར་བླམ་གིས་ཞུ་བ་འབདཝ་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་བརྒྱད་པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་15ལས་འགོ་བཙུགས་པིག་ཕི་ནི་ཤར་གྱི་གོང་ཚད་བསྐྱར་ཞིབ་འབད་དེ་མར་ཕབ་འབད་དེ་ཡོད་ཟེར་མས། ཁོང་རའི་ཧོངས་ལས་ཚོང་མགྲོན་པ་ཡོངས་ཀྱིས་ད་ལྟོ་ཚུན་རྒྱབ་སྐྱོར་དང་ངོས་ལེན་གནང་མི་ལུ་དགའ་ཚོར་ཡོད་ཟེར་མས། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་སྤྱི་ཟླ་བརྒྱད་པའི་གི་སྤྱི་ཚེས་29ལས་སྤྱི་ཟླ་དགུ་པའི་གི་སྤྱི་ཚེས་2ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་བརྒྱ་ཆ་33མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་བརྒྱ་ཆ་90མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་སྟོང་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་བརྒྱད་པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797802དང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ཇོ་ལས་ཨམ་བདེ་ཆེན་སྤུན་ཆ་ཚུ་གིས་སྤྱི་ཟླ་བརྒྱད་པའི་སྤྱི་ཚེས་27རང་ཟླ་བདུན་པའི་ཚེས་14ལས་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་ཚར་གཅིག་སྲུང་གནང་ནི་ཨིནམ་ལས་དད་ཅན་སྐྱེ་བོ་ཕོ་མོ་ཚུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་དབང་འདུས་རྩེ་ལུ་རང་ཟླ་བདུན་པའི་ཤུལ་མམ་གྱི་ཚེས་13གྱི་ཕྱི་རུ་ཆུ་ཚོད་6ལུ་འཛོམས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཨམ་བདེ་ཆེན་དང་གཅིག་ཁར་17916397ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ཏེ་ལས་རིམ་ཕུལ་མི་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་ད་རིས་ང་རའི་གི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ལས་སྡེ་ཁག་ཆེ་ཤོས་ཅིག་འདི་སོ་ནམ་གྱི་ལས་སྡེ་འདི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྦེ་ཟེར་བ་ཅིན་ད་སོ་ནམ་གྱི་ལས་སྡེ་འདི་ལས་བརྟེན་ཏེ་གིས་སྦེ་འབད་ཞིནམ་ད་ལུ་ཏེ་སྤྱི་ལོ་2023གྱི་ཏེ་ད་ང་བཅས་ར་གི་རྒྱལ་ཡོངས་རྩིས་དཔྱད་འགོ་འཛིན་གྱི་སྙན་ཐོ་ཅིག་དང་གཅིག་ཁར་འཁྲིལཝ་ད་ལུ་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཏེ་ད་ནང་འཁོད་ཐོན་སྐྱེད་ཡོངས་འབོར་འདི་ལུ་བཟུམ་ཅིག་འབད་བ་ཅིན་བརྒྱ་ཆ་14ལས་ཡོདཔ་ཅིག་16གི་བར་ན་ལུ་ཏེ་ལྷོན་ཐབས་འབདཝ་ཨིན་པས་ཟེར་ལགས། དེ་ལས་ལས་མི་གི་ཏེ་ཐད་ལས་བཅད་དེ་གིས་སྦེ་བལྟཝ་འདྲཝ་ཅིག་འབད་བ་ཅིན་ཡོདཔ་ཅིག་ཏེ་ད་མི་རློབས་བརྒྱ་ཆ་40དེ་ཅིག་ཏེ་ད་སོ་ནམ་གྱི་ལས་སྡེ་འདི་ནང་ལུ་ཏེ་དེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་གཞུང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་སོ་ནམ་གྱི་ལས་སྡེ་འདི་ལུ་གཙོ་རིམ་བཟུང་སྟེ་གིས་སྦེ་འབད་ཞིནམ་ད་ལུ་ཏེ་སོ་ནམ་གྱི་ཐོན་སྐྱེད་ཡར་དྲག་དང་དེ་ལས་གནམ་གཤིས་དང་མཐུན་པའི་གི་ཏེ་ལས་རིམ་འདི་ཚུ་ཡང་མ་བཏུབ་བཏུབ་སྦེ་ཏེ་ལེ་ཤ་ཅིག་ར་དེ་སྦེ་སྒྲིག་སྟེ་གིས་སྦེ་འདུག་ཟེར། ད་ཏེ་ཨིན་དེ་ར་འབད་དེ་འབད་ས་ཅིག་རུང་ཏེ་ད་སྤྱིར་བཏང་གི་འཛམ་གླིང་ནང་གི་ཏེ་གནམ་གཤིས་འགྱུར་བ་འདི་ཚུ་ལས་བརྟེན་ཏེ་གིས་སྦེ་འབད་ཞིནམ་ད་ལུ་ང་བཅས་རའི་གི་རྒྱལ་ཁབ་ནང་ལུ་ཏེ་སོ་ནམ་ལས་སྡེ་འདི་ལུ་ཡང་ཐོ་ཕོག་ནི་གི་ཉེན་ཁ་སྦོམ་ཡོད་ནི་འདི་གིས་ཏེ་སོ་ནམ་ལྷན་ཁག་དང་དེ་ལས་ཏེ་འཛམ་གླིང་བཟའ་སྤྱོད་ལས་འཛིན་གཉིས་མཉམ་འབྲེལ་གྱི་ཐོག་ལས་སྦེ་འབད་ཞིནམ་ད་ལུ་ཏེ་ནཱ་ལས་ཕར་ཏེ་སོ་ནམ་གནམ་གཤིས་དང་མཐུན་པའི་གི་འཆར་གཞི་ཟེར་མི་ཅིག་ཏེ་དེ་སྦེ་བརྩམས་ཏེ་གིས་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་གི་སྐོར་ལས་ད་དེ་ལས་བརྟེན་ཏེ་གིས་སྦེ་འབད་ཞིནམ་ད་ལུ་ང་བཅས་རའི་གི་རྒྱལ་ཁབ་ནང་ལུ་ཏེ་ད་སོ་ནམ་གྱི་ཏེ་ད་ལས་སྡེ་འདི་ལུ་ད་ལྷན་ཐབས་ག་དེ་སྦེ་ར་འབད་ནི་ཨིན་ན་དང་མི་སེར་གྱི་འོང་འབབ་བཟུམ་ཅིག་ར་འབད་དེ་འབད་ས་ཅིག་རུང་ཏེ་དེ་ལས་བརྟེན་ཏེ་གིས་སྦེ་འབད་ཞིནམ་ད་ཡར་དྲག་དང་ཏེ་རྩ་དོན་འདི་ཚུ་ག་དེ་སྦེ་ར་བཟོ་ཚུགསཔ་ཨིན་ན་གི་སྐོར་ལས་ཏེ་དྲི་བ་དྲིས་ལན་གྱི་ལས་རིམ་ཅིག་འཛམ་གླིང་བཟའ་སྤྱོད་ལས་འཛིན་ནང་ལས་ཏེ་ཚོང་གཏམ་མཁས་མཆོག་ཀུན་ལེགས་རིན་ཆེན་ཞུ་སྟེ་གིས་སྦེ་འབད་ཞིནམ་ད་ལུ་ཏེ་དེ་སྦེ་ཞུ་འོང་ཟེར་ཞུ་ནི་སྦེ་ཨིན་ལགས། ལགས་ཕྱག་ལཱ་མ་ཧིང་ཟེར་ཅིག་ཡོད་དེ་ར་འབད་དེ་འབད་ས་ཅིག་རུང་ཏེ་ཁག་ཆེ་བ་ལུ་གཟིགས་ཏེ་གིས་སྦེ་ང་བཅས་ཀྱི་ལས་རིམ་ནང་ལུ་གྲལ་ཁར་གཏོགས་གནང་མི་འདི་ལུ་ཏེ་ནཱ་མཁས་མཆོག་ལུ་དགའ་ཚོར་ཡོད་ཟེར་ཞུ་ནི་དང་གཅིག་ཁར་ལུ་ད་ཏེ་སོ་ནམ་ལྷན་ཁག་དང་ཏེ་དེ་ལས་འཛམ་གླིང་བཟའ་སྤྱོད་ལས་རིམ་གཉིས་མཉམ་འབྲེལ་གྱི་ཐོག་ལས་སྦེ་འབད་ཞིནམ་ད་ལུ་ཡུདཔ་ཅིག་ལོ་ངོ་30དེ་ཅིག་གི་དེ་ནང་ལུ་ཏེ་ང་བཅས་ར་གནམ་གཤིས་ཀྱི་གནས་སྡུད་དེ་ལས་ས་གི་གནས་སྡུད་ཚོང་གཏམ་གྱི་གནས་སྡུད་འདི་ཚུ་ག་ར་ཏེ་དབྱེ་བ་དཔྱད་དེ་གིས་སྦེ་འབད་ཞིནམ་ད་ ཏེ་ནཱ་ལས་ཕར་ད་ག་དེམ་ཅིག་སྦེ་ད་ང་བཅས་ར་གི་ད་སོ་ནམ་གྱི་ལས་སྡེ་འདི་ལུ་ཏེ་ད་ཐོ་ཕོག་ནི་གི་ཉེན་ཁ་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་དེ་ཚུ་གི་ད་གདོང་ལེན་བཟུམ་ཅིག་སྦེ་འོང་ནི་མས་ལགས། ཏེ་ད་སོ་ནམ་ཏེ་གནམ་གཤིས་མཐུན་འགྱུར་གྱི་འཆར་གཞི་ཟེར་མི་ཅིག་དེ་སྦེ་འགོ་བརྩམས་ཏེ་གི་སྦེ་འདུག་ཟེར། ད་དང་པ་ར་ཏེ་དྲི་བ་འདི་བཟུམ་ཅིག་འབད་བ་ཅིན་ད་ཨ་ནི་སོ་ནམ་གནམ་གཤིས་མཐུན་འགྱུར་གྱི་ལས་རིམ་ཟེར་མི་འདི་ང་བཅས་ར་གི་རྒྱལ་ཁབ་ཀྱི་ཏེ་དབང་ལུ་བཏངམ་འདྲཝ་ཅིག་འབད་བ་ཅིན་ཏེ་ག་བཟུམ་ཅིག་ལུ་ཆ་བཞགཔ་ཨིན་ན་ད་དེ་སྦེ་འོང་དགོ་པའི་གི་དམིགས་ཡུལ་ཅིག་དང་པ་ར་ཨ་ནི་ཅིག་ནཱ་གི་ཁ་ཐུག་ལས། ལགས་སོ་ལགས། ད་ད་རེས་དང་པ་ར་ཏེ་ང་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་གོ་སྐབས་དེ་བཟུམ་སྦེ་གནང་མི་འདི་ལུ་ཏེ་སེམས་ཀྱི་གཏིང་ལས་ར་དགའ་ཚོར་སྦོམ་སྦེ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ར་ད་སོ་ནམ་ལྷན་ཁག་སོ་ནམ་དང་ང་བཅས་ར་ད་སྒོ་ནོར་གྱི་ལྷན་ཁག་ནང་ལུ་ད་ལས་འགུལ་ལེ་ཤ་ཡོད་ལགས། ཏེ་ཡོད་པའི་ནང་ལས་ད་ད་རེས་ཀྱི་འདི་ད་ཨ་ཙི་ཅིག་མ་འདྲཝ་ཅིག་ཡོད་ཟེར་ཞུ་ནི་ཨིན་ལགས། ད་དེ་ང་བཅས་ར་ད་ད་ལྟོ་གི་ལས་འགུལ་འདི་འབད་བ་ཅིན་ད་སོ་ནམ་མཐུན་འགྱུར་དང་ཚོང་འབྲེལ་ཆུང་བ་ཡར་དྲག་ལས་འགུལ་ཟེར། ད་ཨ་ནི་ལས་འགུལ་འདི་ད་སོ་ནམ་ལྷན་ཁག་གི་འོག་ལུ་ད་མར་དགེ་ལེགས་ཕུག་ལུ་ཡོད་ཟེར་ཞུ་ནི་ཨིན་ལགས། ད་ལས་འགུལ་འདི་གིས་ང་བཅས་ར་གི་ད་རྫོང་ཁག་བཞི་ལུ་ལགས། ད་རྩི་རང་གི་གཅིག་གསར་སྤང་གི་གཉིས་དེ་ལས་གཞལམ་སྒང་གི་གསུམ་དེ་ལས་ཀྲོང་གསར་གྱི་བཞི། ད་ཨ་ནི་རྫོང་ཁག་བཞི་ལུ་ང་བཅས་ར་གི་མི་སེར་སོ་ནམ་པ་ད་གུང་པ་འབད་བ་ཅིན་ཡོདཔ་ཅིག་12000་དེ་ཅིག་ལགས། དེ་ལས་རྒེད་འོག་འབད་བ་ཅིན་རྒེད་འོག་37་དེ་ཅིག། དེ་ལས་དེའི་ནང་དེ་ཉིད་ལས་ད་ང་བཅས་ར་གི་སོ་ནམ་ལྷན་ཁག་ལུ་ཡོད་པའི་གི་ད་རུང་འཆར་གཞི་13་ལས་ད་དྲངས་ཏེ་གི་སྦེ་ད་རུང་དེ་ནང་ལུ་སྦེ་ཞབས་ཏོག་འདི་ད་བརྒྱ་ཆ་60་དེ་ཅིག་ཏེ་ཨམ་སྲུ་འདི་ཚུ་ལུ་གོ་སྐབས་ཕུལ་ནི་སྦེ་ལགས། དེ་ལས་བརྒྱ་ཆ་10་དེ་ཅིག་ཏེ་བརྒྱ་ཆ་30་དེ་ཅིག་ང་བཅས་ར་གི་ན་གཞོན་འདི་ཚུ་ལུ་ལགས་གོ་སྐབས་ཨ་ནི་སྦེ་ཕུལ་ནི་སྦེ་སྒྲིག་སྟེ་ཡོད་ཟེར། ད་ད་ལྟོ་གནམ་གཤིས་དང་མཐུན་པའི་གི་ཏེ་ནཱ་ལས་མར་འཆར་གཞི་བརྩམ་དགོ་པའི་གི་སྐོར་ལས་གསུངམ་ཨིན་མས། ད་ང་བཅས་ར་གི་རྒྱལ་ཁབ་འདི་སྐོབ་ཚུགས་ཀྱི་རྒྱལ་ཁབ་ཅིག་ཨིན་ཏེ་འབད་ས་ཅིག་རུང་ལགས། འཛམ་གླིང་ནང་ལུ་དྲོད་ཚད་འདི་ཚུ་ཡར་འཕར་སྦེ་འོང་མི་སྐབས་སུ་ལུ་ཏེ་ང་བཅས་ར་གི་བྱེམ་འདི་ང་བཅས་ར་རྒྱལ་ཁབ་ནང་ལུ་ཡང་ཕོག་སྲིད་པས་ཟེར་ཞུ་ནི་ཨིན་ལགས། དེ་ག་དེ་སྦེ་འདུག་ཟེར་བ་ཅིན་ད་ང་བཅས་ར་གི་གནམ་གཤིས་འགྱུར་བ་ལས་བརྟེན་ཏེ་གི་ཏེ་ད་ལོ་ཐོག་འབད་དེ་འབད་ས་ཅིག་རུང་ཏེ་ད་དུས་ཚོད་ཁར་ལུ་ཏེ་ལ་ལུ་ཅིག་སྐྱེ་མ་བཏུབ། ཆར་ཆུ་འབད་དེ་འབད་ས་ཅིག་རུང་དུས་ཚོད་ཁར་ལུ་ཏེ་ཨོ་ཏོག་ཏོ་སྦེ་འབབ་མ་བཏུབ། དེ་ལས་རེས་སྐབས་གནམ་མེད་ས་མེད་གནམ་ཐོན་ཤེས་འབག། ཏེ་ཨ་ནི་སྦེ་འོང་མི་སྒང་ལས་ང་བཅས་ར་ནད་གཞི་འདྲཝ་མ་འདྲཝ་འདི་ཚུ་ཡང་འོང་སྦེ་སྦེ། ཏེ་མ་གཞི་གི་འདི་ཏེ་ང་བཅས་ར་སོ་ནམ་ལྷན་ཁག་གི་ཁ་ཐུག་ལས་རུང་ཕྱག་ལཱ་མ་གནངམ་མེན། གནམ་མེད་ས་མེད་ཕྱག་ལཱ་གནང་སྟེ་གི་འདི་ཚུ་གི་གདོང་ལེན་འདི་སྒྲིག་སྟེ་ར་ཡོད་ཟེར་ཞུ་ནི་ཨིན། ཨིན་ཏེ་འབད་ས་ཅིག་རུང་ཏེ་ད་རེས་ནཱ་ལས་ཕར་ཨ་ནི་བརྩམ་དགོ་མི་ཁུངས་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་གནམ་གཤིས་འགྱུར་བ་དང་འཁྲིལ་འཁྲིལ་བའི་གི་གདོང་ལེན་འབད་ནི་གི་དོན་དག་ལུ་ལགས། ཏེ་ང་བཅས་ར་གི་སོ་ནམ་གྱི་ད་ད་ལྟོ་ལས་འགུལ་འདི་གི་ད་ལྟོ་ཡོད་པའི་གི་གནས་སྟངས་ནང་ལས་བརྒྱ་ཆ་30་འདི་ད་ང་བཅས་ཀྱི་ལས་འགུལ་འདི་གི་གནས་ཡུན་འདི་མ་ཚང་ཚུན་ཚོད་ནང་ན་ཡར་སེང་བཏང་ནི་གི་ལགས། ཨ་ནི་འབདཝ་ལས་བརྟེན་ཏེ་གི་རྒྱ་ཆེ་དྲགས་སྦེ་ཡར་སེང་དེ་ལས་ཚོང་ལམ་འདི་ཚུ་ཏེ་ལེགས་ཤོམ་སྦེ་ཚུད། ཏེ་ད་ལྟོ་གི་སྟབས་མ་བདེཝ་འདི་གནམ་མེད་ས་མེད་ཏེ་སྦོམ་གནམ་མེད་ས་མེད་སྦོམ་འདི་མེད་ལགས། ཏེ་མ་པ་ཚོང་ལམ་གྱི་གཅིག་དེ་ལས་གཅིག་འདི་ང་བཅས་ར་གི་ད་ཐོན་སྐྱེད་འདི་ཚུ་ཏེ་ཉུང་སུ་ཉུང་སུ་སྦེ་ཐོན། དེ་ལས་འདི་ཚུ་ཚོང་ལམ་ལེགས་ཤོམ་སྦེ་འབད་མ་ཚུགས་པས་འབདཝ་ད་ལུ་ཏེ་སྟབས་མ་བདེཝ་དུམ་གྲ་རེ་ཐོནམ་མས། ཨ་ནི་འདི་ཚུ་ག་ར་ད་རེས་ཀྱི་ཏེ་གནམ་གཤིས་འགྱུར་ལྡོག་དང་འཁྲིལ་བའི་གི་འཆར་གཞི་འདི་གིས་ཏེ་སེལ་ཚུགས་ནི་གི་འོས་འབབ་སྦོམ་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་ལགས། གནམ་མེད་ས་མེད་གནས་ཚུལ་ལེགས་ཤོམ་ཅིག་ཨིན་པས་ཟེར། ག་ར་ཏེ་ཚ་གྱང་འདི་ད་ང་བཅས་རའི་རྒྱལ་ཁབ་ནང་མེན་པར་སྤྱིར་བཏང་གི་འཛམ་བུ་གླིང་ནང་ལུ་བཟུམ་ཅིག་ར་འབད་རུང་ད་གནམ་གཤིས་འགྱུར་བ་འདི་མ་པ་ལས་བཀག་ཚུགས་པའི་གི་ཐབས་ལམ་ཅིག་མིན་འདུག་སྨོ་ལགས། ད་ཡར་རྒྱས་གོང་འཕེལ་གྱི་འགྱུར་བ་འདི་ཚུ་ལུ་བརྟེན་པའི་སྒང་ལས་ཏེ་ཨིན་ས་ཅིག་རུང་ཏེ་ད་ཆུ་མ་འོངམ་ལས་གཡོག་དང་ཉི་མ་འོངམ་ལས་རིམ་གྲོ་ཟེར་དོ་བཟུམ་འབད་རུང་འཛམ་གླིང་ས་སྤྱོད་ལས་འཛིན་གྱི་ཁ་ཐུག་ལས་ཏེ་དེ་བཟུམ་གྱི་ལས་རིམ་ཅིག་འགོ་འདྲེན་འཐབ་གནང་འབདཝ་ད་ལུ་ད་ལས་ཕར་ཏེ་ད་གནམ་གཤིས་འགྱུར་བ་གི་གནོད་ཉེན་བཟུམ་ཅིག་ར་འབད་རུང་མར་ཕབ་རྐྱབ་ཚུགས། ང་བཅས་ར་གི་ཏེ་ད་མི་སེར་ཏེ་འཚོ་བ་སོ་ནམ་ལུ་བརྟེན་སྡོད་མི་ཚུ་བཟུམ་ཅིག་ར་འབད་རུང་འོང་འབབ་ལུ་ཐོ་མ་ཕོགཔ་ཅིག་ཏེ་དེ་ལས་བརྟེན་ཏེ་གིས་བྱུང་ཚུགས་པས་ཟེར། ལགས་ལགས། ད་ཨ་ནི་ལགས་ད་སོ་ནམ་ཏེ་གནམ་གཤིས་མཐུན་འགྱུར་གྱི་ཏེ་འཆར་གཞི་ཟེར་མི་འདི་ད་ག་ཅི་ལས་བརྟེན་ཏེ་གིས་སྦེ་འགོ་ཐོན་སོངཔ་ཨིན་ན་ད་ཏེ་དེ་ལས་བརྟེན་ཏེ་གིས་སྦེ་འབད་ཞིནམ་ད་ད་ལྟོ་བྱུང་སྟེ་ཡོད་པའི་གི་དཀའ་ངལ་འདི་ཚུ་ཏེ་ད་གདོང་ལེན་འབད་ནི་གི་གོ་སྐབས་ཅིག་ག་དེ་སྦེ་ཡོད་ག་ཟེར། ཨ་ནི་ཅིག་མི་སེར་གྱིས་མཁྱེནམ་འདྲཝ་ཅིག་འབད་བ་ཅིན་གོ་བ་སྤྲོད་བཏུབ་འདྲཝ་ཅིག་འབད་བ་ཅིན་ཡིད་ཆེས་ཅིག་ཨོ་ཏོག་ཏོ་སྦེ་བྱུང་ནི་མས་ཟེར་ལགས། ལགས། ད་ལས་འགུལ་འདི་ནང་ལུ་ད་རུང་མ་དངུལ་གྱི་རྒྱབ་སྐྱོར་ཕུལ་མི་འདི་ཨི་ཕཱཌ་དང་ཏེ་གེཕ་ཨེསི་པི་ཨིན་ལགས། ཏེ་དེ་ནང་ལུ་ཁྱད་རིག་གི་ཞབས་ཏོག་ཕུལ་མི་འདི་ད་ང་བཅས་འཛམ་གླིང་ས་སྤྱོད་ལས་རིམ་གྱི་ཁ་ཐུག་ལས་ཨིན་ཟེར་ཞུ་ནི་ཨིན། ཏེ་མ་གཞི་གི་འདི་ད་ད་ཅི་གོང་ལུ་ཞུ་དོ་གི་དེ་བཟུམ་སྦེ་ད་རུང་སོ་ནམ་ལྷན་ཁག་གི་ཁ་ཐུག་ལས་ཏེ་ག་ཅི་ར་ཕྱག་ལཱ་ག་ཅི་ར་གནང་སྟེ་འབད་ས་ཅིག་རུང་ཧེ་མ་ལས་གནམ་མེད་ས་མེད་མ་བཏུབ་སྦེ་གནང་སྟེ་ར་འདུག། ཏེ་ད་རེས་ཀྱི་འདི་ནང་ལུ་ཏེ་ད་མི་སེར་ལུ་ཕན་ཐོགས་པའི་གི་ཏེ་ཐད་ཀར་དུ་འདི་ནང་ལུ་ག་ཅི་ཡོདཔ་སྨོ་ཟེར་བ་ཅིན་ད་ཨ་ནི་རྫོང་ཁག་བཞི་འདི་ནང་ལུ་ལགས། ཏེ་གནམ་གཤིས་འདི་ལོ་ལྟར་བཞིན་དུ་ཨ་ནི་སྦེ་ཏེ་འགྱུར་འགྱུར་འོང་སྦེ་འབདཝ་ད་ལུ་ཏེ་ནཱ་ལས་ཕར་ཏེ་ལོ་ཐོག་ག་ཅི་ཟེར་མི་འདི་བཏབ་པ་ཅིན་དྲག་ནི་མས་ག། འདི་ཚུ་ག་ར་ཚན་རིག་གི་ཐོག་ལས་སྦེ་ཏེ་ང་བཅས་ར་གི་ཞིབ་འཚོལ་པ་འདི་ཚུ་རྒྱལ་ཁབ་ནང་འཁོད་དང་ཕྱི་ཁ་ལས་ར་རུང་ཏེ་ཞིབ་འཚོལ་པ་མང་རབས་ཅིག་གིས་ཏེ་དེ་ནང་ལུ་ཕྱག་ལཱ་གནང་སྦེ་སྦེ་ཏེ་དེ་དང་འཁྲིལ་འཁྲིལ་བའི་གི་ཏེ་ང་བཅས་ཀྱིས་ད་རེས་འཆར་གཞི་བརྩམ་དགོ་མི་འདི་ནཱ་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ལགས་ལགས། ཏེ་ད་ཨ་ནི་འཆར་གཞི་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ར་གི་མི་སེར་འདི་ཚུ་ནཱ་ལས་ཕར་ལོ་ཐོག་གདམ་ཁ་རྐྱབ་ནི་དང་ད་ལན་གཉིས་པ་བཟུམ་ནང་ལུ་ཏེ་ལོ་ཐོག་འདི་བསྡུ་ཚར་བའི་སྒང་ལས་ཏེ་བསྡུ་སའི་གི་ས་གོ་ལྟེ་བ་ཅིག་དེ་ནང་ལུ་རྐྱབ་སྦེ་འབད་ཞིནམ་ལས་ཏེ་དེ་ཐོན་སྐྱེད་འདི་ཚུ་ལེགས་བཅོས་འབད། ཏེ་ཚོང་ལམ་འདི་ཚུ་ལེགས་ཤོམ་སྦེ་བཟོ། དེ་ལས་ག་ཏེ་ལུ་བཙོང་པ་ཅིན་དྲག་པས་ག། ག་ར་ངོས་འཛིན་ཏེ་གིས་སྦེ་ཏེ་ཞབས་ཏོག་འདི་ཚུ་ཡང་ག་ར་ངོས་འཛིན་ཏེ་གིས་སྦེ་ཏེ་འཆར་གཞི་ག་ར་བརྩམས་ཏེ་གིས་སྦེ་ཡོད་ཟེར་ཞུ་ནི་སྦེ་ལགས། ད་ཨ་ནི་གིས་འདི་ཏེ་ང་བཅས་ར་གི་མི་སེར་འདི་ཚུ་ལུ་འོང་འབབ་བཟོ་ནི་གི་ཏེ་ཆེད་དུ་ལུ་ཏེ་ཐད་ཀར་དུ་གནམ་མེད་ས་མེད་ཕན་ཐོགས་ཚུགས་ཟེར་ཞུ་ནི་སྦེ་ལགས། ལགས་ལགས། ད་ཨ་ནི་སོ་ནམ་གནམ་གཤིས་མཐུན་འགྱུར་གྱི་ཏེ་འཆར་གཞི་འདི་བརྩམས་སྦེ་འབདཝ་ད་ལུ་དེ་ནང་ལུ་ཏེ་ད་གནད་བསྡུས་བཟུམ་ཅིག་ར་འབད་རུང་ལེ་ཤ་ཅིག་བསྡུ་སྟེ་སྦེ་ཡོད་ཟེར། ཞིབ་འཚོལ་བཟུམ་ཅིག་ར་འབད་རུང་ཏེ་ལེ་ཤ་ཅིག་ར་འབད་དེ་གིས་སྦེ་ཡོད་ཟེར། ཏེ་ད་ལྟོ་གི་ཏེ་འཆར་གཞི་འདི་བཟུམ་ཅིག་འབད་བ་ཅིན་ཏེ་ང་བཅས་ར་སྒྲུབ་བྱེད་གཞི་བཞག་དེ་རུང་ཨིང་སྐད་ནང་འབད་བ་ཅིན་evidence based planning ཟེར་སླབ་ཨིན་པས་སྨོ་ལགས། དེ་སྦེ་ཏེ་ད་དྲི་བ་དང་པམ་འདི་བཟུམ་ཅིག་འབད་བ་ཅིན་ཏེ་ད་གནད་བསྡུས་དང་ཏེ་ད་ཞིབ་འཚོལ་འདི་ཚུ་ཏེ་ད་ག་ཅི་བཟུམ་གྱི་ས་གོ་ནང་ལུ་ཕར་གནང་སྟེ་ཡོད་ག་དང་དེ་ལས་དྲི་བ་གཉིས་པ་འདི་བཟུམ་ཅིག་འབད་བ་ཅིན་ཏེ་ད་ཨ་ནི་སྒྲུབ་བྱེད་གཞི་བཞག་གི་ཏེ་འཆར་གཞི་འདི་ཏེ་ཁག་ག་ཅི་ལས་བརྟེན་ཏེ་གིས་སྦེ་ཆེ་སོངམ་ཨིན་ན་ཨ་ནི་ཅིག། ལགས་ལགས། གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་མས་ཟེར་ཞུ་ནི་སྦེ་ལགས། ད་ང་བཅས་ར་ཏེ་ད་ཨ་ནི་བཟུམ་སྦེ་འབད་དགོ་མི་ཁུངས་ག་ཅི་སྨོ་ཟེར་བ་ཅིན་ཏེ་མ་པ་ང་བཅས་ར་གི་སོ་ནམ་ལྷན་ཁག་ནང་ལུ་ད་ལྟོ་ཚུན་ཚོད་ཕྱག་ལཱ་གནང་མི་འདི་ཚུ་གིས་རུང་ཏེ་ད་གནད་བསྡུས་འདི་ཚུ་མ་ཏོག་ཏོ་སྦེ་འདུག་ཟེར་ཞུ་ནི་སྦེ་ལགས། ཏེ་ཨིན་དེ་འབད་ཟེར་ཅི་རུང་ད་ད་རེས་ཀྱི་ཐད་ཁར་ལྷོདཔ་ད་ལུ་ད་ང་བཅས་ར་ད་གནམ་གཤིས་ལས་བརྟེན་ཏེ་གིས་འབདཝ་ད་ང་བཅས་ར་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་གི་ལྟེ་བ་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ཏེ་ཁོང་ལས་ང་བཅས་ཀྱིས་ཏེ་གནད་བསྡུས་འདི་ཚུ་ག་ར་ཏེ་ཐོབ་ཅི་ཟེར་ཞུ་ནི་སྦེ་ལགས། ཏེ་ལོ་ངོ་30་དེ་ཅིག་གི་ལོ་ངོ་བཅུ་ཕྲག་གསུམ་དེ་ཅིག་གི་གནད་བསྡུས་འདི་ཚུ་ག་ར་ཐོབ་ཅི་ཟེར། ཏེ་གཉིས་པ་སོངམ་ད་ང་བཅས་ར་ད་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་ལས་ལགས། ཏེ་ཁོང་དང་གཅིག་ཁར་ཡང་རུང་ང་བཅས་ཀྱི་ཞིབ་འཚོལ་པ་འདི་ཚུ་གིས་ལགས། ཏེ་ཁོང་དང་གཅིག་ཁར་འབྲེལ་བ་འཐབ་སྦེ་སྦེ་ཏེ་ཁོང་ལས་རུང་ང་བཅས་ཀྱིས་ད་གནད་བསྡུས་འདི་ཚུ་ག་ར་བསྡུ། གཉིས་པ་སོངམ་ད་ལུ་ལགས། ད་གསུམ་པ་སོངམ་ད་ལུ་ང་བཅས་ར་སོ་ནམ་ལྷན་ཁག་ནང་ལུ་ཏེ་ཞིབ་འཚོལ་པ་དང་མཁས་མཆོག་ལེ་ཤ་ཡོད་ལགས་སོ་ནམ་གྱི། ད་ང་བཅས་ར་གི་ཏེ་ཞིབ་འཚོལ་འབད་མི་ཆ་ཁྱབ་ཀྱིས་ཏེ་ཁོང་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ཏེ་ཁོང་ལུ་ཡོད་པའི་གི་ཏེ་གནད་བསྡུས་འདི་ཚུ་དང་དེ་ལས་ཧེ་མ་ལས་ཡོད་པའི་གི་ཏེ་ད་ཡིག་ཆ་འདི་ཚུ་ཡང་ག་ར་ཏེ་དེ་ནང་ལས་གནད་བསྡུས་འདི་ཚུ་བཏོན། དེ་བ་ཁག་ཆེཝ་འབད་དེ་གིས་ཏེ་མར་རྫོང་ཁག་བདག་སྐྱོང་ནང་འབད་དེ་འབད་ཟེར་ཅི་རུང་ཏེ་དྲག་ཤོས་རྫོང་བདག་ལས་གཙོས་པའི་གི་ཏེ་མར་ལས་ཁུངས་ཁག་གི་འགོ་དཔོན་དེ་ལས་མར་ས་གོ་ནང་ཏེ་རྒེད་འོག་དང་སྤྱི་འོག་ཚུན་ཚོད་ཀྱི་ནང་འཁོད་ལུ་འགྱོ་ཞིནམ་དེ་ལས་མར་མི་སེར་དང་གཅིག་ཁར་དྲི་བ་དྲིས་ལན་འབད། ད་ལྟོ་གི་གནས་སྟངས་ནང་ལུ་ལོ་ཐོག་ག་དེ་སྦེ་ཡོད་ག། ཧེ་མ་ག་དེ་སྦེ་བཏབ་ཅི་ག། ཏེ་ནཱ་ལས་ཕར་ག་ཅི་བཏབ་པ་ཅིན་དྲག་ནི་མས་ག་བསྟུན་གྲོས་འབད་ལགས། དེ་ལས་དེ་གིས་མ་ཚད་པར་མར་ས་གོ་ནང་འགྱོ་ཞིནམ་སྦེ་ད་ལྟོ་ལོ་ཐོག་ག་ཅི་ཟེར་མི་འདི་ཡོདཔ་ཨིན་ན། ཏེ་དེ་ནང་ལུ་ས་འདི་ག་དེ་སྦེ་འདུག་ག། ས་ཡི་བཅུད་ག་དེ་སྦེ་འདུག་ག། ས་འདི་ནང་ལུ་ཆུ་ག་དེ་སྦེ་ཡོད་ག། དེ་ལས་ང་བཅས་འབད་བ་ཅིན་ད་དྲོད་ཚད་འདི་ཚུ་ག་དེ་སྦེ་ཡོད་ག། རླུང་གི་ཤུགས་ཚད་འདི་ཚུ་ག་དེ་སྦེ་ཡོད་ག། ཨ་ནི་ཚུ་ག་ར་གབ་བསྡུ་སྟེ་ལགས་གཅིག་ཁར་ག་ར་བཅུད་བསྡོམས་གཅིག་ཁར་བསྡུ་སྟེ་གིས་སྦེ་ཏེ་དེ་ལས་ཁོང་ར་གི་ཞིབ་འཚོལ་པ་འདི་ཚུ་གིས་ལགས་ཏེ་མ་བཏུབ་བཏུབ་སྦེ་ས་ཁྲ་འདི་ཚུ་རྒེད་འོག་རེ་རེ་བཞིན་དུ་སྤྱི་འོག་རེ་རེ་བཞིན་དུ་གི་ཏེ་ས་གཞི་མིང་མ་ཚད་ཡོད་ཚད་ཅིག་ག་ར་ཏེ་ས་ཁྲ་གི་ཐོག་ལས་སྦེ་ལོ་ཐོག་འདི་ག་ཅི་བཏབ་པ་ཅིན་དྲག་ནི་མས་ག། ཏེ་མི་སེར་ལུ་གདམ་ཁ་འཇམ་ཏོག་ཏོ་སྦེ་བཟོ་སྟེ་གིས་སྦེ་ཏེ་ང་བཅས་ད་གྲུབ་འབྲས་ད་རེས་ཀྱི་ང་བཅས་ར་ཚན་རིག་གི་ཁ་ཐུག་ལས་ཏེ་གྲུབ་འབྲས་ཨ་ནི་སྦེ་བཏོན་ཚུགས་མི་འདི་ལུ་ཏེ་ད་སོ་ནམ་ལྷན་ཁག་ལུ་ཡང་ང་བཅས་ཀྱིས་གནམ་མེད་ས་མེད་དགའ་ཚོར་སྦོམ་ཡོད་ཟེར་ཞུ་ནི་སྦེ་ལགས། ཏེ་ག་ར་ཁོང་ར་གི་ཏེ་ལམ་སྟོན་དང་ཁོང་ར་གི་བཀའ་དྲིན་ལས་བརྟེན་ཏེ་གིས་ད་རུང་མི་རྗེ་བློན་པོ་གིས་འགོ་བཙུགས་མི་གི་ད་ང་བཅས་ཡར་དྲག་ཤོས་དྲུང་ཆེན་དེ་ལས་གཞན་མི་ག་ར་གིས་ང་བཅས་ལུ་རྒྱབ་སྐྱོར་གནང་སྦེ་ཏེ་ད་རེས་ང་བཅས་ཀྱིས་ད་གནམ་གཤིས་དང་འཁྲིལ་བའི་གི་ཏེ་འཆར་གཞི་གི་ཨམ་བཟོ་ཚུགས་མི་འདི་ཨ་ནི་ལས་བརྟེན་ནི་ལགས། ག་ཅི་ར་འབད་དེ་འབད་ཟེར་ཅི་རུང་རྒྱབ་སྐྱོར་འདི་ཁག་ཆེ་སྨོ་ལགས། དང་ཕུ་ཕམ་འདི་ཚུ་གིས་སླབ་ནི་འདུག་པ། རྒྱབ་ཀྱི་རི་དང་གདོང་ཁ་གི་ཁཝ་ཟེར་དོ་བཟུམ་སྦེ་ཏེ་སོ་ནམ་ལས་ཁུངས་འདི་ཨིན་ཟེར་ཁོང་གིས་རོགས་ཕྱག་ལཱ་མ་བཏུབ་བཏུབ་སྦེ་གནང་མི་འདི་ཚུ་ལུ་ཏེ་ནཱ་བུ་གི་ཁ་ཐུག་ལས་བཟུམ་ཅིག་ར་འབད་རུང་ངོས་ལེན་ལེགས་ཤོམ་སྦེ་གནང་འབདཝ་ད་ལུ་ཏེ་ད་ནཱ་བུ་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་བྱུང་མི་གི་གྲུབ་འབྲས་འདི་བཟུམ་ཅིག་ར་འབད་རུང་མི་སེར་ལུ་ཕན་ཐོགས་པའི་གི་གྲུབ་འབྲས་ཅིག་ར་འོང་པའི་གི་རེ་བ་འདི་དེ་སྦེ་བསྐྱེད་དོ་ཟེར། ད་ད་ཅི་ད་ང་བཅས་ར་རྒྱལ་ཁབ་ནང་ལུ་ཏེ་རྫོང་ཁག་20་འདུག་སྨོ་ལགས། ད་ལུང་ཕྱོགས་ཀྱི་སྦེ་ཕྱེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་ཤར་ཕྱོགས་དང་ནུབ་ཕྱོགས་དེ་ལས་དབུས་ཕྱོགས་ཟེར་དེ་སྦེ་བཞགཔ་ཨིན་པས། དང་ཕུ་ཕམ་འདི་ཚུ་འབད་བ་ཅིན་རུང་ཤར་ནུབ་གུང་གསུམ་ཟེར་སླབ་ཨིན་པས་ལགས། ཏེ་ད་ལྟོ་ནཱ་རྫོང་ཁག་བཞི་ངོས་འཛིན་འབད་ཡོད་མི་འདི་བལྟཝ་ད་ལུ་ཏེ་ནཱ་དབུས་ཕྱོགས་ཀྱི་རྫོང་ཁག་འདི་ཚུ་བཟུམ་སྦེ་ཨིན་པས་ལགས། ཀྲོང་གསར་གཞལམ་སྒང་བསམ་རྩེ། ཏེ་དེ་བཞི་ལུ་གཙོ་རིམ་བཟུང་དགོ་པའི་གི་དམིགས་ཡུལ་ཅིག་ཡོདཔ་ཨིན་ན། ཡང་ཅིན་ཏེ་དེ་ནང་ལུ་ད་མི་སྟོབས་དང་དེ་གི་དཀའ་ངལ་ལས་བརྟེན་ཏེ་སྦེ་འབད་ཞིནམ་ད་གཞན་མི་ནང་ལུ་ཁྱབ་མ་ཚུགས་པའི་གི་གནད་དོན་གཞན་མི་རེ་ཡོདཔ་ཨིན་ན། ཨ་ནི་ཅིག་གསལ་གནངམ་འདྲཝ་ཅིག་འབད་བ་ཅིན་དེ་མེན་པ་ཅིན་ཨའུ་ལུང་ཕྱོགས་ཕྱོགས་རིས་ཕྱེཝ་མེན་ན་ཟེར་མནོ་ཡི་གི་དོགས་པ་རེ་ཆགས་ནི་མས་སྨོ། ལགས་སོ་ལགས་སོ། ད་གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་མས་ལགས། ད་ཨ་ནི་ཚུ་ཡང་གསལ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ། ད་མ་གཞི་གི་རུང་ད་ལས་འགུལ་གྱི་ད་གཞི་རྩ་འདི་ཧེ་མ་ལས་ཏེ་བརྩམས་ཚར་སོང་ནུག་ཟེར་ཞུ་ནི་སྦེ་ལགས། ཏེ་ཨིན་རུང་ད་ད་ལྟོ་རུང་སོ་ནམ་ལྷན་ཁག་གི་ཁ་ཐུག་ལས་ད་མར་རྫོང་ཁག་ད་རེས་རྩི་རང་དང་ད་གསར་སྤང་ཀྲོང་གསར་གཞལམ་སྒང་ལུ་ཏེ་གནང་དགོ་མི་འདི་ད་ད་རེས་ཀྱི་ལས་འགུལ་འདི་འཁྲིལཝ་ད་ལུ་ལགས། ནཱ་ལས་ཕར་ཏེ་ད་སོ་ནམ་གྱི་ཐོན་སྐྱེད་དང་དེ་ལས་ད་ལྟོ་གི་ཏེ་ང་བཅས་ཀྱི་ལོ་ཐོག་ད་དཔེ་འབད་བ་ཅིན་ད་མར་རྩི་རང་ལུ་འབད་བ་ཅིན་ད་ཚོད་བསྲེ་གི་གཅིག་ལགས། ཏེ་གཉིས་སོངམ་ད་ལུ་ཏེ་ནོར་སེམས་ཅན་གསོ་ནི་འདི་གི། ཏེ་གསུམ་པ་སོངམ་ད་ལུ་ཏེ་བྱ་གསོ་ནི་འདི། ཏེ་དེ་ལས་ཕགཔ་གསོ་ནི་འདི། ཨ་ནི་ཚུ་མས་པ་ལགས། དེ་ལས་མར་གསར་སྤང་ལུ་འབད་བ་ཅིན་ད་ང་བཅས་ཀྱི་ཚོད་བསྲེ་གི་གཅིག། དེ་ལས་ཤ་མུ་གི་གཉིས། དེ་ལས་དེ་བཟུམ་སྦེ་ར་ནོར་གསོ་ནི་འདི་གི་གསུམ། ད་ཨ་ནི་བཟུམ་སྦེ་ཨིན་ལགས། ཏེ་གཞལམ་སྒང་ལུ་འབད་བ་ཅིན་དོ་རུང་དེ་བཟུམ་སྦེ་ར་ཏེ་ང་བཅས་ར་གི་ད་ཡུང་ང་དང་དེ་ལས་ས་ག་དེ་ལས་ནོར་ སྒོ་ནོར་ལགས། དེ་ལས་གཅིག་འདི་ང་བཅས་ར་གི་ཚོད་བསྲེ་ལགས། ད་ཀྲོང་གསར་བཟུམ་ཅིག་འབད་དེ་འབད་ས་ཅིག་རུང་ང་བཅས་ཁག་ཆེ་ཤོས་འདི་ཏེ་སྒོ་ནོར། དེ་ལས་གཅིག་འདི་ད་ཚོད་བསྲེ་ཨིན་ལགས། ཚོད་བསྲེ། དེ་ལས་དེ་དོ་རུང་གཅིག་འདི་ད་ནེམ་ཨིན་ལགས། ཤ་མུ། ཏེ་ཨ་ནི་འདི་ཚུ་ག་ར་ངོས་འཛིན་ཏེ་གིས་ཡོདཔ་ལས་བརྟེན་ཏེ་གིས་ཨ་ནི་ཚུ་རྒྱ་ཆེ་དྲགས་སྦེ་ཏེ་འབད་ཚུགས་ནི་གི་ཐུགས་བཞེད་གནང་ཞིནམ་ལས་ཏེ་མར་ལུ་དེ་སྦེ་གནང་གནངམ་མས་ཟེར་ཞུ་ནི་སྦེ་ལགས། ཏེ་ཉེ་རིང་ཆེ་ཆུང་རྩ་ལས་མེན་མས། ཏེ་དེ་གིས་མ་ཚད་པར་ད་དོ་རུང་ལས་འགུལ་གཞན་མི་ཡོད་ལགས། ཏེ་ཨ་ནི་ལས་འགུལ་གཞན་མི་འདི་ཚུ་གིས་ད་ད་ལྟོ་མར་གྱི་ད་རྫོང་ཁག་བཞི་འདི་ཏེ་ཕར་གཏོགས་བཞག་ཞིནམ་ལས་ཏེ་ཨ་ནི་གཞན་མི་མ་ཁྱབ་མི་འདི་ཚུ་ལུ་ཏེ་ལས་འགུལ་དོ་རུང་སོ་སོ་འདི་ཚུ་གིས་སོ་ནམ་ལྷན་ཁག་ལུ་ཡོད་པའི་གི་ལས་འགུལ་སོ་སོ་འདི་ཚུ་གིས་ཏེ་ཨ་ནི་སྦེ་ཞབས་ཏོག་ཕུལ་ས་མཐོང་ཅི་ཟེར་ཞུ་ནི་སྦེ་ཨིན་ལགས། མ་པ་ཨ་ནི་གནད་དོན་བསྡུ་ལེན་འབདཝ་ད་ལུ་འདི་ད་ཨ་ནི་རྫོང་ཁག་བཞི་ལུ་རྐྱངམ་ཅིག་གཙོ་རིམ་བཟུང་སྟེ་གིས་སྦེ་མེན་པར་འབད་ཞིནམ་ལས་ང་བལྟ་བ་ཅིན་ང་བཅས་ར་འབྲུག་རྒྱལ་ཁབ་ཀྱི་ད་ལོ་ངོ་30གི་གནད་དོན་ཆ་ཚང་ཅིག་ཨ་ནི་མ་འབད་ག་ཟེར་མནོ་བའི་གི་དོགས་པ་ཅིག་ཡོདཔ་ཨིན་ལགས། ལགས། འདི་ཐུགས་བདེན་མས་ལགས། ད་ད་རེས་ཀྱི་ང་བཅས་ཀྱི་རུང་མཁས་མཆོག་འདི་ཚུ་གིས་བཟོ་སྟེ་ཡོད་པའི་གི་ཏེ་གནམ་གཤིས་མཐུན་འགྱུར་གྱི་འཆར་གཞི་ཨམ་འདི་ཏེ་གནད་དུ་བསྡུ་འབདཝ་ད་ད་ལོ་ངོ་30ཧེ་མ་ལོ་ངོ་30དེ་ཅིག་གི་ནང་འཁོད་ཀྱི་ད་ང་བཅས་ར་གི་གནམ་གཤིས་ཀྱི་གནད་དོན་འདི་ཚུ་བསྡུ་ནུག་ལགས། ཏེ་ནཱ་ལས་ཕར་ལོ་ངོ་30དང་50ཚུན་ཚོད་ཀྱི་ནང་འཁོད་ལུ་ཕན་ཐོགས་ཚུགས་པའི་གི་འཆར་གཞི་བརྩམས་བཞགཔ་ད་ལུ་ད་ང་བཅས་ར་གི་མར་རྫོང་ཁག་བཞི་རྐྱངམ་ཅིག་མེན་པར་འབད་ཞིནམ་ལས་ང་བཅས་ར་འབྲུག་རྒྱལ་ཁབ་ནང་ཏེ་གཞན་མི་ལྷག་ལུས་ད་དོ་རུང་རྫོང་ཁག་16དེ་ཅིག་མས་སྨོ་ཤིག་ལགས། ཨ་ནི་ཚུ་ལུ་ཡང་ཕན་ཐོགས་ཚུགས་པའི་གི་ནཱ་ལས་ཕར་ད་ལོག་ཤུལ་ལས་ཨ་ནི་བཟུམ་སྦེ་འཆར་གཞི་ཨ་ནི་བཟུམ་སྦེ་ཏེ་བཟོ་དགོ་པ་ཅིན་ད་རེས་ཞིབ་འཚོལ་འདི་ཚུ་ག་དེ་སྦེ་འབད་དགོཔ་ཨིན་ན། ཏེ་འདི་ཚུ་ལུ་ཡང་ཏེ་ཕན་ཐོགས་ཚུགསཔ་སྦེ་ར་ཏེ་བཟོ་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ལགས། ཏེ་ད་རུང་སོ་ནམ་ལྷན་ཁག་གི་ཁ་ཐུག་ལས་ཏེ་ད་ནཱ་ལས་ཕར་ཏེ་གལ་སྲིད་ག་དེམ་ཅིག་སྦེ་ཏེ་འཆར་གཞི་འདི་ཏེ་གཞན་ཁ་ལུ་ཡང་ཏེ་ལྟ་དྲངས་ཏེ་གིས་ཏེ་བཟོ་དགོཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ལས་ཏེ་ད་ལྟོ་གི་ཞིབ་འཚོལ་ལས་བརྟེན་ཏེ་གིས་ཏེ་ཕན་ཐོགས་ཚུགས་པའི་གི་རེ་བ་ཡོད་ཟེར་ཞུ་ནི་སྦེ་ལགས། ལགས་ལགས། ད་ང་བཅས་ར་ཨ་ནི་གནམ་གཤིས་འགྱུར་བ་གནམ་གཤིས་འགྱུར་བ་ཟེར་མི་འདི་ཏེ་ད་ཏེ་སྐབས་འདི་ལོ་ཕར་སྦེ་ར་བཞག་ད་སྨོ་ལགས། ད་ལོ་ལེ་ཤ་སྦེ་ཚུད་མི་དགོ་པས་ལགས། ན་ཧིང་དང་དུས་ཅི་གི་བར་ན་ར་ཁྱད་པར་ཧ་ལམ་ཅིག་ཚོར་བའི་སྒང་ལས་ཏེ་འགྱུར་ཡི་འགྱུར་ཡི་ར་སྡོད་མི་ཅིག་ཨིན་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་དོགས་པ་ཅིག་ག་ཅི་ཆགས་ནི་མས་ཟེར་སླབ་པ་ཅིན་འདི་ད་ལྟོ་བསྡུ་སྟེ་ཡོད་པའི་གི་གནད་དོན་འདི་གིས་ད་ལས་ཕར་ཏེ་ལོ་ངོ་ག་དེམ་ཅིག་དེ་ཅིག་གི་དོན་ལུ་ཁོང་དེ་གིས་ཕན་ཐོགསཔ་ཨིན་ན། ཏེ་ད་དེ་གིས་ད་ལོ་ཚད་ཅིག་ལས་བརྒལ་མེདཔ་འདྲཝ་ཅིག་འབད་བ་ཅིན་ད་ལས་ཕར་གྱི་ད་མ་འོངས་པའི་གི་འཆར་གཞི་འདི་ཚུ་བཟུམ་ཅིག་ར་འབད་རུང་ད་ལྟོ་ལས་ར་སེམས་ཁར་ངེས་ཏེ་གིས་སྦེ་ཚ་གྱང་མནོ་སྟེ་གིས་སྦེ་འབད་ཞིནམ་ད་ཕྱག་ལཱ་གནང་དགོཔ་འདུག་པ་ལགས། ད་ཨ་ནི་ཚུ་གི་ཐད་ཁར་ཅིག་ག་དེ་སྦེ་མཛད་དོ་ག་ཟེར་ལགས། ལགས། ད་ད་ལྟོ་གི་ང་བཅས་ཀྱི་ད་གནད་དོན་འདི་ཚུ་བསྡུ་སྦེ་འབདཝ་ད་ཏེ་ལོ་ངོ་30ཚུན་ཚོད་ཀྱི་ནང་འཁོད་ཀྱི་གནད་དོན་འདི་ཚུ་ག་ར་བསྡུ། ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཞིབ་དཔྱད་འདི་ཚུ་འབད་འབདཝ་ད་ལུ་ལགས། དེ་གི་ནང་ལས་ཕར་ད་ཉུང་མཐའ་ར་ཏེ་ལོ་ངོ་30དང་ལོ་ངོ་50ཚུན་ཚོད་ཀྱི་ནང་འཁོད་ལུ་གནམ་གཤིས་འདི་ག་དེ་སྦེ་འགྱུར་འོང་ན། གནམ་གཤིས་འདི་འགྱུར་འོངམ་ད་ལུ་ད་ང་བཅས་ར་མི་སེར་འདི་ཚུ་གིས་ལོ་ཐོག་འདི་ག་ཅི་བཏབ་པ་ཅིན་དྲག་པས་ག། དེ་ལས་ལོ་ཐོག་འདི་བཏབ་ད་ལུ་ད་ཚོང་ལམ་འདི་ག་དེ་སྦེ་བཙོང་པ་ཅིན་དྲག་པས་ག། འདི་ཚུ་ག་ར་དེ་ནང་ལུ་ཐབས་སྒྲིག་སྟེ་ཡོད་ལགས། ཏེ་དེ་སྦེ་འབདཝ་ད་ལུ་དོ་རུང་ད་གནམ་གཤིས་འདི་ཏེ་འགྱུར་འགྱུར་ས་འགྱུར་སྦེ་སྦེ་འཆར་གཞི་ནི་གིས་ར་བཏུབ་ཨིན་ན་ཟེར་བ་ཅིན་དོ་རུང་གལ་སྲིད་ད་ལོ་15དེ་ཅིག་གི་ནང་ལས་འདི་ཏེ་ག་དེམ་ཅིག་སྦེ་ད་གནམ་མེད་ས་མེད་གནམ་གཤིས་འགྱུར་འདི་ར་ཏེ་འགྱུར་སྦེ་འབད་བ་ཅིན་དོ་རུང་ང་བཅས་ར་གི་འཆར་གཞི་ཨམ་འདི་དོ་རུང་ལོག་སྟེ་ར་ཚར་ཅིག་ཞིབ་འཚོལ་འབད་དེ་གིས་ཏེ་འབད་ཚུགས་པ་ཅིན་ཏེ་གནམ་མེད་ས་མེད་རབ་མས་ཟེར་ཞུ་ནི་སྦེ་ལགས། ཏེ་ད་ལྟོ་གི་གནད་དོན་འདི་ལུ་ར་བཞག་སྟེ་གིས་ཏེ་དེ་སྦེ་འབད་དགོ་ཟེར་རྩ་ལས་ར་མེན། ག་ཅི་སྨོ་ཟེར་བ་ཅིན་ད་ཅི་གོང་ལུ་ཞུ་དོ་གི་དེ་བཟུམ་སྦེ་ཏེ་འཛམ་གླིང་ནང་ལུ་ཏེ་ང་བཅས་ར་གི་མིའི་བྱ་བ་ལས་བརྟེན་ཏེ་གིས་ཏེ་དྲོད་ཚད་ཡར་འབར་འགྱོ་ཡར་འབར་འགྱོ་བའི་སྒང་ལས་ད་ཏེ་ང་བཅས་ར་རྒྱལ་ཁབ་ནང་ལུ་ཡང་ཏེ་ལོ་ལྟར་བཞིན་དུ་གནམ་གཤིས་འགྱུར་ཏེ་འོངམ་ད་ད་འཆར་གཞི་འབད་དེ་འབད་ས་ཅིག་རུང་ཏེ་ད་ལྟོ་བརྩམ་མི་གི་འཆར་གཞི་འདི་གིས་ཏེ་མ་འོངས་པ་ལོ་30ཚུན་ཚོད་ནི་གིས་བཏུབ་ག་ཟེར་བ་ཅིན་ཏེ་མི་བཏུབ་འོང་ཟེར་ཞུ་ནི་སྦེ་ལགས། ཏེ་དེ་ང་བཅས་ར་ད་བར་ན་ཁོང་ལས་ཕར་ཏེ་ང་བཅས་ར་ཞིབ་འཚོལ་འདི་ཚུ་འབད་བལྟ་སྦེ་སྦེ་ལོ་ལྟར་བཞིན་དུ་གནམ་གཤིས་འགྱུར་འགྱོཝ་ད་ལུ་ཞིབ་འཚོལ་འདི་ཚུ་འབད་བལྟ་གནད་དོན་འདི་ཚུ་ལེགས་ཤོམ་སྦེ་བཞག་སྦེ་འབད་བ་ཅིན་དེ་གིས་གནམ་མེད་ས་མེད་ཕན་ཐོགས་ཚུགས་ནི་མས་ཟེར་ཞུ་ནི་སྦེ་ལགས། ལགས་ལགས་ལགས། ད་ཅི་ཨ་ནི་ད་སོ་ནམ་ཏེ་ད་གནམ་གཤིས་མཐུན་འགྱུར་གྱི་འཆར་གཞི་འདི་ལས་བརྟེན་ཏེ་གིས་སྦེ་འབད་ཞིནམ་ད་ལུ་ད་སོ་ནམ་གྱི་ཚོང་ལམ་འདི་ཚུ་བཟུམ་ཅིག་ར་འབད་རུང་ཡར་དྲག་བཏང་ཚུགས་ཟེར་དེ་ནང་གི་ཐོན་ཁུངས་འདི་ཚུ་བཟུམ་ཅིག་ར་འབད་རུང་ཏེ་ད་ཧེ་མ་བ་དྲག་སྦེ་འབད་ཚུགས་ཟེར་སླབ་ད་ལུ་དེ་སྦེ་འབད་ཚུགས་ཟེར་སླབ་བཞགཔ་ཙམ་ཅིག་གིས་མི་བཏུབ་པས་སྨོ་ལགས། དེ་གིས་ཕན་ག་དེ་སྦེ་ཐོགསཔ་ཨིན་ན་ཏེ་ད་མི་སེར་འདི་ཚུ་གི་ཁ་ཐུག་ལས་ཏེ་དེ་ལུ་ངོས་ལེན་གནང་དགོཔ་འདྲཝ་ཅིག་འབད་བ་ཅིན་གོ་བ་ཅིག་མ་བཏུབ་བཏུབ་སྦེ་ཏེ་སྤྲོད་དགོཔ་བཟུམ་ཅིག་འདུག་ལགས། ཨ་ནི་གི་སྐོར་ལས་ལེགས་ཤོམ་སྦེ་ཏེ་ད་མགུ་འཁྱུ་བ་དུང་བརྡབ་ཟེར་སླབ་དོ་བཟུམ་སྦེ་ནཱ་ལུ་གོ་སྐབས་ཅིག་ཨ་ནི་ཕུལ་གེ་ལགས། ལགས་སོ། གནམ་མེད་ས་མེད་དྲི་བ་ཁག་ཆེ་དྲགས་ཅིག་མས་ལགས། ད་ང་བཅས་མར་ལས་འགུལ་གྱི་ཁ་ཐུག་ལས་ཏེ་ང་བཅས་འཛམ་གླིང་བཟའ་སྤྱོད་ལས་རིམ་གྱི་ད་ང་བཅས་མཁས་མཆོག་ཚུ་དང་དེ་ལས་མར་ལས་རིམ་ནང་ལུ་ཕྱག་ལཱ་གནང་མི་ཏེ་མདོ་ཆེན་དང་དེ་ལས་ང་བཅས་ར་གི་ལས་བྱེདཔ་ལེ་ཤ་ཡོད་ལགས། ལྷག་པར་དུ་རུང་སོ་ནམ་ལྷན་ཁག་ནང་ལས་ཏེ་ང་བཅས་ར་ནཱ་གི་མཁས་མཆོག་འདི་ཚུ་ཡོད། ཏེ་ནཱ་ལས་མར་ང་བཅས་ལུ་རྒྱབ་སྐྱོར་གནང་སྦེ་སྦེ་ཏེ་ང་བཅས་ཀྱིས་ད་ཨ་ནི་སོ་ནམ་མཐུན་འགྱུར་དང་འཁྲིལ་བའི་གི་འཆར་གཞི་ཨམ་དང་འཁྲིལ་ཏེ་ར་ལགས། ཏེ་རྫོང་ཁག་ནང་འགྱོ། ཏེ་རྫོང་ཁག་ནང་ལུ་ང་བཅས་ཀྱིས་ཏེ་ད་ད་ལྟོ་ཐོན་འོང་མི་གི་ཞིབ་འཚོལ་ནང་ལས་ཐོན་འོང་མི་གི་ལོ་ཐོག་འདི་ཚུ་ལགས། ད་ནཱ་ལས་ཕར་ཏེ་ག་དེ་སྦེ་རྒེད་འོག་ག་ཏེ་ལུ་ད་ཚོད་བསྲེ་འབད་བ་ཅིན་ག་ཅི་བཙུགས་པ་ཅིན་དྲག་ནི་མས་ག། ད་ལྟོ་ཚུན་ཚོད་ག་ཅི་བཙུགས་ཏེ་ནུག་ག། དེ་ལས་ག་དེམ་ཅིག་བཙུགས་ཚུགས་ནི་མས་ག། ཨ་ནི་ཚུ་ག་ར་ཏེ་རྒེད་འོག་བདག་སྐྱོང་དེ་ལས་མི་སེར་གྱི་ཁ་ཐུག་ལས་ཏེ་མི་སེར་འདི་ཚུ་ཡང་ཡོད། དེ་ལས་དེ་ནང་དེ་ཉིད་ལས་རུང་རྒེད་འོག་ནང་ལུ་ཕྱག་ལཱ་གནང་མི་གི་སོ་ནམ་སྒོ་ནོར་ ལགས། ད་དེ་ནང་ལུ་ད་ད་ཅི་གོང་ལུ་ཞུ་དོ་གི་དེ་བཟུམ་སྦེ་ད་གནམ་གཤིས་འགྱུར་བ་དང་འཁྲིལ་འཁྲིལ་བའི་གི་ལོ་ཐོག་ཙང་ཙང་ཨིན་ལགས། ད་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ད་རྩི་རང་ལུ་འབད་བ་ཅིན་ད་ང་བཅས་ཀྱི་ཚོད་བསྲེ་དང་དེ་ལས་ཕགཔ་དེ་ལས་བྱ་ནོར་ཨ་ནི་བཟུམ་སྦེ་ཡོདཔ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ལོ་ཐོག་འདི་ཚུ་ལགས་ཏེ་ད་ཧེ་མ་དང་ཕུ་བཟུམ་སྦེ་ར་མེནམ་འབད་ཞིན་ན་ད་ད་རེས་ཀྱི་གནམ་གཤིས་འགྱུར་ལྡོག་དང་འཁྲིལ་འཁྲིལ་བའི་གི་ཏེ་དེ་ནང་ལུ་ལཱ་འབད་བའི་སྒང་ལས་དེ་ལུ་སེམས་ཤུགས་བསྐྱེད་བཏུབ་པའི་གི་ལགས། ད་ང་བཅས་ཀྱི་གདོང་ལེན་འདི་ཚུ་ག་ར་སྲིད་བྱུས་འདི་ཚུ་ག་ར་གདོང་ལེན་དང་ཐབས་རིག་འདི་ཚུ་ག་ར་ཨ་ནཱ་བཙུགས་ཏེ་འདུག་ལགས། འཆར་གཞི་འདི་ནང་ལུ། ག་དེ་སྦེ་འབད་བ་ཅིན་ས་དྲོད་ནང་ལུ་འབད་བ་ཅིན་ད་ག་དེ་སྦེ་ད་ལག་ལེན་འཐབ་པ་ཅིན་དྲག་ག། ད་དཔེ་ཅིག་སྦེ་ཞུ་དགོ་པས། ད་ཨ་ནི་མར་འཆར་གཞི་འདི་མར་འཆར་གཞི་སྦེ་ར་བཞག་ནི་མེནམ་འབད་ཞིན་ན་ད་མར་མི་སེར་ལུ་སྤྲོད་ནི་གི་དོན་དག་ལུ་ང་བཅས་ཀྱིས་ལམ་སྟོན་འདི་ཚུ་བཟོ་སྟེ་ཡོད་ལགས། ལཱ་ག་དེ་སྦེ་འབད་བ་ཅིན་དྲག་པས་ག། ད་དཔེར་ན་ལུ་ནོར་གསོ་ནི་མས། ཁ་མ་གསོ་ལུ་ནོར་གྱི་ཁྱིམ་ག་དེ་སྦེ་རྐྱབ་པ་ཅིན་དྲག་ནི་མས་ག། དེ་ལས་དེ་ནང་ལུ་ཐོན་སྐྱེད་འདི་ཚུ་ག་དེ་སྦེ་ནོར་གྱི་རྩམ་དྲོ་འདི་ཚུ་ཡར་རྒྱས་ག་དེ་སྦེ་བཏང་པ་ཅིན་དྲག་ནི་མས་ག། ཉེན་སྲུང་ག་དེ་སྦེ་འབད་བ་ཅིན་དྲག་ནི་མས་ག། དེ་ལས་དེ་ནང་ལུ་ད་གཙང་སྦྲ་འཕྲོད་བསྟེན་དང་ནད་གཞི་བཀག་ཐབས་མས་ལགས། ཏེ་ཨ་ནི་ཚུ་ག་དེ་སྦེ་འབད་བ་ཅིན་དྲག་ནི་མས་ག། ཨ་ནི་ཚུ་ག་ར་ལམ་སྟོན་འདི་ཚུ་བཟོ་ཚར་ཡི་ལགས། ལམ་སྟོན་འདི་བཟོ་ཚརཝ་ཅིག་ད་ལྟོ་ང་བཅས་བཟོ་ཚརཝ་ཅིག་ར་ཨིན་ལགས། ད་དོན་ཕྲན་ར་ང་བཅས་ཀྱིས་མར་ད་ང་བཅས་ར་གི་རྒྱ་སྐྱེད་ཀྱི་འགོ་དཔོན་དང་དེ་ལས་སོ་ནམ་གྱི་ད་རྒྱབ་སྐྱོར་པ་ཟེར་ཡོད་ལགས། ད་ཨ་ནི་ཚུ་ལུ་ང་བཅས་ཀྱིས་ཏེ་སྦྱོང་བརྡར་འདི་ཚུ་ཕུལ། ཁོང་གིས་འབད་ཞིན་ན་འབད་རུང་མར་མི་སེར་ལུ་ཏེ་ཉིན་ལྟར་བཞིན་དུ་མར་འབྲེལ་བ་འཐབ་མི་འདི་ཏེ་ས་གོ་ནང་འབྲེལ་བ་འཐབ་མི་འདི་ཏེ་ཁོང་ཨིན་ལགས། ཏེ་ཁོང་གིས་འབད་ཞིན་ན་ཏེ་མར་ཞབས་ཏོག་ཕུལ་བའི་སྒང་ལས་ང་བཅས་ར་མི་སེར་འདི་ཚུ་ལེགས་ཤོམ་སྦེ་ཧ་གོ་ཚུགསཔ་བཟོ་བའི་སྒང་ལས་ལགས། དེ་ལས་རུང་ཕྱི་གི་མ་རྩ་གཞི་བཙུགས་འབད་མི་འདི་ཚུ་ཡང་ལས་ཀྱིས་ར་ཏེ་ད་ལོ་ཐོག་ཧེ་མ་བཟུམ་སྦེ་ག་ར་ཧམ་ཚང་སྦེ་མེནམ་འབད་ཞིན་ན་ཏེ་ད་ད་ལྟོ་ཡི་འདི་ཏེ་ལོ་ཐོག་གདམ་འཐུ་ལེགས་ཤོམ་སྦེ་འབད་འབད་འབད་ས་གོ་ནང་ལུ་ཏེ་དྲོད་ཚད་དང་འཁྲིལ་འཁྲིལ་བའི་གི་སྨོ་ཤིག་ལགས། གནམ་གཤིས་འགྱུར་ལྡོག་དང་འཁྲིལ་འཁྲིལ་བའི་གི་ལོ་ཐོག་ཏེ་གདམ་ཁ་འབད་འབད་སྒང་ལས་ཏེ་ཕྱི་ཁ་གི་མི་འདི་ཚུ་ཡང་ཏེ་རུང་མ་རྩ་གཞི་བཙུགས་གནང་མི་འདི་ཚུ་གིས་ཁོང་གིས་དེ་ལུ་སེམས་ཤུགས་བསྐྱེད་ཚུགསཔ་སྦེ་ཏེ་བཟོ་ནི་གི་ཐབས་ལམ་འདི་ང་བཅས་ཀྱིས་ནཱ་ལས་ཕར་སྒྲིག་སྟེ་ཡོད་ཟེར་ཞུ་ནི་ཨིན་ལགས། ཐབས་ལམ་འདི་ཚུ་དེ་སྦེ་ར་གསལ་སྟོན་འབད་ཕུལ་སྒང་ལས་ཏེ་ཁོང་བཟུམ་ཅིག་ར་འབད་རུང་ཡང་ཏེ་ད་སྤྲོ་བ་འདི་མ་སྐྱེ་རང་སྐྱེ་ར་ཨིན་པས་སྨོ་ལགས། ལགས་ལགས། ད་ད་རེས་ཀྱི་ཏེ་སོ་ནམ་གནམ་གཤིས་མཐུན་འགྱུར་གྱི་འཆར་གཞི་དང་འཁྲིལ་འཁྲིལ་བའི་གི་ཏེ་ང་རའི་གི་ཁ་ཐུག་ལས་དྲི་བ་ཞུ་དགོཔ་འདི་ཚུ་དེམ་ཅིག་སྦེ་ཞུ་ཚར་ཡི། ནཱ་གི་ཁ་ཐུག་ལས་མཇུག་ར་གོ་སྐབས་ཅིག་ལགས་ག་དེམ་ཅིག་སྦེ་དེ་དང་འབྲེལ་བའི་གི་ཐོག་ལུ་ཏེ་གཞན་མི་གོ་བརྡ་རེ་གནང་ནི་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཅིག་ཕུལ་གེ་ལགས། ལགས་སོ། ད་ང་བཅས་ཀྱི་ད་རེས་ཀྱི་ད་སོ་ནམ་མཐུན་འགྱུར་དང་འཁྲིལ་འཁྲིལ་བའི་གི་འཆར་གཞི་འདི་ཏེ་ཨ་ཙི་ཅིག་མ་འདྲཝ་ཅིག་ཡོད་ཟེར་ཞུ་ནི་ཨིན་ལགས། ད་འདི་ནང་ལུ་ད་རུང་ཞིབ་འཚོལ་པ་འདི་ཚུ་གིས་ད་ཞིབ་འཚོལ་ཅིག་དང་གཉིས་མེན་ལགས། ད་ཞིབ་འཚོལ་པ་ད་ང་བཅས་ཀྱིས་མིང་བཏོན་མ་ཅིག་བཏོན་མི་ཚར་ཡི། འདི་ཚུ་གིས་ག་ར་གིས་མ་བཏུབ་བཏུབ་སྦེ་ཏེ་འདི་ནང་ལུ་རྒྱབ་སྐྱོར་གནང་། ཏེ་ལྷག་པར་དུ་ད་ང་བཅས་ར་སོ་ནམ་ལྷན་ཁག་དང་དེ་ལས་རྫོང་ཁག་གི་ཁ་ཐུག་ལས་ཏེ་ལས་འགུལ་གྱི་ཁ་ཐུག་ལས་ག་ར་གི་ཁ་ཐུག་ལས་ང་བཅས་ར་འཛམ་གླིང་བཟའ་སྤྱོད་ལས་རིམ་གྱི་ཁ་ཐུག་ལས་ད་རུང་ཨི་ཕཱཌ་གི་ཁ་ཐུག་ལས་ལགས། ག་ར་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་གནང་སྦེ་འཆར་གཞི་ཨ་ནི་བཟུམ་ཅིག་བརྩམས་ཚར་སྦེ་འབད་བའི་སྒང་ལས་ད་ང་བཅས་ར་དུས་རྒྱུན་དུ་ར་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་གསུང་ནི་ཡོད་ལགས། ཏེ་ང་བཅས་ར་མི་རེ་རེ་བཞིན་དུ་གིས་འགན་ཁུར་འབག་སྟེ་འབད་བ་ཅིན་འབད་མ་ཚུགསཔ་ག་ཅི་མེད་ཟེར་ལགས། ཨ་ནི་གི་དུས་བཟུམ་སྦེ་ཏེ་ང་བཅས་ར་མི་རེ་རེ་བཞིན་དུ་གིས་རང་གི་འགན་ཁུར་འདི་འབག་སྟེ་ཏེ་འཆར་གཞི་སྦེ་ར་བཞག་མ་ད་པར་ང་བཅས་ཀྱིས་ད་བཟོ་མི་འཆར་གཞི་འདི་ད་མར་ས་གོ་ནང་ལུ་ཏེ་ལྷོད་ལྷོད་ཅིག་ཧ་ལམ་ཅིག་ཏེ་ནཱ་ལས་ཕར་འཕྲོ་མཐུད་དེ་ར་ཏེ་ད་རྩིས་དང་བཏང་དེ་ལས་སྟབས་བདེཝ་མ་བདེཝ་ག་དེ་སྦེ་འདུག་ག་བལྟ་སྦེ་སྦེ་ཏེ་འདི་ཚུ་ནཱ་ལས་ཕར་གོ་རིམ་བཞིན་དུ་རེ་རེ་བཞིན་དུ་གིས་ཏེ་འགན་ཁུར་འབག་སྟེ་གིས་འབད་བ་ཅིན་ཏེ་ང་བཅས་ར་གི་ཏེ་འབྲུག་པའི་གི་མི་སེར་སོ་ནམ་གྱི་ཏེ་ཞིང་པ་འདི་ག་ར་ལུ་གནམ་མེད་ས་མེད་ཕན་ཐོགས་ཚུགས་ཟེར་ཞུ་ནི་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ད་ལྟོ་རུང་ནཱ་ཏེ་ཚོང་ལམ་མཁས་མཆོག་གི་ཁ་ཐུག་ལས་བཤད་གནང་དོ་བཟུམ་སྦེ་ད་རེས་ཀྱི་ལགས་སོ་ནམ་འཆར་གཞི་མཐུན་འགྱུར་སོ་ནམ་གནམ་གཤིས་མཐུན་འགྱུར་གྱི་འཆར་གཞི་འདི་བཟུམ་ཅིག་འབད་བ་ཅིན་ཏེ་ད་དེ་ནང་ལུ་གནད་དོན་འདི་ཚུ་བཟུམ་ཅིག་ར་འབད་རུང་ཡོདཔ་ཅིག་ཏེ་ལོ་ངོ་མང་རབས་ཅིག་གི་ཏེ་གནད་དོན་འདི་ཚུ་ག་དུ་རྐྱབ་སྟེ་གིས་སྦེ་འབད་ཞིནམ་ད་ཏེ་ཁུངས་ཐུབ་པའི་གི་ཏེ་ད་འཆར་གཞི་ཅིག་ར་ཨིན་པས་ཟེར། ཏེ་དེ་ནང་ལུ་གཙོ་བོ་ར་ཏེ་ད་ཅི་ནཱ་ཏེ་ད་ཚོང་ལམ་མཁས་མཆོག་གིས་ཏེ་ནཱ་ལུ་ཞུ་གནང་དོ་བཟུམ་སྦེ་མི་སེར་གྱི་ཁ་ཐུག་ལས་རྒྱབ་སྐྱོར་གནང་དཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་གི་ཏེ་ཁུངས་ཐུབ་ཀྱི་འཆར་གཞི་འདི་ཏེ་ནཱ་ལས་ཕར་ཏེ་ཡུན་བརྟན་སྦེ་འབད་ཞིནམ་ད་ལུ་ཏེ་ཕན་ཐོགས་པའི་གི་ཏེ་ད་ལཱ་ཁག་ཅིག་ལུ་འགྱུར་ཚུགས་ནི་ཨིན་པས་ཟེར། ཨ་ནི་འབད་ནི་འདི་གིས་ཏེ་ག་ར་གིས་དེ་ལུ་རྒྱབ་སྐྱོར་ཏེ་གནང་འོང་མནོ་བའི་གི་རེ་བ་དང་གཅིག་ཁར་ལུ་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། དགེ་ལེགས་ཕུག་དྲན་ཤེས་ཁྲོམ་ཁར་སྤྱི་ཟླ་11པའི་སྤྱི་ཚེས་1ལུ་མཆོད་རྟེན་108བཞེངས་ནི་གི་དོན་ལུ་ཁས་བླངས་ཐོག་ལས་ཐོ་བཀོད་ཚུ་འབད་ཚུགས་ཟེར་ཨིན་མས། དང་འདོད་ཡོད་མི་ཚུ་གིས་https://sites.google.com/view/gmc-project108གི་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་བཅའ་མར་གཏོགས་མི་ཚུ་གིས་ཉེན་སྲུང་དང་སྲུང་སྐྱོབ་སྐྱེལ་འདྲེན་དང་གཞན་མི་ལས་རིམ་གྱི་བཅའ་སྒྲིག་འབད་ཐབས་ལུ་ག་ར་གིས་ངེས་པར་དུ་ཐོ་བཀོད་འབད་དགོཔ་ད་དེ་མིན་ལས་འགུལ་གྱི་དོན་ལུ་དྲན་ཤེས་ཁྲོམ་ཁར་བྱིན་འབྲེལ་འཐབ་མི་བཅུག་ཟེར་ཨིན་མས། ཐོ་བཀོད་འདི་སྤྱི་ཟླ་9པའི་སྤྱི་ཚེས་30གི་ནང་འཁོད་འབད་དགོཔ་ད་ག་ར་གིས་བྱ་སྟབས་བདེ་ཏོག་ཏོ་འོང་ཐབས་ལུ་གོང་འཁོད་ཚེས་གྲངས་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཧེ་མ་ལས་ཐོ་བཀོད་འབད་དེ་ཡོད་མི་ཚུ་གིས་ད་རེས་རིམ་ལུགས་གསརཔ་གི་ཐོག་ལས་བསྐྱར་ཞིབ་དང་དེ་མཐུན་དེ་ལས་ཐོ་བཀོད་ཁ་གསལ་ཚུ་གཏན་འཁེལ་བཟོ་གནང་ཟེར་ཨིན་མས། སྐྱེལ་འདྲེན་གྱི་ཞབས་ཏོག་ཁས་བླངས་པ་ཚུ་འཛོམས་ས་ལས་རིམ་དངོས་གཞི་གི་སྐོར་ལས་གཞུང་འབྲེལ་དུ་གསལ་བསྒྲགས་འབད་འོང་ཟེར་ཨིན་མས། ག་ར་གིས་དུས་མཐུན་སྙན་ཞུ་ཁྱབ་བསྒྲགས་བཀོད་རྒྱ་གནས་ཚུལ་ཚུ་ཤེས་ཐབས་ལུ་འདི་དང་འདི་ཚུ་ཐོ་བཀོད་རིམ་ལུགས་འདི་ལག་ལེན་འཐབ་གནང་ཟེར་ཨིནམ་མ་ཚད་གོང་ལུ་ཞུ་དོ་བཟུམ་སྐྱེལ་འདྲེན་སྡོད་གནས་ཉེན་སྲུང་དང་གཞན་མི་ལས་རིམ་ཚུ་ཐོགས་ཆགས་མེདཔ་སྦེ་འགོ་འདྲེན་འཐབ་ནི་གི་དོན་ལུ་ཐོ་བཀོད་ཁ་གསལ་ཚུ་ངེས་ཏིག་བཟོ་དགོ་ཟེར་ཨིན་མས། ཁས་བླངས་ཀྱི་ཐོ་བཀོད་སྐོར་ལས་ཁ་གསལ་སྦེ་མཁྱེན་ཐབས་ལུ་འཆི་མེད་ལྷ་མོ་དང་གཅིག་ཁར་1767837དང་པྲ་ཎི་ཏ་ག་ལེ་དང་གཅིག་ཁར་778058031། རེཤ་མ་རའི་དང་གཅིག་ཁར་17535752། ཕྱོགས་ལས་རྣམ་རྒྱལ་དང་གཅིག་ཁར་1732 9984དང་ཡང་ན་cnamgyal@gmc.bt། བསོད་ནམས་ཚེ་དབང་དང་གཅིག་ཁར་179_8817ཡང་ན་stsewang@gmc.bt། མགོན་པོ་བསྟན་འཛིན་དང་གཅིག་ཁར་17111666ཡང་ན་gtenzin@gmc.bt། ཀརྨ་བསྟན་འཛིན་དང་གཅིག་ཁར་17662_27དང་ཀརྨ་tenzin@gmc.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་འགུལ་ཚོགས་ཆུང་གིས་ཁས་བླངས་པ་རེ་རེ་བཞིན་དུ་ལུ་ངལ་རངས་དང་དགའ་ཚོར་ཡོད་ཟེར་ཨིནམ་ད་མི་དབང་མངའ་བདག་རིན་པོ་ཆེ་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཉིནམ་གཅིག་ལུ་རྒྱལ་རབས་ཅན་གྱི་མཆོད་རྟེན་108བཞེངས་ནི་ནང་ལུ་འབྲེལ་གཏོགས་འབད་གནང་ཟེར་ཨིན་མས། ཐིམ་ཕུག་བདེ་ཆེན་ཆོས་གླིང་གི་ས་གནས་བྱ་དཀར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་དེ་སྤྱི་ཟླ་8པའི་སྤྱི་ཚེས་25ལས་29། རང་ཟླ་7པའི་ཚེས་13ལས་16ཚུན་ཉིན་གྲངས་བཞིའི་རིང་ལུ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་ནིའི་དོན་ལུ་17922_43དང་773_3_57ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་7པའི་ཤུལ་མམ་གྱི་ཚེས་13་སྤྱི་ཟླ་8པའི་སྤྱི་ཚེས་26ལུ་རྒྱལ་བློན་འབངས་གསུམ་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་ལྷག་པར་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་བླམ་ངག་དབང་ཆོས་རྒྱལ་གྱི་གདན་ས་སྡེབ་སྲིད་ཕ་ཁ་ལུ་སྨྱུང་གནས་ཕྱག་སྐབས་གཉིས་སྲུང་ནི་ཨིནམ་ལས་དད་ཅན་ཡོངས་སྨྱུང་གནས་སྲུང་པར་གོང་གི་ཚེས་གྲངས་ཁར་ཕྱི་རུ་ཆུ་ཚོད་3ལུ་བྱོན་གནང་ཟེར་བླམ་གིས་ཞུ་བ་འབདཝ་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་15ལས་འགོ་བཙུགས་པིག་ཕི་ནི་ཤར་གྱི་གོང་ཚད་བསྐྱར་ཞིབ་འབད་དེ་མར་ཕབ་འབད་དེ་ཡོད་ཟེར་མས། ཁོང་རའི་ཧོངས་ལས་ཚོང་མགྲོན་པ་ཡོངས་ཀྱིས་ད་ལྟོ་ཚུན་རྒྱབ་སྐྱོར་དང་ངོས་ལེན་གནང་མི་ལུ་དགའ་ཚོར་ཡོད་ཟེར་མས། བཀྲ་ཤིས་མཁའ་འགྲོའི་ལས་འཛིན་ཚེས་ཀྱིས་སྤྱི་ཟླ་8པའི་གི་སྤྱི་ཚེས་29ལས་སྤྱི་ཟླ་9པའི་གི་སྤྱི་ཚེས་2ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་33%མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་90%མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་ཐོ་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797800དང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ཇོ་ལས་ཨམ་བདེ་ཆེན་སྤུན་ཆ་ཚུ་གིས་སྤྱི་ཟླ་8པའི་སྤྱི་ཚེས་27རང་ཟླ་7པའི་ཚེས་14ལས་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་ཚར་གཅིག་སྲུང་གནང་ནི་ཨིནམ་ལས་དད་ཅན་སྐྱེ་བོ་ཕོ་མོ་ཚུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་དབང་འདུས་རྩེ་ལུ་རང་ཟླ་7པའི་ཤུལ་མམ་གྱི་ཚེས་13གྱི་ཕྱི་རུ་ཆུ་ཚོད་6ལུ་འཛོམས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཨམ་བདེ་ཆེན་དང་གཅིག་ཁར་17916397ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་7ལས་15ཚུན་ངོ་སྤྲོད་སློབ་སྦྱོང་ལས་རིམ་སྡེ་ཚན་ཁག་གསུམ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་སློབ་སྦྱོང་ལས་རིམ་འདི་ཡང་དམིགས་བསལ་དུ་ཁག་འབགཔ་ཚུ་གིས་ཧེ་མའི་ལོ་ནང་ལུ་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་མ་ཚུགས་མི་ཚུ་གི་དོན་ལུ་དང་ཆོག་ཐམ་སྤྱི་ཟླ་9པའི་སྤྱི་ཚེས་1ལས་སྤྱི་ལོ་2027སྤྱི་ཟླ་དང་པའི་སྤྱི་ཚེས་31ཚུན་གྱི་ནང་འཁོད་དུས་ཚོད་ཚང་མི་ཚུ་གི་དོན་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་དང་ཐོ་བཀོད་མཛད་ནིའི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bt གི་ནང་ལུ་གཟིགས་གནང་ཟེར་ཨིན་མས། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྩིས་འཛིན་པ་གཅིག་གི་ས་སྟོང་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་བའི་ཁར་གཞན་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་2ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཡོངས་འབྲེལ་ཐོག་ལས་ཞུ་ཡིག་བཙུགས་ནི་གི་དོན་ལུ་https://thegateway.bt/index ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo la, this is the English news segment of the BBS. I'm Pukem. In our main stories tonight, Opposition MP Tenpa Dorjee elected National Assembly Speaker, breaking with tradition of ruling party speakers. Shicha launched as national digital system to bring building and land information together. And Jigme Ling Wildlife Center in Sarpang opens doors to visitors while strengthening its conservation role. The National Assembly has made parliamentary history today. The House elected an opposition member as Speaker for the first time since the introduction of parliamentary democracy in 2008. The outcome breaks with the precedent of the past three parliamentary terms in which the Speaker was elected from the ruling party. Everyone thought the ruling party would win the seat easily with the numerical strength that they have in the National Assembly. The ruling party, People's Democratic Party, has 31 members, while Bhutan Tendrel Party has 16 members. But the result surprised many. The opposition's 58-year-old Tenpa Dorjee from Menbi Tsengkhar constituency in Lhuentse secured 24 votes, becoming the speaker-elect. The health minister Tandin Wangchuk got one vote less. All 47 members cast their votes. ཏེ་ཨིན་ཅི་མིན་ཅི་རྒྱལ་དགོ་ཨིན་ཅི་མིན་ཅི་རྒྱལ་འོང་ཟེར་ང་བཅས་མནོ་བསམ་ཡང་མ་བཏང་ཟེར་ཞུ་ནི་ཨིན། ང་བཅས་ར་ཧོངས་ཏོ་ལས་རེ་བ་རེ་ཆ་ཡང་མ་བསྐྱེད། ཨིན་རུང་ར་ང་བཅས་ར་དམངས་གཙོ་གི་རིང་ལུགས་ཅིག་ཨིན་པས། ཏེ་ང་བཅས་ཀྱི་དཔེ་སྟོན་ས་གོ་འདི་ཏེ་སྤྱི་ཚོགས་ནང་ལུ་ཨིན་མས་པ་ལགས། ང་བཅས་ལྡོག་ཕྱོགས་ཚོགས་པ་ཁ་ཐུག་ལས་འདི་ཏེ་ད་རུང་ང་བཅས་ར་གི་ཏེ་ད་གྲུབ་འབྲས་ཨ་ནི་བཟུམ་ཐོན་འོང་ཟེར་ཏེ་མནོ་བསམ་རྩ་དང་པོ་ལས་ར་མ་བཏང་། ཨིན་རུང་ར་ཏེ་ད་ང་ར་གི་ཏེ་གྲུབ་འབྲས་ཨ་ནི་སྦེ་ཐོན་འབདཝ་ད་ལུ་ཏེ་ང་ར་ཏེ་མནོ་བསམ་ཡང་མ་འདྲཝ་ཅིག་ཏེ་ང་གིས་འགན་ཁུར་འབག་ཚུགས་འོང་ག་ཟེར་བའི་ཚ་གྱང་འདི་ཏེ་མ་གྲུབ་འབྲས་འདི་གསལ་སྟོན་འབདཝ་ཅིག་ཏེ་སྦོམ་སྦེ་ར་ཕོག་ཅི་ཟེར་ཞུ་ནི་ཨིན་ལགས། Tenpa Dorjee has been serving as a member of parliament in the National Assembly since 2024. Prior to this, he served two terms in the National Council from 2013 to 2023. ཏེ་རོགས་བཙུགས་གནང་མི་ཚུ་གིས་འབད་དེ་འབད་རུང་ཏེ་ཧེ་མ་ང་ར་གིས་ཏེ་ནཱ་ལཱ་འབད་ཕྱག་ཞུ་འབདཝ་ད་ལུ་ཏེ་ཉམས་མྱོང་ཏེ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་ཕྱག་ག་དེ་སྦེ་ཞུ་ཡི་ན་ཁོང་ར་གིས་མཁྱེན་ནི་འདི་གིས་ཏེ་ང་ལུ་རྒྱབ་སྐྱོར་གནང་མི་འདི་ཨ་ནི་ལུ་བརྟེན་ཏེ་ཨིན་པས་ཟེར་མནོ་ཡི་ཟེར་ཞུ་ནི་ཨིན། ད་ང་ར་ཧོངས་ཏོ་ལས་འབད་བ་ཅིན་ཏེ་སྲིད་ཚོགས་གཉིས་ལུ་དབྱེ་བ་རྩ་དང་པོ་ལས་ར་མེད་ཟེར་ཞུ་ནི་ཨིན། ང་བཅས་བཙག་འཐུ་གྲུབ་ཚར་བའི་གི་རྗེས་སུ་ལུ་ནཱ་ལྷོད་འབདཝ་ད་ལུ་ང་བཅས་ཀྱི་དམིགས་ཡུལ་འདི་ར་ཏེ་གཞུང་རྩ་བ་གསུམ་ལུ་ཕྱག་ཞུ་ནི་དང་ཏེ་སྤྱིར་ཏེ་ང་བཅས་ར་གི་གོང་མའི་གི་ཏེ་ཐུགས་འདུན་འདི་སྒྲུབ་ནི་དེ་ལས་མི་སེར་གྱི་ཏེ་ཁོང་ར་གི་རེ་འདོད་འདི་སྐོང་ནི་འདི་ང་བཅས་ག་ར་གི་འགན་ཁུར་ཨིན་ལགས། ཏེ་ང་བཅས་སྤྱི་ཚོགས་ཟེརཝ་ད་ལུ་ཏེ་ང་བཅས་གཞུང་སྐྱོང་དང་ལྡོག་ཕྱོགས་སྦེ་རྩ་དང་པོ་ལས་ར་མེད་ཟེར་མི་འདི་ང་བཅས་ར་ཀུན་གྱིས་མཁྱེན་དགོ་ཟེར། Today's outcome may raise questions about the dynamics within the ruling party and whether there are differences over the leadership of the House. But it reflects growing parliamentary maturity, with the Speaker chosen on trust and competence rather than party affiliation. Meanwhile, according to the PDP spokesperson, the health minister has not formally submitted resignation from the ministerial post. The party will convene a meeting to discuss the matter following the election. The government also has two other ministerial positions to fill after the Home Minister and Energy and Natural Resources Minister voluntarily stepped down from their posts last week. This is Deki Lhazom for BBS News. 10 more Indian hospitals are expected to be added to Bhutan's medical referral system, expanding healthcare options for Bhutanese patients seeking specialized treatment. The development was discussed during a medical value travel business interaction in Thimphu today. Distinguished delegates from India, ladies and gentlemen. Bhutan already has a referral system in place with several hospitals in India. The addition of more hospitals is expected to provide greater choice for patients requiring specialized treatment outside the country. The expansion was discussed during a business interaction organized as part of the visit of a FICCI Medical Value Travel delegation to Bhutan. The program brought together healthcare institutions from Bhutan and India to discuss Bhutan's referral system and India's wider medical value travel ecosystem. This is an excellent opportunity for us to network and explore more such opportunities with the hospitals from India. This opportunity will apply to all the patients who want to explore treatment options outside, I mean, outside Bhutan. The visiting Indian hospitals presented their specialized services, including centers of excellence, international patient services, and treatment packages. We are open for the idea of surgical camps. So, Bhutan has evolved in healthcare, okay, but in case in the areas wherein they need any kind of hand holding, we would be happy to bridge that gap. As a healthcare provider, we, as part of our values, we can do knowledge sharing, we can do capacity building, we can send in our expert specialist doctors here in Bhutan to do hand holding and doing, you know, outreach OPDs directly in Bhutan for the Bhutanese people. The initiative is expected to strengthen cooperation in healthcare while connecting Bhutan's medical referral system with India's wider healthcare ecosystem. For Anita Chetri and Sherab Dredin Pelzom, this is Deki Lhazom for BBS News. The Department of Human Settlement launched Shicha, a national digital system for building records, land use plans, emergency shelters and infrastructure today. The system brings building and related information together in one platform to support government planning and service delivery. The Department of Human Settlement started developing Shicha around 2019. It was initially developed to map buildings across Bhutan, as there was no formal system to keep a national record of buildings. It was also used during the pandemic. The system became more important in 2023 after including property tax services online, as accurate information on buildings and residential units was needed for property tax assessment. Since then, the system has been expanded to include information on land use, emergency shelters, and other infrastructure information. When you construct a building and when you finish it, so all of those datas are, actually, it used to be stored as just physical copies. So now we can store all of that data into the system, and then it will be accessible to a lot of other places. So we are hoping that we can enable a lot of other service deliveries to the buildings for properties and even for planning. That information can now be used by different agencies for planning. For example, officials can quickly find out how many buildings and residential units are in an area. These can help them plan for future housing needs. If you want to predict how many houses you want in the future, without Shichar, you would not have that data. But with Shichar, you can find out in an instant, like, how many buildings are, how many residential units are there, and what's the demand, what's the requirement, and you can do all of that in an instant. SHICHAR also provides access to drone and satellite images, as well as information on emergency shelters and other spatial data. The system is linked with the National Land Commission's e-Sako, allowing updated land information to be automatically reflected in SHICHAR. For the public, a Bhutan NDI-enabled portal allows people to request corrections to their building information, such as the number of units and rental details. Officials say bringing building and land-related information together will help agencies plan better and deliver services more efficiently. Namgay Wangdi, BBS News. The Wildlife Rescue and Rehabilitation Centre in Jigmeling, Sarpang is taking on a new role as a public attraction. The 15-acre centre, established in 2015 to rescue and rehabilitate injured wildlife, is now open to visitors, while the Forest Office continues to improve its facilities to make the centre safer and more accessible. Crocodiles, bears, deer, wild boars, birds, and tortoises are among the animals visitors can now see at the Wildlife Rescue and Rehabilitation Centre in Jigmeling. Established in 2015, the centre was set up to rescue, treat, and rehabilitate injured wildlife and respond to human-wildlife conflict in southern Bhutan. Today, about four staff members care for the animals and manage the centre. With public access now part of its role, the centre is developing the 15-acre site into a more visitor-friendly facility. Animal enclosures and viewing areas are being improved, while railings and proper footpaths are being added to allow visitors to observe the animals safely. ཕེ་སི་ལི་ཊི་བཟོ་དགོ་པས་ལགས། ཕེ་སི་ལི་ཊི་བཟོཝ་ད་ལུ་ད། As we open the centre to visitors, we need proper railings, footpaths, and other facilities to make it suitable as an ecotourism site. These can generate some revenue to support the centre while our rescue and rehabilitation work continues as before. ཏེ་ང་བཅས་རི་ཧེ་བི་ལི་ཊེཊ་འབད་དེ་ཡོད། སེམས་ཅན་ཡང་ང་བཅས་ནཱ་བཞག་སྟེ་ར་ཡོད་ཟེར་ཞུ་ནི་ཨིན་ལགས། However, opening to public also means taking greater responsibility for visitors' safety. Earlier, when it functioned mainly as a rescue facility, infrastructure to separate visitors from wild animals was limited. Now, safety enclosures and railings are being put in place to maintain a safe distance between people and animals. སྔོན་མ་འབད་བ་ཅིན་ང་བཅས་སེམས་ཅན་ང་བཅས་ར་བཞག་ང་བཅས་ར་ཊ੍ರೀཊ་མེནཊ་འབད་སྨོ་ལགས། སྨན་བཅོས་འབད་དེ་ལས་སེམས་ཅན་ཕྱི་ཁར་བཏང་། Previously, our main focus was rescue and rehabilitation, so visitors' safety infrastructure was not a major priority. Now that more people are coming, we have introduced railings and safety enclosures to keep visitors safe while they observe the animals. སེམས་ཅན་ཐད་ཀར་དུ་འབྲེལ་བ་འཐབ་ནི་མེད་པས། ད་རེས་ཏེ་སེཕ་ཊི་གི་དོན་ལས་ང་བཅས་གནམ་མེད་ས་མེད་གཙོ་བོ་བཏོན་དོ་ཟེར་ཞུ་ནི་ལགས། The centre receives around 150 visitors a day on an average during winter, although numbers fall during the monsoon. Entry cost 25 ngultrum for Bhutanese visitors and 50 ngultrum for foreigners. The development is supported by WWF, the International Climate Initiative, and Bhutan for Life. The Bhutan Foundation has also provided 1 million ngultrum to build a bird enclosure. As Jigmeling welcomes more visitors, its purpose remains rooted in wildlife protection. The centre is now trying to bring conservation, public awareness, and ecotourism together, allowing people to experience Bhutan's wildlife while continuing to provide rescued animals with care and rehabilitation. For Karma Wangdi and Pasa Dorji in Gelephu, this is Pasa, BBS News. As running events grow in popularity in the country, Bhutan Amateur Athletics Federation, BAAF, is proposing a national certification system to improve consistency and accountability. The proposal was discussed at a recent stakeholder meeting in Paro, attended by representatives from the ministries, the Royal Bhutan Army, Royal Bhutan Police, tour operators, district administrations, and the Bhutan Olympic Committee. BAAF says the new system will not only improve safety and event standards, but also create opportunities to attract international runners and identify and develop Bhutanese talent. The proposed certification system would cover road, trail, mountain and uphill races, as well as recreational and community runs. Currently, these running events are organized by different organizers and institutions without a common technical framework. The stakeholder meeting proposed establishing clearer standards for all running events while clarifying the roles of organizers and BAAF. Under the proposed system, organizers would submit event details to BAAF for review. The application would undergo technical checks on the course, safety and medical arrangements before approval, correction or rejection. Requirements would include course verification, safety and medical plans, emergency arrangements, environmental protection, timing and results, and post-event reporting. ད་བང་རྒྱུག་ལས་རིམ་ནང་ང་བཅས་ཀྱིས་ཞུ་མི་འདི་འབྲུག་ལུས་རྩལ་ཚོགས་པའི་ཁ་ཐུག་ལས་ཨ་ནི་ If we can finalize this certification and sanctioning system and provide support to event organizers, our running events could meet international standards. When that happens, we see a very good chance of world-class athletes participating in our races here. ང་བཅས་རའི་རྒྱལ་ཁབ་ནང་ལུ་བང་རྒྱུག་མི་རྒྱལ་ཁབ་གཞན་ཁ་ལས་རྒྱལ་སྤྱིའི་བང་རྒྱུགཔ་ཚུ་ནཱ་འོང་ནི་གི་འོས་འབབ་གནམ་མེད་ས་མེད་འདུག་ལགས། BAAF adds that standardization could also help recognize Bhutanese runners. ང་བཅས་ཀྱིས་སར་ཊི་ཕའི་མ་འབད་བར་ང་བཅས་ཀྱིས་ཨ་ནི་ངོས་མ་ལེན་པར་གི་བང་རྒྱུག If we do not certify an event, the race results may not receive international recognition, no matter how well our Bhutanese runners perform. That is why we felt our races should have a system that can provide that recognition to our runners. རྒྱལ་སྤྱི་གི་ནང་འགྲན་བསྡུར་གྱི་དུས་ཚོད་ལྟཝ་ད་མིང་ནང་མ་ཚུད་པ་ཅིན་ང་བཅས་ཁ་ཐུག་འབད་བ་ཅིན་ནི་གནམ་མེད་ས་མེད་ཅིག་ལེགས་ཤོམ་མེན་མས་ཟེར་ཨ་ནི་ཚུདཔ་སྦེ་བཟོ་གེ་ཟེར། Under the proposed framework, results from certified events could be used for BAAF rankings, course records, and national record consideration. BAAF could also use event data for athlete tracking, talent identification, participation reporting, and national sports planning. ལག་ཁྱེར་ཐོབ་སྟེ་ཡོད་མི་གི་ཁྱད་ཆོས་དང་ལྡན་པའི་གི་བང་རྒྱུག་གི་ལས་རིམ་ཅིག་ནང་བཅའ་མར་གཏོགས་པ་ཅིན་ཏེ་ཁོ་བང་རྒྱུག If a runner competes in a certified event, the performance can be officially recognized. Since many running events are organized in the country, young runners can gain valuable competition experience through these races, while the results can also help with athletic development and talent identification. ཏེ་ཁོང་ར་གི་ཁྱད་ཆོས་ཁོང་ར་གི་ད་རིག་རྩལ་འདི་ཚུ་ག་ར་གོང་འཕེལ་འགྱོ་ནི་ནང་ལུ་ཕན་ཐོགས་སྦོམ་སྦེ་ར་འབྱུང་ནི་མས་ཟེར་ཞུ་ནི་ལགས། Under the new proposal, BAAF will respond to violations with measures ranging from warnings for minor issues to exclusion and referral to authorities for serious or repeated offences. BAAF plans to complete the review of the proposal, which is still in the draft stage, and conduct a pilot phase before wider implementation. The federation believes the proposed system has potential to support Bhutan's growing interest in sports tourism by creating events that can meet international standards and become more attractive to overseas participants. For Karma Samten Wangda in Paro, Tashi Dekar, BBS News. A recap of our main stories. Opposition MP Tempa Dorji elected National Assembly Speaker, breaking with tradition of ruling party speakers. Shiksha launched as national digital system to bring building and land information together. And Jigme Ling Wildlife Center in Sarpang opens doors to visitors while strengthening its conservation role. In the weather forecast, mostly cloudy to cloudy weather with light rainfall is expected across the country, with moderate rainfall likely over isolated southern regions during the next three days. Thunderstorms accompanied by lightning are likely over isolated parts of the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The State Mining Corporation Limited announces vacancy for the post of one Accounts Assistant 1. Interested candidates aged between 18 to 45, fulfilling the other required eligibility criteria, may submit your application along with the relevant documents within 2nd of September 2026. To apply online, please visit https://thegateway.bt/index. For further information and guidance, please call 77319381 during office hours. The Crawfish Himalayan Limited, a DHI company, invites applications from the eligible candidates for the General Manager position. Detailed terms of reference can be accessed via the company's official website, www.crawfishhimalayan.com. For any inquiries, please email at karmaw@chl.bt or call 17935634. Please note that application received previously will remain valid and will be evaluated accordingly. Therefore, candidates who have already applied are not required to resubmit their applications. The Rigsar Vajra JV announces vacancy for the post of CHRO, Recruitment Manager, Training Manager, and CFO. Interested candidates fulfilling the required criteria may submit your CV with a short note on your relevant projects to recruit.rvjv@gmail.com. The Bhutan Construction and Transport Authority will be conducting 2 days refresher course in three batches from 7th to 15th of September 2026 for those contractors whose BCTA certificate is expiring from September 1, 2026 to January 31, 2027, and those who missed the earlier course may also register. For more details and registration, please visit www.bcta.gov.bt. The 108 Stupa in GMC announces about the registration of volunteers for the raising of 108 chortens on November 1, 2026 in Gelephu Mindfulness City. The 108 Chorten Organizing Committee is pleased to announce that volunteers registration for the raising of 108 chortens on November 1, 2026 in GMC is now officially open. In addition, a number of volunteers programs and activities will be organized in the lead up to the main event on November 1, 2026. Details of this program will be announced separately as has been done previously. All individuals wishing to participate in this auspicious and historic occasions are kindly requested to take note of the following. One, new registration platform. A new volunteer registration platform has been established. All participants are requested to complete their registration through the official Project 108 platform, https://sites.google.com/view/JMC-project108. Two, mandatory registration. Registration is mandatory for all individuals wishing to participate in the program. For security, safety, transportation, and logistic purposes, individuals who have not completed the registration process will not be permitted to travel to JMC for the event. The volunteer registration will remain open until September 30, 2026. All volunteers are kindly requested to complete their registration on or before the deadline to facilitate timely planning and logistic arrangements for the event. Three, previous registrant. Individuals who have already registered through the previous registration platforms are also required to access the new platform and review, update, and confirm their registration details. Four, event and transportation information in JMC. Detailed information regarding transportation arrangement, designated assembly point, reporting time, program schedules, and other logistic arrangement will be made available through the official volunteer registration platform. Five, regular updates. All registered volunteers are requested to check the registration platform regularly for the latest updates, instructions, announcements, and official notice relating to the event. Six, accuracy of registration details. Volunteers are kindly requested to ensure that all information provided during registration is complete, accurate, and up to date to facilitate effective planning and smooth coordination of transportation, accommodation, security, and other logistics. Seven, coordination and contact point. The following officials may be contacted for any matters pertaining to the registration of volunteers for 108 Chortens program. They will be available to provide information and assistance regarding the registration process, volunteers' requirements, and other related query. Miss Chimi Lhamo at 17617837, Miss Pranita Galle at 77858031, Miss Reshma Rai at 17535752, Mister Chole Namgyal at 17329984, or email at cnamgyal@jmc.bt, Mister Sonam Tshewang at 17908817, or email at sttshewang@jmc.bt, Mister Gempo Tenzin at 17111666 or gtenzin@jmc.bt, Mister Karma Tenzin at 17662027 or email at karmatenzin@jmc.bt. Kuzuzangpo and warm greetings, I'm Devika Pradhan. The latest Bhutan Glacier Inventory paints a worrying picture. Just in 9 years, Bhutan has lost 27 glaciers, while many others continue to shrink as temperatures rise. Since our glaciers feed the rivers that support our lives, livelihoods, and hydropower, what happens in the Himalayas affects all of us. To help us better understand the findings and what they mean for Bhutan's future, I'm joined by Mister Karma, the Chief and Specialist of Cryosphere Service Division at the National Center for Hydrology and Meteorology. Welcome and thank you so much for joining us, la. So, as the Glacier Inventory Bhutan clearly shows that Bhutan has lost 27 glaciers in just 9 years. So, what does this tell us about the health of glaciers in the country today, la? ལགས་ལགས། Thank you so much, BBS, for having me on the show. It's always a pleasure to be a part of your program, especially on the glaciers and glacier lakes. Basically, the cryosphere, when we discuss about cryosphere in the country. Well, yes, the figure that you have just expressed is about the Bhutan Glacier Inventory 2026. So, actually, what happens is we normally update our inventory regularly. So the first inventory was published in 2001. That was published in collaboration with the ICIMOD office in Kathmandu. The second inventory was published It was an update of the first inventory, basically. It was published in 2018, and this is the third, 2026. So we have updated the 2018 inventory of glaciers in the country. So according to this, although we said that the second inventory was published in 2018, the data used was from 2016. And although we say that this is the third inventory was published in 2026, basically we are using the data of 2025. So the 9 years period gap is from 2016 to 2025. So that is how we get the 9 years. So over the 9 years, according to this inventory, you have lost around 27 glaciers. So in terms of glacier area, you have the glacier area in Bhutan got shrink by around 9.16%, from 629 kilometers square to 571 kilometers square. So this is basically the major finding under this inventory. Thank you for extensively explaining us the difference and the year gap, that is 9 years, that we had between the latest inventory. And our rivers support drinking water, the agriculture that drives the economy of the country, and also the main economic driver, that is hydropower la. If glaciers continue to shrink, what could this mean for the country and the years that we have ahead la? Okay, on this one, I think you basically, you wanted to know from the water resource perspective. So you have conducted some research, scientific research on that one too. So in the Chamkharchhu basin, basically the Chamkharchhu River, the Sherubtse College has conducted a very extensive scientific research on the contribution of glacier melt water in the surface of Chamkharchhu. And similar studies were also done by NCHM in collaboration with Sherubtse College again in the Pachhu. And similarly, you have also conducted similar studies in Moshu and Thimchu, so which are recently concluded. And based on the findings from Chamkharchhu and Pachhu, what we have found is the contribution of glacier meltwater in the surface runoff is quite alarming. So in case of Chamkharchhu, they say there is around 43 to 45%, though it will vary from in time and space. And in case of Pachhu, the contribution ranges from 33% to 49%. So imagine, in the surface flow, glacier meltwater contributing almost 50%. And the fate of the glaciers, as we are saying that we have lost 27 glaciers over 9 years, what will be the long-term impact in terms of water resource availability in these major river systems in Bhutan in the long run? So I think we can well imagine the impact. So when you talked about research, it also reminded me of research that came out early this year la. The research said that Bhutan has lost around 500 glaciers, which was quite misleading la, and it was also covered by some of the news outlets in India. So if you could just clarify what actually went wrong, or it was not technically correct when it comes to Bhutan's perspective, right? So it was, the transboundary area was also taken into consideration. So if you could clarify that la. Well, first of all, I don't want to demean the findings from that article. It's a scientific paper published by one of our acquaintance. I know him also. So, yes, it came out in some medias in Bhutan also, saying that from Bhutan Himalayas, around 500 glaciers were disappeared since 1970s to 2024, I think. So in that period, we lost around 500 glaciers. But I think that is something that we need to clarify. We are saying that in Bhutan Himalayas, we have only 573 glaciers as of now. Whereas he was, in his paper, there were so many glaciers that they have included. It's mainly because of the geographical coverage, I think. He also considered the transboundary river basins, which has its source outside the administrative boundary of Bhutan, whereas we are considering the glaciers located or confined within the administrative boundaries of Bhutan. So that is the difference, I think. So the readers, the people, the public should know this difference. Thank you for the clarification la. We already highlighted that we lost 27 glaciers in the last 9 years, and we continue to discuss about climate change and the impacts that we continue to see la. So, will it be correct to directly correlate climate change with the findings of the recent glacier inventory la? Of course, in our inventory also we have referenced and associated the changes that has taken place over the 9 years to basically to climate change, because we have the evidence of temperature rising trend in the region, in the national context also. I forgot to provide you, I have few slides actually. Me and one of our colleague who is working in ICIMOD in Nepal, Dr. Sonam Wangchuk, he has analyzed some temperature data, the satellite temperature data, modeled based on the observed temperature data from the high altitude regions, especially from Lunana and Zanam area. So what you have seen is, from 1950s to the early 2020s, the temperature in that area has increased by almost 0.8 degrees Celsius. So that is a clear warming trend that is we are seeing in the higher up in the highlands of Bhutan. So similar trend may be possible in the mid valleys, in the foothills of Bhutan. So overall, I think there are enough scientific evidence that temperature is rising, and as glaciers are made up of ice, naturally they have to melt. So this is how you have correlated. All right. Thank you, sir. Since you already mentioned about one specific area, so one finding that caught my attention from the inventory is also the Mangdechhu Basin. It has more glaciers than before. That's what the inventory says la. What is the correlation? This is a very interesting feature when you do this kind of research on cryosphere. Glaciers basically normally have a tendency when they melt, they tend to disintegrate into smaller chunk of glacier bodies. So I think that is one of the reason the disintegration was also due to melting. So the number has increased, yes, as you rightly pointed out, in Mangdechhu Basin, but if you look at the glacier area, it has shrunk. So basically, what you are saying is, yes, the number has increased because of melting and glacier disintegration, but the area has decreased. So there is a direct correlation. Not only in Mangdechhu Basin, during the preparation of our second inventory in 2018, we also observed that in the first inventory, the number of glaciers present in Bhutan was recorded as 677 glaciers. In our second inventory, which was published in 2018, our glacier number increased to 700 glaciers. But if you really look at the area, the area has shrank, as you pointed out a little earlier. So that is how the glaciers are behaving. Number will increase over the years, maybe number will, in the third and second, now the number has decreased actually, because glaciers have disappeared through melting. So this is what is happening, I think that is the main reason. Yes, thank you. Thank you for explaining that, sir. And this time's inventory, it also made use of artificial intelligence la and deep learning to map glaciers. So, earlier, the officials had to manually go up there and do the survey la. So how has the technology changed in terms of survey, and can we really rely on this new technology that NCHM is making use of, and how accurate is it la? Yes la, the time has changed. I come from a different generation, you come from a different generation, you always have this debate, no? So similarly, in the technological arena also, lot of things have changed. For the first inventory and the second inventory, those were a little tedious job because you have to use, although you are using the same base material of satellite data, but the techniques and the tools that were available that time were a little tedious and cumbersome in handling, you know, like, for generating one information, you have to use one tool, then human intervention should be there, and to generate another set of information, you have to jump from this tool to another set of tool with human intervention. So that was a tedious process, I think, from remote sensing to GIS, GIS to remote sensing, then human manual interventions, and then validations and all those things. Now, with coming in of the new technologies, in the new era, I should say, a lot of things has changed. mainly because of deep learning and machine learning. I think the third inventory was prepared entirely based on deep learning process, thanks to our friend Doctor Sonam Wangchuk, who has assisted us, assisted our boys in building the capacity in the machine learning and deep learning. And by adopting these new technologies, there are a lot of benefits. Let me give you few, cite few examples. First and foremost is consistency. We can maintain a very strong consistency. So doesn't matter, now you have the third inventory, third inventory prepared using deep learning. After 15 years or so, after 20 years or so, if you want to prepare similar, you just have to have a new set of base material and feed in the system. This will generate. So maintaining the same consistency, right? So second one is reproducibility. So as I highlighted, reproducibility is one of the greatest benefit of using the new technologies. And the third one is accuracy. So in the previous cases, in the previous inventory preparation cases, lot of interventions from the human sides had to be there. So human errors then contribute more to accuracy, larger margins of error, thereby compromising the accuracy. But with this kind of new technology, the error margin, the accuracy is very high. The error margin is very low. So these are the benefits of using machine learning, AI, and deep learning. So thank you so much for pointing out the benefits la. But to our common audience, if you could briefly explain how machine learning and deep learning is used in order to derive the data la. Okay, so when you do this machine learning and deep learning, basically I said that the third inventory was prepared using deep learning. So in deep learning, what happens is the base material is always a satellite data. So we have a set of satellite data from 2025. So this is fed into the platform of the deep learning. We have so many platforms. So the programming is done and modeled based on the second inventory, glacier inventory. We take the information and data from the second inventory, feed into this platform, and this model will calibrate and remodel it according to the information fed in from the second inventory. So when the new set of base materials from the 2025 for preparing this is fed, the system will automatically recognize, okay, based on the second inventory, this pixel on the satellite image is glacier ice, this is snow, this is bedrock. So all the delineations will be done automatically. So this is the advantage that we have. But in the previous case, what you have to do is you have to feed this satellite image into a tool, GIS tool, then map accordingly, delineate the glacier boundary, delineate between snow and glacier, rock and glacier, and all those things are quite tedious, no? But with this, you just model it, and the system will recognize it immediately. So that is the difference. So when you're talking about making use of satellite data, right? So a huge organizations in Bhutan still heavily depend on the free satellite data available. Yes. So how about NCHM la? We also depend on the free satellite image because the commercial one is very expensive. But in our case, it all depends on the nature and the objective of your research and the work. In our case, for creating this, for generating this inventory, free satellite image, we use Sentinel, which is freely available. It's a European Space Agency from the ESA, and it's freely resolution, multi-spectral is 10 meters. So it's good enough to meet our objective. Yes, thank you, sir. Having talked about the technical aspect, now let's talk about the risks associated with the results that NCHM has found out la. So as glaciers continue to grow and, I mean, the lakes continue to grow, does that mean that the risk of glacial lake outburst flood in the country continues to increase la? Let me connect this dot. When glacier recedes, so the outcome is always a formation of a glacial lake. In most cases, I will not say 100%, but in most cases, yes. Now, based on example of Thorthormi, for example, if you have visited a place, Thorthormi, in 2020 or 2018, 2019, you might have seen lot of ice. Thorthomi was not a big glacier lake, it was a Thorthomi glacier actually. And over the years, what happened? Ice started melting, the glacier receded, and then a big lake was formed. So this is how the impacts are actually. When glacier recedes, the lake expansion increases at the arithmetical rate, I think, and then the huge lake is formed, and as lake becomes bigger, you know, the volume of the lake increases, increasing the hazard of GLOF in that region. So basically, this is a direct correlation between the glacier retreat, glacier melting, and formation of glacier lake and expansion of glacier lake, thereby increasing the GLOF hazards. Yes, thank you, sir. As you have already mentioned about how monitoring all the glacier lakes in the country is tedious, right la? And we are talking about some of the new findings. So what are some of the challenges that the team faces when it comes in terms of monitoring la? Lot of challenges are there, but I don't want to take all those things and, you know, like, put before me. You have to find a way to go around those challenges. Yes, basically while working in the high altitude, is one of the greatest risk is the high altitude sickness, which is putting your life at risk. So I think not only us, there are many civil servants who are working in the high altitude region. We face similar risks. The second one is the weather. Weather in the high altitude is never a, we don't have something called a fair weather or a good weather in the mountains. It's always a bad weather. So that was one. The harsh environmental conditions is another one. Yeah, I can go on and on, but I think those are the main challenges. But, you know, like, with the new technologies, with new set of base materials being made available, those are some of the things that we can overcome by adopting to the new trends. Yes, thank you, sir. Thank you for elaborately describing the risks along with the challenges la. So, having extensively talked about the latest inventory, how do you see the future of glaciers in Bhutan if the same trend continues in the country la? For that, let me give a brief background on that one. In the cryosphere, when we talk about, talk and do work on glaciers, we have something called ELA, equilibrium line altitude on the glacier. It's an imaginary line actually. You cannot see that physical line on the glacier, but it can be calculated, it can be estimated through measurements and estimations, right, data, mass balance analysis. So you have an imaginary line on the glacier where the mass input is equal to mass loss through melting. So that elevation is called ELA. So, literally speaking, whatever the glacier mass lies above that line, that ELA will be there. It will be, it will exist. But whatever the mass which lies below that ELA will disappear through melting. So that is the basic concept of ELA. So, in case of Bhutanese glaciers, we have 573 glaciers. All these glaciers lie below the ELA. So which means that if the current trend of climate continues in the future, I don't know how many years down the line, I cannot say all these glaciers will disappear by 30 years from now, I cannot say that one. But scientifically, this is the implication. All the glaciers which are lying below this ELA will disappear one day in the future if the climate continues to prevail in the similar trend. So, as I said, most of, almost all our glaciers lie below that ELA. So that means, most of the glaciers in Bhutan will disappear one day in the future, but the timeline is when is, it cannot be defined. Finally, sir, if you were to advise a common Bhutanese who has least knowledge on glaciers and climate change, and especially people living down the river basin la, so how can they be better prepared and maybe contribute less to climate change la? Well, climate change has a lot of implications and impacts, I think, on the communities living downstream in the valleys. I think, okay, GLOF risk part, I think a lot of adaptation mechanisms, methods are coming up. And when you talk about water resource, something that we need to think very seriously. I think a strong policy intervention should be there from the government side to adapt these vulnerable communities to the changing context of disappearing glaciers in the long run. And major economic infrastructures, something like developing hydropower in the downstream region should be well studied, keeping in mind all these trends that is happening currently on the glaciers, the changing climate, taking into consideration the future context of how the climates will change. I think these are the few things that we can take into consideration and mainstream into our development policies. Like how all the resources that we have at hand can be utilized in terms of planning, right, sir? Exactly. So this brings us to the end of the conversation. Thank you so much for joining us. Thank you. Thinking about upgrading your smartphone? This is your chance to get more for less. The Honor Savings Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Savings Season, upgrade to more. Offer valid from 15th to 30th August 2026. Prices are exclusive of 5% GST. The Karma Feeds thereby notifies its valued customers of a downward revision on the price of pig finisher feed effective 15 August 2026 as stated below. They sincerely thank all customers for the continued patronage and support. Looking for exciting international gateway? Bhutan Airlines brings you the Hanoi Escape, a 4 nights, 5 days holiday package to Vietnam with a direct flight from Bhutan to Hanoi. Travel dates are fixed from 29 August to 2nd September 2026 at a special rate price of Ngultrum 80,000 per person. Package includes round trip direct flight tickets, visa, entrance fees, transportation, an experienced English-speaking guide, all meals for 4 nights and 5 days, and a luxury hotel stay. And there's more. Children will receive a 33% discount on the base fare, while infants will receive a 90% discount on the base fare. The last date for booking is 19 August 2026 and seats are limited. For bookings and further information, contact Bhutan Airlines at 17978020 or email at tenzin.tsho@bhutanairlines.bt or info@bhutanairlines.bt. Bhutan Airlines, fly direct to Hanoi and discover the beauty of Vietnam. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Today, my dog made me happy when I woke up early in the morning. My dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo, this is the English news segment of the BBS. I'm Pukem. In our main stories tonight, Opposition MP Tenpa Dorji elected National Assembly Speaker, breaking with tradition of ruling party speakers. Shichha launched as national digital system to bring building and land information together. And Jigme Ling Wildlife Center in Sarpang opens doors to visitors while strengthening its conservation role. The National Assembly has made parliamentary history today. The House elected an opposition member as Speaker for the first time since the introduction of parliamentary democracy in 2008. The outcome breaks with the precedent of the past three parliamentary terms in which the Speaker was elected from the ruling party. Everyone thought the ruling party would win the seat easily with the numerical strength that they have in the National Assembly. The ruling party, People's Democratic Party, has 31 members, while Bhutan Tendrel Party has 16 members. But the result surprised many. The opposition's 58-year-old Tenpa Dorji from Menbi Tsengkhar constituency in Lhuentse secured 24 votes, becoming the speaker-elect. The health minister Tandin Wangchuk got one vote less. All 47 members cast their votes. ཏེ་ཨིན་ཅི་མིན་ཅི་རྒྱལ་དགོ་ཨིན་ཅི་མིན་ཅི་རྒྱལ་འོང་ཟེར་ང་བཅས་མནོ་བསམ་ཡང་མ་བཏང་ཟེར་ཞུ་ནི་ཨིན། ང་བཅས་ར་ཧོངས་ལས་རེ་བ་རེ་ཆ་ཡང་མ་བསྐྱེད། ཨིན་རུང་ར་ང་བཅས་ར་དམངས་གཙོ་གི་རིང་ལུགས་ཅིག་ཨིན་པས། ཏེ་ང་བཅས་ཀྱི་དཔེ་སྟོན་ས་ས་གོ་འདི་ཏེ་སྤྱི་ཚོགས་ནང་ལུ་ཨིན་མས་པ་ལགས། ང་བཅས་ལྡོག་ཕྱོགས་ཚོགས་པ་ཁ་ཐུག་ལས་འདི་ཏེ་ད་རུང་ང་བཅས་ར་གི་ཏེ་ད་གྲུབ་འབྲས་ཨ་ནི་བཟུམ་ཐོན་འོང་ཟེར་ཏེ་མནོ་བསམ་རྩ་དང་པོ་ལས་ར་མ་བཏང་། ཨིན་རུང་ར་ཏེ་ད་ང་ར་གི་ཏེ་གྲུབ་འབྲས་ཨ་ནི་སྦེ་ཐོན་འབདཝ་ད་ལུ་ཏེ་ང་ར་འདི་ཏེ་མནོ་བསམ་ཡང་མ་འདྲཝ་ཅིག་ཏེ་ང་གིས་འགན་ཁུར་འབག་ཚུགས་ག་ཟེར་བའི་ཚ་གྱང་འདི་ཏེ་མ་གྲུབ་འབྲས་འདི་གསལ་སྟོན་འབདཝ་ཅིག་ཏེ་སྦོམ་སྦེ་ར་ཕོག་ཅི་ཟེར་ཞུ་ནི་ཨིན་ལགས། Tenpa Dorji has been serving as a member of parliament in the National Assembly since 2024. Prior to this, he served two terms in the National Council from 2013 to 2023. ཏེ་རོགས་བཙུགས་གནང་མི་ཚུ་གིས་འབད་དེ་འབད་རུང་ཏེ་ཧེ་མ་ང་ར་གིས་ཏེ་ནཱ་ལཱ་འབད་ཕྱག་ཞུ་འབདཝ་ད་ལུ་ཏེ་ཉམས་མྱོང་ཏེ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་ཕྱག་ག་དེ་སྦེ་ཞུ་ཡི་ན་ཁོང་ར་གིས་མཁྱེན་ནི་འདི་གིས་ཏེ་ང་ལུ་རྒྱབ་སྐྱོར་གནང་མི་འདི་ཡང་ཨ་ནི་ལས་བརྟེན་ཏེ་ཨིན་པས་ཟེར་མནོ་ཡི་ཟེར་ཞུ་ནི་ཨིན། ད་ང་ར་ཧོངས་ལས་འབད་བ་ཅིན་ཏེ་སྲིད་ཚོགས་གཉིས་ལུ་དབྱེ་བ་རྩ་དང་པོ་ལས་ར་མེད་ཟེར་ཞུ་ནི་ཨིན། ང་བཅས་བཙག་འཐུ་གྲུབ་ཚར་བའི་གི་རྗེས་སུ་ལུ་ནཱ་ལྷོད་འབདཝ་ད་ལུ་ང་བཅས་ཀྱི་དམིགས་ཡུལ་འདི་ར་ཏེ་གཞུང་རྩ་བ་གསུམ་ལུ་ཕྱག་ཞུ་ནི་དང་ཏེ་སྤྱིར་ཏེ་ང་བཅས་ར་གི་གོང་མའི་གི་ཏེ་ཐུགས་འདུན་འདི་སྒྲུབ་ནི་དེ་ལས་མི་སེར་གྱི་ཏེ་ཁོང་ར་གི་རེ་འདོད་འདི་སྐོང་ནི་འདི་ང་བཅས་ག་ར་གི་འགན་ཁུར་ཨིན་ལགས། ཏེ་ང་བཅས་སྤྱི་ཚོགས་ཟེརཝ་ད་ལུ་ཏེ་ང་བཅས་གཞུང་སྐྱོང་དང་ལྡོག་ཕྱོགས་སྦེ་རྩ་དང་པོ་ལས་ར་མེད་ཟེར་མི་འདི་ང་བཅས་ར་ཀུན་གྱིས་མཁྱེན་དགོ་ཟེར། Today's outcome may raise questions about the dynamics within the ruling party and whether there are differences over the leadership of the House. But it reflects growing parliamentary maturity, with the Speaker chosen on trust and competence rather than party affiliation. Meanwhile, according to the PDP spokesperson, the health minister has not formally submitted resignation from the ministerial post. The party will convene a meeting to discuss the matter following the election. The government also has two other ministerial positions to fill after the Home Minister and Energy and Natural Resources Minister voluntarily stepped down from their posts last week. This is Deki Lhazom for BBS News. 10 more Indian hospitals are expected to be added to Bhutan's medical referral system, expanding healthcare options for Bhutanese patients seeking specialized treatment. The development was discussed during a medical value travel business interaction in Thimphu today. Distinguished delegates from India, ladies and gentlemen. Bhutan already has a referral system in place with several hospitals in India. The addition of more hospitals is expected to provide greater choice for patients requiring specialized treatment outside the country. The expansion was discussed during a business interaction organized as part of the visit of a FICCI Medical Value Travel delegation to Bhutan. The program brought together healthcare institutions from Bhutan and India to discuss Bhutan's referral system and India's wider medical value travel ecosystem. This is an excellent opportunity for us to network and explore more such opportunities with the hospitals from India. This opportunity will apply to all the patients who want to explore treatment options outside, I mean, outside Bhutan. The visiting Indian hospitals presented their specialized services, including centers of excellence, international patient services, and treatment packages. We are open for the idea of surgical camps. So, Bhutan has evolved in healthcare, okay, but in case in the areas wherein they need any kind of hand holding, we would be happy to bridge that gap. As a healthcare provider, we, as part of our values, we can do knowledge sharing, we can do capacity building, we can send in our expert specialist doctors here in Bhutan to do hand holding and doing, you know, outreach OPDs directly in Bhutan for the Bhutanese people. The initiative is expected to strengthen cooperation in healthcare while connecting Bhutan's medical referral system with India's wider healthcare ecosystem. For Anita Chetri and Sherab Dedren Pelzom, this is Deki Lhazom for BBS News. The Department of Human Settlement launched Shicha, a national digital system for building records, land use plans, emergency shelters and infrastructure today. The system brings building and related information together in one platform to support government planning and service delivery. The Department of Human Settlement started developing Shicha around 2019. It was initially developed to map buildings across Bhutan, as there was no formal system to keep a national record of buildings. It was also used during the pandemic. The system became more important in 2023 after including property tax services online, as accurate information on buildings and residential units was needed for property tax assessment. Since then, the system has been expanded to include information on land use, emergency shelters, and other infrastructure information. When you construct a building and when you finish it, so all of those details are, actually, it used to be stored as just physical copies. So now we can store all of that data into the system, and then it will be accessible to a lot of other places. So we are hoping that we can enable a lot of other service deliveries to the buildings for properties and even for planning. That information can now be used by different agencies for planning. For example, officials can quickly find out how many buildings and residential units are in an area. These can help them plan for future housing needs. If you want to predict how many houses you want in the future, without Shichar, you would not have that data. But with Shichar, you can find out in an instant, like, how many buildings are, how many residential units are there, and what's the demand, what's the requirement, and you can do all of that in an instant. Shichar also provides access to drone and satellite images, as well as information on emergency shelters and other spatial data. The system is linked with the National Land Commission's e-Sako, allowing updated land information to be automatically reflected in Shichar. For the public, a Bhutan NDI-enabled portal allows people to request corrections to their building information, such as the number of units and rental details. Officials say bringing building and land-related information together will help agencies plan better and deliver services more efficiently. Namgay Wangdi, BBS News. The Wildlife Rescue and Rehabilitation Center in Jigmeling, Sarpang is taking on a new role as a public attraction. The 15-acre center, established in 2015 to rescue and rehabilitate injured wildlife, is now open to visitors, while the Forest Office continues to improve its facilities to make the center safer and more accessible. Crocodiles, bears, deer, wild boars, birds, and tortoises are among the animals visitors can now see at the Wildlife Rescue and Rehabilitation Center in Jigmeling. Established in 2015, the center was set up to rescue, treat, and rehabilitate injured wildlife and respond to human-wildlife conflict in southern Bhutan. Today, about four staff members care for the animals and manage the center. With the public access now part of its role, the center is developing the 15-acre site into a more visitor-friendly facility. Animal enclosures and viewing areas are being improved, while railings and proper footpaths are being added to allow visitors to observe the animals safely. ཕེ་སི་ལི་ཊི་བཟོ་དགོ་པས་ལགས། ཕེ་སི་ལི་ཊི་བཟོཝ་ད་ལུ་ད། As we open the center to visitors, we need proper railings, footpaths, and other facilities to make it suitable as an ecotourism site. These can generate some revenue to support the center while our rescue and rehabilitation work continues as before. ཏེ་ང་བཅས་རི་ཧེ་བི་ལི་ཊེཊ་འབད་དེ་ཡོད། སེམས་ཅན་ཡང་ང་བཅས་ནཱ་བཞག་སྟེ་ར་ཡོད་ཟེར་ཞུ་ནི་ཨིན་ལགས། However, opening to public also means taking greater responsibility for visitors' safety. Earlier, when it functioned mainly as a rescue facility, infrastructure to separate visitors from wild animals was limited. Now, safety enclosures and railings are being put in place to maintain a safe distance between people and animals. སྔོན་མ་འབད་བ་ཅིན་ང་བཅས་སེམས་ཅན་ང་བཅས་ར་བཞག་ང་བཅས་ར་ཊིཊ་མེནཊ་འབད་སྨོ་ལགས། སྨན་བཅོས་འབད་དེ་ལས་སེམས་ཅན་ཕྱི་ཁར་བཏང་། Previously, our main focus was rescue and rehabilitation, so visitors' safety infrastructure was not a major priority. Now that more people are coming, we have introduced railings and safety enclosures to keep visitors safe while they observe the animals. སེམས་ཅན་ཐད་ཀར་དུ་འབྲེལ་བ་འཐབ་ནི་མེད་པས། ད་རེས་ཏེ་སེཕ་ཊི་གི་དེ་ལས་ང་བཅས་གནམ་མེད་ས་མེད་གཙོ་བོ་བཏོན་དོ་ཟེར་ཞུ་ནི་ལགས། The center receives around 150 visitors a day on an average during winter, although numbers fall during the monsoon. Entry cost 25 ngultrum for Bhutanese visitors and 50 ngultrum for foreigners. The development is supported by WWF, the International Climate Initiative, and Bhutan for Life. The Bhutan Foundation has also provided 1 million ngultrum to build a bird enclosure. As Jigmeling welcomes more visitors, its purpose remains rooted in wildlife protection. The center is now trying to bring conservation, public awareness, and ecotourism together, allowing people to experience Bhutan's wildlife while continuing to provide rescued animals with care and rehabilitation. For Karma Wangdi and Pasa Dorji in Gelephu, this is Pasa, BBS News. As running events grow in popularity in the country, Bhutan Amateur Athletics Federation, BAAF, is proposing a national certification system to improve consistency and accountability. The proposal was discussed at a recent stakeholder meeting in Paro, attended by representatives from the ministries, the Royal Bhutan Army, Royal Bhutan Police, tour operators, district administrations, and the Bhutan Olympic Committee. BAAF says the new system will not only improve safety and event standards, but also create opportunities to attract international runners and identify and develop Bhutanese talent. The proposed certification system would cover road, trail, mountain and uphill races, as well as recreational and community runs. Currently, these running events are organized by different organizers and institutions without a common technical framework. The stakeholder meeting proposed establishing clearer standards for all running events while clarifying the roles of organizers and PAF. Under the proposed system, organizers would submit event details to BAF for review. The application would undergo technical checks on the course, safety and medical arrangements before approval, correction or rejection. Requirements would include course verification, safety and medical plans, emergency arrangements, environmental protection, timing and results, and post-event reporting. ད་བང་རྒྱུག་ལས་རིམ་ནང་ང་བཅས་ཀྱིས་ཞུ་མི་འདི་འབྲུག་ལུས་རྩལ་ཚོགས་པའི་ཁ་ཐུག་ལས་ཨ་ནི། If we can finalize this certification and sanctioning system and provide support to event organizers, our running events could meet international standards. When that happens, we see a very good chance of world-class athletes participating in our races here. ང་བཅས་རྒྱལ་ཁབ་ནང་ལུ་བང་རྒྱུག་མི་རྒྱལ་ཁབ་གཞན་ཁ་ལས་རྒྱལ་སྤྱིའི་བང་རྒྱུགཔ་ཚུ་ནཱ་འོང་ནི་གི་འོས་འབབ་གནམ་མེད་ས་མེད་འདུག་ལགས། BAF adds that standardization could also help recognize Bhutanese runners. ང་བཅས་ཀྱིས་སར་ཊི་ཕའི་མ་འབད་བར་ང་བཅས་ཀྱིས་ངོས་ཨ་ནི་ངོས་མ་ལེན་པར་གི་བང་རྒྱུག། If we do not certify an event, the race results may not receive international recognition, no matter how well our Bhutanese runners perform. That is why we felt our races should have a system that can provide that recognition to our runners. རྒྱལ་སྤྱི་གི་ནང་འགྲན་བསྡུར་གྱི་དུས་ཚོད་ལྟཝ་ད་མིང་ནང་མ་ཚུད་པ་ཅིན་ང་བཅས་ཁ་ཐུག་འབད་བ་ཅིན་ནི་གནམ་མེད་ས་མེད་ཅིག་ལེགས་ཤོམ་མེན་མས་ཟེར་ཨ་ནི་ཚུདཔ་སྦེ་བཟོ་གེ་ཟེར། Under the proposed framework, results from certified events could be used for BAF rankings, course records, and national record consideration. BAF could also use event data for athlete tracking, talent identification, participation reporting, and national sports planning. ལག་ཁྱེར་ཐོབ་སྟེ་ཡོད་མི་གི་ཁྱད་ཆོས་དང་ལྡན་པའི་གི་བང་རྒྱུག་གི་ལས་རིམ་ཅིག་ནང་བཅའ་མར་གཏོགས་པ་ཅིན་ཏེ་ཁོ་བང་རྒྱུག། If a runner competes in a certified event, the performance can be officially recognized. Since many running events are organized in the country, young runners can gain valuable competition experience through these races, while the results can also help with athletic development and talent identification. ཏེ་ཁོང་ར་གི་ཁྱད་ཆོས་ཁོང་ར་གི་ད་རིག་རྩལ་འདི་ཚུ་ག་ར་གོང་འཕེལ་འགྱོ་ནི་ནང་ལུ་ཕན་ཐོགས་སྦོམ་སྦེ་ར་འགྱོ་ནི་མས་ཟེར་ཞུ་ནི་ལགས། Under the new proposal, BAF will respond to violations with measures ranging from warnings for minor issues to exclusion and referral to authorities for serious or repeated offences. BAF plans to complete the review of the proposal, which is still in the draft stage, and conduct a pilot phase before wider implementation. The federation believes the proposed system has potential to support Bhutan's growing interest in sports tourism by creating events that can meet international standards and become more attractive to overseas participants. For Karma Samten Wangda in Paro, Tashi Dekar, BBS News. A recap of our main stories. Opposition MP Tempa Dorji elected National Assembly Speaker, breaking with tradition of ruling party speakers. Shichar launched as national digital system to bring building and land information together. And Jigme Ling Wildlife Center in Sarpang opens doors to visitors while strengthening its conservation role. In the weather forecast, mostly cloudy to cloudy weather with light rainfall is expected across the country, with moderate rainfall likely over isolated southern regions during the next three days. Thunderstorms accompanied by lightning are likely over isolated parts of the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. See you next time with more news and updates. Thinking about upgrading your smartphone? This is your chance to get more for less. The Honor Savings Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Savings Season, upgrade to more. Offer valid from 15th to 30th August 2026. Prices are exclusive of 5% GST. The Karma Feeds thereby notifies its valued customers of a downward revision on the price of pig finisher feed effective 15 August 2026 as stated below. They sincerely thank all customers for the continued patronage and support. Looking for exciting international gateway? Bhutan Airlines brings you the Hanoi Escape, a 4 nights, 5 days holiday package to Vietnam with a direct flight from Bhutan to Hanoi. Travel dates are fixed from 29 August to 2nd September 2026 at a special rate price of Ngultrum 80,000 per person. Package includes round trip direct flight tickets, visa, entrance fees, transportation, an experienced English-speaking guide, all meals for 4 nights and 5 days, and a luxury hotel stay. And there's more. Children will receive a 33% discount on the base fare, while infants will receive a 90% discount on the base fare. The last date for booking is 19 August 2026 and seats are limited. For bookings and further information, contact Bhutan Airlines at 17978020 or email at tenzin.tsho@bhutanairlines.bt or info@bhutanairlines.bt. Bhutan Airlines, fly direct to Hanoi and discover the beauty of Vietnam. Kuzuzangpo and warm greetings, I'm Devika Pradhan. The latest Bhutan Glacier Inventory paints a worrying picture. Just in 9 years, Bhutan has lost 27 glaciers, while many others continue to shrink as temperatures rise. Since our glaciers feed the rivers that support our lives, livelihoods, and hydropower, what happens in the Himalayas affects all of us. To help us better understand the findings and what they mean for Bhutan's future, I'm joined by Mr. Karma, the Chief and Specialist of Cryosphere Service Division at the National Center for Hydrology and Meteorology. Welcome and thank you so much for joining us, la. So, as the Glacier Inventory Bhutan clearly shows that Bhutan has lost 27 glaciers in just 9 years. So, what does this tell us about the health of glaciers in the country today, la? ལགས་ལགས། Thank you so much, BBS, for having me on the show. It's always a pleasure to be a part of your program, especially on the glaciers and glacial lakes. Basically, the cryosphere, when you discuss about cryosphere in the country. Well, yes, the figure that you have just expressed is about the Bhutan Glacier Inventory 2026. So, actually, what happens is we normally update our inventory regularly. So the first inventory was published in 2001. That was published in collaboration with the ICIMOD office in Kathmandu. The second inventory was published. It was an update of the first inventory, basically. It was published in 2018, and this is the third, 2026. So we have updated the 2018 inventory of glaciers in the country. So according to this, although we said that the second inventory was published in 2018, the data used was from 2016. And although we say that this is the third inventory was published in 2026, basically we are using the data of 2025. So the 9 years period gap is from 2016 to 2025. So that is how we get the 9 years. So over the 9 years, according to this inventory, you have lost around 27 glaciers. So in terms of glacier area, you have the glacier area in Bhutan got shrink by around 9.16%, from 629 kilometers square to 571 kilometers square. So this is basically the major finding under this inventory. Thank you for extensively explaining us the difference and the year gap, that is 9 years, that we had between the latest inventory. And our rivers support drinking water, the agriculture that drives the economy of the country, and also the main economic driver, that is hydropower, la. If glaciers continue to shrink, what could this mean for the country and the years that we have ahead, la? Okay, on this one, I think you basically, you wanted to know from the water resource perspective. So you have conducted some research, scientific research on that one too. So in the Chamkharchhu basin, basically the Chamkharchhu River, the Sherubtse College has conducted a very extensive scientific research on the contribution of glacier melt water in the surface of Chamkharchhu. And similar studies were also done by NCHM in collaboration with Sherubtse College again in the Pa Chhu. And similarly, you have also conducted similar studies in Mo Chhu and Thim Chhu, so which are recently concluded. And based on the findings from Chamkharchhu and Pa Chhu, what we have found is the contribution of glacier meltwater in the surface runoff is quite alarming. So in case of Chamkharchhu, they say there is around 43 to 45%, though it will vary from in time and space. And in case of Pa Chhu, the contribution ranges from 33% to 49%. So imagine, in the surface flow, glacier meltwater contributing almost 50%. And the fate of the glaciers, as we are saying that we have lost 27 glaciers over 9 years, what will be the long-term impact in terms of water resource availability in these major river systems in Bhutan in the long run? So I think we can well imagine the impact. So when you talked about research, it also reminded me of research that came out early this year, la. The research said that Bhutan has lost around 500 glaciers, which was quite misleading, la, and it was also covered by some of the news outlets in India. So if you could just clarify what actually went went wrong, or it was not technically correct when it comes to Bhutan's perspective, right? So the transboundary area was also taken into consideration. So if you could clarify that, la. Well, first of all, I don't want to demean the findings from that article. It's a scientific paper published by one of our acquaintance. I know him also. So, yes, it came out in some medias in Bhutan also, saying that from Bhutan Himalayas, around 500 glaciers were disappeared since 1970s to 2024, I think. So in that period, we lost around 500 glaciers. But I think that is something that we need to clarify. We are saying that in Bhutan Himalayas, we have only 573 glaciers as of now. Whereas he was, in his paper, there were so many glaciers that they have included. It's mainly because of the geographical coverage, I think. He also considered the transboundary river basins, which has its source outside the administrative boundary of Bhutan, whereas we are considering the glaciers located or confined within the administrative boundaries of Bhutan. So that is the difference, I think. So the readers, the people, the public should know this difference. Thank you for the clarification, la. We already highlighted that we lost 27 glaciers in the last 9 years, and we continue to discuss about climate change and the impacts that we continue to see, la. So, will it be correct to directly correlate climate change with the findings of the recent glacier inventory? Of course, in our inventory also we have referenced and associated the changes that has taken place over the 9 years to basically to climate change, because we have the evidence of temperature rising trend in the region, in the national context also. I forgot to provide you the, I have few slides actually. Me and one of our colleague who is working in ICIMOD in Nepal, Doctor Sonam Wangchuk, he has analyzed some temperature data, the satellite temperature data, modeled based on the observed temperature data from the high altitude regions, especially from Lunana and Zanam area. So what you have seen is from 1950s to the early 2020s, the temperature in that area has increased by almost 0.8 degrees Celsius. So that is a clear warming trend that is we are seeing in the higher up in the highlands of Bhutan. So similar trend may be possible in the mid valleys, in the foothills of Bhutan. So overall, I think there are enough scientific evidence that temperature is rising, and as glaciers are made up of ice, naturally they have to melt. So this is how you have correlated. All right. Thank you, sir. Since you already mentioned about one specific area, so one finding that caught my attention from the inventory is also the Mangdechhu Basin. It has more glaciers than before. That's what the inventory says, la. What is the correlation? This is a very interesting feature when you do this kind of research on cryosphere. Glaciers basically normally have a tendency when they melt, they tend to disintegrate into smaller chunk of glacier bodies. So I think that is one of the reason the disintegration was also due to melting. So the number has increased, yes, as you rightly pointed out, in Mangdechhu Basin, but if you look at the glacier area, it has shrunk. So basically, what you are saying is, yes, the number has increased because of melting and glacier disintegration, but the area has decreased. So there is a direct correlation. Not only in Mangdechhu Basin, during the preparation of our second inventory in 2018, we also observed that in the first inventory, our number of glaciers present in Bhutan was recorded as 677 glaciers. In our second inventory, which was published in 2018, our glacier number increased to 700 glaciers. But if you really look at the area, the area has shrank, as you said, pointed out a little earlier. So that is how the glaciers are behaving. Number will increase over the years, maybe number will, in the third and second, now the number has decreased actually, because glaciers have disappeared through melting. So this is what is happening, I think. That is the main reason. Yes, thank you. Thank you for explaining that, sir. And this time's inventory, it also made use of artificial intelligence la, and deep learning to map glaciers. So, Earlier, the officials had to manually go up there and do the survey la. So how has the technology changed in terms of survey, and can we really rely on this new technology that NCHM is making use of, and how accurate is it la? Yes la, the time has changed. I come from a different generation, you come from a different generation, you always have this debate, no? So similarly, in the technological arena also, lot of things have changed. For the first inventory and the second inventory, those were a little tedious job because you have to use, although you are using the same base material of satellite data, but the techniques and the tools that were available that time were a little tedious and cumbersome in handling, you know, like, for generating one information, you have to use one tool, then human intervention should be there, and to generate another set of information, you have to jump from this tool to another set of tool with human intervention. So that was a tedious process, I think, from remote sensing to GIS, GIS to remote sensing, then human manual interventions, and then validations and all those things. Now, with coming in of the new technologies, in the new era, I should say, a lot of things has changed, mainly because of deep learning and machine learning. I think the third inventory was prepared entirely based on deep learning process, thanks to our friend, Doctor Sonam Wangchuk, who has assisted us, assisted our boys in building the capacity in the machine learning and deep learning. And by adopting these new technologies, there are a lot of benefits. Let me give you few, cite few examples. First and the foremost is consistency. We can maintain a very strong consistency. So doesn't matter, now you have the third inventory, third inventory prepared using deep learning. After 15 years or so, after 20 years or so, if you want to prepare similar, you just have to have a new set of base material and feed in the system. This will generate. So maintaining the same consistency, right? So second one is reproducibility. So as I highlighted, reproducibility is one of the greatest benefit of using the new technologies. And the third one is accuracy. So in the previous cases, in the previous inventory preparation cases, lot of interventions from the human sides had to be there. So human errors then contribute more to accuracy, larger margins of error, thereby compromising the accuracy. But with this kind of new technology, the error margin, the accuracy is very high. The error margin is very low. So these are the benefits of using machine learning, AI, and deep learning. So thank you so much for pointing out the benefits la. But to our common audience, if you could briefly explain how machine learning and deep learning is used in order to derive the data la. Okay, so when you do this machine learning and deep learning, basically I said that the third inventory was prepared using deep learning. So in deep learning, what happens is the base material is always a satellite data. So we have a set of satellite data from 2025. So this is fed into the platform of the deep learning. We have so many platforms. So the programming is done and modeled based on the second inventory, glacier inventory. We take the information and data from the second inventory, feed into this platform, and this model will calibrate and remodel it according to the information fed in from the second inventory. So when the new set of base materials from the 2025 for preparing this is fed, the system will automatically recognize, okay, based on the second inventory, this pixel on the satellite image is glacier ice, this is snow, this is bedrock. So all the delineations will be done automatically. So this is the advantage that we have. But in the previous case, what you have to do is you have to feed this satellite image into a tool, GIS tool, then map accordingly, delineate the glacier boundary, delineate between snow and glacier, rock and glacier, and all those things are quite tedious, no? But with this, you just model it, and the system will recognize it immediately. So that is the difference. So when you're talking about making use of satellite data, right? So a huge organizations in Bhutan still heavily depend on the free satellite data available. Yes. So How about NCHM ལགས? We also depend on the free satellite image because the commercial one is very, very expensive. But in our case, it all depends on the nature and the objective of your research and the work. In our case, for creating this, for generating this inventory, free satellite image, we use Sentinel, which is freely available. It's a European space agency from the ESA, and it's freely resolution, multi-spectral is 10 meters. So it's good enough to meet our objective. Yes, thank you, sir. Having talked about the technical aspect, now let's talk about the risks associated with the results that NCHM has found out ལགས. So as glaciers continue to grow and, I mean, the lakes continue to grow, does that mean that the risk of glacial lake outburst flood in the country continues to increase ལགས? Let me connect this dot. When glacier recedes, so the outcome is always a formation of a glacial lake. In most cases, I will not say 100%, but in most cases, yes. Now, based on example of Thorthormi, for example, if you have visited a place, Thorthormi, in 2020 or 2018, 2019, you might have seen lot of ice. Thorthormi was not a big glacial lake, it was a Thorthormi glacier actually. And over the years, what happened? Ice started melting, the glacier receded, and then a big lake was formed. So this is how the impacts are actually. When glacier recedes, the lake expansion increases at the arithmetical rate, I think, and then the huge lake is formed, and as lake becomes bigger, you know, the volume of the lake increases, increasing the hazard of GLOF in that region. So basically, this is a direct correlation between the glacier retreat, glacier melting, and formation of glacier lake and expansion of glacier lake, thereby increasing the GLOF hazards. Yes, thank you, sir. As you have already mentioned about how monitoring all the glacier lakes in the country is tedious, right ལགས? And we are talking about some of the new findings. So what are some of the challenges that the team faces when it comes in terms of monitoring ལགས? Lot of challenges are there, but I don't want to take all those things and, you know, like, put before me. You have to find a way to go around those challenges. Yes, basically while working in the high altitude, is one of the greatest risk is the high altitude sickness, which is putting your life at risk. So I think not only us, there are many civil servants who are working in the high altitude region. We face similar risks. The second one is the weather. Weather in the high altitude is never a, we don't have something called a fair weather or a good weather in the mountains. It's always a bad weather. So that was one. The harsh environmental conditions is another one. Yeah, I can go on and on, but I think those are the main challenges. But, you know, like, with the new technologies, with new set of base materials being made available, those are some of the things that we can overcome by adopting to the new trends. Yes, thank you, sir. Thank you for elaborately describing the risks along with the challenges ལགས. So, having extensively talked about the latest inventory, how do you see the future of glaciers in Bhutan if the same trend continues in the country ལགས? For that, let me give a brief background on that one. In the cryosphere, when we talk and do work on glaciers, we have something called ELA, equilibrium line altitude on the glacier. It's an imaginary line actually. You cannot see that physical line on the glacier, but it can be calculated, it can be estimated through measurements and estimations, right, data, mass balance analysis. So you have an imaginary line on the glacier where the mass input is equal to mass loss through melting. So that elevation is called ELA. So, literally speaking, whatever the glacier mass lies above that line, that ELA will be there. It will exist. But whatever the mass which lies below that ELA will disappear through melting. So that is the basic concept of ELA. So, in case of Bhutanese glaciers, we have 573 glaciers. all these glaciers lie below the ELA. So which means that if the current trend of climate continues in the future, I don't know how many years down the line, I cannot say all these glaciers will disappear by 30 years from now. I cannot say that one. But scientifically, this is the implication. All the glaciers which are lying below this ELA will disappear one day in the future if the climate continues to prevail in the similar trend. So, as I said, almost all our glaciers lie below that ELA. So that means most of the glaciers in Bhutan will disappear one day in the future, but the timeline is when is, it cannot be defined. Finally, sir, if you were to advise a common Bhutanese who has least knowledge on glaciers and climate change, and especially people living down the river basin la, so how can they be better prepared and maybe contribute less to climate change la? Well, climate change has a lot of implications and impacts, I think, on the communities living downstream in the valleys. I think the, okay, GloFF risk part, I think a lot of adaptation mechanisms, methods are coming up. And when you talk about water resource, something that we need to think very seriously. I think a strong policy intervention should be there from the government side to adapt these vulnerable communities to the changing context of disappearing glaciers in the long run. And major economic infrastructures, something like developing hydropower in the downstream region should be well studied, keeping in mind all these trends that is happening currently on the glaciers, the changing climate, taking into consideration the future context of how the climates will change. I think these are the few things that we can take into consideration and mainstream into our development policies. Like how all the resources that we have at hand can be utilized in terms of planning, right, sir? Exactly. So this brings us to the end of the conversation. Thank you so much for joining us. Thank you. The State Mining Corporation Limited announces vacancy for the post of one Accounts Assistant 1. Interested candidates aged between 18 to 45, fulfilling the other required eligibility criteria, may submit your application along with the relevant documents within 2nd of September 2026. To apply online, please visit https://thegateway.bt/index. For further information and guidance, please call 77319381 during office hours. The Crawfish Himalayan Limited, a DHI company, invites applications from the eligible candidates for the general manager position. Details terms of reference can be accessed via the company's official website, www.crawfishhimalayan.com. For any inquiries, please email at karmaw@chl.bt or call 17935634. Please note that application received previously will remain valid and will be evaluated accordingly. Therefore, candidates who have already applied are not required to resubmit their applications. The Rixar Vajra JV announces vacancy for the post of CHRO, Recruitment Manager, Training Manager, and CFO. Interested candidates fulfilling the required criteria may submit your CV with a short note on your relevant projects to recruit.rvjv@gmail.com. The Bhutan Construction and Transport Authority will be conducting 2 days refresher course in three batches from 7th to 15th of September 2026 for those contractors whose BCTA certificate is expiring from September 1, 2026 to January 31, 2027, and those who missed the earlier course may also register. For more details and registration, please visit www.bcta.gov.bt. The 108 Stupa in JMC announces about the registration of volunteers for the raising of 108 Chortens on November 1, 2026 in Gelephu Mindfulness City. The 108 Chorten Organizing Committee is pleased to announce that volunteers registration for the raising of 108 Chortens on November 1, 2026 in JMC is now officially open. In addition, a number of volunteers programs and activities will be organized in the lead up to the main event on November 1, 2026. Details of this program will be announced separately as has been done previously. All individuals wishing to participate in this auspicious and historic occasions are kindly requested to take note of the following. One, new registration platform. A new volunteer registration platform has been established. All participants are requested to complete their registration through the official Project 108 platform, https://sites.google.com/view/jmc-project108. Two, mandatory registration. Registration is mandatory for all individuals wishing to participate in the program. For security, safety, transportation, and logistic purposes, individuals who have not completed the registration process will not be permitted to travel to JMC for the event. The volunteer registration will remain open until September 30, 2026. All volunteers are kindly requested to complete their registration on or before the deadline to facilitate timely planning and logistic arrangements for the event. Three, previous registrant. Individuals who have already registered through the previous registration platforms are also required to access the new platform and review, update, and confirm their registration details. Four, event and transportation information in JMC. Detailed information regarding transportation arrangement, designated assembly point, reporting time, program schedules, and other logistic arrangement will be made available through the official volunteer registration platform. Five, regular updates. All registered volunteers are requested to check the registration platform regularly for the latest updates, instructions, announcements, and official notice relating to the event. Six, accuracy of registration details. Volunteers are kindly requested to ensure that all information provided during registration is complete, accurate, and up to date to facilitate effective planning and smooth coordination of transportation, accommodation, security, and other logistics. Seven, coordination and contact point. The following officials may be contacted for any matters pertaining to the registration of volunteers for 108 Chortens program. They will be available to provide information and assistance regarding the registration process, volunteers' requirements, and other related query. Miss Chimi Lhamo at 17617837, Miss Pranita Galle at 77858031, Miss Reshma Rai at 17535752, Mister Chole Namgyal at 17329984, or email at cnamgyal@jmc.bt, Mister Sonam Tshewang at 17908817, or email at stchewang@jmc.bt, Mister Gempo Tenzin at 17111666 or gtenzin@jmc.bt, Mister Karma Tenzin at 17662027 or email at karmatenzin@jmc.bt. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. ཙམ་ཆ་རེ་རྒྱུན་ཆད་པ་ལ་འཇུག་པ།